ད་རེས་རྒྱལ་རབས་ཅན་གྱི་ཉིནམ་ཏེ་ང་བཅས་ར་མི་དབང་རྒྱལ་སྲས་སྐུ་འཁྲུངས་པའི་གི་ཏེ་ཉིནམ་འདི་ཁར་ལུ་འཁྲུངས་སྐར་གྱི་ཏེ་གུས་བཏུད་ལེགས་སྨོན་ཕུལཝ་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཟླཝ་གི་ཏེ་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ཨིན། ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རེས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་དགེ་ལེགས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་དང་གཞན་ལས་རིམ་ཚུ་ཏེ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6གི་གནས་ཚུལ་གཙོ་དོན་ཚུ་ཞུ་གེ། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་གིས་སྤྱི་ལོ་2024ལས་2028ཚུན་གྱི་ཏེ་ཡུན་བརྟན་གོང་འཕེལ་མཉམ་འབྲེལ་གྱི་ལས་རིམ་ཁག་ཆེ་ཏོག་ཏོ་ཚུ་ཏེ་འབྲུག་གི་ལོ་ལྔ་འཆར་གཞི་13པ་དང་འཁྲིལ་གཙོ་རིམ་སྒྲིག་ནི་གི་འཆར་གཞི་ཡོདཔ་ཨིན་པས། ཏེ་ད་རེས་འབྲུག་ལུ་ཉིནམ་དྲུག་གི་ལྟ་སྐོར་ནང་ལུ་འོང་ཡོད་མི་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ནང་ལུ་འཛམ་གླིང་སྤྱི་ཚོགས་གོང་འཕེལ་མཉམ་འབྲེལ་ཡིག་ཚང་གི་ལུང་ཕྱོགས་མདོ་ཆེན་གྱི་བླ་མའི་ནང་ཏེ་དུས་ཅི་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་བའི་གི་རྒྱལ་ཁབ་ཀྱི་དབྱེ་ཁག་ལས་ཏེ་མཐར་འཁྱོལ་ནི་གི་དོན་ལུ་གྲ་སྒྲིག་འབད་མི་དང་བསྟུན་འཛམ་གླིང་སྤྱི་ཚོགས་ཀྱི་ལས་རིམ་ཚུ་ཡང་ཏེ་འབྲུག་རྒྱལ་ཁབ་ཀྱི་དགོས་མཁོ་དང་འཁྲིལ་ཏེ་སྦེ་བརྩམ་དགོ་པས་ཟེར་བཤད་ཅི། འཛམ་གླིང་སྤྱི་ཚོགས་ཀྱི་རྒྱལ་ཁབ་ཚུ་ནང་གོང་འཕེལ་གྱི་ལས་རིམ་ཚུ་ཡང་ཡུན་བརྟན་གོང་འཕེལ་མཉམ་འབྲེལ་གྱི་གཞི་བཀོད་གུ་གཞི་བཞག་སྟེ་འགོ་འདྲེན་འཐབ་ཨིན་མས། ལུང་ཕྱོགས་མདོ་ཆེན་ཌེ་བིཌ་མེག་ལེག་ལན་ཀར་གྱིས་སླབ་མི་ནང་ད་ལས་ཕར་འཛམ་གླིང་སྤྱི་ཚོགས་ཀྱི་འཆར་གཞི་འདི་རྒྱལ་ཁབ་ནང་སྟབས་མ་བདེ་བའི་གནས་སྟངས་ཚུ་གུ་གཞི་བཞག་སྟེ་འབད་དགོ་ཟེར་ཨིན་མས། We must make sure that there is an alignment. ང་བཅས་ཀྱི་ལས་རིམ་ཚུ་གོ་རིམ་སྒྲིག་སྟེ་ཡོདཔ་ཨིནམ་ངེས་གཏན་བཟོ་དགོ། གནད་དོན་ཁག་ཆེ་ཤོས་ཅིག་ད་རེས་འབྲུག་ལུ་ཡོད་མི་འཛམ་གླིང་སྤྱི་ཚོགས་ཀྱི་སྡེ་ཚན་གྱིས་རྒྱལ་ཁབ་ཀྱི་བརྟག་ཞིབ་འབད་བའི་བསྒང་ཡོད། དེ་ཡང་རྒྱལ་ཁབ་ཀྱི་དཔལ་འབྱོར་དང་མི་སྡེའི་གནས་སྟངས་ཚུ་གི་སྐོར་ལས་བརྡ་དོན་བསྡུ་ནིའི་དོན་ལུ་ཨིན། The social profile of the country. ལོ་ལྔའི་འཆར་གཞི་13འདི་དུས་ཅི་ལོ་མཇུག་བསྡུ་ཁམས་ལུ་འགོ་བཙུགས་ནིའི་ལས་རིམ་ཡོད་རུང་འཆར་གཞི་གི་ཡིག་ཆ་ཚུ་ཐག་བཅད་བཟོ་མ་ཚརཝ་ཨིན་མས། We need to have, of course, the 13th plan finalised so that we can then ང་བཅས་ཀྱིས་གོང་འཕེལ་མཉམ་འབྲེལ་གྱི་ལས་རིམ་ཚུ་འབྲུག་གི་དགོས་མཁོ་དང་བསྟུན་ཏེ་གཙོ་རིམ་སྒྲིག་ནིའི་དོན་ལུ་འཆར་གཞི་13པ་འདི་ཐག་བཅད་བཟོ་དགོཔ་འདུག། ཕྱི་འབྲེལ་བློན་པོ་དང་བློན་ཆེན་གྱིས་ང་བཅས་ལུ་འཆར་གཞི་འདི་སྤྱི་ཟླ་གསུམ་པ་མཇུག་ཁམས་དང་ཡང་ཅིན་ལོ་བར་ཁམས་ཅིག་ལུ་གྲ་སྒྲིག་འགྱོ་འོང་ཟེར་སླབ་དེས། That sometime towards the end of March, the middle of the year, the plan will be ready. ད་རུང་ལུང་ཕྱོགས་མདོ་ཆེན་གྱིས་སླབ་མི་ནང་གོང་འཕེལ་གྱི་དོན་ལས་འཛམ་གླིང་སྤྱི་ཚོགས་ཀྱི་ལས་རིམ་ཚུ་འབྲུག་གི་རྒྱལ་ཡོངས་གཙོ་རིམ་དང་བསྟུན་གོ་རིམ་སྒྲིག་ནི་འདི་ཁག་ཆེ་ཟེར་ཨིན་མས། རྒྱལ་ཁབ་ནང་སྡོད་པའི་རིང་ལུང་ཕྱོགས་མདོ་ཆེན་གྱིས་འཛམ་གླིང་སྤྱི་ཚོགས་ཀྱི་ཧོངས་ལས་འབྲུག་ལུ་ཆ་རོགས་ག་དེ་སྦེ་འབད་ཚུགས་ནི་ཨིན་ན་གི་སྐོར་ལས་གཞུང་གི་ཆེ་མཐོའི་འགོ་དཔོན་ཚུ་དང་མི་སྡེ་ལས་ཚོགས་ཀྱི་འཐུས་མི་ཚུ་དེ་ལས་གོང་འཕེལ་གྱི་མཉམ་རོགས་གཞན་ཚུ་དང་ཕྱད་དེ་བསྟུན་གྲོས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ལུང་ཕྱོགས་མདོ་ཆེན་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་ཅིག་བཟོ་ཡོད་མི་འདི་ད་མ་ཆུ་ཚོད་9འི་གནས་ཚུལ་གྱི་ཤུལ་ལས་རྒྱང་བསྒྲགས་ཞུ་འོང་ཟེར་ཞུ་ནི། ད་གནས་ཚུལ་ཚུ་ད་རུང་འཕྲོ་མཐུད་དེ་སྦེ་ར་རྒྱང་བསྒྲགས་ཞུ་གེ། བསམ་གྲུབ་ལྗོངས་མཁར་དང་ཏེ་དེ་གི་ཉེ་འདབས་ཀྱི་རྫོང་ཁག་ཚུ་གིས་ཏེ་ད་རེས་ཕར་གསོ་བའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགས་ནི་ཨིན་པས། ཏེ་ད་རེས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་7བཞེས་པའི་གི་འཁྲུངས་སྐར་གྱི་ཉིནམ་དང་འབྲེལ་ཏེ་གསོ་བའི་ལྷན་ཁག་གིས་བདེ་བ་ཐང་ལུ་ནད་པའི་ཉལ་ཁྲི་40འབད་མི་འཇིགས་མེད་རྡོ་རྗེ་དབང་ཕྱུག་བསྟན་སྲུང་དམག་སྡེ་སྨན་ཁང་གསརཔ་དེ་གྲུབ་ཡོད་མི་དེ་སྒོ་འབྱེད་འབད་ནུག། ནདཔ་གི་ཉལ་ཁྲི་40ཡོད་མི་སྨན་ཁང་འདི་ནང་ལས་ཧེ་མ་ལས་ཡོད་པའི་གསོ་བའི་ཞབས་ཏོག་ཚུ་དང་གཅིག་ཁར་མོ་ནད་ཀྱི་སྨན་བཅོས་དང་གཤག་བཅོས་ཕོཝ་ནང་ལུ་བརྟག་དཔྱད་འབད་ནི་གི་ཨེན་ཌོ་སི་ཀོ་པི་དང་ཨ་ལུའི་སྨན་བཅོས་ཀྱི་དམིགས་བསལ་གྱི་ཞབས་ཏོག་ཚུ་བྱིན་ནི་ཨིན་མས། ད་རུང་གསོ་བའི་ལྷན་ཁག་གིས་སྨན་ཁང་འདི་ནང་ལུ་སི་ཊི་སི་ཀེན་དང་མཁལ་རྡོག་དང་འབྲེལ་བའི་ནདཔ་ཚུ་གི་དོན་ལས་ཁྲག་སེལ་རྐྱབ་ནི་གི་འཕྲུལ་ཆས་ཡང་མགྱོགས་སུ་ཅིག་སྦེ་བཙུགས་འོང་ཟེར་བཤད་ཅི། ཏེ་བསྟན་སྲུང་དམག་སྡེའི་སྨན་ཁང་འདི་གིས་བསམ་གྲུབ་ལྗོངས་མཁར་གྱིས་མ་དོ་བར་པདྨ་དགའ་ཚལ་དང་བཀྲ་ཤིས་སྒང་གི་མི་སེར་ཚུ་ལུ་ཡང་ཕན་ཐོགས་ནི་ཨིན་མས། མར་བདེ་བ་ཐང་འབད་བ་ཅིན་ང་བཅས་ནཱ་པདྨ་དགའ་ཚལ་ལུ་གནམ་མེད་ས་མེད་ཐ་ནི་འབད་ནི་འདི་གིས་གནམ་མེད་ས་མེད་སྟབས་བདེ་བས་ལགས། ད་ང་བཅས་ནཱ་ག་རི་རེ་མ་ཐོབ་རུང་ནཱ་སྣུམ་འཁོར་ཊཱཀ་ཇིབ་སམ་གྱི་ཊཱཀ་ནང་འཛུལ་སྦེ་མར་འགྱོ། དྲོ་པ་དེ་ཅིག་ དྲོ་པ་གསུམ་དེ་ཅིག་ལུ་ནཱ་ལས་ལྷོང་ཇིབ་སམ་བྲག་ནང་འགྱོ། མར་འགྱོ་ཅེཀ་རྐྱབ་སྨན་རེ་ལེན། དོ་རུང་ཕྱི་རུ་ནཱ་པདྨ་དགའ་ཚལ་ལོག་ལྷོད་ཚུགས་མས་ཟེར་ཞུ་ནི། སྡོད་ཁང་ལུ་ཨ་ནི་བཟུམ་སྨན་ཁང་སྦོམ་ཅིག་སྒོ་ཕྱེ་འབད་ནི་དེ་གིས་མི་སེར་འདི་ཚུ་གིས་ཟད་འགྲོ་གི་ཐད་ཁར་ལས་འབད་རུང་དེ་ག་ཅི་གི་ཐད་ཁར་ལས་འབད་རུང་ང་བཅས་མི་སེར་འདི་ཚུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཅ་ཆས་དང་མཐུན་རྐྱེན་དེ་ལས་དྲུང་འཚོ་འདི་ཚུ་ག་ར་ཧེ་མ་བ་དྲགཔ་སྦེ་ཁྱད་ཆོས་འདི་ཚུ་ཏེ་གནང་འོང་མནོ་བའི་གི་རེ་བ་ཡོད། ཨ་ནི་བཟུམ་ཅིག་གནངམ་འདྲཝ་ཅིག་འབད་བ་ཅིན་ང་བཅས་མི་སེར་ཚུ་ལུ་ཡང་ཕན་ཁེ་ར་ཕན་ཐོགས་ནི་མས་ཟེར་ཞུ་ནི། ང་བཅས་ཀྱི་གཡུས་ཁ་ལུ་སྨན་ཁང་ཆུང་ཀུ་ཅིག་ལས་བརྒལ་མེདཔ་ལས་གཤག་བཅོས་སྦོམ་འབད་དགོ་པ་ཅིན་འབད་མི་ཚུགས། ཏེ་འཕྲལ་ཁམས་ཅིག་ཁར་ངེའི་ཆ་རོགས་ཀྱི་ཨམ་སྲུ་ན་སྟེ་མོང་སྒར་སྨན་ཁང་ནང་ལུ་འབག་འོང་ཡི། ཨིན་རུང་སྨན་ཁང་ནང་ལྷོདཔ་ད་དྲུང་འཚོ་མིན་འདུག། དེ་གིས་སྦེ་ང་བཅས་ནཱ་གི་སྨན་ཁང་ནང་ལུ་འོང་ཡི། ཏེ་སྨན་ཁང་འདི་རྒྱ་གར་གཞུང་གིས་དངུལ་ཀྲམ་ས་ཡ་500་རྒྱབ་སྐྱོར་གནང་སྟེ་སྤྱི་ལོ་2016་ལས་རྐྱབ་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་གི་གཞུང་ལམ་ཚུ་དང་ཏེ་དེ་གི་ནང་ལས་ཡང་ཤར་དང་ནུབ་ཕྱོགས་ཀྱི་གཞུང་ལམ་ཚུ་དང་ཏེ་ད་ལས་ཕར་ཕྱགས་སྙིགས་ཚུ་མེད་པར་ཧིང་སངས་ས་སྦེ་ཐོན་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ཡང་ཏན་ཊག་ལས་འགུལ་གྱིས་གཞུང་ལམ་འདི་ཉམས་བཅོས་འབད་ནི་གི་ཏེ་ལཱ་ཚུ་འབད་མི་དང་འབྲེལ་གཞུང་ལམ་ཚུ་དང་ཏེ་ཕྱགས་བདའ་གི་ལས་རིམ་ཚུ་ཡང་འགོ་འདྲེན་འཐབ་ནི་སྦེ་ཡོདཔ་ཨིན་པས། མི་དབང་རྒྱལ་སྲས་མཆོག་དགུང་ལོ་74་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུཝ་དང་འབྲེལ་རྒྱལ་ས་ལུ་སྦེ་The Cleanliness Drive་ཟེར་མི་མཉམ་འབྲེལ་གྱི་ལས་རིམ་འདི་འགོ་འབྱེད་འབད་ཡོདཔ་ཨིན། ཏེ་ལས་རིམ་འདི་ཡང་ཏན་ཊག་ལས་འགུལ་དང་Clean Bhutan་ལས་སྡེ་དེ་ལས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཚུ་ཁ་བསྡོམས་ཏེ་འགོ་འདྲེན་འཐབ་ཨིན་མས། ཏེ་ཏན་ཊག་ལས་འགུལ་ནང་ལས་འགོ་དཔོན་ཚུ་གིས་ལས་རིམ་འདི་ཡང་ན་གཞོན་ཚུ་གི་ནང་དུ་ལུ་གཙང་སྦྲ་གི་སྐོར་ལས་གོ་བརྡ་སྤེལ་ཐབས་ལུ་ཨིནམ་སྦེ་བཤད་ཅི། Project Dantak, as on date, is maintaining almost close to 600 ད་རེས་ཏན་ཊག་ལས་འགུལ་གྱིས་འབྲུག་ལུ་ལམ་ཀི་ལོ་མི་ཊར་600་དེ་ཅིག་རྒྱུན་སྐྱོང་འཐབ་དོ། ཏེ་ང་བཅས་ཀྱིས་ལམ་འདི་ཚུ་ཕྱགས་བདའ་རྐྱབ་ཚུགས་པ་ཅིན་འབྲུག་རྒྱལ་ཁབ་འདི་གཙང་སྦྲ་དང་ལྡནམ་སྦེ་བཞག་ནི་ནང་ལྷན་ཐབས་འབད་ཚུགས་ཅི་ཟེར་མནོ་ནི་མས། ད་རུང་ལམ་འདི་ཚུ་བདའ་སྟེ་ལྟ་བཤལཔ་ཚུ་བརྩིས་ཏེ་སྣུམ་འཁོར་ལེ་ཤ་རྒྱུན་འགྲུལ་འཐབ་ཨིན། Paro International Airport to Thimphu, which has got the highest volume of traffic. ཏན་ཊག་ལས་འགུལ་གྱིས་དུས་དང་དུས་སུ་ཕྱགས་བདའ་རྐྱབ་ནི་ཨིནམ་ད་Clean Bhutan་ལས་སྡེ་གི་ཁ་ཐུག་ལས་མི་ཚུ་ལུ་ཕྱགས་སྙིགས་འཛིན་སྐྱོང་གི་སྐོར་ལས་གོ་བརྡ་སྤེལ་ནི་ཨིན་མས། Our teams at a fixed interval, depending upon the frequency of the traffic. ང་བཅས་ཀྱི་སྡེ་ཚན་ཚུ་གིས་སྣུམ་འཁོར་རྒྱུན་འགྲུལ་གྱི་གྱངས་ཁ་ཚུ་གུ་གཞི་བཞག་སྟེ་བདུན་ཕྲག་གཅིག་ནང་ཚར་རེ་དང་ཡང་ཅིན་བདུན་ཕྲག་གཉིས་ནང་ཚར་གཅིག། དེ་མེན་རུང་ཟླཝ་རེ་ནང་ཚར་རེ་ལམ་འདི་ཚུ་བདའ་སྟེ་ཕྱགས་བདའ་རྐྱབ་ནི་ཨིན། དེ་ཡང་སྡེ་ཚན་རེ་ནང་མི་ཉུང་ཤོས་བཞི་དང་དྲུག་དེ་རེ་སྣུམ་འཁོར་གཅིག་བདའ་སྟེ་ཐོན་འོང་། The waste disposal bags will clean the highways. There are a lot of initiatives being done and there's no follow up. ལས་རིམ་ཁག་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོད་རུང་དུས་ཚོད་འཕྲོ་མཐུད་དེ་འབད་མི་མིན་འདུག། ད་རེས་སྤྱི་ཟླ་གཉིས་པ་དང་གསུམ་པའི་ནང་ང་བཅས་ཀྱིས་གཞུང་ལམ་བདའ་སྟེ་ཕྱགས་སྙིགས་ག་དེ་སྦེ་ར་འདུག་ག་ལྟ་ཞིབ་འབད་ནི་ཨིན། ང་བཅས་ཀྱིས་རྫོང་ཁག་དང་ཁྲོམ་སྡེ་གཞན་ཚུ་དང་གཅིག་ཁར་ལཱ་འབད་འོང་། ཏེ་Clean Bhutan་གི་གོ་བརྡ་སྤེལ་ནི་ལུ་གཙོ་བོ་བཏོན་ནི་ཨིན། Where the road are and also with the ཁྲོམ་སྡེས་ལགས། ཁོང་གི་ལཱ་འགོ་དང་འཁྲིལ་བ་ཅིན་ཐིམ་ཕུག་དང་སྤ་རོ་གི་གཞུང་ལམ་བདའ་སྟེ་ཕྱགས་བདའ་སྟེ་བདུན་ཕྲག་ཨ་རྟག་ར་རྐྱབ་ནི་སྦེ་ཨིན་མས། དེ་ལས་དམ་ཆུ་ལས་ཧཱ་འདམ་ཐང་ཚུན་དང་ཧཱ་ལས་སྤ་རོ་ཚུན་དེ་བཟུམ་སྦེ་བསམ་གྲུབ་ལྗོངས་མཁར་ལས་བཀྲ་ཤིས་སྒང་ཚུན་གྱི་གཞུང་ལམ་ཚུ་ཟླཝ་རེ་ནང་ཚར་རེ་ཕྱགས་བདའ་རྐྱབ་ནི་ཨིན་མས། དེ་བཟུམ་སྦེ་ཕུན་ཚོགས་གླིང་ལས་ཆུ་འཛོམས་ཀྱི་གཞུང་ལམ་བདའ་སྟེ་ཕྱགས་བདའ་སྟེ་བདུན་ཕྲག་གཉིས་ཀྱི་བར་ན་ཚར་རེ་རྐྱབ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གཞལམ་སྒང་རྫོང་ཁག་པན་སྦང་གི་ཏེ་ས་གནས་ཏུང་ཀུ་འདན་པ་ལུ་ཡོད་པའི་མར་ཁུ་བླུག་ས་གི་ས་གོ་ནང་ལས་ཏེ་སྣུམ་འཁོར་ཚུ་ལུ་ཌི་ཟེལ་མར་ཁུ་མ་བྱིན་པར་བདུན་ཕྲག་གཉིས་དེ་ཅིག་ལང་དོ་ཡོདཔ་ཨིན་པས། དེ་ཏེ་མར་ཁུ་གི་པམཔ་ཅིག་མེདཔ་ཐལ་ཏེ་ཡོད་ནི་དེ་གིས་ཨིན་པས། མར་ཁུ་བླུག་ས་གི་ས་གོ་དེ་ཏེ་ས་གནས་དེ་ཁར་ལུ་སྣུམ་འཁོར་གྱི་མར་ཁུ་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་སྤྱི་ལོ་2018་ལུ་བཙུགས་ནུག། ཨིན་རུང་ཏེ་མར་ཁུ་བླུག་ནི་གི་འཕྲུལ་ཆས་ཚུ་འཕྲལ་འཕྲལ་ར་མེདཔ་ཐལ་ཏེ་སྦེ་ལུས་དོ་ཡོདཔ་ཨིན་མས། པན་སྦང་ལུ་སྣུམ་འཁོར་ཡོད་མི་ཚུ་དང་ས་གནས་དེ་ཁ་ལས་རྒྱུན་འགྲུལ་འཐབ་མི་ཚུ་གིས་བཤད་མི་ནང་ཏུང་ཀུ་བསྟན་པ་ལུ་ཡོད་པའི་མར་ཁུ་བླུག་སའི་ས་གོ་ནང་ལས་མར་ཁུ་དགོཔ་ད་ར་སྟབས་མ་བདེཝ་ཚུ་ཐོན་ཏེ་སྡོདཔ་མས་ཟེར་ཨིན་མས། ད་རེས་མར་ཁུ་ཌི་ཟེལ་བླུག་ནི་གི་པམཔ་འདི་མེདཔ་ཐལ་ཡོདཔ་ཨིན་མས། སྐབས་སྐབས་འདི་བདུན་ཕྲག་རེ་བདུན་ཕྲག་གཉིས་གཉིས་གསུམ་གསུམ་ལུས་མས་ལགས་སོ། བརྟན་ཏོག་ཏོ་ཅིག་མིན་འདུག་ལགས། སྐབས་སྐབས་པེ་ཊོལ་འདུག། སྐབས་སྐབས་ཌི་ཟེལ་འོང་མས། ཨ་ནི་མས་ཨིན་མས་ལགས། མེདཔ་ད་ང་བཅས་ངང་ལམ་ལས་ར་ལེན་དོ་ལགས། ཡོད་ཤེས་ཀྱིས་མ་ཚད་ད་རྫོང་ཁག་ཁལ་གཅིག་གི་མི་ནཱ་ལས་ངང་ལམ་ལས་ཡར་ད་ཏིང་ཏི་སྦེ་བརྒྱུད་དེ་ཡར་རྒྱལ་ས་ལྟེ་བ་ནང་བརྒྱུད་དེ་འབད་རུང་ནཱ་ལས་མར་ཁུ་ད་བླུག་འབད་ནི་དེ་གིས་ས་ཨ་ནི་སྦུག་ནང་ཚུད་ནི་དེ་གིས་ལགས་གནམ་མེད་ས་མེད་དཀའ་ངལ་ཡོད་ལགས། མར་ཁུ་འཕྲལ་འཕྲལ་ར་སྐབས་སྐབས་བདུན་ཕྲག་གཅིག་ནང་ད་ཨ་ནི་སྦེ་དཀའ་ངལ་ཐོན་འོང་ལགས། སྐབས་སྐབས་འདི་ཏེ་ཟླཝ་གཅིག་གི་ནང་དཀའ་ངལ་ཐོན་ཏེ་སྦེ་གནམ་མེད་ས་མེད་དཀའ་ངལ་ཡོད་ལགས། མར་ཁུ་གི་འདི་ཨ་ནི་དཀའ་ངལ་འདི་གནམ་མེད་ས་མེད་སེལ་དགོཔ་འདུག་ལགས། ང་བཅས་མི་སེར་ཁར། མར་ཁུ་གི་ཐད་ཁར་ད་འདི་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་འདི་ གམ་ཅིག་ལུ་མར་ཁུ་ར་ཨེ་ཝེ་ལེ་བཱལ་མི་ལྷོད་པས། ཏེ་མར་ཁུ་ཡོད་སླབ་ད་ལུ་ཁྲེ་ཁྲེ་མེ་ཤིན་འདི་མེདཔ་འགྱོ་ཞིནམ་ལས་ད་ཨ་ནི་སྦེ་ཧབ་ཏ་ཡང་མ་ཚད་པར་ཟླཝ་སྦེ་ར་ལུསཔ་མས་ལགས། མར་ཁུ་བླུག་ས་ལུ་ཡོད་པའི་དམ་ཅན་སྣུམ་ལས་འཛིན་གྱི་འགོ་དཔོན་ཚུ་གིས་སྟབས་མ་བདེཝ་འདི་མགྱོགས་པ་ར་སེལ་འོང་ཟེར་བཤད་ཅི། ཏེ་རྒྱལ་ཁབ་ནང་འཁོད་ལུ་འཕྲུལ་རིག་གི་མཁས་མཆོག་ཚུ་མེདཔ་ལས་ལས་སྡེ་དེ་གིས་རྒྱ་གར་གྱི་སྣུམ་ལས་སྡེ་ནང་ལས་མཁས་མཆོག་ཅིག་ལས་མི་འཚོལ་ཏེ་ཡོདཔ་ད་མཁས་མཆོག་འདི་ད་ལྟོ་མ་ལྷོདཔ་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་ལུ་ཡོད་པའི་ལུང་ཕྱོགས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ཡིག་ཚང་ནང་ལས་འགོ་དཔོན་ཅིག་གིས་བཤད་མི་ནང་ཡིག་ཚང་དེ་གིས་མགྱོགས་པ་ར་མར་ཁུ་བླུག་ནི་གི་པམ་རྙིངམ་ཚུ་གི་ཚབ་ལུ་ཨོ་ཊོ་གི་པམ་གསརཔ་ཚུ་བཙུགས་འོང་ཟེར་བཤད་ཅི། ཏེ་པམ་གསརཔ་ཚུ་ཡང་དགེ་ལེགས་ཕུག་ལུ་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚར་ཡི། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཏེ་མང་ཤོས་ཅིག་ས་སྨུག་སྤུབས་ནི་ཨིནམ་མ་ཚད་ཕྱི་རུ་ཁམས་ཅིག་ལས་ཏེ་བྱང་ཕྱོགས་དང་དབུས་ཕྱོགས་ཏེ་དེ་ལས་ཤར་དང་ཏེ་ནུབ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་མགར་ས་དང་ཧཱ་ཀྲོང་གསར་དང་བུམ་ཐང་ཏེ་དེ་ལས་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་དེ་དང་གཅིག་ཁར་ལུ་རྒྱལ་ཁབ་ཀྱི་ནུབ་བྱང་ཁ་ཐུག་གི་ཏེ་ས་གནས་ལ་ལུ་ཅིག་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་12པའི་ཚེས་16ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཁང་བཟང་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། ཏེ་དེ་ལས་གནངས་ཚེ་རང་ཟླ་12པའི་ཚེས་17ཏེ་གཟའ་ལྷགཔ་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཏེ་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་ལཱ་འགོ་བཙུགས་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་གཙོ་དོན་དང་གཟའ་སྐར་བཟང་ངན་ཏེ་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་གྱི་ནང་ལུ་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་རྒྱང་བསྒྲགས་ཞུ། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་གི་དགོངས་དོན་དང་འཁྲིལ་ཐིམ་ཕུག་བརྒྱ་འཁོར་སོ་ནམ་ཚོང་ཁྲོམ་ལུ་ཡོད་པའི་གི་ཆོག་ཐམ་ཨང་R1010706ཅན་མ་འཆང་མི་ཚེ་རིང་ལེགས་ཆ་ཚོང་ཁང་བ་བི་ས་ལུ་ཡོད་པའི་ཆོག་ཐམ་ཨང་R1011419ཅན་མ་འཆང་མི་ GLT Fruits and Vegetable དར་དཀར་ན་ཆོག་ཐམ་ཨང་MT3004519ཅན་མ་འཆང་མི་གོ་པཱལ་ཚོང་ཁང་དར་དཀར་ན་ཆོག་ཐམ་ཨང་MT3007096ཅན་མ་འཆང་མི་པའུ་ཌེལ་ཚོང་ཁང་ཕུན་ཚོགས་གླིང་ལུ་ཡོད་པའི་ཆོག་ཐམ་ཨང་R2000418ཅན་མ་འཆང་མི་ཨ་ཇེ་ཚོང་ལས་ཆོག་ཐམ་ཨང་R2000171ཅན་མ་འཆང་མི་བསོད་ནམས་སྒྲོལ་མ་ཚོང་ལས། དེ་ལས་ཐིམ་ཕུག་ལུ་ཡོད་པའི་ཆོག་ཐམ་ཨང་R1005919ཅན་མ་འཆང་མི་ཨི་ལའིཊ་ཨེན་ཊར་པྲའིཛ་ཕུན་ཚོགས་གླིང་ལུ་ཡོད་པའི་ཆོག་ཐམ་ཨང་R1008742ཅན་མ་འཆང་མི་འབྲུག་ཧོ་རི་ཛོན་ཐིམ་ཕུག་ལུ་ཡོད་པའི་ཆོག་ཐམ་ཨང་R1001428 ནུབ་སྒང་ཚོང་ཁང་དང་ཆོག་ཐམ་ཨང་R1004981ཅན་མ་འཆང་མི་སེལསི་ཛོན་ཆོག་ཐམ་ཨང་R1003939ཅན་མ་འཆང་མི་ཨེན་ཇི་ཨེན་ཊར་པྲའིཛ་བཀྲ་ཤིས་གཡང་རྩེ་ལུ་ཡོད་པའི་ཆོག་ཐམ་ཨང་6010077ཅན་མ་འཆང་མི་ཡོ་སེལ་མ་ཕེ་བི་རི་ཀེ་ཤཱན་ཡུ་ནིཊ་མཇུག་ར་ཆུ་ཁ་ནོར་གྱི་ལམ་ལུ་ཡོད་པའི་ཆོག་ཐམ་ཨང་2008623ཅན་མ་བྷུ་ཊཱན་ཕར་ནི་ཅར་མེ་ནུ་ཕེཀ་ཅ་རིང་ཡུ་ནིཊ་དང་གསར་སྤང་ལུ་ཡོད་པའི་ཆོག་ཐམ་ཨང་1027160ཅན་མ་འཆང་མི་འཕྲིན་ལས་རྡོ་རྗེ་ཀོན་སི་ཊྲག་ཤཱན་ཚུ་ཧེ་མ་གནས་སྐབས་ཅིག་བཀག་ཡོད་མི་དེ་བསྒྱུར་བཅོས་འབད་ཡི་ཟེར་མས། གོང་འཁོད་ཚོང་ལས་ཚུ་གིས་སྔར་ག་ཨིན་པའི་ཚོང་འབྲེལ་ཚུ་འཐབ་ཆོག་ནི་ཨིན་རུང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་གི་དོན་ཚན་24པ་དང་འཁྲིལཝ་ད་ཚོང་ལས་ཚུ་གིས་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཆ་མེད་མ་བཏངམ་ཚུན་ཚོད་མི་མང་གི་ལས་སྡེ་ཚུ་དང་གཅིག་ཁར་འབྲེལ་མཐུད་འབད་མི་ཆོག་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199_5841531དང་སྨན་གཡོགམ་དང་གཅིག་ཁར་9192794070དེ་ལས་སྨན་བྱིན་མི་དང་གཅིག་ཁར་919279401187གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་ད་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབདཝ་སྦེ་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་དེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ད་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཙི་མནོ་བསམ་འགྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་འགྱུར་བཅོས་ཀྱི་དཔེ་སྟོན་གྱིས་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྡོད་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུའི་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། འབད་ནི་གི་ལགས། ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་བརྗེ་སོར་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད། ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི་ཆ་སྙོམས་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་བརྩོན་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིདཔ་གི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་གི་དགོངས་དོན་དང་འཁྲིལ་སྤ་རོ་ཉེན་མེད་ཟམ་པ་ལུ་ཐོ་བཀོད་འབད་ཡོད་པའི་ཆོག་ཐམ་ཨང་R1000103 ཅན་མ་ཆགས་མི་ MS Sherab Enterprise Private Limited དང་ཐིམ་ཕུག་ཨོ་ལ་ཁ་ལུ་ཡོད་པའི་ཆོག་ཐམ་ཨང་R1002382ཅན་མ་ཆགས་མི་ MS K Norkel Enterprise དེ་ལས་དེ་བཟུམ་སྦེ་ཐིམ་ཕུག་ཨོ་ལ་ཁ་ལུ་ཡོད་པའི་ཆོག་ཐམ་ཨང་R1010140ཅན་མ་ཆགས་མི་ MS K Norkel Trader ཚུ་མི་མང་གི་ལས་སྡེ་ཚུ་དང་གཅིག་ཁར་འབྲེལ་མཐུད་འབད་མི་ཆོག་ཟེར་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཚོད་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་113པའི་གི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཡུལ་GTA ལས་སྐྱེས་ལོ་39ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་དི་བྱ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17616822དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཀུན་ལེགས་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་བསྒྱུར་མི་ལུ་བིད་དངོས་གྲུབ་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་རྒྱལ་ཁབ་ནང་གི་དགེ་འདུན་གྱི་སྤེལ་ཁང་གཉིས་ཀྱི་དབུ་འཛིན་ཚུ་གསར་བསྐོ་གནང་ཡི། རྒྱལ་ཁབ་ནང་ལུ་སྣུམ་འཁོར་ཐུག་རྐྱེན་གྱི་གནད་དོན་འདི་ཧེ་མའི་ལོ་གཉིས་དང་ཕྱདཔ་ད་ན་ཧིང་ཡར་སེང་སོང་སྟེ་འདུག། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་སྤྱི་ལོ་2022ཀྱི་སློབ་རིམ་བརྒྱད་པ་དང་12པའི་ཆོས་རྒྱུགས་ཀྱི་གྲུབ་འབྲས་ཚུ་གསལ་བསྒྲགས་འབད་ཡི། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤྱི་ཟླ་དང་པའི་སྤྱི་ཚེས་30གི་ཚེ་རྒྱལ་ཁབ་ནང་གི་དགེ་འདུན་གྱི་སྤེལ་ཁང་གཉིས་ཀྱི་དབུ་འཛིན་ཚུ་གསར་བསྐོ་གནང་ཡི། ཏེ་དབུ་འཛིན་གསརཔ་ཚུ་ལུ་བཀྲ་ཤིས་ལེགས་དར་འདི་ཡང་སྤུ་ན་ཁ་རྫོང་ནང་ལུ་སྦེ་གནང་ནུག། ཀྲོང་གསར་རྫོང་ཁག་སྟང་སྲིབ་ཀྱི་རྒེད་འོག་ལས་སྐྱེས་ལོ་42ལང་མི་བསོད་ནམས་རིན་ཆེན་འདི་ཐིམ་ཕུག་ལུ་མི་འཁྲུགས་ལྷ་ཁང་སློབ་གྲྭའི་དབུ་འཛིན་གསརཔ་ཨིན་མས། དབུ་འཛིན་སྦེ་མ་བསྐོས་པའི་ཧེ་མ་ཁོ་གིས་གཞུང་གྲྭ་ཚང་གི་སྐུ་དྲུང་འཚོ་བྱེད་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་13ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ལྟེ་བ་ནང་འཛུལ་ཏེ་ཤེས་ཡོན་ཚུ་སྦྱངས་པའི་ཤུལ་སྤུ་ན་ཁ་ལེགས་བཤད་འབྱུང་གནས་བཤད་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་ཁོ་གིས་ལོ་གསུམ་ཕྱོགས་གསུམ་འདི་སྤུ་ན་ཁ་ལུ་སྤང་དཀར་སྒྲུབ་སྡེ་ནང་བཅད་ཡོདཔ་ཨིན་མས། སྤུ་ན་ཁ་རྫོང་ཁག་བར་པ་རྒེད་འོག་ལས་སྐྱེས་ལོ་35ལང་མི་བླམ་ཀུན་དགའ་ནོར་བུ་འདི་སྤ་རོ་ལམ་འགོ་རྒེད་འོག་ནང་སྟེང་ཆེན་དགོན་པ་ཨ་ཉིམ་སློབ་གྲྭའི་དབུ་འཛིན་གསརཔ་སྦེ་བསྐོ་བཞག་གནང་ནུག། དབུ་འཛིན་སྦེ་མ་བསྐོས་པའི་ཧེ་མ་ཁོ་གིས་ལོ་གསུམ་གྱི་རིང་སྤུ་ན་ཁ་འཆི་མེད་ལྷ་ཁང་གི་བླམ་སྦེ་ཕྱག་ཞུ་ཡོདཔ་ཨིན་མས། ད་རུང་ཁོ་གིས་སེམས་རྟོགས་ཁ་བཤད་གྲྭའི་དབུ་འཛིན་སྦེ་ཡང་ཕྱག་ཞུ་ནུག། དབུ་འཛིན་ཀུན་དགའ་གིས་སྐྱེས་ལོ་7ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་ཐིམ་ཕུག་མདོ་སྡེ་བྲག་བཤད་གྲྭ་དང་རྟ་མགོ་ནང་པའི་མཐོ་རིམ་སློབ་གྲྭ་ཚུ་ལས་མཐར་འཁྱོལ་ཡོདཔ་ཨིན་མས། ཁོ་གིས་ལོ་གསུམ་ཕྱོགས་གསུམ་འདི་ལྕགས་རི་སྒྲུབ་སྡེ་ནང་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་སྡེའི་བཙག་འཐུ་འདི་འགོ་འདྲེན་འཐབ་ནི་རན་མི་དང་བསྟུན་དང་འདོད་ཅན་གྱི་མི་ངོམ་ཚུ་གིས་འབྲུག་གི་བཙག་འཐུ་ལྷན་ཚོགས་དང་གཅིག་ཁར་ཐོ་བཀོད་འབད་ནི་འགོ་བཙུགས་ཏེ་འབད་འདུག། ཏེ་སྤྱི་ཟླ་དང་པའི་སྤྱི་ཚེས་28ཚུན་ཚོད་རྒེད་འོག་96གི་ནང་ལས་དང་འདོད་ཅན་གྱི་འདེམས་ངོ་130གིས་ཐོ་བཀོད་འབད་དེ་ཡོད་ས་ལས་122འདི་ཕོ་སྐྱེས་དང་གཞན་མི་བརྒྱད་འདི་ཨམ་སྲུ་ཡོདཔ་ཨིན་མས། ད་ལྟོ་ཚུན་ཚོད་གསར་སྤང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་དང་འདོད་ཅན་གྱི་འདེམས་ངོ་19ཐོན་མི་འདི་མཐོ་ཤོས་ཅིག་ཨིནམ་ད་བུམ་ཐང་དང་མགར་ས་དེ་ལས་ཧཱ་དང་བཀྲ་ཤིས་གཡང་རྩེ་དེ་བཟུམ་སྦེ་ཀྲོང་གསར་རྫོང་ཁག་ཚུ་ནང་ལས་འདེམས་ངོ་གཉིས་རེ་ཐོན་མི་འདི་དམའ་ཤོས་ཅིག་ཨིན་མས། ཏེ་བུམ་ཐང་རྫོང་ཁག་ནང་ཏང་དང་བུམ་ཐང་ཁྲོམ་ཁ་ལས་དང་འདོད་ཅན་གྱི་འདེམས་ངོ་གཉིས་ཀྱིས་ཐོ་བཀོད་འབད་དེ་འདུག། དེ་བཟུམ་སྦེ་ཆུ་ཁ་རྫོང་ཁག་ནང་དང་འདོད་ཅན་གྱི་འདེམས་ངོ་བཞི་ཐོན་མི་ཚུ་ཡང་བོང་སྒོ་དང་ལོག་ཅི་ན་དེ་ལས་ཕུན་ཚོགས་གླིང་རྒེད་འོག་དང་ཁྲོམ་སྡེ་ནང་ལས་ཨིན་མས། དེ་ལས་དར་དཀར་ནང་ལུ་འབད་བ་ཅིན་དང་འདོད་ཅན་གྱི་འདེམས་ངོ་བརྒྱད་ཐོན་ཏེ་ཡོདཔ་ད་དེ་ཚུ་ཡང་གྲུ་ཇའི་སྒང་དང་སྒོ་བཞི་རྒེད་འོག་ནང་ལས་འདེམས་ངོ་གཉིས་རེ་དང་གེ་སར་གླིང་དང་ཀ་ན་དེ་ལས་ཙན་དན་སྒང་དང་རྩེ་ས་རྒེད་འོག་ནང་ལས་རེ་རེ་ཐོན་ཏེ་འདུག། ཏེ་མགར་ས་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལུ་དང་འདོད་ཅན་གྱི་འདེམས་ངོ་གཉིས་ཡོད་མི་དེ་ཡང་ཁ་ཐོད་དུ་ལ་ཡ་རྒེད་འོག་ནང་ལས་ཨིན་མས། དེ་བཟུམ་སྦེ་ཧཱ་རྫོང་ཁག་ནང་ཡང་ད་ལྟོ་ཚུན་ཚོད་ས་དམར་དང་གསར་སྨད་རྒེད་འོག་ནང་ལས་དང་འདོད་ཅན་གྱི་འདེམས་ངོ་གཉིས་ཀྱིས་ཐོ་བཀོད་འབད་དེ་འདུག། དེ་ལས་ལྷུན་རྩེ་རྫོང་ཁག་ནང་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་དང་འདོད་ཅན་གྱི་འདེམས་ངོ་གསུམ་ཡོད་མི་ཚུ་ཡང་རྒྱ་རེ་དང་སྨན་སྦིས་དེ་ལས་མིན་ཇའི་རྒེད་འོག་ཚུ་ནང་ལས་ཨིན་མས། ཏེ་མོང་སྒར་ལུ་འབད་བ་ཅིན་དང་འདོད་ཅན་གྱི་འདེམས་ངོ་དགུ་ཐོན་ཏེ་ཡོདཔ་ད་དེ་ཚུ་ཡང་ཤར་མོ་ཧུང་དང་རྩ་མང་རྒེད་འོག་ནང་ལས་འདེམས་ངོ་གཉིས་རེ་དང་ལྕགས་མཁར་དང་ན་རང་དེ་ལས་གོང་འདུས་དང་སྔ་ཚང་དེ་བཟུམ་སྦེ་སྐྱེས་མཁར་རྒེད་འོག་ནང་ལས་རེ་རེ་ཐོན་མི་དེ་ཨིན་མས། སྤ་རོ་རྫོང་ཁག་ནང་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་དང་འདོད་ཅན་གྱི་འདེམས་ངོ་དགུ་གིས་ཐོ་བཀོད་འབད་དེ་ཡོདཔ་ཨིན་མས། དེ་ཡང་རྡོ་དཀར་དང་ལུགས་གཉིས་དེ་ལས་ཝང་ལྕགས་རྒེད་འོག་ནང་ལས་རེ་རེ་དང་ལམ་འགོ་དང་ཤར་པ་རྒེད་འོག་ནང་ལས་འདེམས་ངོ་གཉིས་རེ་ཐོན་ཡོདཔ་ཨིན་མས། ཏེ་པདྨ་དགའ་ཚལ་ལུ་དང་འདོད་ཅན་གྱི་འདེམས་ངོ་ལྔ་ཐོན་ཏེ་ཡོདཔ་ད་ཁོང་ཆ་ཁྱབ་ཡང་བདེ་ཆེན་གླིང་དང་ན་ནོང་རྒེད་འོག་ནང་ལས་འདེམས་ངོ་རེ་རེ་དང་ཤུ་མར་རྒེད་འོག་ནང་ལས་གསུམ་ཐོན་ཏེ་འདུག། དེ་ལས་སྤུ་ན་ཁ་རྫོང་ཁག་ནང་ལས་འབད་བ་ཅིན་དང་འདོད་ཅན་གྱི་འདེམས་ངོ་དྲུག་ཡོདཔ་ལས་རྟ་ལོག་དང་སྟོད་བི་ས་རྒེད་འོག་ནང་ལས་འདེམས་ངོ་གཉིས་རེ་དང་རྫོང་མི་དང་ཤེལ་རྔ་བྱེ་མའི་རྒེད་འོག་ནང་ལས་རེ་རེ་ཡོདཔ་ཨིན་མས། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལུ་དང་འདོད་ཅན་གྱི་འདེམས་ངོ་11གིས་ཐོ་བཀོད་འབད་དེ་འདུག། དེ་ཡང་བདེ་བ་ཐང་དང་གླང་ཆེན་ཕུག་དེ་ལས་ལའུ་རི་དང་གསེར་ཐིག་དེ་བཟུམ་སྦེ་ཁྲོམ་སྡེ་ནང་ལས་འདེམས་ངོ་རེ་རེ་དང་གོམ་མདའ་དང་པདྨ་གླིང་དེ་ལས་མར་ཚ་ལ་རྒེད་འོག་ནང་ལས་གཉིས་རེ་ཐོན་ཡོདཔ་ཨིན་མས། ཏེ་བསམ་རྩེ་ལུ་འབད་བ་ཅིན་དང་འདོད་ཅན་གྱི་འདེམས་ངོ་11ཐོན་མི་ཚུ་ཡང་ནོར་རྒྱས་སྒང་རྒེད་འོག་ནང་ལས་འདེམས་ངོ་གཉིས་དང་པདྨ་གླིང་དང་བདེ་མཆོག་ཁ་དེ་ལས་རྡོ་ཕུག་ཅན་དང་བཀྲ་ཤིས་ཆོས་གླིང་དེ་བཟུམ་སྦེ་ནོར་བུ་སྒང་རྒེད་འོག་ནང་ལས་རེ་རེ་ཐོན་ཏེ་འདུག། དེ་ལས་གཞན་མི་འདེམས་ངོ་བཞི་དེ་བསམ་རྩེ་ཁྲོམ་ལས་ཨིན་མས། གསར་སྤང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལུ་དང་འདོད་ཅན་གྱི་འདེམས་ངོ་19ཐོན་ཡོདཔ་ད་དེ་ཚུ་ཡང་དགའ་སྐྱིད་གླིང་དང་ཆུ་བཟང་སྒང་ཨུམ་གླིང་དང་འཇིགས་མེད་ཆོས་གླིང་སེང་གེ་དང་བསམ་གཏན་གླིང་དེ་ལས་ཆུ་འཛོམས་དང་ཁྲོམ་སྡེ་ནང་ལས་འདེམས་ངོ་རེ་རེ་ཐོན་ཏེ་འདུག། དེ་བཟུམ་སྦེ་དགེ་ལེགས་ཕུག་རྒེད་འོག་ནང་ལས་བཞི་དང་གསེར་གཞོང་རྒེད་འོག་ནང་ལས་གསུམ་དེ་ལས་བདེ་སྐྱིད་གླིང་དང་ཤོམ་སྤང་ཁ་རྒེད་འོག་ནང་ལས་གཉིས་ཀྱིས་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་ཐིམ་ཕུག་ལུ་ད་ལྟོ་ཚུན་ཚོད་དང་འདོད་ཅན་གྱི་འདེམས་ངོ་གསུམ་ཐོན་ཏེ་ཡོད་མི་ཚུ་ཡང་ཁྲོམ་སྡེ་དང་ལྕང་དང་དགེ་བསྙེན་རྒེད་འོག་ནང་ལས་ཨིན་མས། དེ་ལས་བཀྲ་ཤིས་སྒང་རྫོང་ཁག་ནང་དང་འདོད་ཅན་གྱི་འདེམས་ངོ་ལྔ་གིས་ཐོ་བཀོད་འབད་དེ་ཡོདཔ་ད་ འདི་ཚུ་ཡང་རྐང་པར་རྒེད་འོག་ནང་ལས་འདེམས་ངོ་གཅིག་དང་ཕོངས་མེད་དང་ར་དྷི་རྒེད་འོག་ནང་ལས་གཉིས་རེ་ཐོན་ཏེ་འདུག། བཀྲ་ཤིས་གཡང་རྩེ་ལུ་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་དང་འདོད་ཅན་གྱི་འདེམས་ངོ་གཉིས་ཐོན་མི་འདི་ཡང་འཇམ་མཁར་དང་གཡང་རྩེ་རྒེད་འོག་ནང་ལས་ཨིན་མས། ཏེ་ཀྲོང་གསར་རྫོང་ཁག་ནང་དང་འདོད་ཅན་གྱི་འདེམས་ངོ་གསུམ་ཐོན་མི་ཚུ་ཡང་ནོར་བུ་རྒེད་འོག་ནང་ལས་འདེམས་ངོ་གཉིས་དང་གླང་ཐེ་རྒེད་འོག་ནང་ལས་གཅིག་ཐོན་མི་འདི་ཨིན་མས། འདི་དང་གཅིག་ཁར་དང་འདོད་ཅན་གྱི་འདེམས་ངོ་12ཀྱིས་རྩི་རང་རྫོང་ཁག་ནང་ལས་ཐོ་བཀོད་འབད་དེ་འདུག། འདི་ཡང་བར་གཞུང་དང་འགོག་བཟའ་གླིང་དེ་ལས་མཎྜལ་སྒང་དང་གསེར་གྱི་ཐང་དེ་བཟུམ་སྦེ་རྩི་རང་ཁྲོམ་ཁ་ལས་འདེམས་ངོ་རེ་རེ་དང་དཔའ་རྩ་གླིང་དང་སེམས་ལྗོངས་རྒེད་འོག་ནང་ལས་གཉིས་རེ་དེ་ལས་མཚོ་གླིང་མཁར་རྒེད་འོག་ནང་ལས་གསུམ་ཐོན་ཏེ་འདུག། དེ་ལས་དབང་འདུས་ཕོ་བྲང་ལུ་རྒྱལ་ཡོངས་ཚོགས་སྡེའི་དང་འདོད་ཅན་གྱི་འདེམས་ངོ་དགུ་ཐོན་ཏེ་ཡོདཔ་ད་ཁོང་ཆ་ཁྱབ་ཡང་བྱེ་སྣ་དང་གངས་ཏེ་དེ་ལས་ཀ་བཞི་དང་གསེར་ཕུ་རྒེད་འོག་ནང་ལས་འདེམས་ངོ་རེ་རེ་དང་རུ་སྦིས་ས་རྒེད་འོག་ནང་ལས་གསུམ་དང་དར་དཀར་རྒེད་འོག་ནང་ལས་གཉིས་ཐོན་ཡོདཔ་ཨིན་མས། དེ་བཟུམ་སྦེ་གཞལམ་སྒང་རྫོང་ཁག་ནང་དང་འདོད་ཅན་གྱི་འདེམས་ངོ་བདུན་ཡོད་མི་ཚུ་ཡང་བར་རྡོ་དང་སྒྲོལ་དཀར་སྒོ་ཤིང་དང་ནང་སྐོར་ངང་ལ་དང་ཕང་མཁར་དེ་ལས་ཀྲོང་རྒེད་འོག་ཚུ་ནང་ལས་ཐོན་ཏེ་ཡོདཔ་ཨིན་མས། འདི་དང་གཅིག་ཁར་ད་རེས་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་ཕྱག་ཞུ་བའི་བསྒང་ཡོད་མི་འཐུས་མི་10གྱིས་བཙག་འཐུ་ནང་དོ་འགྲན་འབད་ནི་སྦེ་ཡོད་མི་ཚུ་གི་གྲས་ལས་བཙག་འཐུ་ལྷན་ཚོགས་དང་གཅིག་ཁར་འཐུས་མི་བརྒྱད་ཀྱིས་ཐོ་བཀོད་འབད་དེ་འདུག། ཏེ་བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་དང་འདོད་ཅན་གྱི་འདེམས་ངོ་གི་གྱངས་ཁ་འདི་ཤུལ་མའི་ཉིནམ་ཚུ་གི་ནང་ལས་བསྒྱུར་བཅོས་འབྱུང་འོང་ཟེར་ཨིནམ་ད་འདི་ཡང་ཁོང་གི་ཁ་ཐུག་ལས་གདམ་ངོའི་འཛོམས་འདུ་འདི་འགོ་མ་བཙུགས་ཚུན་ཚོད་འདེམས་ངོ་གི་ཐོ་བཀོད་ཚུ་འབད་དེ་ར་སྡོད་འོང་ཟེར་བཤད་ཅི། སྤྱི་ལོ་2018ལུ་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ཨམ་སྲུ་དྲུག་བརྩིས་ཏེ་འདེམས་ངོ་127གྱིས་དོ་འགྲན་འབད་དེ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཡང་དང་འདོད་ཅན་གྱི་འདེམས་ངོ་177ཡོད་ས་ལས་གདམ་ངོའི་འཛོམས་འདུ་བརྒྱུད་དེ་ཕྱི་སེལ་རྐྱབ་སྟེ་ཡོདཔ་ད་དེ་སྒང་ལྷན་ཚོགས་ཀྱིས་རྫོང་ཁག་20ནང་གདམ་ངོའི་འཛོམས་འདུ་ཁག་290མ་ལངམ་ཅིག་འགོ་འདྲེན་འཐབ་ནུག། བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་ད་རེས་ཁོང་གི་ཁ་ཐུག་ལས་བཙག་འཐུ་གི་ཚེས་གྲངས་ཚུ་གསལ་བསྒྲགས་མ་འབད་བར་ཡོད་རུང་བཙག་འཐུ་འགོ་འདྲེན་འཐབ་ནི་གི་ལཱ་ཚུ་ཤུགས་ལངམ་སྦེ་བསྒང་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་གནས་ཚུལ་འདི་སྐྱིད་ཆུ་གིས་ཕུལཝ་ཨིན། སྤྱི་ཟླ་དང་པའི་སྤྱི་ཚེས་30གི་ཚེ་ཕྱི་མི་ཨམ་སྲུ་ཅིག་གིས་སྤ་རོ་གནམ་གྲུ་ཐང་ནང་ལུ་ཤོག་འཛིན་མེད་པར་གནམ་གྲུ་ནང་འཛུལ་ཡོདཔ་ལས་བཟུང་སྟེ་ཡོདཔ་ཨིན་མས། དེ་ཡང་སྤྱི་ཚེས་30གི་དྲོ་པ་བེང་ཀོག་ལུ་འགྱོ་བའི་འབྲུག་མཁའ་འགྲུལ་གྱི་གནམ་གྲུ་ཅིག་ནང་ལུ་བྱུང་ཡོདཔ་ཨིན་མས། འགྲུལ་པ་ཨམ་སྲུ་དེ་གིས་གནམ་གྲུ་ནང་འཛུལ་ནིའི་ཆོག་ཐམ་རྙིངམ་ཅིག་སྟོན་པའི་སྐབས་གནམ་གྲུ་ནང་ལཱ་འབད་མི་ཚུ་རྣམ་རྟོག་ལངས་ཡོདཔ་ཨིན་མས། གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་ཨམ་སྲུ་དེ་གིས་ཆོག་ཐམ་རྙིངམ་དེ་འབག་སྟེ་གནམ་གྲུ་ནང་འཛུལ་ཞིནམ་ལས་སྡོད་ཁྲི་གུ་ཡང་སྡོད་ནུག་ཟེར་ཨིན་མས། ཏེ་ཞིབ་དཔྱད་འབདཝ་ད་ཆོག་ཐམ་དེ་རྙིངམ་ཅིག་ཨིནམ་མ་ཚད་མིང་ཐོ་ཡང་འབྲུག་པའི་ཨམ་སྲུ་ཅིག་གུ་འདུག་ཟེར་ཨིན་མས། ང་བཅས་ལུ་བརྡ་དོན་བྱིན་མི་ཚུ་དང་འཁྲིལ་བ་ཅིན་ཨམ་སྲུ་དེ་གིས་ཆོག་ཐམ་རྙིངམ་དེ་འབག་སྟེ་སྲུང་སྐྱོབ་དང་ཕྱི་མི་ནང་བཅུག་གི་ཞིབ་དཔྱད་འབད་ས་ལས་ཐལ་ནུག་ཟེར་ཨིན་མས། ཨིན་རུང་གནད་དོན་དེ་དབང་འཛིན་ཚུ་གི་ཧོངས་ལས་བདེན་དཔྱད་མ་འབདཝ་ཨིན། ང་བཅས་རྒྱང་བསྒྲགས་ཀྱིས་འབྲུག་མཁའ་འགྲུལ་དང་གཅིག་ཁར་འབྲེལ་བ་འཐབ་ནི་གི་དཔའ་བཅམ་ཡོད་རུང་ཕྱད་མ་ཚུགསཔ་ཨིན། ཏེ་མཁའ་འགྲུལ་ལས་ཁུངས་ཀྱིས་བཀོད་མི་ནང་ཁོང་གི་ཁ་ཐུག་ལས་ཨམ་སྲུ་ཅིག་གིས་གནམ་གྲུ་ཐང་གི་སྒྲིག་གཞི་ལས་འགལ་བའི་གི་གནད་དོན་ཅིག་ཞིབ་དཔྱད་འབད་བའི་སྒང་ཨིན་ཟེར་སླབ་མ་གཏོགས་བརྡ་དོན་ཁ་གསལ་སྦེ་སླབ་མ་བཏུབ་ཨིན། ད་རུང་ང་བཅས་རྒྱང་བསྒྲགས་ཀྱིས་ཁྲིམས་སྲུང་འགག་སྡེ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ཁོང་གིས་ཡང་ཁ་གསལ་ཚུ་ག་ནི་ཡང་བྱིན་མ་བཏུབ་ཨིན། དེ་དང་གཅིག་ཁར་གནས་ཚུལ་བྱིན་མི་ཚུ་གིས་འབད་བ་ཅིན་ཨམ་སྲུ་དེ་ཁ་ཙ་ཁ་ཉིནམ་ཅིག་ཁར་འབྲུག་ལུ་ཕུན་ཚོགས་གླིང་བརྒྱུད་དེ་སྦེ་འོང་ནུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཧེ་མའི་ཟླཝ་འགོ་བཙུགས་ཁམས་ཅིག་ཁར་ཡོངས་གྲགས་ལུ་ཨ་ནེམ་དམ་ཆོས་ཟེར་སླབ་མི་དམ་ཆོས་མཆོག་སྤྲུལ་གྱིས་སྟོན་པ་མདོ་སྡེ་མའི་ལས་འགུལ་ནང་ལས་རྒྱུ་དངོས་ཚུལ་མིན་སྤྱོད་ཡོད་པའི་ཉེས་འཛུགས་བཀལ་མི་དེ་ཉེས་འགྲོལ་གྱི་འཁྲུན་ཆོད་གནང་ནུག། དེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཨ་ནེམ་དམ་ཆོས་ལུ་རྒྱུ་དངོས་ཚུལ་མིན་སྤྱོད་ཡོད་པའི་ཉེས་འཛུགས་བཀལ་ཡོདཔ་ཨིན་མས། འཁྲུན་ཆོད་དང་འཁྲིལཝ་ད་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཉེས་འཛུགས་ཚུ་བཀལ་ཏེ་ཡོད་རུང་མོ་གིས་རྒྱུ་དངོས་ཚུལ་མིན་སྤྱོད་མི་གི་ཐད་ཁར་ར་ཁུངས་དང་བཅས་པའི་སྒྲུབ་བྱེད་གསལ་རི་རི་མེདཔ་ཨིན་མས། དེ་བཞིན་སྟོན་པ་མདོ་སྡེ་མའི་ལས་འགུལ་འདི་བླམ་ཚེ་རིང་དབང་འདུས་ཀྱི་སྒེར་གྱི་ལས་འགུལ་ཅིག་ཨིནམ་སྦེ་བཀོད་དེ་ཡོདཔ་མ་ཚད་གཞུང་གིས་ལས་འགུལ་འདི་གི་གཞི་རྟེན་མཐུན་རྐྱེན་འཁོར་ལམ་དང་གློག་མེ་ཆུ་དང་ཕྱི་ལས་མ་དངུལ་གྱི་རྒྱབ་སྐྱོར་འབད་མི་ཚུ་འབྲུག་ལུ་འོངམ་ད་དང་ཕྱི་ལས་ཅ་ཆས་ནང་འདྲེན་འབད་མི་ཚུ་གིས་ཁྲལ་དགོངས་ཡངས་གནང་ཡོདཔ་མ་གཏོགས་གཞུང་ལས་མ་དངུལ་གྱི་རྒྱབ་སྐྱོར་གནང་ཡོད་པའི་སྒྲུབ་བྱེད་མིན་འདུག་ཟེར་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་ལས་འགུལ་འདི་གི་མ་དངུལ་རྒྱབ་སྐྱོར་འདི་བླམ་དང་ཕྱི་ལས་སྡེ་ཚན་གྱི་མི་ཚུ་གིས་འབད་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་བླམ་གིས་ཁྲིམས་ཀྱི་འདུན་སར་ངག་བརྗོད་ཕུལ་མི་ནང་ལུ་ཡང་ཉེས་འཛུགས་བཀལ་མི་དམ་ཆོས་མཆོག་སྤྲུལ་གྱིས་ཁོ་གི་བཀོད་རྒྱ་དང་མ་འཁྲིལ་བའི་ཁྲིམས་འགལ་འབདཝ་མེདཔ་སྦེ་བཙུགས་ནུག། དེ་མ་ཚད་ཕྱི་ལས་མ་དངུལ་གྱི་རྒྱབ་སྐྱོར་འབད་མི་ཚུ་གིས་ཡང་ཉེས་འཛུགས་དེ་སྦེ་བཀལ་མི་དེ་ལུ་ཉོགས་བཤད་བཀོད་དེ་མེདཔ་སྦེ་ཨིནམ་ལས་ཁྲིམས་ཀྱི་འདུན་ས་ལས་ཉེས་འཛུགས་ཅན་དེ་གིས་འཛོལ་བ་འབད་ཡོདཔ་སྦེ་མ་མཐོང་ཟེར་ཨིན་མས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཉེས་འཛུགས་ཅན་ལུ་ལས་འགུལ་གྱི་མ་དངུལ་ས་ཡ་60ལྷགཔ་ཅིག་ལོག་སྟེ་བཙུགས་དགོ་པའི་ཞུ་བ་ཕུལ་མི་དེ་ཡང་ཁྲིམས་ཀྱི་འདུན་ས་ལས་ཆ་མེད་བཏང་ནུག། དེ་ངན་ལས་བཀག་སྡོམ་ལྷན་ཚོགས་ཀྱིས་ཉེས་འཛུགས་ཅན་དམ་ཆོས་མཆོག་སྤྲུལ་གྱི་སྣུམ་འཁོར་པྲ་ཌོ་བཙན་ལེན་འབད་མི་དེ་ཁྲིམས་ཀྱི་འདུན་ས་ལས་ངན་ལས་བཀག་སྡོམ་ལྷན་ཚོགས་ལུ་སྣུམ་འཁོར་དེ་ལོག་སྤྲོད་དགོ་པའི་ཁར་སྤྱི་ལོ་2018 སྤྱི་ཟླ་བདུན་པ་ལས་དུས་ཅི་འཁྲུན་ཆོད་མ་བཏུམ་ཚུན་ཚོད་སྣུམ་འཁོར་ཚུལ་མིན་བཙན་ལེན་འབད་མི་ལུ་གུས་ཐུག་དངུལ་ཀྲམ་ས་ཡ་ཕྱེད་དང་གཉིས་སྤྲོད་དགོ་པའི་འཁྲུན་ཆོད་གནང་ཡོདཔ་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་ཚུལ་མིན་གྱི་ཐོག་ལས་རྒྱུ་དངོས་བཅུག་ཡོད་པའི་ཉེས་འཛུགས་བཀལ་མི་དེ་ཡང་ཉེས་འཛུགས་ཅན་དེ་ཞི་གཡོགཔ་དང་ཡང་ན་ཧེ་མའི་ཞི་གཡོགཔ་མེན་པའི་ཁར་ལས་འགུལ་དེ་ཡང་ཞི་བའི་མི་སྡེ་ལས་སོངམ་ཨིནམ་ལས་ཆ་མེད་བཏང་ནུག། དེ་དང་གཅིག་ཁར་ཉེས་འཛུགས་ཅན་དེ་ལས་འགུལ་དེ་ནང་ཕྱག་ཞུ་མི་ཅིག་མ་གཏོགས་ལས་འགུལ་གྱི་མ་དངུལ་འཛིན་སྐྱོང་འཐབ་མི་གཙོ་ཅན་དེ་བླམ་ཚེ་རིང་དབང་འདུས་ཨིནམ་སྦེ་བཀོད་ནུག། ད་རུང་ཁྲིམས་འདུན་གྱིས་ངན་ལས་བཀག་སྡོམ་ལྷན་ཚོགས་ལུ་ཉེས་འཛུགས་ཅན་གྱི་རྒྱུ་དངོས་དང་དངུལ་ཁང་གི་རྩིས་ཁྲ་བཙན་ལེན་འབད་ཡོད་མེད་ཚུ་ཆ་མེད་བཏང་དགོཔ་ཨིན་མས། དེ་བཟུམ་སྦེ་རྒྱུ་དངོས་སྣུམ་འཁོར་དང་ཁྱིམ་དེ་ལས་ས་ཆ་བཙན་ལེན་འབད་མི་ཚུ་འཁྲུན་ཆོད་བཏོན་པའི་ཉིནམ་ལས་ཉིནམ་11གི་ནང་འཁོད་ལོག་སྤྲོད་དགོཔ་སྦེ་བཀོད་ནུག། དེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་གཞི་དེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་སྟེ་ཡོདཔ་ཨིན་མས། དེ་དང་གཅིག་ཁར་དམ་ཆོས་ལུ་ཁྲལ་ལས་ཟུར་འཐབ་འབད་ཡོད་པའི་རྩོད་གཞི་དེ་ཡང་ཆེ་མཐོ་ཁྲིམས་ཀྱི་འདུན་ས་ལུ་རྩོད་གཞི་ཆེ་བའི་སྒང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་སྣུམ་འཁོར་ཐོག་སྐྱོན་གྱི་གནད་དོན་འདི་ཧེ་མའི་ལོ་གཉིས་དང་ཕྱདཔ་ད་ན་ཧིང་ཡར་སེང་སོང་སྟེ་འདུག། ཨིན་རུང་ཁྲིམས་སྲུང་འགག་སྡེ་གིས་བཀོད་མི་ནང་ཐོག་སྐྱོན་བྱུང་མི་གི་གྱངས་ཁ་འདི་ནད་ཡམས་མ་ཐོན་པའི་ཧེ་མ་དང་ཕྱདཔ་ད་ལུ་ད་རེས་ཧ་ལམ་གྱིས་ར་མར་ཕབ་སོང་སྟེ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཐོག་སྐྱོན་གྱི་གནད་དོན་མཐོ་ཤོས་དེ་ར་སྣུམ་འཁོར་ཚུ་ཆང་འཐུང་སྟེ་བཏང་མི་དེ་གིས་ཐོན་དོ་ཡོདཔ་ཨིན་མས། ན་ཧིང་རྒྱལ་ཁབ་ནང་སྣུམ་འཁོར་ཐོག་སྐྱོན་ཁག་780དེ་ཅིག་བྱུང་མི་དེ་སྤྱི་ལོ་2021དང་ཕྱདཔ་ད་ལུ་གནད་དོན་ཁག་35དེ་ཅིག་གིས་ཡར་སེང་སོང་སྟེ་འདུག། ཏེ་ན་ཧིང་རྒྱལ་ཁབ་ནང་ལུ་སྣུམ་འཁོར་ཐོག་སྐྱོན་ཚུ་ལས་བརྟེན་མི་80མ་ལངམ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ད་སྤྱི་ལོ་2021ལུ་འབད་བ་ཅིན་མི་70ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་འདུག། སྤྱི་ལོ་2019ལུ་སྣུམ་འཁོར་ཐོག་སྐྱོན་1500མ་ལངམ་ཅིག་བྱུང་ས་ལས་སྤྱི་ལོ་2020 དང་2021ལུ་གནད་དོན་དེ་མར་ཕབ་འགྱོ་ནི་འགོ་བཙུགས་ནུག། ཏེ་ཁྲིམས་སྲུང་སྣུམ་འཁོར་བརྡ་དོན་ཡིག་ཚང་གིས་བཀོད་མི་ནང་ཧེ་མའི་ལོ་གཉིས་ནང་ལུ་ཐོག་སྐྱོན་གྱི་གནད་དོན་མར་ཕབ་འགྱོ་མི་དེ་ཡང་ནད་ཡམས་ཀྱི་གནས་སྟངས་དང་འགྲོ་འགྲུལ་གྱི་ཚད་འཛིན་ལམ་ལུགས་ཚུ་ལས་བརྟེན་ཏེ་ཨིནམ་འོང་ནི་མས་ཟེར་བཤད་ཅི། ཏེ་སྤྱི་ལོ་2022ལུ་ཆུ་ཁ་རྫོང་ཁག་ནང་ལུ་སྣུམ་འཁོར་ཐོག་སྐྱོན་ཁག་120དེ་ཅིག་བྱུང་མི་དེ་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་སྤ་རོ་དང་དབང་འདུས་ཕོ་བྲང་ལུ་བྱུང་སྟེ་ཡོདཔ་ཨིན་མས། སྣུམ་འཁོར་ཐོག་སྐྱོན་གྱི་གནད་དོན་ཁྱབ་ཆེ་ཤོས་དེ་ར་ཆང་འཐུང་སྟེ་སྣུམ་འཁོར་བཏང་མི་དེ་ཨིནམ་ད་དབང་འཛིན་ཚུ་གིས་འབད་བ་ཅིན་གཞན་མི་གནད་དོན་སྣུམ་འཁོར་ཤུགས་སྦེ་བཏང་མི་དང་དེ་ལས་ཆོག་ཐམ་མེད་པར་སྣུམ་འཁོར་བཏང་མི་ཚུ་ལས་བརྟེན་ཏེ་ཡང་ཨིནམ་སྦེ་བཀོད་ནུག། ཏེ་འཁོར་ལམ་གྱི་གནས་སྟངས་གནམ་གཤིས་དེ་ལས་འཕྲུལ་ཆས་མེདཔ་ཐལ་མི་ཚུ་ལས་བརྟེན་ཏེ་ཡང་ཐོག་སྐྱོན་ཚུ་བྱུང་སྟེ་ཡོདཔ་ཨིན་མས། རྫོང་ཁག་མང་ཤོས་ཅིག་ནང་ལུ་ར་སྣུམ་འཁོར་ཚུ་བརྡུང་བཞག་སྟེ་འགྱོ་འགྱོ་མི་གི་གནད་དོན་ཚུ་མེད་རུང་སྤ་རོ་ལུ་འབད་བ་ཅིན་གནད་དོན་དེ་མཐོ་ཤོས་ཅིག་སྦེ་ཐོན་ཏེ་ཡོདཔ་ཨིན། ཏེ་རྒྱལ་ཁབ་ནང་ལུ་སྣུམ་འཁོར་ཚུ་བརྡུང་བཞག་སྟེ་འགྱོ་འགྱོ་མི་གི་གནད་དོན་ཁག་30སྙན་ཞུ་འབད་དེ་འདུག། ཁྲིམས་སྲུང་འགག་པ་གི་ཐོ་བཀོད་དང་འཁྲིལ་བ་ཅིན་སྣུམ་འཁོར་ཐོག་སྐྱོན་གྱི་ཡོངས་བསྡོམས་ནང་ལས་ཕྱེད་ཀ་ལྷགཔ་ཅིག་དེ་སྣུམ་འཁོར་གཅིག་རྐྱངམ་གཅིག་སྦེ་ཐོག་སྐྱོན་བྱུང་མི་དེ་ཚུ་ཨིནམ་སྦེ་བཀོད་ནུག། ཏེ་སྣུམ་འཁོར་གཅིག་སྦེ་ཐོག་སྐྱོན་བྱུང་མི་དེ་འབད་བ་ཅིན་གནད་དོན་500མ་ལངམ་ཅིག་དང་སྣུམ་འཁོར་གཉིས་ཁ་ཐུག་རྐྱབ་མི་དེ་འབད་བ་ཅིན་200མ་ལངམ་ཅིག་ཨིན་མས། ཏེ་དེ་བཟུམ་སྦེ་ར་ན་ཧིང་སྣུམ་འཁོར་གྱིས་མི་ཐུག་བཀོ་མི་གི་གནད་དོན་དེ་འབད་བ་ཅིན་40མ་ལངམ་ཅིག་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་གཅིག་ཁར་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ཁྲིམས་འགལ་གྱི་གནད་དོན་དེ་ཡར་སེང་འགྱོ་དོ་ཡོདཔ་ད་དེ་ཡང་ཧེ་མའི་ལོ་དང་ཕྱདཔ་ད་ལུ་ན་ཧིང་གནད་དོན་ཁག་650ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་དང་འཁྲིལཝ་ད་ཁྲིམས་འགལ་གྱི་གནད་དོན་ཚུ་ཡང་ནད་གཞི་ཀོ་བིཌ་19དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ཡངས་ཆག་བཏང་བའི་ཤུལ་ལུ་ཡར་སེང་འགྱོ་ཡི་ཟེར་ཨིན་མས། ན་ཧིང་རྒྱལ་ཁབ་ནང་ཁྲིམས་འགལ་གྱི་གནད་དོན་ཁག་3500ལྷགཔ་ཅིག་སྙན་ཞུ་འབད་དེ་ཡོདཔ་ད་སྤྱི་ལོ་2021ལུ་འབད་བ་ཅིན་བྱ་ངན་3000མ་ལངམ་ཅིག་ཐོ་བཀོད་འབད་དེ་འདུག། དེ་ན་ཧིང་ཁྲིམས་འགལ་བྱ་ངན་མཐོ་ཤོས་ར་ཐིམ་ཕུག་ལུ་20,200ཐོ་བཀོད་འབད་མི་དེ་ཨིནམ་ད་དེ་གི་འོག་ལས་ར་ཆུ་ཁ་དང་སྤ་རོ་ལུ་བྱུང་སྟེ་ཡོདཔ་ཨིན་མས། ཁྲིམས་སྲུང་འགག་པ་དང་འཁྲིལཝ་ད་ནད་ཡམས་ཀྱི་གནས་སྟངས་ནང་འགྲོ་འགྲུལ་བཀག་དམ་དང་ཚད་འཛིན་གྱི་ལམ་ལུགས་ཚུ་ལས་བརྟེན་ཁྲིམས་འགལ་གྱི་གནད་དོན་ཚུ་ཉུང་སུ་ཅིག་ལས་བརྒལ་སྙན་ཞུ་མ་ལྷོད་ཟེར་བཤད་ཅི། དེ་དང་གཅིག་ཁར་རྒྱལ་ཁབ་ནང་བྱ་ངན་གྱི་གྲས་ལས་བྱིའུ་བསུབ་མི་དང་སྨྱོ་རྫས་ལག་ལེན་འཐབ་མི་གི་གནད་དོན་དེ་མཐོ་ཤོས་ཅིག་སྦེ་ར་ཐོན་ཏེ་ཡོདཔ་ཨིན་མས། དེ་ན་ཧིང་བྱིའུ་བསུབ་མི་གི་གནད་དོན་ཁག་800མ་ལངམ་ཅིག་ཐོ་བཀོད་འབད་དེ་ཡོདཔ་ད་ཁྲིམས་སྲུང་འགག་པ་གིས་བཀོད་མི་ནང་བྱིའུ་བསུབ་མི་མང་ཤོས་ར་ན་གཞོན་ཚུ་ཨིན་མས་ཟེར་བཤད་ཅི། དེ་བཟུམ་སྦེ་ན་ཧིང་སྨྱོ་རྫས་ལག་ལེན་འཐབ་མི་གི་གནད་དོན་600ལྷགཔ་ཅིག་སྙན་ཞུ་འབད་དེ་འདུག། དེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་ཕྱིའི་ལུས་ཀྱི་རྩུབ་སྤྱོད་དང་ཨར་རྐུན་དང་འབྲེལ་བའི་གནད་དོན་ཚུ་ཁྲིམས་འགལ་གྱི་གནད་དོན་མཐོ་ཤོས་ལྔ་གི་གྲངས་སུ་ཚུད་དེ་ཡོདཔ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་འབད་བ་ཅིན་རྒྱལ་ཁབ་ནང་བྱ་ངན་གྱི་གནད་དོན་ཚུ་མར་ཕབ་འབད་ནི་གི་དོན་ལུ་ཁོང་གི་ཁ་ཐུག་ལས་ཁྲིམས་སྲུང་འགག་པ་ཐེབས་བཙུགས་ཏེ་ཉེན་སྲུང་ལྟ་སྐོར་ཚུ་ཡར་དྲག་བཏང་སྟེ་ཡོད་ཟེར་བཤད་ཅི། དེ་བཟུམ་སྦེ་ཁྲིམས་སྲུང་འགག་སྡེ་གིས་སྨྱོ་རྫས་དང་འབྲེལ་བའི་བྱ་ངན་ཚུ་བཀག་ཐབས་འབད་ནི་གི་དོན་ལས་དམིགས་བསལ་གྱི་སྨྱོ་རྫས་སྡེ་ཚན་ཅིག་ཡང་གཞི་བཙུགས་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། སྤྱི་ལོ་2016ལུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་རྒྱལ་ཁབ་ནང་ལུ་ཨ་ལུ་10གྱི་གྲས་ལས་ཨ་ལུ་དྲུག་ལུ་རྩུབ་སྤྱོད་བྱུང་དོ་ཡོདཔ་སྦེ་མཐོང་ནུག། ད་རུང་ཞིབ་འཇུག་གི་སྙན་ཞུ་ནང་ལུ་ཨ་ལུ་10གྱི་གྲས་ལས་ཨ་ལུ་གཅིག་གི་མི་ཚེ་ནང་ལུ་དབང་བཙོང་འདོད་སྤྱོད་དང་འབྲེལ་བའི་རྩུབ་སྤྱོད་ཡང་བྱུང་དོ་ཡོདཔ་སྦེ་བཀོད་དེ་འདུག། དེ་གིས་སྦེ་དེ་བཟུམ་གྱི་རྩུབ་སྤྱོད་ཚུ་རྩ་མེད་བཏང་ནི་གི་དོན་ལུ་ཐིམ་ཕུག་དང་བསམ་རྩེ་དེ་ལས་བཀྲ་ཤིས་སྒང་རྫོང་ཁག་ཚུ་ནང་ལུ་ལས་སྡེ་ཁག་གི་བར་ན་ཟླ་ངོ་དྲུག་གི་རིང་མོ་བཏབ་ཀྱི་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་གོ་བརྡའི་ལས་རིམ་དེ་ཡང་འཕྲལ་ཁམས་ཅིག་ཁར་མཇུག་བསྡུ་ཡོདཔ་ཨིན་མས། ད་ལྟོ་ཚུན་ཚོད་མཉམ་འབྲེལ་གྱི་གོ་བརྡའི་ལས་རིམ་སྦོམ་ཤོས་ཅིག་ཨིན་མི་ལས་རིམ་དེ་གིས་ཨ་ལུ་དང་མི་ལོ་ན་ཆུང་ཀུ་ཚུ་ལུ་རྩུབ་སྤྱོད་འབྱུང་ནི་ལས་ཉེན་སྐྱབས་འབད་ནི་གི་ཞབས་ཏོག་ལེན་ནི་དང་ཨ་ལུ་དང་འབྲེལ་བའི་རྩུབ་སྤྱོད་བཀག་ནི་གི་གོ་བརྡའི་ལས་རིམ་ཡར་སེང་འབད་ཐབས་ལུ་དམིགས་གཏད་བསྐྱེདཔ་ཨིན་མས། ད་རུང་གོ་བརྡའི་ལས་རིམ་གྱི་སྐབས་ལུ་འདོད་སྤྱོད་དང་ཡོངས་འབྲེལ་དེ་ལས་ཕྱིའི་ལུས་ཀྱི་རྩུབ་སྤྱོད་ཚུ་གུ་ལུ་ཡང་གཙོ་རིམ་བཟུང་ནུག། ཏེ་ད་རེས་ཨ་ལུའི་རྩུབ་སྤྱོད་དང་འབྲེལ་བའི་རྒྱབ་སྐྱོར་འབད་མི་ལས་སྡེ་ཁག་ཚུ་གི་བར་ན་ཉམས་མྱོང་བརྗེ་སོར་འབད་བའི་སྐབས་ད་རུང་ར་ད་ལས་ཕར་ཨ་ལུ་དང་འབྲེལ་བའི་རྩུབ་སྤྱོད་བཀག་ནི་གི་དོན་ལུ་འབད་དགོཔ་ལེ་ཤ་ཅིག་ར་འདུག་ཟེར་ཨིན་མས། ཨ་ལུ་འདི་ཚུ་འདི་རུ་རྩུབ་སྤྱོད་འབྱུང་ནི་གི་གནམ་མེད་ས་མེད་ཉེན་ཁ་འདུག་ལགས། ཏེ་འདི་གི་ནང་དོན་ཉིད་ལས་ཏེ་དབང་པོ་སྐྱོན་ཅན་གྱི་ཨ་ལུ་འདི་ཚུ་འབད་བ་ཅིན་ཁོང་ལུ་འདི་ད་རུང་ལོག་ཐབས་གསུམ་ཐབས་ཀྱི་ཉེན་ཁ་ཆེ་སུ་ཅིག་ཡོད་པས་ལགས། རྩུབ་སྤྱོད་འབྱུང་ནི་གི། ཏེ་ཨ་ནི་འབད་བའི་སྒང་ལས་ཏེ་ང་བཅས་ཀྱིས་འདི་ནང་ལུ་གཞན་ཁ་རྫོང་ཁག་གཞན་མི་ནང་ལུ་ཡང་ཏེ་དེ་སྦེ་གོ་བརྡ་སྤྲོད་ཀྱི་ལས་རིམ་འདི་འགོ་འདྲེན་འཐབ་དགོཔ་ཁག་ཆེཝ་མཐོང་ཡི་ཟེར་ལགས། དེ་ལས་ཁག་ཆེ་ཤོས་ཅིག་འདི་ང་བཅས་ཀྱིས་ད་ལས་ཕར་ཏེ་ང་བཅས་ལས་སྡེ་གཅིག་གཉིས་མེན་པར་འབད་ཞིན་ན་ང་བཅས་ག་ར་མཉམ་རུབ་ཀྱི་ཐོག་ལས་གོ་ལགས། ཏེ་གཅིག་ཁར་སྦེ་ཕྱག་ལཱ་མཛད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་དེ་བཟུམ་གྱི་ལས་རིམ་འདི་གཞན་མི་རྫོང་ཁག་ག་རའི་དོན་ལུ་འགོ་འདྲེན་འཐབ་དགོཔ་འདུག་ཟེར་ཨིན་མས། མི་སྡེ་ནང་ལུ་ད་ཨ་ལུ་དང་འབྲེལ་བའི་གི་རྩུབ་སྤྱོད་དང་ལོག་སྤྱོད་ད་ཨ་ལུ་དང་འབྲེལ་བའི་གི་སྟབས་མ་བདེཝ་ད་དཀའ་ངལ་ཚུ་ད་ཐོན་ཐོན་ས་ར་ཨིན་པས་ལགས། ད་མང་ཆེ་ཤོས་ཅིག་གིས་ད་མི་སྡེ་ནང་ལུ་ད་འབྲེལ་བ་ཡོད་པའི་གི་ལས་སྡེ་ཨ་ནི་བཟུམ་གལ་སྲིད་ག་དེམ་ཅིག་སྦེ་ཨ་ནི་བཟུམ་རྩུབ་སྤྱོད་དང་ལོག་སྤྱོད་བྱུང་པ་ཅིན་འབྲེལ་བ་ཡོད་པའི་གི་ལས་སྡེ་དང་མི་ངོམ་ག་ཨིན་ན་ག་ཏེ་ལུ་སྙན་ཞུ་འབད་ནི་ཨིན་ན་ཞབས་ཏོག་ཚུ་ག་ཏེ་ག་ཏེ་ལས་ལེན་ནི་ཨིན་ན་ཨ་ནི་ཚུ་དུམ་གྲ་ཅིག་ད་མ་ཤེསཔ་འདུག་ལགས། ཅིག་ང་བཅས་དམིགས་ཡུལ་ངོ་མ་ར་གཙོ་བོ་ར་ད་ཨ་ནི་ཚུ་ད་དཀའ་ངལ་ཚུ་སེལ་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། འབོ་སྐད་སྐྱེཝ་ཅིག་དང་དྲང་དྲངམ་འདི་གིས་ཏེ་ཨ་ལུ་ལུ་ཏེ་བཏུབ་ཡང་མི་བཏུབ་པས་སྨོ་ལགས། དེ་ལས་རྩུབ་སྤྱོད་མར་མཉམ་དུ་བཏང་མི་ཚུགས་པས་ལགས། ད་ང་བཅས་ཀྱིས་དེ་ནང་ལུ་ག་ཅི་འབད་ཚུགསཔ་འདུག་ཟེར་བ་ཅིན་གོ་བ་བརྡ་སྤྲོད་འབད་ནི་འདི་ལགས། ཏེ་དེ་ད་ནཱ་ཁྲོམ་ལུ་རྐྱངམ་ཅིག་བཞག་པ་ཡང་མི་བཏུབ་པས། ཏེ་གྲོང་གསེབ་ནང་ལུ་མི་རེ་རེ་བཞིན་དུ་ལུ་ལས་རིམ་དེ་ལྷོད་དགོཔ་འདི་ནཱ་ཏེ་ར་ཁག་ཆེཝ་སྦེ་གཟིགས་ཟེར་ཞུ་ནི་ལགས། ཏེ་ལས་རིམ་འདི་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འོག་ལུ་ཡོད་པའི་ཨམ་སྲུ་དང་ཨ་ལུའི་ལས་ཚན་གྱིས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ལས་དང་གཞན་མི་འབྲེལ་བ་ཡོད་པའི་ལས་སྡེ་ཚུ་ལས་རྒྱབ་སྐྱོར་ལེན་ཏེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། རྒྱལ་སྤྱིའི་དངུལ་འབྲེལ་ཚོགས་སྡེ་གིས་དུས་ཅི་འབྲུག་གི་ལོ་ལྟར་ཅ་རྣམ་གྱི་གོང་ཚད་འདི་བརྒྱ་ཆ་6.6ཨིནམ་སྦེ་ཕོ་ཚོད་དཔག་སྟེ་ཡོདཔ་ལས་ཅ་རྣམ་དང་ཞབས་ཏོག་གི་གོང་ཚད་ཚུ་ཧེང་སྐལ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཙུག་སྡེ་འདི་གིས་འཛམ་གླིང་དཔལ་འབྱོར་གྱི་སྙན་ཞུ་ཅིག་བཏོན་མི་དང་འཁྲིལཝ་ད་འཛམ་གླིང་གི་ཅ་རྣམ་གྱི་གོང་ཚད་འདི་ན་ཧིང་བརྒྱ་ཆ་8.8འབད་ས་ལས་དུས་ཅི་བརྒྱ་ཆ་6.6ལུ་མར་ཕབ་འགྱོ་འོང་ཟེར་བའི་ཚོད་རྩིས་བཏོན་ཏེ་འབད་དོ། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་འབྲུག་ལུ་ནད་ཡམས་ཀྱི་གནས་སྟངས་ལས་བྱེམ་ཕོག་མི་ལུ་བརྟེན་ཅ་རྣམ་གྱི་གོང་ཚད་ཡར་སེང་འགྱོ་མི་འདི་མར་ཕབ་འགྱོ་སྟེ་ཡོདཔ་ཨིན་མས། ཨིན་རུང་རྒྱལ་སྤྱིའི་དངུལ་འབྲེལ་གཙུག་སྡེའི་གནས་སྡུད་དང་འཁྲིལཝ་ད་འབྲུག་གི་དཔལ་འབྱོར་གནས་སྟངས་འདི་སྐྱོ་དྲགས་ཅིག་སྦེ་མཐོངམ་ཨིན་མས། ཏེ་གཙུག་སྡེ་འདི་གིས་འབྲུག་ལུ་ཅ་རྣམ་གྱི་གོང་ཚད་ཡར་འཕར་འདི་བརྒྱ་ཆ་6.6བསྐྱེད་མི་འདི་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་སྤྱི་ལོ་2022ཀྱི་ལོ་ལྟར་ཅ་རྣམ་གྱི་གོང་ཚད་བཀོད་མི་ལས་བརྒྱ་ཆ་1གིས་མཐོ་དོ་ཡོདཔ་ཨིན་མས། འཛམ་གླིང་གི་གནས་སྟངས་ནང་ལུ་འབད་བ་ཅིན་གཙུག་སྡེ་འདི་གིས་ཅ་རྣམ་གྱི་གོང་ཚད་འདི་བརྒྱ་ཆ་2ལྷགཔ་ཅིག་གིས་མར་ཕབ་འགྱོ་ནི་ཨིནམ་སྦེ་ཕོ་ཚོད་དཔག་སྟེ་འདུག། ཏེ་རྒྱལ་སྤྱིའི་དངུལ་འབྲེལ་གཙུག་སྡེའི་དཔལ་འབྱོར་མཁས་མཆོག་གཙོ་འཛིན་གྱིས་བཀོད་མི་ནང་ཅ་རྣམ་གྱི་གོང་ཚད་ཡར་འཕར་འདི་མར་ཕབ་འགྱོ་ནི་བཟུམ་ཅིག་ཡོད་རུང་གོང་ཚད་ཡར་འཕར་དང་འབྲེལ་བའི་གནད་དོན་འདི་སེལ་མ་ཚུགས་པར་ཡོད་ཟེར་བཤད་ཅི། མཁས་མཆོག་གཙོ་འཛིན་འདི་གིས་འཛམ་གླིང་དཔལ་འབྱོར་གྱི་སྙན་ཞུ་འདི་གསར་བཏོན་འབད་བའི་སྐབས་སླབ་མི་ནང་ཚོང་ལམ་འདི་ཉེན་ཁ་ཅན་ཅིག་སྦེ་ཡོདཔ་ཨིན་མས། Inflation could remain stubbornly high with ལས་མི་མ་ལང་མི་དང་གླ་ཆ་ཡར་སེང་འགྱོ་མི་འདི་གིས་ཅ་རྣམ་གྱི་གོང་ཚད་འདི་ཡར་སེང་འགྱོ་སྟེ་ར་སྡོད་ནི་བཟུམ་ཅིག་འདུག། དེ་བཟུམ་སྦེ་ཡུཀ་རེན་ལུ་དམག་འཁྲུག་ལང་ནི་འདི་གིས་ནུས་ཤུགས་དང་བཟའ་འཐུང་ལུ་ཐོ་ཕོག་ནི་ཨིནམ་ལས་དཔལ་འབྱོར་གྱི་གནས་སྟངས་ལུ་བྱེམ་ཕོག་འོང་། And further fragment the global economy. ད་རུང་ཁོ་གིས་སླབ་མི་ནང་ད་རེས་ཀྱི་དུས་ཚོད་ཁར་འཛམ་གླིང་གི་དཔལ་འབྱོར་གནས་སྟངས་འདི་སྐྱོ་དྲགས་མ་ཐལ་བར་ཡོདཔ་ཨིན་རུང་ཡུན་བརྟན་དང་ལྡན་པའི་དཔལ་འབྱོར་བཟོ་ནི་འདི་ད་ལྟོ་འགོ་བཙུགསཔ་ཅིག་ཨིན་ཟེར་བཤད་ཅི། དེ་དང་གཅིག་ཁར་ཅ་རྣམ་གྱི་གོང་ཚད་ཡར་འཕར་འདི་མར་ཕབ་འགྱོ་ནི་སྦེ་ཕོ་ཚོད་དཔག་སྟེ་ཡོད་རུང་འཛམ་གླིང་གི་དཔལ་འབྱོར་གོང་འཕེལ་འདི་ན་ཧིང་བརྒྱ་ཆ་3.4འབད་ས་ལས་དུས་ཅི་བརྒྱ་ཆ་2.9ལུ་འབབ་ནི་བཟུམ་ཅིག་ཡོདཔ་ཨིན་མས། ཏེ་སྤྱི་ལོ་2024ལུ་འབད་བ་ཅིན་འཛམ་གླིང་གི་དཔལ་འབྱོར་འདི་ལོ་3.1་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་སྤྱི་ལོ་2022ཀྱི་སློབ་རིམ་བརྒྱད་པ་དང་12པའི་ཆོས་རྒྱུགས་ཀྱི་གྲུབ་འབྲས་ཚུ་སྤྱི་ཟླ་དང་པའི་སྤྱི་ཚེས་31གི་ཚེ་གསལ་བསྒྲགས་འབད་ཡི། ཏེ་སློབ་རིམ་12པའི་ནང་ལས་མཐར་འཁྱོལ་མི་གི་ཚད་གཞི་འདི་87.80%ཨིནམ་ད་དེ་ཡང་ཧེ་མའི་ལོ་དང་ཕྱདཔ་ད་ལུ་6%མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། དེ་ལས་སློབ་རིམ་བརྒྱད་པའི་ནང་ལས་མཐར་འཁྱོལ་མི་གི་ཚད་གཞི་འདི་56.38%ཡོདཔ་ཨིན་མས། སློབ་རིམ་12པའི་ཚན་རིག་ཆོས་ཚན་ནང་ཨོ་རྒྱན་རིག་པའི་འབྱུང་གནས་སློབ་གྲྭ་ལས་རིག་འཛིན་ལྷ་མོ་གིས་སྐུགས་ཚད་89.5་ཐོབ་སྟེ་ཨང་དང་པ་ཐོན་ནུག། དེ་ལས་ཚོང་རིག་ནང་ལུ་ཨང་དང་པ་འདི་སྡེ་སྲིད་སློབ་གྲྭ་ཆེ་བ་ནང་ལས་པདྨ་དབང་ཕྱུག་གིས་སྐུགས་ཚད་90.5་ཐོབ་སྟེ་ཐོན་ཡོདཔ་ད་ནང་རིག་ཆོས་ཚན་ནང་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མ་ལས་འཇམ་དབྱངས་ཀུན་ལེགས་པདྨ་དང་ཨོ་རྒྱན་རིག་པའི་འབྱུང་གནས་སློབ་གྲྭ་ལས་གཡུ་སྒྲོན་སྒྲོལ་མ་གིས་སྐུགས་ཚད་89.25་རེ་ཐོབ་སྟེ་ཨང་དང་པ་ཐོན་ཡོདཔ་ཨིན་མས། དེ་བཟུམ་སྦེ་སྐད་ཡིག་དང་ལམ་སྲོལ་གྱི་ཆོས་ཚན་ནང་སྟག་རྩེ་སློབ་གྲྭ་ལྟེ་བའི་ནང་ལས་ཀུན་ལེགས་རྒྱལམ་གིས་སྐུགས་ཚད་85.75་ཐོབ་སྟེ་ཨང་དང་པ་ཐོབ་ནུག། ད་རིས་ངེའི་གྲུབ་འབྲས་འདི་བཟུམ་ཐོན་ཟེར་མནོ་བསམ་ར་མ་བཏང་། ཨིན་རུང་ངེའི་སློབ་དཔོན་ཕམ་སྤུན་ཆ་ཏེ་ཆ་རོགས་ཚུ་གི་བཀའ་དྲིན་ལས་གྲུབ་འབྲས་འདི་བཟུམ་ཐོན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་སློབ་རིམ་བརྒྱད་པའི་ཆོས་རྒྱུགས་ནང་ལུ་ཨོམ་རོང་འབྲིང་རིམ་སློབ་གྲྭ་གོང་མ་ལས་པདྨ་བཟང་མོ་གིས་སྐུགས་94.18%ཐོབ་སྟེ་ཨང་དང་པ་ཐོན་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་རིམ་བརྒྱད་པའི་བཀོད་ཚོགས་ཀྱི་ཆོས་རྒྱུགས་འདི་ན་ཧིང་ལས་འགོ་བཙུགས་ཡོདཔ་ད་དེ་ཡང་ལོ་བཅུ་དྲུག་དེ་ཅིག་གི་རྒྱབ་ལས་ཨིན་མས། ལྷན་ཁག་དེ་གིས་བཀོད་མི་ནང་སློབ་རིམ་བརྒྱད་པའི་བཀོད་ཚོགས་ཀྱི་ཆོས་རྒྱུགས་ལོག་འགོ་བཙུགས་མི་དེ་ཡང་ཤེས་རིག་ལེགས་བསྒྱུར་ཚོགས་ཆུང་གིས་གནང་བ་འབྲེལ་མི་དང་བསྟུན་ཤེས་རིག་ལེགས་བསྒྱུར་དང་འཁྲིལ་ཏེ་ཨིན་ཟེར་བཤད་ཅི། དེ་དང་གཅིག་ཁར་ཚན་རིག་གི་ཆོས་ཚན་ནང་ལས་སློབ་ཕྲུག་85%ལྷགཔ་ཅིག་དང་ཚོང་རིག་ནང་ལས་87.83%། དེ་ལས་ནང་རིག་གི་ཆོས་ཚན་ནང་ལས88.72%ཀྱིས་མཐར་འཁྱོལ་ཏེ་ཡོདཔ་ཨིན་མས། དེ་བཟུམ་སྦེ་སྐད་ཡིག་དང་ལམ་སྲོལ་གྱི་ཆོས་ཚན་ནང་ཡང་སློབ་ཕྲུག་94.2%དང་སློབ་རིམ་བརྒྱད་པའི་ནང་ལས56.38%ཀྱིས་མཐར་འཁྱོལ་ཏེ་ཡོདཔ་ཨིན་མས། ཏེ་ན་ཧིང་འབྲིང་རིམ་སློབ་གྲྭ་གོང་མ་84ནང་ལས་སློབ་ཕྲུག་10300ལྷགཔ་ཅིག་གིས་སློབ་རིམ་12པའི་ཆོས་རྒྱུགས་བཀོད་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་གོང་མ་176ནང་ལས་སློབ་ཕྲུག་11800ལྷགཔ་ཅིག་གིས་སློབ་རིམ་བརྒྱད་པའི་ཆོས་རྒྱུགས་འདི་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ལུ་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་གི་ལས་འགུལ་ཐེངས་གཉིས་པའི་གི་སྐབས་སྟབས་མ་བདེཝ་དེ་ཅིག་ར་མི་ཐོན་དོ་འོང་ཟེར་བའི་རེ་བ་བསྐྱེདཔ་ཨིན་པས། དེ་ཡང་ལས་འགུལ་དེ་ལེགས་ཤོམ་སྦེ་འགོ་འདྲེན་འཐབ་ཚུགས་ནི་གི་དོན་ལས་སྡེ་ཟུར་175དེ་ཅིག་ལུ་ཉིནམ་ལྔ་གི་རིང་ཤིང་བཙུགས་ཐངས་དང་འཛིན་སྐྱོང་འཐབ་ཐངས་ཀྱི་སྦྱོང་བརྡར་ཅིག་བྱིན་ནུག། ཏེ་ཧེ་མའི་ཟླཝ་གི་སྤྱི་ཚེས་28ལུ་མཇུག་བསྡུ་ཡོད་མི་སྦྱོང་བརྡར་དེ་ཡང་སོ་ནམ་དང་སྒོ་ནོར་ལྷན་ཁག་གིས་རྒྱལ་ཁབ་ནང་འཁོད་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དྲུག་ནང་ལུ་བྱིན་ཡོདཔ་ཨིན་པས། ཏེ་ལས་འགུལ་ཐེངས་དང་པའི་གི་སྐབས་ཤིང་འབྲས་ཀྱི་ལྕངམ་ཡོངས་བསྡོམས་ལས་30%དེ་ཅིག་སྐྱེ་མ་བཏུབ་པར་འདུག། ཐིམ་ཕུག་ལུ་འབད་བ་ཅིན་སྡེ་ཟུར་སྒོ་འབྱེད་30ལུ་འོད་ཟེར་སྤང་ལུ་ཡོད་པའི་རྒྱལ་ཡོངས་རང་བཞིན་སོ་ནམ་ལྟེ་བའི་ནང་སྦྱོང་བརྡར་བྱིན་ནུག། དེ་སྒང་ཁོང་ཆ་ཁྱབ་ཀྱིས་ཤིང་བཙུགས་ནི་གི་དོན་ལས་ས་དོང་བརྐོ་ཐངས་དང་ལྕངམ་བཙུགས་ཐངས་དེ་ལས་བདག་འཛིན་འཐབ་ཐངས་དང་ཞིང་ལཱ་འབད་མི་ཚུ་ལུ་ཤིང་འབྲས་ཀྱི་ལྕངམ་ཚུ་ག་དེ་སྦེ་བཀྲམ་དགོཔ་ཨིན་ན་གི་སྐོར་ལས་ལྷབ་ཡོདཔ་ཨིན་མས། ཨི་ཁ་ལས་ཕར་ལཱ་འབད་བར་འགྱོ་ཨ་ནི་བཟུམ་འབདཝ་ད་ལུ་ང་ར་གི་མཉམ་རུབ་སྡེ་ཚུ་མཉམ་རུབ་འདི་ཚུ་ལུ་ཤིང་གི་བཙུགས་ཐངས་འདི་ཚུ་ག་དེ་སྦེ་ཨིན་ན། ཏེ་ཨ་ནི་ཤིང་གི་སྤུས་ཚད་འདི་ག་དེ་སྦེ་ཡོདཔ་ཨིན་ན། དེ་མ་འོངས་པ་ལུ་ཏེ་ང་བཅས་ར་གི་ཐོན་ཁུངས་འདི་ཚུ་ག་དེ་སྦེ་ར་ཡོདཔ་ཨིན་ན། རྒྱལ་ཡོངས་རང་བཞིན་སོ་ནམ་ལྟེ་བའི་ནང་ལས་ལྡུམ་ར་རིག་པའི་འགོ་དཔོན་གྱིས་སླབ་མིའི་ནང་ལྕངམ་ཚུ་གི་བར་ན་ས་སྟོང་གི་ཚད་གཞི་འདི་ཤིང་གི་རིགས་དང་འཁྲིལ་ཏེ་འགྱོ་འོང་ཟེར་བཤད་ཅི། དེ་ཡང་ཨེ་པཱལ་དང་ཁམ་བཟུམ་སྦེ་སྦོམ་དེ་ཅིག་ར་མ་ཐོན་མི་དང་ཕྱདཔ་ད་རྟ་མགོ་དང་ཨམ་ཅུ་ཀུ་ལི་ལ་སོགས་པའི་ཤིང་སྦོམ་ཐོན་མི་ཚུ་ལུ་བར་ན་ས་སྟོང་སྦོམ་སྦེ་བཞག་དགོཔ་ཨིན་མས། ཏེ་འགོ་དཔོན་ཚུ་གིས་བཀོད་མིའི་ནང་ལྕངམ་བཙུགས་ནི་གི་སའི་དོང་འདི་གཏིང་ཚད་མི་ཊར་1དང་རྒྱ་ཚད་མི་ཊར་1བརྐོ་དགོཔ་ཁག་ཆེ་ཟེར་ཨིན་མས། དེ་བཟུམ་སྦེ་ལྕངམ་ཚུ་སྒྲིང་སྒྲིང་སྦེ་སྐྱེས་ཏེ་རྡོག་མ་ལེགས་ཤོམ་སྦེ་བཏགས་ནི་གི་དོན་ལས་ལྕངམ་བཙུགས་པའི་སྐབས་ལུད་མ་ལང་ལངམ་སྦེ་བླུག་དགོཔ་འདི་ཡང་ཁག་ཆེ་ཟེར་ཨིན་མས། ཏེ་དེ་བཟུམ་གྱི་སྦྱོང་བརྡར་ཚུ་དབང་འདུས་ཕོ་བྲང་དང་མོང་སྒར་གསར་སྤང་དང་རྩི་རང་དེ་ལས་བཀྲ་ཤིས་སྒང་གི་སྡེ་ཟུར་སྒོ་འབྱེད་ཚུ་ལུ་ཡང་བྱིན་ཡོདཔ་ཨིན་མས། ང་བཅས་ཀྱིས་ཤིང་བཙུགས་ནི་སླབ་ད་ལུ་དོང་གཅིག་གུ་ཤིང་དེ་སྦེ་ར་བཙུགས་ནི་རྐྱངམ་ཅིག་ཨིན་པས་ལགས། དེ་འབདཝ་ད་ཤུལ་ལས་ཀྱི་འབྲས་བུ་འདི་ང་བཅས་ཀྱིས་ཤིང་ག་ར་ཨ་ཙི་ལ་ལུ་ འབྲས་བུ་ཐོན་ལ་ལུ་འབྲས་བུ་མ་ཐོན་དེ་སྦེ་ར་སྡོདཔ་ད་ལུ་ང་བཅས་ཀྱིས་ཨ་ནི་ད་ལྟོ་ཚུན་ཚོད་ང་བཅས་ཀྱིས་ཨ་ནི་གི་དོན་དག་ར་ཧ་མ་གོ་དུས་ཏེ་ནཱ་འོང་ཞིནམ་ལས་ད་ང་བཅས་ག་ཅི་ཧ་གོ་ཡི་ཟེར་བ་ཅིན་ཤིང་བཙུགསཔ་ད་ལས་ར་འགོ་བཙུགས་ཏེ་གི་སྦེ་ང་བཅས་ཀྱིས་ཤིང་འདི་ཚུ་ད་སྡོང་པོ་ཅིག་ག་དེམ་ཅིག་བརྐོ་དགོཔ་ཨིན་ན་ཤིང་འབྲས་དང་བསྟུན་ཏེ་གི་སྦེ་སྡོང་འདི་བརྐོ། དེ་ནང་ལུ་ལུད་ག་དེ་སྦེ་བླུག་དགོཔ་ཨིན་ན་ཤིང་ག་ར་ལེགས་ཤོམ་སྦེ་སྐྱེ་ནི་གི་ཨ་ནི་གོ་སྐབས་གནམ་མེད་ས་མེད་སྦོམ་འདུག་ཟེར་ཞུ་ནི་ལགས། སོ་ནམ་འགོ་དཔོན་ཚུ་གིས་སླབ་མི་ནང་ལྕངམ་ཚུ་ལེགས་ཤོམ་སྦེ་སྐྱེ་ནི་དང་ཐོན་ཤུགས་མངམ་སྦེ་བཏོན་ནི་གི་དོན་ལས་ཆུ་ཡང་ལངམ་སྦེ་བླུག་དགོ་ཟེར་ཨིནམ་ད་དེ་ཡང་དམིགས་བསལ་གྱིས་ར་མེ་ཏོག་ཤར་ནི་དང་རྡོག་མ་བཏགས་ནི་གི་དུས་ཚོད་ཁར་མ་ལ་ལངམ་སྦེ་བླུག་དགོཔ་ཁག་ཆེ་ནི་ཨིན་མས། ཏེ་ལས་འགུལ་འདི་གི་མཇུག་ལས་མཇུག་སུ་ཤིང་ཚུ་ལྟ་རྟོག་འབད་ནི་གི་དོན་ལས་འགྲུལ་འཕྲིན་རིམ་ལུགས་ཅིག་ཡང་ལག་ལེན་འཐབ་ནི་ཨིན་མས། We have also covered on how to operate the mobile app. ང་བཅས་ཀྱིས་གནས་སྡུད་བསྡུ་ལེན་འབད་ནི་གི་དོན་ལས་ཀོ་བོ་ཀ་ལེཀཊ་ཟེར་མི་འགྲུལ་འཕྲིན་རིམ་ལུགས་འདི་ལག་ལེན་འཐབ་ཐངས་ཀྱི་སྐོར་ལས་ཡང་བསྟན་བྱིན། ཏེ་རིམ་ལུགས་འདི་གིས་ལྕངམ་ཚུ་བཙུགས་སའི་ས་ཆའི་གནས་སྟངས་ཀྱི་བརྡ་དོན་ཚུ་ལེན་ཚུགས། དེ་འབདཝ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཤིང་འབྲས་ཀྱི་ལྕངམ་ག་དེམ་ཅིག་བཙུགས་ཡོདཔ་ཨིན་ན་ཚུ་ཤེས་ཚུགས། How many trees have been planted in each and every part of the country? ད་རེས་སྦྱོང་བརྡར་འབད་མི་བདེ་སྲུངཔ་ཚུ་གིས་ད་ལས་ཕར་གཞན་མི་བདེ་སྲུངཔ་2000་དེ་ཅིག་ལུ་སྦྱོང་བརྡར་ཚུ་བྱིན་ནི་ཨིན་མས། ཏེ་སྦྱོང་བརྡར་འདི་ལས་བརྟེན་ཁེ་ཕན་བྱུང་མི་ག་ར་ལུ་ཟས་བཅུད་དང་ལྡན་པའི་ཤིང་འབྲས་ཚུ་ལས་བརྟེན་འོང་འབབ་བཟོ་ནི་གི་གོ་སྐབས་ཚུ་ཐོབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་ཕུལ་སོང་ཡི། ལས་རིམ་འདི་ཤུལ་མ་གི་བདུན་ཕྲག་ནང་ཕུལཝ་དང་འབྲེལ་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབདཝ་སྦེ་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ད་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཅིག་མནོ་བསམ་བསྒྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་བསྒྱུར་བཅོས་ཀྱི་དཔེ་སྟོན་གྱིས་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྡོད་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ་ལགས། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུ་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། འབད་ནི་གི་ལགས། ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་སྒྱིད་སྲུང་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད་ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས་དེ་ལས་རྩོད་རྙོག་སེལ་ནི་ཆ་དངུལ་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་སེམས་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་གི་དགོངས་དོན་དང་འཁྲིལ་སྤ་རོ་ཉེན་མེད་ཟམ་པ་ལུ་ཐོ་བཀོད་འབད་ཡོད་པའི་ཆོག་ཐམ་ཨང་R1000103ཅན་མ་ཆགས་མི་ MS Sherab Enterprise Private Limited དང་ཐིམ་ཕུག་ཨོ་ལ་ཁ་ལུ་ཡོད་པའི་ཆོག་ཐམ་ཨང་R1002382ཅན་མ་ཆགས་མི་ MS K Norkel Enterprise དེ་ལས་དེ་བཟུམ་སྦེ་ཐིམ་ཕུག་ཨོ་ལ་ཁ་ལུ་ཡོད་པའི་ཆོག་ཐམ་ཨང་R1010140ཅན་མ་ཆགས་མི་ MS K Norkel Trader ཚུ་མི་མང་གི་ལས་སྡེ་ཚུ་དང་གཅིག་ཁར་འབྲེལ་མཐུན་འབད་མི་ཆོག་ཟེར་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཚོད་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་113པའི་གི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་ EGTA ལས་སྐྱེས་ལོ་39ཁྲ་སྡེ་ཨོ་པོ་ཟི་ཊིབ་འབད་མི་ངོམ་དི་བི་ཡ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲ་སྡེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17616822དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། བདེ་བ་ཐང་ལུ་ཉལ་ཁྲི་40འབད་མི་འཇིགས་མེད་རྡོ་རྗེ་དབང་ཕྱུག་བསྟན་སྲུང་དམག་སྡེའི་སྨན་ཁང་གསར་གྲུབ་ཡོད་མི་འདི་ད་རེས་སྒོ་འབྱེད་འབད་ནུག། ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་གི་ཐད་ལས་འགུལ་གཉིས་པ་འདི་ད་རེས་སྤུ་ན་ཁ་ལུ་སྒོ་འབྱེད་འབད་ནུག། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་ཏེ་སྐྱེས་ལོ་21་མན་ཆད་ཀྱི་ཨམ་སྲུའི་རྐང་རྩེད་འགྲན་བསྡུར་གྱི་ནང་ལུ་ད་རིས་འབྲུག་པའི་སྡེ་ཚན་འདི་ཏེ་བལ་པོ་གི་སྡེ་ཚན་ལས་ཕམ་སོཔ་ཨིན་མས། ད་གནས་ཚུལ་ཁ་གསལ། བསམ་གྲུབ་ལྗོངས་མཁར་དང་ཏེ་དེ་གི་ཉེ་འདབས་ཀྱི་རྫོང་ཁག་ཚུ་གིས་ཏེ་ད་ལས་ཕར་གསོ་བའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགས་ནི་ཨིན་པས། ཏེ་ད་རིས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་ཏེ་དགུང་ལོ་7་བཞེས་པའི་གི་ཏེ་འཁྲུངས་སྐར་དང་འབྲེལ་ཏེ་གསོ་བའི་ལྷན་ཁག་གིས་ཏེ་བདེ་བ་ཐང་ལུ་ནད་པའི་ཉལ་ཁྲི་40་འབད་མི་འཇིགས་མེད་རྡོ་རྗེ་དབང་ཕྱུག་བསྟན་སྲུང་དམག་སྡེའི་སྨན་ཁང་གསརཔ་གྲུབ་ཡོད་མི་འདི་སྒོ་འབྱེད་འབད་ནུག། ཏེ་གནས་ཚུལ་འདི་གི་ཏེ་ཁ་གསལ་འདི་ལྟ་མ་ཆུ་ཚོད་8་ཀྱི་གནས་ཚུལ་གྱི་ནང་ལུ་རྒྱང་བསྒྲགས་ཞུ་འོང་ཟེར་ཞུ་ནི། ཏེ་གནས་ཚུལ་གཞན་ཚུ་ཏེ་ད་རུང་ར་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་གིས་སྤྱི་ལོ་2024་དང་ཏེ་2028་ཚུན་གྱི་ཡུན་བརྟན་གོང་འཕེལ་མཉམ་འབྲེལ་གྱི་ལས་རིམ་ཁག་ཆེ་ཏོག་ཏོ་ཚུ་ཏེ་འབྲུག་གི་ལོ་ལྔ་འཆར་གཞི་13པ་དང་འཁྲིལ་གཙོ་རིམ་སྒྲིག་ནི་གི་འཆར་གཞི་ཡོདཔ་ཨིན་པས། ཏེ་ད་རིས་འབྲུག་ལུ་ཉིནམ་དྲུག་གི་ལྟ་སྐོར་ནང་ལུ་འོང་ནི་ཡོད་མི་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ནང་ལུ་ཏེ་འཛམ་གླིང་སྤྱི་ཚོགས་གོང་འཕེལ་མཉམ་འབྲེལ་ཡིག་ཚང་གི་ཏེ་ལུང་ཕྱོགས་མདོ་ཆེན་གྱིས་སླབ་མི་ནང་དུས་ཅི་འབྲུག་རྒྱལ་ཁབ་འདི་ཏེ་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་མཐར་འཁྱོལ་ནི་གི་དོན་ལུ་གྲ་སྒྲིག་འབད་མི་དང་བསྟུན་ཏེ་ཏེ་འཛམ་གླིང་སྤྱི་ཚོགས་ཀྱི་ལས་རིམ་ཚུ་ཡང་འབྲུག་རྒྱལ་ཁབ་ཀྱི་དགོས་མཁོ་དང་འཁྲིལ་ཏེ་སྦེ་ཏེ་བརྩམ་དགོ་པས་ཟེར་བཤད་ཅི། གླིང་སྤྱི་ཚོགས་ཀྱི་རྒྱལ་ཁབ་ཚུ་ནང་གོང་འཕེལ་གྱི་ལས་རིམ་ཚུ་ཡང་ཡུན་བརྟན་གོང་འཕེལ་མཉམ་འབྲེལ་གྱི་གཞི་བཀོད་གུ་གཞི་བཞག་སྟེ་འགོ་འདྲེན་འཐབ་ཨིན་མས། ལུང་ཕྱོགས་མདོ་ཆེན་ཌེ་བིཌ་མེག་ལེག་ལན་ཀར་གྱིས་སླབ་མི་ནང་ད་ལས་ཕར་འཛམ་གླིང་སྤྱི་ཚོགས་ཀྱི་འཆར་གཞི་འདི་རྒྱལ་ཁབ་ནང་སྟབས་མ་བདེ་བའི་གནས་སྟངས་ཚུ་གུ་གཞི་བཞག་སྟེ་འབད་དགོ་ཟེར་ཨིན་མས། We must make sure that there is an alignment. ང་བཅས་ཀྱི་ལས་རིམ་ཚུ་གོ་རིམ་སྒྲིག་སྟེ་ཡོདཔ་ཨིནམ་ངེས་གཏན་བཟོ་དགོ། གནད་དོན་ཁག་ཆེ་ཤོས་ཅིག་ད་རེས་འབྲུག་ལུ་ཡོད་མི་འཛམ་གླིང་སྤྱི་ཚོགས་ཀྱི་སྡེ་ཚན་གྱིས་རྒྱལ་ཁབ་ཀྱི་བརྟག་ཞིབ་འབད་བའི་བསྒང་ཡོད། དེ་ཡང་རྒྱལ་ཁབ་ཀྱི་དཔལ་འབྱོར་དང་མི་སྡེའི་གནས་སྟངས་ཚུ་གི་སྐོར་ལས་བརྡ་དོན་བསྡུ་ནིའི་དོན་ལུ་ཨིན། The social profile of the country. ལོ་ལྔའི་འཆར་གཞི་13པ་འདི་དུས་ཅི་ལོ་མཇུག་བསྡུ་ཁམས་ལུ་འགོ་བཙུགས་ནིའི་ལས་རིམ་ཡོད་རུང་འཆར་གཞི་གི་ཡིག་ཆ་ཚུ་མཐའ་དཔྱད་བཟོ་མ་ཚརཝ་ཨིན་མས། We need to have, of course, the 13th plan finalised so that we can then ང་བཅས་ཀྱིས་གོང་འཕེལ་མཉམ་འབྲེལ་གྱི་ལས་རིམ་ཚུ་འབྲུག་གི་དགོས་མཁོ་དང་བསྟུན་ཏེ་གཙོ་རིམ་སྒྲིག་ནིའི་དོན་ལུ་འཆར་གཞི་13པ་འདི་མཐའ་དཔྱད་བཟོ་དགོཔ་འདུག། ཕྱི་འབྲེལ་བློན་པོ་དང་བློན་ཆེན་གྱིས་ང་བཅས་ལུ་འཆར་གཞི་འདི་སྤྱི་ཟླ་གསུམ་པ་མཇུག་ཁམས་དང་ཡང་ཅིན་ལོ་བར་ཁམས་ཅིག་ལུ་གྲ་སྒྲིག་འགྱོ་འོང་ཟེར་སླབ་དེས། That sometime towards the end of March, the middle of the year, the plan will be ready. ད་རུང་ལུང་ཕྱོགས་མདོ་ཆེན་གྱིས་སླབ་མི་ནང་གོང་འཕེལ་གྱི་དོན་ལས་འཛམ་གླིང་སྤྱི་ཚོགས་ཀྱི་ལས་རིམ་ཚུ་འབྲུག་གི་རྒྱལ་ཡོངས་གཙོ་རིམ་དང་བསྟུན་གོ་རིམ་སྒྲིག་ནི་འདི་ཁག་ཆེ་ཟེར་ཨིན་མས། རྒྱལ་ཁབ་ནང་སྡོད་པའི་རིང་ལུང་ཕྱོགས་མདོ་ཆེན་གྱིས་འཛམ་གླིང་སྤྱི་ཚོགས་ཀྱི་ཧོངས་ལས་འབྲུག་ལུ་ཆ་རོགས་ག་དེ་སྦེ་འབད་ཚུགས་ནི་ཨིན་ན་གི་སྐོར་ལས་གཞུང་གི་ཆེ་མཐོའི་འགོ་དཔོན་ཚུ་དང་མི་སྡེ་ལས་ཚོགས་ཀྱི་འཐུས་མི་ཚུ་དེ་ལས་གོང་འཕེལ་གྱི་མཉམ་རོགས་གཞན་ཚུ་དང་ཕྱད་དེ་བསྟུན་གྲོས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཏེ་ལུང་ཕྱོགས་མདོ་ཆེན་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་ཚུ་ཡོད་མི་འདི་ལྟ་མ་ཆུ་ཚོད་9འི་གནས་ཚུལ་གྱི་ཤུལ་ལས་རྒྱང་བསྒྲགས་ཞུ་འོང་ཟེར་ཞུ་ནི། གཞལམ་སྒང་རྫོང་ཁག་པན་སྦང་གི་ཏེ་ས་གནས་ཏུང་ཀུ་འདན་པ་ལུ་ཡོད་པའི་མར་ཁུ་བླུགས་ས་གི་ས་གོ་ནང་ལུ་ཏེ་སྣུམ་འཁོར་ཚུ་ལུ་ཌི་ཟེལ་མར་ཁུ་འདི་མ་བྱིན་པར་བདུན་ཕྲག་གཉིས་དེ་ཅིག་ལང་དོ་ཡོདཔ་ཨིན་པས། ཏེ་དེ་མར་ཁུ་གི་པམཔ་ཅིག་མེདཔ་ཐལ་ཏེ་ཡོད་ནི་དེ་གིས་ཨིན་མས། ཏེ་མར་ཁུ་བླུགས་ས་གི་ས་གོ་དེ་ས་གནས་དེ་ཁར་སྣུམ་འཁོར་གྱི་མར་ཁུ་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་སྤྱི་ལོ་2018ལུ་བཙུགས་ནུག། ཨིན་རུང་ཏེ་མར་ཁུ་བླུགས་ནི་གི་འཕྲུལ་ཆས་ཚུ་འཕྲལ་འཕྲལ་ར་མེདཔ་ཐལ་ཏེ་སྦེ་ལུས་དོ་ཡོདཔ་ཨིན་པས། པན་སྦང་ལུ་སྣུམ་འཁོར་ཡོད་མི་ཚུ་དང་ས་གནས་དེ་ཁ་ལས་རྒྱུན་འགྲུལ་འཐབ་མི་ཚུ་གིས་བཤད་མི་ནང་ཏུང་ཀུ་བསྟན་པ་ལུ་ཡོད་པའི་མར་ཁུ་བླུགས་སའི་ས་གོ་ནང་ལས་མར་ཁུ་དགོཔ་ད་ར་སྟབས་མ་བདེཝ་ཚུ་ཐོན་ཏེ་སྡོདཔ་མས་ཟེར་ཨིན་མས། ད་རེས་མར་ཁུ་ཌི་ཟེལ་བླུགས་ནི་གི་པམཔ་འདི་མེདཔ་ཐལ་ཡོདཔ་ཨིན་མས། སྐབས་སྐབས་འདི་བདུན་ཕྲག་རེ་བདུན་ཕྲག་གཉིས་གཉིས་གསུམ་གསུམ་ལུས་མས་ལགས། བརྟན་ཏོག་ཏོ་ཅིག་མིན་འདུག་ལགས། སྐབས་སྐབས་པེ་ཊོལ་འདུག། སྐབས་སྐབས་ཌི་ཟེལ་འོང་མས། ཨ་ནི་མས་ཨིན་མས་ལགས། མེདཔ་ད་ང་བཅས་ངང་ལམ་ལས་ར་ལེན་དོ་ལགས། ཡོད་ཤེས་ཀྱིས་མ་ཚད་ད་རྫོང་ཁག་ཁལ་གཅིག་གི་མི་ནཱ་ལས་ངང་ལམ་ལས་ཡར་ད་ཏིང་ཏི་སྦེ་བརྒྱུད་དེ་ཡར་རྒྱལ་ས་ལྟེ་བ་ནང་བརྒྱུད་དེ་འབད་རུང་ནཱ་ལས་མར་ཁུ་ད་བླུག་འབད་ནི་དེ་གིས་ས་ཨ་ནི་སྦུག་ན་ཚུད་ནི་དེ་གིས་ལགས་གནམ་མེད་ས་མེད་དཀའ་ངལ་ཡོད་ལགས། མར་ཁུ་འཕྲལ་འཕྲལ་ར་སྐབས་སྐབས་བདུན་ཕྲག་གཅིག་ནང་ད་ཨ་ནི་སྦེ་དཀའ་ངལ་ཐོན་འོང་ལགས། སྐབས་སྐབས་འདི་ཏེ་ཟླཝ་གཅིག་གི་ནང་དཀའ་ངལ་ཐོན་ཏེ་སྦེ་གནམ་མེད་ས་མེད་དཀའ་ངལ་ཡོད་ལགས། མར་ཁུ་གི་འདི་ཨ་ནི་དཀའ་ངལ་འདི་གནམ་མེད་ས་མེད་སེལ་དགོཔ་འདུག་ལགས། ང་བཅས་མི་སེར་ཁར། མར་ཁུ་གི་ཐད་ཁར་ད་འདི་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་འདི་དམ་ཅིག་ལུ་མར་ཁུ་ར་ཨེ་ཝེ་ལེ་བཱལ་མི་ལྷོད་པས། ཏེ་མར་ཁུ་ཡོད་སླབ་ད་ལུ་འཕྲལ་འཕྲལ་མེ་ཤིན་འདི་མེདཔ་འགྱོ་ཞིནམ་ལས་ད་ཨ་ནི་སྦེ་ཧབ་ཏ་ཡང་མ་ཚད་པར་ཟླཝ་སྦེ་ར་ལུས་མས་ལགས། མར་ཁུ་བླུགས་ས་ལུ་ཡོད་པའི་དམ་ཅན་སྣུམ་ལས་འཛིན་གྱི་འགོ་དཔོན་ཚུ་གིས་སྟབས་མ་བདེཝ་འདི་མགྱོགས་པ་ར་སེལ་འོང་ཟེར་བཤད་ཅི། ཏེ་རྒྱལ་ཁབ་ནང་འཁོད་ལུ་འཕྲུལ་རིག་གི་མཁས་མཆོག་ཚུ་མེདཔ་ལས་ལས་སྡེ་དེ་གིས་རྒྱ་གར་གྱི་སྣུམ་ལས་སྡེ་ནང་ལས་མཁས་མཆོག་ཅིག་ལས་མི་འཚོལ་ཏེ་ཡོདཔ་ད་ མཁས་མཆོག་འདི་ད་ལྟོ་མ་ལྷོདཔ་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་ལུ་ཡོད་པའི་ལུང་ཕྱོགས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ཡིག་ཚང་ནང་ལས་འགོ་དཔོན་ཅིག་གིས་བཤད་མི་ནང་ཡིག་ཚང་དེ་གིས་མགྱོགས་པ་ར་མར་ཁུ་བླུག་ནི་གི་པམཔ་རྙིངམ་ཚུ་གི་ཚབ་ལུ་ཨོ་ཊོ་གི་པམཔ་གསརཔ་ཚུ་བཙུགས་འོང་ཟེར་བཤད་ཅི། ཏེ་པམཔ་གསརཔ་ཚུ་ཡང་དགེ་ལེགས་ཕུག་ལུ་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་གི་ལས་འགུལ་གཉིས་པ་འདི་ད་རིས་སྤུ་ན་ཁ་ལུ་སྒོ་འབྱེད་འབད་ནུག། ཏེ་བདེ་སྲུང་རྒྱལ་ཡོངས་ཞབས་ཏོག་ལས་རིམ་ཅིག་ཨིན་མི་ཏེ་ལས་འགུལ་འདི་གིས་ད་རེས་ཀྱི་ནང་ལུ་ཏེ་ཐོན་ཤུགས་ཆེ་བའི་ཤིང་འབྲས་ཀྱི་ལྕངམ་ཚུ་བཙུགས་ནི་ཨིན་མས། ད་རིས་ལས་འགུལ་སྒོ་འབྱེད་དང་འབྲེལ་པི་ཀཱན་ནཊ་གི་ལྕངམ་བདུན་བཙུགས་ཡོདཔ་ཨིན་མས། ཏེ་ལས་འགུལ་ཐེངས་གཉིས་པའི་ནང་གུ་ལི་དང་ཨལ་མོནཌ་དེ་ལས་ཀི་ཝི་ལ་སོགས་པའི་ཤིང་འབྲས་ཀྱི་ལྕངམ་ཚུ་བཙུགས་ནི་ཨིན་མས། བ་འཇོ་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ནང་ལས་འགོ་དཔོན་ཚུ་གིས་ཤིང་གི་ལྕངམ་ཚུ་བདག་འཛིན་འབད་ཐངས་ཀྱི་སྐོར་ལས་འགྲེམས་སྟོན་འབད་ནུག། ཏེ་ལས་འགུལ་ཐེངས་དང་པའི་སྐབས་ཤིང་འབྲས་ཀྱི་ལྕངམ་ས་ཡ་གཅིག་དང་འབུམ་གཅིག་ལྷགཔ་ཅིག་བཙུགས་ཡོད་ས་ལས་བརྒྱ་ཆ་30་དེ་ཅིག་ཤི་ཡོདཔ་ཨིན་མས། དུས་ཅི་གི་ཐེངས་གཉིས་པ་གི་ནང་ལུ་ཏེ་དུས་ཅི་གི་ས་ཡ་གཅིག་འདི་གིས་མ་དོ་བར་ན་ཧིང་བརྒྱ་ཆ་30་ཤི་མི་གུ་ལུ་རྩིས་རྐྱབ་ཞིནམ་ལས་དུས་ཅི་འབད་བ་ཅིན་ཏེ་ང་བཅས་ར་གི་ས་ཡ་གཅིག་དང་འབུམ་གསུམ་དེ་ཅིག་གི་རྩིས་འབད་སྦེ་ལག་ལེན་འཐབ་དོ། ལས་འགུལ་ཐེངས་གཉིས་པ་ནང་རྒྱལ་ཁབ་ནང་འཁོད་ལས་བདེ་སྲུངཔ་སྟོང་ཕྲག་གཉིས་ལྷགཔ་ཅིག་གིས་གྲལ་ཁར་གཏོགས་ནི་ཨིན་མས། དུས་ཅི་གི་ཐད་ཁར་ཡོདཔ་ད་ལུ་དུས་ཚོད་ཁར་ལུ་ཀྲིག་ཀྲི་སྦེ་སྦེ་ད་རེས་ལས་ཨིན་པ་ཅིན་དུས་ཚོད་ཀྲིག་ཀྲི་ཨིན་ཟེར་ཞུ་ནི་ལགས། ས་དམའ་ས་གི་ཐོག་གཅིག་དང་དེ་ལས་ས་ཁ་མཐོ་ས་གི་ཐོག་གཅིག་ཡོད་ཟེར་ཞུ་ནི། ཏེ་ཁ་དམའ་ས་གི་ནང་ལུ་ཟླཝ་གཉིས་ཀྱི་རིང་ནང་ལུ་བཙུགས་ཚུགསཔ་སྦེ་འབད་ནི་གི་དམིགས་གཏད་ཅིག་དང་དེ་ལས་ཏེ་ཡར་ཁ་མཐོ་ས་གི་ཨིན་པ་ཅིན་ད་རུང་ཟླཝ་གཉིས་ཀྱི་རིང་ནང་ལུ་བཙུགས་ཚརཝ་སྦེ་འབད་ནི་གི་དམིགས་གཏད་འབདཝ་ད་ལུ་བསྡོམས་ཀྱིས་ཟླཝ་བཞི་གི་ནང་འཁོད་ནང་། ཤིང་འབྲས་ཀྱི་ལྕངམ་ཚུ་ཡང་སོ་ནམ་དང་སྒོ་ནོར་ལྷན་ཁག་གིས་བཀྲམ་ནི་ཨིནམ་ད་དེ་ནང་ལུ་ནང་འདྲེན་འབད་ཡོད་པའི་ལྕངམ་ཚུ་ཡང་འོང་ནི་ཨིན་མས། ཏེ་རྒེད་འོག་ཁག་ཚུ་ནང་ཤིང་འབྲས་ཀྱི་ལྕངམ་བཙུགས་ནིའི་ལས་རིམ་དེ་ཡང་སོ་ནམ་འགོ་དཔོན་ཚུ་གིས་འགོ་འདྲེན་འཐབ་སྟེ་ལྟ་རྟོག་འབད་ནི་ཨིན་མས། ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་དང་པ་དེ་ན་ཧིང་སྤྱི་ཟླ་གསུམ་པའི་ནང་འགོ་འདྲེན་འཐབ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་གི་གཞུང་ལམ་དང་ཏེ་དེ་གི་ནང་ལས་ཡང་ཤར་དང་ནུབ་ཕྱོགས་ཀྱི་གཞུང་ལམ་ཚུ་ཏེ་ད་ལས་ཕར་ཕྱགས་སྙིགས་ཚུ་མེད་པར་ཧིང་སངས་ས་སྦེ་མཐོང་ཚུགས་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ཡང་ཊེན་ཊེཀ་ལས་འགུལ་གྱིས་ཏེ་གཞུང་ལམ་ཉམས་བཅོས་ཀྱི་ལཱ་འབད་མི་དང་འབྲེལ་གཞུང་ལམ་ཚུ་དང་ཏེ་ཕྱགས་བདར་གྱི་ལས་རིམ་ཡང་འགོ་འདྲེན་འཐབ་ནི་སྦེ་ཡོདཔ་ཨིན་མས། མི་དབང་རྒྱལ་སྲས་མཆོག་དགུང་ལོ་74 པའི་འཁྲུངས་སྐར་དུས་སྟོན་བརྩི་སྲུང་ཞུཝ་དང་འབྲེལ་རྒྱལ་ས་ལུ་སྦེ་The Cleanliness Drive ཟེར་མི་མཉམ་འབྲེལ་གྱི་ལས་རིམ་དེ་འགོ་འབྱེད་འབད་ཡོདཔ་ཨིན། ཏེ་ལས་རིམ་དེ་ཡང་ཊེན་ཊེཀ་ལས་འགུལ་དང་ཀི་ལིན་བྷུ་ཊཱན་ལས་སྡེ་དེ་ལས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཚུ་ཁ་བསྡོམས་ཏེ་འགོ་འདྲེན་འཐབ་ཨིན་མས། ཏེ་ཊེན་ཊེཀ་ལས་འགུལ་ནང་ལས་འགོ་དཔོན་ཚུ་གིས་ལས་རིམ་དེ་ཡང་ན་གཞོན་ཚུ་གི་ནང་དུ་ལུ་གཙང་སྦྲ་གི་སྐོར་ལས་གོ་བརྡ་སྤེལ་ཐབས་ལུ་ཨིནམ་སྦེ་བཤད་ཅི། Project Dantak, as on date, is maintaining almost close to 600 ད་རེས་ཌན་ཊེཀ་ལས་འགུལ་གྱིས་འབྲུག་ལུ་ལམ་ཀི་ལོ་མི་ཊར་600་དེ་ཅིག་རྒྱུན་སྐྱོང་འཐབ་དོ། ཏེ་ང་བཅས་ཀྱིས་ལམ་དེ་ཚུ་ཕྱགས་བདར་རྐྱབ་ཚུགས་པ་ཅིན་འབྲུག་རྒྱལ་ཁབ་འདི་གཙང་སྦྲ་དང་ལྡནམ་སྦེ་བཞག་ནི་ནང་ལྷན་ཐབས་འབད་ཚུགས་ཅི་ཟེར་མནོ་ནི་མས། ད་རུང་ལམ་དེ་ཚུ་བདའ་སྟེ་ལྟ་བཤལཔ་ཚུ་བརྩིས་ཏེ་སྣུམ་འཁོར་ལེ་ཤ་རྒྱུན་འགྲུལ་འཐབ་ཨིན། Paro International Airport to Thimphu, which has got the highest volume of traffic. ཌན་ཊེཀ་ལས་འགུལ་གྱིས་དུས་དང་དུས་སུ་ཕྱགས་བདར་རྐྱབ་ནི་ཨིནམ་ད་ཀི་ལིན་བྷུ་ཊཱན་ལས་སྡེ་གི་ཁ་ཐུག་ལས་མི་ཚུ་ལུ་ཕྱགས་སྙིགས་འཛིན་སྐྱོང་གི་སྐོར་ལས་གོ་བརྡ་སྤེལ་ནི་ཨིན་མས། Our teams at a fixed interval, depending upon the frequency of the traffic. ང་བཅས་ཀྱི་སྡེ་ཚན་ཚུ་གིས་སྣུམ་འཁོར་རྒྱུན་འགྲུལ་གྱི་གྱངས་ཁ་ཚུ་གུ་གཞི་བཞག་སྟེ་བདུན་ཕྲག་གཅིག་ནང་ཚར་རེ་དང་ཡང་ཅིན་བདུན་ཕྲག་གཉིས་ནང་ཚར་གཅིག། དེ་མེན་རུང་ཟླཝ་རེ་ནང་ཚར་རེ་ལམ་དེ་ཚུ་བདའ་སྟེ་ཕྱགས་བདར་རྐྱབ་ནི་ཨིན། དེ་ཡང་སྡེ་ཚན་རེ་ནང་མི་ཉུང་ཤོས་བཞི་དང་དྲུག་དེ་རེ་སྣུམ་འཁོར་གཅིག་བདའ་སྟེ་ཐོན་འོང་། The waste disposal bags will clean the highways. There are a lot of initiatives being done and there is no follow up. ལས་རིམ་ཁག་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོད་རུང་དུས་ཚོད་འཕྲོ་མཐུད་དེ་འབད་མི་མིན་འདུག། ད་རེས་སྤྱི་ཟླ་གཉིས་པ་དང་གསུམ་པའི་ནང་ང་བཅས་ཀྱིས་གཞུང་ལམ་བདའ་སྟེ་ཕྱགས་སྙིགས་ག་དེ་སྦེ་ར་འདུག་ག་ལྟ་ཞིབ་འབད་ནི་ཨིན། ང་བཅས་ཀྱིས་རྫོང་ཁག་དང་ཁྲོམ་སྡེ་གཞན་ཚུ་དང་གཅིག་ཁར་ལཱ་འབད་འོང་། ཏེ་ཀི་ལིན་བྷུ་ཊཱན་གྱི་གོ་བརྡ་སྤེལ་ནི་ལུ་གཙོ་བོ་བཏོན་ནི་ཨིན། Where the road are and also with the ཁྲོམ་སྡེས་ལ། ཁོང་གི་ལཱ་འགོ་དང་འཁྲིལ་བ་ཅིན་ཐིམ་ཕུག་དང་སྤ་རོ་གི་གཞུང་ལམ་བདའ་སྟེ་ཕྱགས་བདར་འདི་བདུན་ཕྲག་ཨ་རྟག་ར་རྐྱབ་ནི་སྦེ་ཨིན་མས། དེ་ལས་དམ་ཆུ་ལས་ཧཱ་འདམ་ཐང་ཚུན་དང་ཧཱ་ལས་སྤ་རོ་ཚུན་དེ་བཟུམ་སྦེ་བསམ་གྲུབ་ལྗོངས་མཁར་ལས་བཀྲ་ཤིས་སྒང་ཚུན་གྱི་གཞུང་ལམ་ཚུ་ཟླཝ་རེ་ནང་ཚར་རེ་ཕྱགས་བདར་རྐྱབ་ནི་ཨིན་མས། དེ་བཟུམ་སྦེ་ཕུན་ཚོགས་གླིང་ལས་ཆུ་འཛོམས་ཀྱི་གཞུང་ལམ་བདའ་སྟེ་ཕྱགས་བདར་འདི་བདུན་ཕྲག་གཉིས་ཀྱི་བར་ན་ཚར་རེ་རྐྱབ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ད་ད་ཅི་ཁ་གསལ་སྦེ་ཕུལ་མ་ཚུགས་མི་ཏེ་གནས་ཚུལ་འདི་ད་ལྟོ་ཁ་གསལ་སྦེ་ལོག་རྒྱང་བསྒྲགས་ཞུ་གེ་ཟེར་ཞུ་ནི། བསམ་གྲུབ་ལྗོངས་མཁར་དང་ཏེ་དེ་གི་ཉེ་འདབས་ཀྱི་རྫོང་ཁག་ཚུ་གིས་ཏེ་ད་ལས་ཕར་གསོ་བའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགས་ནི་ཨིན་པས། ཏེ་ད་རེས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་7བཞེས་པའི་འཁྲུངས་སྐར་གྱི་ཉིནམ་དང་འབྲེལ་ཏེ་གསོ་བའི་ལྷན་ཁག་གིས་བདེ་བ་ཐང་ལུ་ནད་པའི་ཉལ་ཁྲི་ཏེ་40འབད་མི་འཇིགས་མེད་རྡོ་རྗེ་དབང་ཕྱུག་བསྟན་སྲུང་དམག་སྡེ་སྨན་ཁང་གསརཔ་གྲུབ་ཡོད་མི་དེ་སྒོ་འབྱེད་འབད་ནུག། ནདཔ་གི་ཉལ་ཁྲི་40ཡོད་མི་སྨན་ཁང་དེ་ནང་ལས་ཧེ་མ་ལས་ཡོད་པའི་གསོ་བའི་ཞབས་ཏོག་ཚུ་དང་གཅིག་ཁར་མོ་ནད་ཀྱི་སྨན་བཅོས་དང་གཤག་བཅོས་ཕོཝ་ནང་ལུ་བརྟག་དཔྱད་འབད་ནི་གི་ཨེན་ཌོ་སི་ཀོ་པི་དང་ཨ་ལུའི་སྨན་བཅོས་ཀྱི་དམིགས་བསལ་གྱི་ཞབས་ཏོག་ཚུ་བྱིན་ནི་ཨིན་མས། ད་རུང་གསོ་བའི་ལྷན་ཁག་གིས་སྨན་ཁང་དེ་ནང་ལུ་སི་ཊི་སི་ཀེན་དང་མཁལ་རྡོག་དང་འབྲེལ་བའི་ནདཔ་ཚུ་གི་དོན་ལས་ཁྲག་སེལ་རྐྱབ་ནི་གི་འཕྲུལ་ཆས་ཡང་མགྱོགས་སུ་ཅིག་སྦེ་བཙུགས་འོང་ཟེར་བཤད་ཅི། ཏེ་བསྟན་སྲུང་དམག་སྡེའི་སྨན་ཁང་དེ་གིས་བསམ་གྲུབ་ལྗོངས་མཁར་གྱིས་མ་དོ་བར་པདྨ་དགའ་ཚལ་དང་བཀྲ་ཤིས་སྒང་གི་མི་སེར་ཚུ་ལུ་ཡང་ཕན་ཐོགས་ནི་ཨིན་མས། མར་བདེ་བ་ཐང་འབད་བ་ཅིན་ང་བཅས་ནཱ་པདྨ་དགའ་ཚལ་ལུ་གནམ་མེད་ས་མེད་ཐག་ཉེ་འབད་ནི་དེ་གིས་གནམ་མེད་ས་མེད་སྟབས་བདེ་བས་ལགས། ད་ང་བཅས་ནཱ་ག་རི་རེ་མ་ཐོབ་རུང་ནཱ་སྣུམ་འཁོར་ཊཱག་ཇིབ་སམ་གྱི་ཊཱག་ནང་འཛུལ་སྦེ་མར་འགྱོ། དྲོ་པ་དེ་ཅིག་དྲོ་པ་གསུམ་དེ་ཅིག་ལུ་ནཱ་ལས་ལྷོང་ཇིབ་སམ་ཊཱག་ནང་འགྱོ། མར་འགྱོ་ཅེཀ་རྐྱབ་སྨན་རེ་ལེན། དོ་རུང་ཕྱི་རུ་ནཱ་པདྨ་དགའ་ཚལ་ལོག་ལྷོད་ཚུགས་མས་ཟེར་ཞུ་ནི། བདེ་བ་ཐང་ལུ་ཨ་ནི་བཟུམ་སྨན་ཁང་སྦོམ་ཅིག་སྒོ་ཕྱེ་འབད་ནི་དེ་གིས་མི་སེར་འདི་ཚུ་གིས་ཟད་འགྲོ་གི་ཐད་ཁར་ལས་འབད་རུང་ཏེ་ག་ཅི་གི་ཐད་ཁར་ལས་འབད་རུང་ང་བཅས་མི་སེར་འདི་ཚུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཅ་ཆས་དང་མཐུན་རྐྱེན་དེ་ལས་དྲུང་འཚོ་འདི་ཚུ་ག་ར་ཧེ་མ་བ་དྲག་སྦེ་ཁྱད་ཆོས་འདི་ཚུ་ཏེ་གནང་འོང་མནོ་བའི་གི་རེ་བ་ཡོད། ཨ་ནི་བཟུམ་ཅིག་གནངམ་འདྲཝ་ཅིག་འབད་བ་ཅིན་ང་བཅས་མི་སེར་ཚུ་ལུ་ཡང་ཕན་ཁེ་ར་ཕན་ཐོགས་ནི་མས་ཟེར་ཞུ་ནི། ཨ་ཧ་དུ་ཁ་ནི་ལུ་སྨན་ཁང་ཟེར་མི་ཐོར་ཤ་ལགས། ང་བཅས་ཀྱི་གཡུས་ཁ་ལུ་སྨན་ཁང་ཆུང་ཀུ་ཅིག་ལས་བརྒལ་མེདཔ་ལས་གཤག་བཅོས་སྦོམ་འབད་དགོ་པ་ཅིན་འབད་མི་ཚུགས། ཏེ་འཕྲལ་ཁམས་ཅིག་ཁར་ངེའི་ཆ་རོགས་ཀྱི་ཨམ་སྲུ་ན་སྟེ་མོང་སྒར་སྨན་ཁང་ནང་ལུ་འབག་འོང་ཡི། ཨིན་རུང་སྨན་ཁང་ནང་ལྷོདཔ་ད་དྲུང་འཚོ་མིན་འདུག། དེ་གིས་སྦེ་ང་བཅས་ནཱ་གི་སྨན་ཁང་ནང་ལུ་འོང་ཡི། ཏེ་སྨན་ཁང་འདི་རྒྱ་གར་གཞུང་གིས་དངུལ་ཀྲམ་ས་ཡ་500རྒྱབ་སྐྱོར་གནང་སྟེ་སྤྱི་ལོ་2016ལས་རྐྱབ་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། འབྲུག་པའི་སྐྱེས་ལོ་21མན་ཆད་ཀྱི་ཨམ་སྲུའི་རྐང་རྩེད་སྡེ་ཚན་གྱིས་ཏེ་སཱཕ་གི་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་གྲལ་ཁར་གཏོགས་པའི་བསྒང་ཡོདཔ་ཨིན་པས། ཏེ་ད་རེས་འབྲུག་པའི་སྡེ་ཚན་འདི་བལ་པོ་གི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་བའི་སྐབས་བལ་པོ་གི་སྡེ་ཚན་གྱིས་ཏེ་སྡེ་ཚན་འདི་ལས་ཕམ་སོཔ་ཨིན་པས། ཏེ་དེ་བལ་པོ་གི་ཨམ་སྲུའི་སྡེ་ཚན་གྱིས་བར་མཚམས་མ་ལེན་པའི་ཧེ་མ་གོལ་གཉིས་དང་ཏེ་བར་མཚམས་ཀྱི་ཤུལ་ལས་གོལ་གཉིས་བཙུགས་ཏེ་སྦེ་ཏེ་བསྡོམས་ཀྱིས་གོལ་བཞི་བཙུགས་ཏེ་ཡོད་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་པས། ཏེ་འབྲུག་པའི་སྡེ་ཚན་གྱི་རྩེད་འགྲན་མཇུག་འདི་གཟའ་ལྷགཔ་གི་ཚེ་བང་ལ་དེཤ་གི་རྒྱལ་ཁབ་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། བདེ་བ་ཐང་ལུ་ཉལ་ཁྲི་40འབད་མི་འཇིགས་མེད་རྡོ་རྗེ་དབང་ཕྱུག་བསྟན་སྲུང་དམག་སྡེ་སྨན་ཁང་གསརཔ་གྲུབ་ཡོད་མི་འདི་ད་རེས་སྒོ་འབྱེད་འབད་ནུག། ཤིང་འབྲས་ཀྱི་ལྕངམ་ས་ཡ་གཅིག་ཏེ་བཙུགས་ནིའི་ལས་འགུལ་གཉིས་པ་འདི་ད་རེས་སྤུ་ན་ཁ་ལུ་སྒོ་འབྱེད་འབད་ནུག། ལྷོ་ཨེ་ཤི་ཡན་རྐང་རྩེད་ཚོགས་པའི་སྐྱེས་ལོ་21མན་ཆད་ཀྱི་ཏེ་ཨམ་སྲུའི་རྐང་རྩེད་འགྲན་བསྡུར་གྱི་ནང་ད་རེས་འབྲུག་པའི་སྡེ་ཚན་འདི་བལ་པོ་གི་སྡེ་ཚན་ལས་ཕམ་སོཔ་ཨིན་མས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ཏེ་ས་གནས་ཁག་ཚུ་ནང་ལུ་མང་ཤོས་ཅིག་ས་སྨུག་སྤུབ་ནི་ཨིནམ་ད་ཏེ་ཕྱི་རུ་ཁམས་ཅིག་ལས་བྱང་ཕྱོགས་དང་ཏེ་དབུས་ཕྱོགས་ཏེ་དེ་ལས་ཤར་དང་ནུབ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་མགར་ས་དང་ཧཱ་དེ་ལས་ཀྲོང་གསར་དང་ཏེ་བུམ་ཐང་ཏེ་དེ་བཟུམ་སྦེ་ཏེ་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ལུ་ཏེ་རྒྱལ་ཁབ་ཀྱི་ནུབ་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་ཨིན་པས། ད་འཕྲོ་མཐུད་དེ་སྦེ་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་12པའི་ཚེས་16ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཁང་བཟང་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་12པའི་ཚེས་17ཏེ་གཟའ་ལྷགཔ་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་འགོ་བཙུགས་ནི་དང་གཉེན་རྐྱབ་ནི་གོང་མའི་ཞབས་སར་བཅར་ནི་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་ཏེ་ལས་རིམ་གྱི་ནང་ལུ་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཏེ་རྒྱལ་ཁབ་ནང་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་གི་ཏེ་ལས་འགུལ་གོ་རིམ་གཉིས་པའི་གི་སྐོར་ལས་གྲོས་བསྡུར་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཅའ་ཁྲིམས་2011ཅན་མའི་གི་དགོངས་དོན་དང་འཁྲིལ་ཐིམ་ཕུག་བརྒྱ་འཁོར་སོ་ནམ་ཚོང་ཁྲོམ་ལུ་ཡོད་པའི་གི་ཆོག་ཐམ་ཨང་R1010706ཅན་མ་འཆང་མི་ཚེ་རིང་ལེགས་པ་ཚོང་ཁང་བ་བི་ས་ལུ་ཡོད་པའི་ཆོག་ཐམ་ཨང་R1011419ཅན་མ་འཆང་མི་GLT Fruits and Vegetable དར་དཀར་ན་ཆོག་ཐམ་ཨང་MT3004519ཅན་མ་འཆང་མི་གོ་པཱལ་ཚོང་ཁང་དར་དཀར་ན་ཆོག་ཐམ་ཨང་MT3007096ཅན་མ་འཆང་མི་པའུ་ཌེལ་ཚོང་ཁང་ཕུན་ཚོགས་གླིང་ལུ་ཡོད་པའི་ཆོག་ཐམ་ཨང་R2000418ཅན་མ་འཆང་མི་ཨ་ཇེ་ཚོང་ལས་ཆོག་ཐམ་ཨང་R2000171ཅན་མ་འཆང་མི་བསོད་ནམས་སྒྲོལ་མ་ཚོང་ལས་དེ་ལས་ཐིམ་ཕུག་ལུ་ཡོད་པའི་ཆོག་ཐམ་ཨང་R1005919ཅན་མ་འཆང་མི་ཨི་ལའིཊ་ཨེན་ཊར་པྲའིཛ་ཕུན་ཚོགས་གླིང་ལུ་ཡོད་པའི་ཆོག་ཐམ་ཨང་R1008742ཅན་མ་འཆང་མི་འབྲུག་ཧོ་རི་ཛོན་ཐིམ་ཕུག་ལུ་ཡོད་པའི་ཆོག་ཐམ་ཨང་R1001428 ནུབ་སྒང་ཚོང་ཁང་དང་ཆོག་ཐམ་ཨང་R1004981ཅན་མ་འཆང་མི་སེལསི་ཛོན་ཆོག་ཐམ་ཨང་R1003939ཅན་མ་འཆང་མི་ཨེན་ཇི་ཨེན་ཊར་པྲའིཛ་བཀྲ་ཤིས་གཡང་རྩེ་ལུ་ཡོད་པའི་ཆོག་ཐམ་ཨང་6010077ཅན་མ་འཆང་མི་ཡོ་སེལ་མ་ཕེ་བི་རི་ཀེ་ཤཱན་ཡུ་ནིཊ་མཇུག་ར་ཆུ་ཁ་ནོར་གྱི་ལམ་ལུ་ཡོད་པའི་ཆོག་ཐམ་ཨང་2008623ཅན་མ་བྷུ་ཊཱན་ཕར་ནི་ཅར་མེ་ནུ་ཕེཀ་ཅ་རིང་ཡུ་ནིཊ་དང་གསར་སྤང་ལུ་ཡོད་པའི་ཆོག་ཐམ་ཨང་1027160ཅན་མ་འཆང་མི་འཕྲིན་ལས་རྡོ་རྗེ་ཀོན་སི་ཊྲག་ཤཱན་ཚུ་ཧེ་མ་གནས་སྐབས་ཅིག་བཀག་ཡོད་མི་དེ་བསྒྱུར་བཅོས་འབད་ཡི་ཟེར་མས། གོང་འཁོད་ཚོང་ལས་ཚུ་གིས་སྔར་ག་ཨིན་པའི་ཚོང་འབྲེལ་ཚུ་འཐབ་ཆོག་ནི་ཨིན་རུང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མ་གི་དོན་ཚན་24པ་དང་འཁྲིལཝ་ད་ཚོང་ལས་ཚུ་གིས་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཆ་མེད་མ་བཏངམ་ཚུན་ཚོད་མི་མང་གི་ལས་སྡེ་ཚུ་དང་གཅིག་ཁར་འབྲེལ་མཐུད་འབད་མི་ཆོག་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་ག་འདྲ་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199ཀླད་ཀོར་5841531དང་སྨན་གཡོགམ་དང་གཅིག་ཁར་ 9192794087 དེ་ལས་སྨན་འཇིགས་མེད་དང་གཅིག་ཁར་ 919279401187 གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་ 16 གི་རིང་གནམ་གྲུའི་ཐོག་ལས་གནས་སྐོར་བྱིན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེད་པའི་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་ 84 པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཆེན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་ 1638 ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་ 1637 ལས་ 1907 ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱི་ཡི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགསཔ་སྦེ་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་ 11 གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་ང་བཅས་ཏེ་རེས་གཟའ་སྤེནམ་ཨ་རྟག་ར་ཏེ་ཕུལ་སྲོལ་ཡོད་པའི་སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ད་རིས་ང་བཅས་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཏེ་མ་གཞི་ཏེ་ང་བཅས་བདུན་ཕྲག་ཨ་རྟག་ར་ཏེ་དོན་ཚན་སོ་སོ་གུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་འདི་ཚུ་དེ་སྦེ་ཕུལ་དོ་ཞུ་ནི། ཏེ་ད་རིས་བཟུམ་ཅིག་འབད་བ་ཅིན་ག་ར་གིས་མ་མཁྱེནམ་མེད། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་དང་ཞག་དབྱིན་ཟླ་གསུམ་པའི་གི་ནང་ལས་ར་ཏེ་ང་བཅས་ཤིང་འབྲས་ཀྱི་ལྕངམ་གྱི་རིགས་ཏེ་ཧ་ལམ་ས་ཡ་གཅིག་ཏེ་རྫོང་ཁག་ 20 གི་ནང་ལུ་ཏེ་འདི་ཚུ་བཀྲམ་སྤེལ་འབད་དེ་གིས་སྦེ་ཏེ་ང་བཅས་ཤིང་འབྲས་ཀྱི་རིགས་མ་འདྲཝ་འདི་ཚུ་ཏེ་འདི་འཛུགས་སྐྱོང་འབད་དེ་གིས་སྦེ་ཏེ་འདི་བདག་འཛིན་འཐབ་སྟེ་ཏེ་ང་བཅས་མི་སེར་ཚུ་ལུ་ཏེ་བཀྲམ་སྤེལ་ཏེ་གཞུང་གི་ཁ་ཐུག་ལས་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་འདི་དང་གཅིག་ཁར་ལུ་ཏེ་བདེ་སྲུངཔ་གི་ཏེ་རོགས་སྡེ་ཚན་ཅིག་བཟོ་ཞིནམ་ལས་སྦེ་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཏེ་ད་རེས་ཕྱག་ལཱ་མཛད་པའི་སྒང་ར་ཡོད་ཞུ་ནི། ད་ད་རེས་ཀྱི་དོན་ཚན་འདི་འབད་བ་ཅིན་ད་ད་རེས་ཏེ་ཤིང་འབྲས་ཀྱི་ལྕངམ་འདི་ཚུ་བཀྲམ་སྤེལ་འབད་ཚར་ཞིནམ་ལས་ད་འདི་ཚུ་ད་རེས་ཏེ་ང་བཅས་ར་མི་སེར་ཚུ་གིས་ག་དེ་སྦེ་ལེགས་ཤོམ་སྦེ་བདག་འཛིན་འཐབ་ཅི་ག། ཏེ་འདི་ཚུ་ཏེ་ལེགས་ཤོམ་སྦེ་བདག་འཛིན་འཐབ་སྟེ་གིས་སྦེ་ཏེ་མ་ཤི་བར་འབད་ཞིནམ་ལས་སྦེ་ཏེ་ཡུལ་ག་མི་ག་ད་འདི་ག་དེམ་ཅིག་སྦེ་སྟབས་མ་བདེཝ་ཏེ་ཤིང་འབྲས་ཀྱི་ཤིང་གི་རིགས་འདི་ཚུ་ཤི་སྟེ་གིས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཞིབ་དཔྱད་ལེགས་ཤོམ་སྦེ་གནང་ཞིནམ་ལས་སྦེ་ད་ལོག་སྟེ་གིས་སྦེ་ཚབ་ད་འདི་ཚུ་ཏེ་སྤྲོད་ཞིནམ་ལས་སྦེ་ཏེ་ད་རུང་ཨ་རྟག་ག་ཨིནམ་སྦེ་ར་ཏེ་ང་བཅས་ར་ཤིང་འབྲས་ཀྱི་རིགས་ཏེ་ལྕངམ་གྱི་རིགས་འདི་ཚུ་ཏེ་ཧ་ལམ་ས་ཡ་གཅིག་འདི་ཏེ་ང་བཅས་ཀྱིས་ཏེ་ད་ལས་གཞི་བཙུགས་འབད་དེ་ཡོད་དོ་བཟུམ་སྦེ་ར་ཏེ་འདི་བདག་འཛིན་འཐབ་ནི་གི་དོན་ལུ་ཏེ་ད་རེས་ཏེ་ཁོང་རའི་ཁ་ཐུག་ལས་ཏེ་ལྷན་ཁག་གི་ཁ་ཐུག་ལས་ཏེ་ཞིབ་དཔྱད་ཅིག་གནང་མི་ག་ར་འདུག་ཟེར་ཞུ་ནི། ཏེ་ད་རེས་ཀྱི་དོན་ཚན་འདི་ཡང་ཏེ་ང་བཅས་ར་ ད་རེས་ད་ལྟོ་ང་གིས་ངོ་སྤྲོད་ཞུ་དོ་བཟུམ་གྱི་ཏེ་དོན་ཚན་འདི་གུ་ཨིནམ་ལས་བརྟེན་ཏེ་གིས་སྦེ་ཏེ་འདི་གུ་ཏེ་འབྲེལ་བ་ཡོད་པའི་གི་ཏེ་ང་དང་གཅིག་ཁར་ལུ་ད་རེས་ཏེ་ནཱ་ཁོང་འགོ་དཔོན་གཉིས་ནཱ་བྱོན་ཏེ་ཞུ་ནི། ད་ངེ་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་ད་རེས་ང་བཅས་ཤིང་འབྲས་ལྕམ་གྱི་རིགས་ཏེ་ས་ཡ་གཅིག་ཏེ་འདི་བཀྲམ་སྤེལ་འབད་དེ་གིས་སྦེ་ཕྱག་ལཱ་གནང་མི་ནང་ལུ་ཏེ་སྡེ་ཚོགས་ཀྱི་འགོ་འདྲེན་འཐབ་མི་བསོད་ནམས་དབང་ཕྱུག་ཡོད་ཞུ་ནི། དེ་བཟུམ་སྦེ་ར་ང་བཅས་ར་ཏེ་སོ་ནམ་ལྷན་ཁག་ནང་ལས་ཏེ་གཙོ་འཛིན་འགོ་དཔོན་རྣམ་རྒྱལ་འཕྲིན་ལས། ཏེ་ད་རེས་ནཱ་གཉིས་ཀྱི་ཁ་ཐུག་ལས་ཏེ་ང་བཅས་རྒྱང་བསྒྲགས་ཞུ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཧེ་མ་ར་ནཱ་གཙོ་འཛིན་འགོ་དཔོན་ལུ་ཞུ་ད་གེ་ལགས། ད་ད་རེས་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་ཤིང་འབྲས་ཀྱི་ཏེ་ལྕམ་གྱི་རིགས་འདི་ཚུ་ཏེ་མ་བཏུབ་བཏུབ་སྦེ་བཀྲམ་སྟེ་གིས་སྦེ་ཏེ་ཧ་ལམ་ཏེ་ཟླ་ངོ་བདུན་བརྒྱད་ཅིག་ཡར་སོ་ཡི་ལགས། ད་འདི་ཚུ་ཅིག་ཏེ་ད་ལྟོ་ཚུན་ཚོད་ག་དེམ་ཅིག་བཀྲམ་ཚར་ཡི་ག། ཏེ་ད་རེས་དེ་སྦེ་ཞིབ་དཔྱད་གནང་མི་འདི་ད་ཨ་ཙི་རེ་ཏེ་སྟབས་མ་བདེ་བའི་གནས་སྟངས་རེ་ཐོནམ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་ཞིབ་དཔྱད་འགོ་བཙུགས་བཙུགསཔ་ཨིན་ན་ག་དེ་སྦེ་ཨིན་ན་ཧེ་མ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ལས་རིམ་གཟིགས་མི་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འཁྲུངས་འཁྲུངས་པའི་གི་ལས་འགུལ་ཤིང་གི་ལྕམ་ས་ཡ་གཅིག་བཙུགས་དགོ་མི་འདི་ང་བཅས་ཀྱིས་དབྱིན་ཟླ་གསུམ་པའི་ནང་ལུ་འགོ་བཙུགས་ཏེ་གིས་སྦེ་ཟླ་ངོ་གསུམ་གྱི་ནང་ལུ་ཏེ་དུས་ཅི་དབྱིན་ཟླ་བདུན་དང་ཕྱེད་དེ་ཅིག་ཁར་ང་བཅས་མཇུག་བསྡུ་ཡི་ལགས། ཏེ་མཇུག་བསྡུ་སྦེ་ད་ད་རེས་འབདཝ་ད་ཡོདཔ་ཅིག་ཟླ་ངོ་གསུམ་ལྷགཔ་ཅིག་ཡར་སོ་ཡི། ཏེ་ད་རེས་ཀྱི་ང་བཅས་ཀྱི་ལས་རིམ་འགོ་བཙུགས་དགོ་མི་གི་དམིགས་ཡུལ་གཙོ་བོ་ར་ཏེ་ང་བཅས་ཀྱི་ཤིང་གི་ལྕམ་འབད་རུང་འདྲ་དེ་བཟུམ་སྦེ་སོ་ནམ་གྱི་ཐོག་རིགས་ཐོག་ག་ཅི་ར་འབད་རུང་ང་བཅས་ཀྱིས་ཏེ་དེ་ལུ་སོ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་མར་བཙུགས་ཞིནམ་ལས་ཏེ་བདག་འཛིན་ལེགས་ཤོམ་སྦེ་མ་འབད་བ་ཅིན་ཏེ་ཤི་ནི་གི་ཉེན་ཁ་སྦོམ་ཡོད་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་མ་པ་ང་བཅས་ཀྱིས་འདི་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་ར་སྤྲོད་ཅི། སོ་ནམ་འདི་ཚུ་ལུ་ཏེ་ནེམ་བདག་འཛིན་ལེགས་ཤོམ་སྦེ་འབད་དགོ་པས། ཨིན་དེ་ར་འབད་རུང་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་འདི་ཏེ་ཤིང་གི་ལྕམ་ས་ཡ་གཅིག་འདི་ཏེ་ཨིན་ཅི་མིན་ཅི་མི་སེར་ལུ་ཕན་ཐོགས་སྦེ་བཞག་དགོ་པས། བཀའ་ཕེབས་ལས་བརྟེན་ཏེ་གིས་སྦེ་ང་བཅས་ནཱ་ལས་ཕར་ལུ་ད་རེས་ཞིབ་དཔྱད་འབད་མི་འདི་ཏེ་གལ་སྲིད་ག་དེམ་ཅིག་སྦེ་ཤིང་གི་ལྕམ་འདི་ཚུ་ཤི་སོཔ་འདྲཝ་ཅིག་འབད་བ་ཅིན་ཏེ་དེ་གྱངས་ཁ་ག་དེམ་ཅིག་ཤི་སྟེ་འདུག་ག། ཤིང་གི་རིགས་འདྲཝ་མ་འདྲཝ་ག་ཅི་ར་ཤི་སྟེ་འདུག་ག། དེ་ག་ར་ང་བཅས་དབྱེ་ཞིབ་འབད་ཞིནམ་ལས་དོ་རུང་ནཱ་ལས་ཕར་ལུ་སང་ཕོད་ཀྱི་དབྱིན་ཟླ་གཉིས་དང་གསུམ་གྱི་ནང་ལས་ང་བཅས་ཀྱིས་དོ་རུང་ཤིང་གི་ལྕམ་ལོག་འགོ་བཙུགས་ནི་སྦེ་ཨིན་ལགས། ཚབ་བཙུགས་ནི་སྦེ། ཏེ་ཨ་ནི་ཤི་ནི་གི་དོན་ལས་ད་རེས་ང་བཅས་ཀྱིས་དབྱེ་ཞིབ་ཀྱི་ལས་འགུལ་བརྩམ་མི་འདི་ཨ་ནི་གིས་ཨིན་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ། ལགས་ནཱ་གོ་རིམ་པ་ཅིག་ཨ་ནི་ཞུ་ད་དགོ་པས་ལགས། ད་ད་རེས་ང་བཅས་ར་ལྷན་ཁག་གི་ཁ་ཐུག་ལས་ལས་འགུལ་འདི་ཚུ་བརྩམས་ཏེ་འབད་རུང་ད་མར་དངོས་གཞི་སྦེ་ལག་ལེན་འཐབ་སྟེ་གིས་སྦེ་ཏེ་ཕྱག་ལཱ་གནང་མི་འདི་ནཱ་སྡེ་ཚོགས་ཚུ་གི་ཁ་ཐུག་ལས་དེ་སྦེ་གནང་མི་ལགས། ཨ་ནི་འབདཝ་ད་ལུ་ག་དེ་སྦེ་འདུག་ལགས། ད་རེས་ཞིབ་དཔྱད་ཅིག་གནང་འབདཝ་ད་ལུ་ད་ང་བཅས་ར་ཤིང་འབྲས་ཀྱི་ལྕམ་འདི་ཚུ་ད་ཨ་ཙི་རེ་ཐོ་ཕོག་སྟེ་གིས་སྦེ་ཏེ་ཤི་མི་དང་འདི་ཚུ་འདུག་ག་ལགས། ལྕམ་འདི་ཚུ་ཏེ་ད་རེས་ད་ལ་ལུ་ཅིག་ཆར་ཆུ་འབད་བའི་གི་སྟབས་ཀྱིས་སྦེ་ཤི་མི་གི་ལ་ལུ་ཅིག་ཆརཔ་མེད་པར་སྦེ་ཤི་མི་ཨ་ནི་བཟུམ་ཐོན་འདུག་པ་ལགས། ང་བཅས་ཨ་ནི་ག་དེ་སྦེ་འདུག་ལགས། ད་རེས་གནས་སྟངས་ཅིག་ལགས། ལགས། སྐུ་གཟུགས་བཟང་པོ་ལགས། ཏེ་ད་ད་རེས་ནཱ་རྒྱང་བསྒྲགས་ལས་འཛིན་ནང་ལུ་ཏེ་ད་སོ་ནམ་རིག་འཕེལ་གྱི་ཏེ་ལས་རིམ་ནང་ལུ་ང་བཅས་སྡེ་ཚན་གྱི་ཁ་ཐུག་ལས་ཏེ་ང་བཅས་ནཱ་ལས་སྦེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ད་ཅི་གི་ནཱ་གི་དྲི་བ་དང་འཁྲིལཝ་ད་ལུ་ལགས། ཏེ་ད་རེས་ང་བཅས་ཀྱིས་ཏེ་དང་ཅ་དབྱིན་ཟླ་གསུམ་གྱི་ཏ་རིག་15ལས་འགོ་བཙུགས་ཏེ་ཏེ་ཟླཝ་གསུམ་གྱི་ནང་འཁོད་ནང་ལུ་ཏེ་ང་བཅས་ཀྱི་ཤིང་འབྲས་ལྕམ་ཏེ་མི་དབང་མངའ་བདག་རིན་པོ་ཆེ་གིས་གསེར་ཁྲི་གི་གཙོ་ལས་གསོལ་རས་སྦེ་ཞུ་སྟེ་མི་སེར་རྫོང་ཁག་20གི་མི་སེར་ཡོངས་ལུ་ཏེ་དེ་ཁྱབ། ཏེ་ཨ་ནི་འདི་ཚུ་ཏེ་སོ་ནམ་དང་ནགས་ཚལ་ལྷན་ཁག་ཏེ་དེ་ལས་ང་བཅས་ཀྱི་བདེ་སྲུང་ཞབས་ཏོག་སྡེ་ཚན་གྱི་ཁ་ཐུག་ལས་ཏེ་སྤྱི་རུབ་ཀྱི་ཐོག་ལས་སྦེ་ཏེ་ཕྱག་ཞུ་སྟེ་གྲུབ་འབྲས་སྦོམ་སྦེ་ཐོན་མི་འདི་ད་ད་རེས་ཟླཝ་གསུམ་དེ་ཅིག་གི་རྒྱབ་ལས་ཏེ་ད་རེས་ང་བཅས་ཀྱིས་འདི་ཚུ་ག་དེ་སྦེ་བསྐྱེད་དོ་ག་འདི་ཚུ་དོ་རུང་ལུ་ཏེ་སོ་ནམ་དང་ནགས་ཚལ་ལྷན་ཁག་གིས་ཏེ་དེ་ལུ་རྒྱབ་སྐྱོར་གནང་སྟེ་སྦེ་ཏེ་ང་བཅས་བདེ་སྲུང་གིས་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ཏེ་ལས་རིམ་དང་འཁྲིལཝ་ད་ང་བཅས་ཀྱིས་དབྱིན་ཟླ་10པའི་གི་ཏེ་ཏ་རིག་1ལས་ཏེ་འགོ་བཙུགས་ཏེ་ཏེ་རྫོང་ཁག་20ནང་ལུ་ཏེ་ང་བཅས་ཀྱི་བདེ་སྲུང་མཉམ་རོགས་འདི་ཚུ་ག་ར་ཨ་ནི་སྦེ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ད་ལུ་ད་རྫོང་ཁག་20འདི་ག་ར་སྟབས་གཅིག་གུ་སྦེ་ང་བཅས་ཀྱིས་ཏེ་འགོ་བཙུགས་མ་ཚུགས། ག་ཅི་སྨོ་ཟེར་བ་ཅིན་ད་དཔེར་ན་ནཱ་ཐིམ་ཕུག་བཟུམ་ཅིག་སྦེ་བཞག་པ་ཅིན་ཏེ་ནཱ་ལོ་ལྟར་གྱི་ཚེས་10དང་ཏེ་ད་ཨ་ནི་ཁ་ཐུག་རྐྱབ། ཏེ་དེ་བཟུམ་སྦེ་དབང་འདུས་དེ་ལས་ཧཱ་ཏེ་དག་པ་ཅིག་ཨ་ནི་སྦེ་འདུག་ལགས། ཏེ་ཨ་ནི་ཚུ་ང་བཅས་ཀྱིས་ཏེ་ལ་ལུ་ནང་ཕར་འདི་ང་བཅས་ཀྱིས་ཏ་རིག་1ལས་འགོ་བཙུགས་ཏེ་ཏེ་མཉམ་རོགས་འདི་ཚུ་ག་གནམ་མེད་ས་མེད་བསགས་བསགས་ཏེ་ཏེ་དོ་རུང་ང་བཅས་ཀྱིས་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཧེ་མ་གསོལ་རས་གནང་མི་སེར་ལུ་ཏེ་ཕུལ་མི་འདི་ད་ང་བཅས་ཀྱིས་ད་རུང་ལྷན་ཁག་གིས་རྒྱབ་སྐྱོར་གནང་སྦེ་ཏེ་ང་བཅས་ཀྱི་བདེ་སྲུང་གི་ཁ་ཐུག་ལས་ད་དེ་གི་མར་ག་དེ་སྦེ་ལེགས་ཤོམ་བསྐྱེད་དོ་ག་ཏེ་མེདཔ་ཐལ་ཏེ་ཡོད་ག་ཏེ་ཨ་ནི་ཐོ་འདི་ཚུ་འདི་ཏེ་རྐྱབ་སྟེ་ར་ཡོད། ད་དེ་འབདཝ་ད་ད་ལྟོ་དེ་གི་གྲུབ་འབྲས་འདི་ག་དེ་སྦེ་འགྱོ་ཡི་ག་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་ལགས་ད་ཡོདཔ་ཅིག་བདུན་ཕྲག་གཅིག་དེ་ཅིག་མས་སྨོ་ལགས། ཏེ་ཨ་ནི་འབདཝ་ད་ལུ་དེ་ལུ་ད་ལྟོ་ང་བཅས་ཀྱིས་ཏེ་ཐད་རི་བ་རི་ཨ་ནི་ཅིག་ཡར་སོང་ནུག་ཟེར་ཏེ་ཞུ་མི་ཤེས་པས། ཏེ་དེ་འབདཝ་ད་ཨ་ཙི་ཅིག་ང་བཅས་ཀྱི་མར་ལུ་མཉམ་རོགས་འདི་ཚུ་གིས་ཏེ་ད་རྒེད་འོག་དང་སྤྱི་འོག་ཏེ་དེ་བཟུམ་སྦེ་གྲོང་གསེབ་ནང་ཕར་འགྱོ་ཨ་ནི་སྦེ་ པར་དང་ཨ་ནི་ཚུ་ང་བཅས་ལུ་ཏེ་ད་ནཱ་ལུ་བཏང་འབདཝ་ད་ལུ་ཏེ་ལ་ལུ་ནང་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་ནུག་ཟེར་ཞུ་ནི་སྦེ་ཨིན། ཏེ་ལ་ལུ་ནང་ཕར་འབདན་ཏེ་ཨ་ཙི་རེ་ཐོ་ཕོག་ནུག། ཏེ་ག་ཅི་སྨོ་ཟེར་བ་ཅིན་ལ་ལུ་ད་ཁོང་གིས་སླབ་དོ་བཟུམ་འབད་བ་ཅིན་མི་རློབས་མེད། ཏེ་ཨ་ནི་འདི་ཚུ་དེ་ལས་འདི་གུ་ཁོང་ར་གིས་བཙུགས་སའི་ས་གོ་ནང་ལས་ཨ་ཙི་ཁྱིམ་ནང་ལས་ཨ་ཙི་ཐག་རིང་ས་སྦེ་འབདཝ་ད་ལུ་འདི་ནང་ལུ་གནམ་མེད་ས་མེད་ཁོང་གི་ཁ་ཐུག་ལས་མི་སེར་གྱིས་འདི་ལུ་རྒྱབ་སྐྱོར་ཕུལ་མ་ཚུགསཔ་བཟུམ་སྦེ་ཨ་ནི་སྦེ་མཇལཝ་མས་ཟེར་ཞུ་ནི་ཨིན་ལགས། ལགས། ལགས། གཙོ་འཛིན་ལུ་ཅིག་ཞུ་ད་གེ་ལགས། ད་ང་བཅས་ར་ལྷན་ཁག་གི་ཁ་ཐུག་ལས་ཤིང་གི་སོན་གྱི་རིགས་འདི་ཚུ་བཀྲམ་སྤེལ་འབདཝ་ད་ལུ་འདི་འབད་ཐངས་ཀྱི་ལམ་ལུགས་ཅིག་ག་དེ་སྦེ་མཛད་གནང་ཡི་ག་ཟེར་ལགས། ད་འདི་ང་བཅས་ར་གཡུས་སྒོ་ནང་ལས་ཕར་ཨིན་ན་ཡང་ཅིན་ཁྲོམ་ཁ་ལས་ཕར་ཨིན་ན་ཡང་ཅིན་ཚོང་འབྲེལ་གྱི་དོན་ལུ་སྦེ་འབད་ནི་སྦེ་དེ་སྦེ་གནང་གནངམ་ཨིན་ན་འདི་ཚུ་གི་རིགས་པ་ཅིག་ག་དེ་སྦེ་མཛད་གནང་ཡི་ག་ཟེར་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ། ད་ཅི་ནཱ་མཉམ་རོགས་འདི་ཚུ་བསོད་ནམས་དབང་ཕྱུག་གིས་ཞུ་དོ་བཟུམ་སྦེ་ཨིན། ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་གསོལ་རས་ཁྲུམས་དྲུག་པའི་གི་ལས་འགུལ་ཅིག་འབད་ནི་འདི་གིས་ང་བཅས་ཀྱིས་ན་ཧིང་མེན་པར་དབྱིན་ཟླ་གསུམ་པའི་གི་ནང་ལུ་ཏེ་ལས་འགུལ་འདི་འགོ་བཙུགས་སྦེ་འབདཝ་ད་ལུ་ཡོངས་བསྡོམས་འདི་ང་བཅས་ཀྱིས་ཤིང་གི་ལྕངམ་ས་ཡ་གཅིག་དང་སྟོང་ཕྲག་གཅིག་གུ་ལྷག་ཙམ་ཅིག་ང་བཅས་ཀྱིས་ཨ་ནི་སྦེ་བཀྲམ་སྤེལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་ར་དམིགས་ཡུལ་འདི་ང་བཅས་ཀྱིས་འདི་སོ་ནམ་པ་ཚུ་ལུ་སོ་ནམ་གྱི་ལཱ་འབད་མི་ཚུ་ལུ་ཕན་ཐོགས་འབད་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་དམིགས་ཡུལ་འདི་ཁོང་ལུ་ར་བསྐྱེད་དེ་གིས་སྦེ་བཀྲམ་སྤེལ་འབད་ཡི་ལགས། ཏེ་ཡར་ཐོབ་མི་གི་ཤིང་གི་ལྕངམ་15་ས་གཞི་ལེ་ཤ་ལེ་ཤ་སྦེ་ཡོད་མི་འདི་ཚུ་གིས་ཏེ་ས་གཞི་ལེ་ཤ་སྦེ་མེད་མི་འདི་ཚུ་ལུ་འདི་ཏེ་ཤིང་གི་ལྕངམ་ལྔ་དྲུག་སྦེ་ཨ་ནི་སྦེ་བཀྲམ་སྤེལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་ཏེ་མི་སེར་ལས་ལྷག་སྟེ་སྦེ་དོ་རུང་ང་བཅས་ཀྱིས་ཅིག་ད་ང་བཅས་ར་གི་བཟའ་འཐུང་གི་ཟས་བཅུད་ཅིག་གི་ཁ་ཐུག་ལས་འབདཝ་ད་ལུ་སློབ་གྲྭ་ནང་ལས་ཕར་ལུ་ཡོད་མི་གི་སློབ་ཕྲུག་ཚུ་ཁག་ཆེ་ཟེར་མནོ་སྟེ་གིས་སྦེ་ཏེ་སློབ་གྲྭ་མཐའ་ཟུར་ནང་ཕར་ཡོད་མི་གི་སློབ་གྲྭ་ཡོད་རིགས་ཡོད་ས་ག་ར་ནང་ལུ་ང་བཅས་ཀྱིས་ཤིང་གི་ལྕངམ་དེ་ཅིག་གྱངས་ཁ་འབད་བ་ཅིན་15་ལས་20་གི་ནང་འཁོད་ལུ་ཁོང་ར་གི་ས་གཞི་དང་འཁྲིལ་ཏེ་གིས་སྦེ་བཀྲམ་སྤེལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ཁྲོམ་ཁ་ལས་ཕར་ལུ་ཡང་རོགས་སྤྲོ་བ་ཡོད་མི་རེ་རེ་གཉིས་ལུ་ང་བཅས་ཀྱིས་བཀྲམ་སྤེལ་འབད་ཡི། ཏེ་མང་ཤོས་ཅིག་ར་ང་བཅས་ཀྱིས་གྲོང་གསེབ་ནང་ལས་ཕར་ལུ་བཞུགས་མི་གི་མི་སེར་ཚུ་ལུ་དམིགས་དོན་བསྐྱེད་དེ་གིས་སྦེ་ཁོང་ལུ་བཀྲམ་སྤེལ་འབད་ཡི་ཟེར་ཞུ་ནི་ཨིན། ལགས། ལགས། ད་མ་པ་ད་ནི་བཀྲམ་སྤེལ་འདི་ཚུ་དེ་སྦེ་གནང་འབདཝ་ད་འདི་གི་ད་དམིགས་ཡུལ་འདི་ང་བཅས་ར་ད་ཤིང་འབྲས་ཀྱི་རིགས་མ་འདྲཝ་ལེ་ཤ་སྦེ་དེ་འབད་ནི་གི་ཨིན་རུང་ད་ཚོང་འདྲེན་པ་དང་འདི་ཚུ་གི་དོན་ལུ་དམིགས་བསལ་གྱི་སོ་སོ་སྦེ་ཡོད་ག་ལགས། ད་ལ་ལུ་ཅིག་ད་འདི་ཚུ་ང་བཅས་ར་ལྕངམ་གི་རིགས་ད་ཤིང་འབྲས་ཀྱི་ལྕངམ་གི་རིགས་འདི་ཚུ་ལེན་ཞིནམ་ལས་སྦེ་ཏེ་རྒྱ་ཆེ་ས་ལས་སྦེ་ཚོང་འབྲེལ་སྦོམ་སྦེ་འཐབ་ནི་དང་ཨ་ནི་ཚུ་ནང་ལས་ཕར་འདི་ཚུ་གི་འདི་ད་རེས་ཀྱི་ཨ་ནི་གི་ལས་འགུལ་གྱི་གྲངས་སུ་མེདཔ་ཨིན་ན་ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ལགས། མ་པ་ང་བཅས་ཀྱིས་ཨ་ནི་ཧེ་མ་འཆར་གཞི་བརྩམ་ད་ལུ་འཆར་གཞི་འདྲཝ་མ་འདྲཝ་སྦེ་ང་བཅས་ར་གིས་ཨ་ནི་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ག་དེམ་ཅིག་སྦེ་ང་བཅས་ཀྱིས་རོགས་སྤྲོ་བ་ཡོད་མི་ས་ཨེ་ཀར་ལས་ལྷག་སྟེ་ཡོད་མི་ཚུ་ལུ་བྱིན་པ་ཅིན་ཁོང་ལུ་ཏེ་ཕན་ཐབས་ག་དེ་སྦེ་ཡོད་ག་དེ་ང་བཅས་གསུང་གྲོས་གནང་ཡི། ཏེ་ང་བཅས་ར་གི་སོ་ནམ་ལས་ཁུངས་ཀྱི་ནང་ལུ་ལས་འགུལ་སྦོམ་ལེ་ཤ་ཡོདཔ། ཏེ་ཨ་ནི་ཚུ་ནང་ལས་འདི་ཁོང་སྤྲོ་བ་ཡོད་མི་ས་གཞི་རྒྱ་ཆེ་དྲགས་སྦེ་ཡོད་མི་ཚུ་ལུ་ཏེ་ཨ་ནི་ལས་འགུལ་ཚུ་ནང་ལས་ང་བཅས་རྒྱབ་སྐྱོར་འབད་དེ་ཡོད་ལགས། ཏེ་ད་ཅི་ཞུ་དོ་བཟུམ་སྦེ་ད་རེས་ཀྱི་ཨ་ནི་ས་ཡ་གཅིག་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་མི་གི་ལས་འགུལ་འདི་གཙོ་བོ་ར་ང་བཅས་ཀྱིས་མི་སེར་ཚུ་ལུ་གཅིག་ཁོང་ལུ་འོང་འབབ་བཟོ་ནི་གི་དོན་ལས། གཉིས་ཟེརཝ་ད་ཁོང་ལུ་ཟས་བཅུད་ཅིག་ཐོབ་ནི་གི་དོན་ལས། དོ་རུང་ད་ལྟོ་ང་བཅས་ར་གིས་ཨ་ནི་སྦེ་གཟིགས་པ་ཅིན་ནཱ་ང་བཅས་རྒྱལ་ཁབ་ནང་ལུ་ཤིང་འབྲས་ལུ་ཤིང་འབྲས་ཀྱི་རིགས་ལུ་སྤྲོ་བ་བསྐྱེད་དེ་གིས་རོགས་ཕྱི་གླིངཔ་བཟུམ་སྦེ་ཨ་ནི་བཟའ་མི་གནམ་མེད་ས་མེད་མིན་ནུག་པ་ལགས། ཏེ་ག་དེམ་ཅིག་སྦེ་ང་བཅས་ཀྱིས་ཨ་ནི་བཟུམ་སྦེ་ལས་འགུལ་འདི་གྲོང་གསེབ་ནང་ཕར་ལུ་འབད་དཔ་འདྲཝ་ཅིག་འབད་བ་ཅིན་དེ་ལས་དེ་ནང་ལས་ཐོན་མི་འདི་ཚུ་གིས་མི་འདི་ཚུ་གིས་ཁོང་ར་གིས་བཞེས་ཏེ་ལྷག་འཕྲོ་ཡོད་བཙོང་སྦེ་འབདཝ་ད་ལུ་ཏེ་ཁོང་གི་འོང་འབབ་རྐྱངམ་ཅིག་མེན་པར་ཞིན་ན་ཟས་བཅུད་ཅིག་གི་ཁ་ཐུག་ལས་ཁོང་ལུ་ཕན་ཐབས་སྦོམ་འདུག་ཟེར་མནོ་སྟེ་གིས་སྦེ་ཏེ་ཨ་ནི་པྲོ་ཇེཀཊ་བཟུམ་སྦེ་སྦོམ་སྦེ་ས་གཞི་ཨེ་ཀར་སྦེ་འདི་ང་བཅས་ཀྱིས་ཏེ་དམིགས་ཡུལ་མ་བརྩམ་ཟེར་ཞུ་ནི་སྦེ། ཏེ་སོ་སོ་སྦེ་ར་ང་བཅས་ཀྱི་ལས་འགུལ་སོ་སོ་སྦེ་ར་ཡོད་ཟེར་ཞུ་ནི་སྦེ། ཅིག་ནཱ་འདི་ཚུ་འགོ་འདྲེན་པ་ལུ་ཅིག་ཞུ་ད་གེ་ལགས། ད་ད་རེས་ཨ་ནི་བཟུམ་གྱི་ལས་འགུལ་འདི་ཚུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་རྩ་བ་ལས་གསོལ་རས་སྦེ་གནང་འབདཝ་ད་ལུ་ཏེ་ང་བཅས་རྫོང་ཁག་20་རྒེད་འོག་25་སྤྱི་འོག་ཧ་ལམ་ཏེ་སྟོང་ཕྲག་ལྷགཔ་སྦེ་འདུག་ལགས། ཨ་ནི་ཚུ་ནང་ལས་ཕར་ག་ར་ཨ་ནི་འབདཝ་ད་འདི་བདེ་སྲུངཔ་ཚུ་གིས་ད་མི་ཚུ་ལུ་ཁ་སྐད་བསླབ་བྱ་བྱིན་ནི་དེ་ལས་ཁོང་ལུ་གྲོགས་རམ་འབད་ནི་འདི་ཚུ་ག་དེ་སྦེ་ཁྱབ་པས་ལགས། འདི་ད་བདེ་སྲུངཔ་ཁོང་ར་ར་སྦྱོང་བརྡར་ཡོད་མི་ཡོདཔ་ཨིན་ན་ག་དེ་སྦེ་ཨིན་ན་འདི་ཚུ་གིས་ཏེ་ད་ཕར་བསླབ་བྱ་བྱིན་ནི་འབད་རུང་གྲོགས་རམ་འབད་ནི་འདི་ཚུ་བདག་འཛིན་པ་ག་ལགས་ག་དེ་སྦེ་ཡོད་འདི་གི་མི་རློབས་ཅིག་ལགས། ལགས། ཨ་ནི་ད་སྔོན་མ་ཨ་ནི་གི་ད་རེས་ཤིང་འབྲས་ལྕངམ་གི་ལས་འགུལ་འདི་ལགས་ཏེ་བརྩམ་པའི་སྐབས་ལུ་ཏེ་རུང་ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་བཞིན་དུ་ཏེ་ནཱ་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་ཏེ་གནམ་མེད་ས་མེད་ལེགས་ཤོམ་སྦེ་ཏེ་འགོ་འདྲེན་འཐབ་ནུག་ཟེར་ཞུ་ནི་སྦེ་ཨིན། ཏེ་ང་བཅས་ཀྱི་བདེ་སྲུང་འདི་ཚུ་མར་རྫོང་ཁག་20་ནང་ལས་ཕར་མ་བཙུགས་པའི་སྔོན་མ་ཏེ་དང་པ་ར་རུང་ཡོདཔ་ཅིག་བདེ་སྲུངཔ་234དེ་ཅིག་ ཏེ་ཨ་ནི་ག་ཅི་ལོ་ལགས་ཨ་ནི་ཞིབ་འཚོལ་སོ་ནམ་གྱི་ཞིབ་འཚོལ་གྱི་ལུང་ཕྱོགས་ཡོདཔ་ཅིག་ཁག་ལྔ་དྲུག་ཅིག་འདུག། ཏེ་ཨ་ནི་ཚུ་ནང་ལུ་ཏེ་ཡོདཔ་ཅིག་ཉིནམ་ལྔ་དེ་ཅིག་གི་སྦྱོང་བརྡར། ཏེ་ཨ་ནི་ཤིང་འབྲས་འདི་ཚུ་གི་མར་ལྕངམ་འདི་ཚུ་གི་སྐོར་ལས་ཏེ་ལེགས་ཤོམ་སྦེ་རུང་ཏེ་ཅིག་ནང་ལུ་སྦྱོང་བརྡར་གནང་། ཏེ་ཨ་ནི་སྦྱོང་བརྡར་འདི་གནང་སྟེ་ཚརཝ་ཅིག་དེ་ལས་ཁོང་ཆ་ཁྱབ་རྫོང་ཁག་20ནང་ལུ་བཀྲམ་སྤེལ་འབདཝ་ད་ཏེ་དོ་རུང་ཁོང་གི་ཆ་རོགས་སྦེ་ཏེ་བདེ་སྲུང་མཉམ་རོགས་གཞན་མི་འདི་ཚུ་ཏེ་བཙུགས་ཏེ་ཏེ་ཡོདཔ་ཅིག་ཡོངས་བསྡོམས་ད་ང་བཅས་ཀྱི་ཟླཝ་གསུམ་གྱི་ནང་འཁོད་ནང་ལུ་ད་བདེ་སྲུངཔ་2500དེ་ཅིག་ཏེ་གཅིག་ཁར་ཨ་ནི་སྦེ་ཏེ་ཕྱག་ཞུ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་རེས་ཀྱི་ཐད་ཁར་ལྷོདཔ་ད་འདི་ཏེ་ད་ང་བཅས་ཀྱི་རྒེད་འོག་རེ་རེ་ནང་ལུ་ཏེ་ཡོདཔ་ཅིག་བདེ་སྲུངཔ་ལ་ལུ་ནང་ཕར་གཉིས་ལ་ལུ་ནང་ཕར་གསུམ་ཏེ་བདེ་སྲུངཔ་ལོ་ལགས་ཨ་ནི་རྒེད་འོག་ས་གོ་སྦོམ་འབད་མི་འདི་ཚུ་འབདན་ཏེ་ཨ་ཙི་ཏེ་ཆ་མ་ཚུད་ནི་ལས་བརྟེན་ཏེ་ཏེ་ལ་ལུ་ནང་གསུམ་ལ་ལུ་ནང་བཞི་ཨ་ནི་སྦེ་བཙུགས་དགོཔ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་ཁོང་གིས་མ་བཏུབ་བཏུབ་སྦེ་ཏེ་རུང་མར་ཏེ་མ་ཚད་དོ་རུང་ནཱ་ཨ་ནི་ང་བཅས་ཀྱི་རྒེད་འོག་ནང་ཕར་ཏེ་བྱ་སྐྱེས་འགོ་དཔོན་འདི་ཚུ་ཏེ་སོ་ནམ་གྱི་ཁ་ཐུག་ལས་ཨ་ནི་ཚུ་ཡོདཔ་ད་ཏེ་ཁོང་གིས་མ་བཏུབ་བཏུབ་སྦེ་ང་བཅས་བདེ་སྲུང་ལུ་ཏེ་རྒྱབ་སྐྱོར་གནང་འབད་ནི་འདི་གིས་ཏེ་ང་བཅས་ཀྱི་ལཱ་འདི་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། གཙོ་འཛིན་འགོ་དཔོན་ནང་ཞུ་ད་གི་ལགས། ད་ད་རེས་ང་བཅས་ར་མི་སེར་ཚུ་གི་དོན་ལུ་ཏེ་ཤིང་འབྲས་ཀྱི་ལྕངམ་གྱི་རིགས་འདི་ཚུ་དེ་སྦེ་བཀྲམ་སྤེལ་འབདཝ་ད་འདི་ཚུ་ག་དེ་སྦེ་ཡོད་ལགས། ད་ག་ར་སོན་གཅིག་སྦེ་ཨིན་ན་ཏེ་དབྱེ་བ་སོ་སོ་སྦེ་ཡོདཔ་ཨིན་ན། འདི་ཚུ་གི་རིགས་ཅིག་ག་དེ་སྦེ་ཡོད་ག་ཟེར་ལགས། ད་ང་བཅས་ར་ས་མཐོ་དམའ་དང་འཁྲིལ་ཏེ་གིས་སྦེ་སོ་སོ་ཡོདཔ་ཨིན་ན་ཨ་ནི་ཅིག་ལགས། ལགས། ད་ཨ་ནི་ང་བཅས་ཀྱི་ཤིང་གི་ལྕངམ་ཧམ་པ་མ་འདྲཝ་རིགས་ཀྱི་ཐོག་ལས་འབད་བ་ཅིན་22། ལགས། 22ང་བཅས་ཀྱིས་བཀྲམ་སྤེལ་འབད་ཡི་ཟེར་ཞུ་ནི་ཨིན་ལགས། ཏེ་དེ་གི་ནང་ལས་ཏེ་ཁག་གཉིས་སྦེ་དབྱེ་སྟེ་ཡོད་པས། གཅིག་ཡར་ས་ཁ་མཐོ་ས་ཊེམ་པེ་རེཊ་ཟེར། ལགས། ཏེ་གཅིག་འདི་མར་ཁ་ས་དམའ་ས་སབ་ཊོ་པི་ཀཱལ་ཟེར། ཏེ་ཁ་མཐོ་ས་གི་རིགས་ནང་ལུ་འབད་བ་ཅིན་ང་བཅས་ཀྱི་ཤིང་གི་རིགས་མ་འདྲཝ་ཡོདཔ་ཅིག་ཧམ་པ་12དེ་ཅིག། དེ་ལས་མར་ས་ཁ་དམའ་ས་གི་མི་ནང་འབད་བ་ཅིན་ཡོདཔ་ཅིག་ཧམ་པ་10དེ་ཅིག། ཡོངས་བསྡོམས་ཧམ་པ་22དེ་ཅིག་ང་བཅས་ཀྱིས་བཀྲམ་སྤེལ་འབད་ཡི་ཟེར་ཞུ་ནི་ཨིན། ཏེ་ང་བཅས་ཀྱིས་ད་ཨ་ནི་ཏེ་ཧེ་མ་ལས་འགུལ་འདི་འགོ་མ་བཙུགས་པའི་ཧེ་མ་ལུ་ཏེ་ཤིང་གི་ཨ་ནི་རིགས་མ་འདྲཝ་འབད་བ་ཅིན་ཡོདཔ་ཅིག་ང་བཅས་རའི་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་30ལྷགཔ་སྦེ་ཡོད་ཟེར་ཞུ་ནི་སྦེ་ཨིན། དེ་འབདཝ་ད་ང་བཅས་ཀྱིས་ཨ་ནཱ་ལས་གདམ་ཁ་རྐྱབ་སྟེ་གིས་སྦེ་ཏེ་ག་དེ་གིས་ལེགས་ཤོམ་སྦེ་འཚོ་འོང་ག། དེ་བཟུམ་སྦེ་ག་དེ་གིས་མི་སེར་ལུ་འོང་འབབ་ལེགས་ཤོམ་སྦེ་བཟོ་ཚུགས་པས་ག། ག་དེ་བཅུད་ཅིག་ང་བཅས་ཀྱི་གཟུགས་ཁམས་ལུ་བཅུད་ཅིག་འདུག་ག། ཨ་ནི་ཚུ་ག་ར་དབྱེ་ཞིབ་འབད་དེ་གིས་སྦེ་ཏེ་ཤིང་གི་ལྕངམ་རིགས་མ་འདྲཝ་ཧམ་པ་22། ཏེ་དེ་ནང་ཁོངས་ནང་ལས་ཏེ་ས་ཁ་མཐོ་ས་ལུ་12དང་ཏེ་ས་ཁ་དམའ་ས་ལུ་10། རིགས་10ཨ་ནེམ་ཅིག་བཀྲམ་སྤེལ་འབད་ཡི་ཟེར་ཞུ་ནི་ཨིན། ལགས། དེ་དང་གཅིག་ཁར་ལུ་ད་རུང་ང་བཅས་ལྗང་ཤུག་ཤིང་དང་ཨ་ནི་ཚུ་ཡང་ད་དང་ཞག་གནས་ཚུལ་ཅིག་ནང་ཐོན་ཏེ་ལགས། འདི་ཚུ་ཡང་ད་རེས་ད་ཨ་ནི་ལྕངམ་གྱི་རིགས་ནང་ལུ་བཀྲམ་དོ་ཟེར། ཨ་ནི་ཚུ་ཅིག་ག་དེ་ག་ཅི་སྦེ་ཨིན་ན་ཨ་ནི་ཅིག། ཐུགས་བདེན་ལགས། ཏེ་ང་བཅས་ཀྱི་ཨ་ནི་ང་བཅས་ཀྱི་ཤིང་གི་ལྕངམ་བཙུགས་པའི་གི་ལས་འགུལ་ནང་ལུ་ང་བཅས་ར་གི་ཨ་ནི་ནགས་ཚལ་ལས་ཁུངས་དང་གཅིག་ཁར་སྦེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ལྗང་ཤུག་ཤིང་གི་ཧམ་པ་རིགས་གཅིག་ཏེ་ཡོངས་བསྡོམས་ཤིང་གི་གྱངས་ཁ་འབད་བ་ཅིན་ཡོདཔ་ཅིག་5000དེ་ཅིག་ཏེ་རྫོང་ཁག་བདུན་ནང་ལུ་ང་བཅས་ཀྱིས་ཨ་ནི་བཀྲམ་སྤེལ་འབད་ཡི་ཟེར་ཞུ་ནི་ཨིན། ལགས། ལགས། ཅིག་ནཱ་ལུ་ཨ་ནི་ཞུ་ད་གེ་ལགས། ད་ཨ་ནི་བཟུམ་གྱི་ང་བཅས་ད་གཞུང་གི་ཁ་ཐུག་ལས་དེ་སྦེ་གསོལ་རས་གནང་སྟེ་གིས་སྦེ་ཨ་ནི་བཟུམ་སྦེ་འབདཝ་ད་ལུ་ད་ང་བཅས་ར་མི་སེར་ཚུ་གི་ཁ་ཐུག་ལས་འདི་ལུ་དང་འདོད་ཅིག་དང་སྤྲོ་བ་ཅིག་ག་དེ་སྦེ་བསྐྱེདཔ་སྨོ་ལགས། ད་ལ་ལུ་ཅིག་གིས་ད་ང་བཅས་ར་མ་པ་ལས་ནཱ་དུས་རྒྱུན་གྱི་ལཱ་གིས་ར་རྩ་མི་ཚུགས་ཟེར་ད་རུང་ཨ་ནི་བཟུམ་གྱི་ཏེ་གཞུང་གི་བཀའ་རྒྱ་བཟུམ་སྦེ་འདི་དང་འཐབ་དགོ་པས་ཟེར་བའི་ལ་ལུ་ཅིག་གིས་ཐུགས་བཞེད་ཨ་ནི་གནང་མི་རེ་ཐོན་འདུག་པ་ལགས། ག་དེ་སྦེ་འདུག་ལགས། འདི་ཚུ་ད་མི་སེར་དང་ཐད་ཀར་འབྲེལ་བ་འཐབ་མི་ནཱ་བུ་ཨིན་མས་ལགས། ལགས། དེ་བཟུམ་གྱི་བསམ་འཆར་རེ་ཤེས་མི་འདུག་ག་ལགས། ད་ཅི་རུང་ནཱ་གཙོ་འཛིན་གྱིས་ཞུ་དེས་པ་ལགས། ད་ཡོདཔ་ཅིག་ཤིང་འབྲས་ཀྱི་རིགས་ང་བཅས་ཀྱིས་ད་ལྟོ་ལག་ལེན་འཐབ་མི་ཏེ་22འདུག་སྨོ་ལགས། ཏེ་ཨ་ནི་འབདཝ་ད་ལུ་ད་དཔེར་ན་ང་བཅས་ར་གི་སྔོན་མ་གི་དེ་སྦེ་ང་བཅས་འབྲུག་རྒྱལ་ཁབ་ནང་གི་བཞག་པ་ཅིན་ཏེ་ཡོདཔ་ཅིག་ང་བཅས་ཤིང་འབྲས་རྣམ་པ་སྣ་ཚོགས་འདི་གནམ་མེད་ས་མེད་མིན་འདུག་པ་ལགས། རང་བཞིན་ལས་སྦེ་སྐྱེ་མི་འདི། ཏེ་མང་ཤོས་ར་ང་བཅས་ཀྱིས་ཏེ་ཕྱི་ཁ་ལས་ཕྱི་རྒྱལ་ཁབ་ལས་སྦེ་ཏེ་ལེན་ཏེ་སྦེ་ཏེ་ལག་ལེན་འཐབ་དགོ་པས། ཏེ་ཨ་ནི་འབདཝ་ད་ལུ་ད་ད་རེས་དང་པ་ཅིག་ང་བཅས་ར་གི་རྒྱལ་ཁབ་གནམ་མེད་ས་མེད་གོང་འཕེལ་ཏེ་དེ་ལས་ཏེ་གཙོ་བོ་ར་ང་བཅས་ར་གི་མི་སེར་གྱི་བསོད་བདེ་བསོད་ནམས་ཏེ་མངའ་བདག་རིན་པོ་ཆེ་གིས་གསོལ་རས་ཨ་ནི་སྦེ་གནང་བའི་སྒང་ལས་ཏེ་དེ་ནང་ལུ་ཏེ་ཤིང་འབྲས་རིགས་མ་འདྲཝ་ལེ་ཤ་ཨ་ནི་སྦེ་གནང་འབདཝ་ད་ལུ་ཏེ་དེ་འདི་ད་གོ་བ་སྤྲོད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ། ཏེ་དེ་བཟུམ་སྦེ་ཏེ་ང་བཅས་ཀྱི་མར་བདེ་སྲུངཔ་འདི་ཚུ་གིས་ཏེ་ང་བཅས་ར་གི་རྒེད་འོག་ཚུ་ནང་ཕར་ལུ་ཏེ་ཕྱག་ཞུཝ་ད་ལུ་ཏེ་དེ་ཚུ་མི་སེར་ལུ་ཏེ་ད་ཨ་ནི་གོ་བ་དེ་ཚུ་ཏེ་སྤྲོད་དོ་ལགས། ཏེ་ཨ་ནི་འབདཝ་ད་ལུ་ད་ཅི་ང་ར་གིས་འབད་རུང་ར་ག་དེ་སྦེ་མཇལཝ་སྨོ་ཟེར་བ་ཅིན་ད་དཔེར་ན་ད་དེ་ནང་ལས་རིགས་ད་ས་མཐོ་ས་གི་བསིལ་དྲོད་དང་བསྟུན་པའི་གི་ང་བཅས་ཀྱིས་བལྟ་བ་ཅིན་ཨལ་མོནཌ་ཟེར་འདུག་སྨོ་ལགས། ཏེ་ཨ་ནི་ཚུ་འདི་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་སྔོན་མ་ལས་སྐྱེ་གི་ག་ཏེ་ལོ་རྒྱུས་མིན་ནུག། ཏེ་དེ་ཚུ་མང་ཤོས་ར་ཏེ་ཉོ་རུང་ར་ཏེ་ཕྱི་ཁ་ལས་ར་ལེན་ཨ་ནི་སྦེ་འགོ་འདྲེན་འཐབ་འབད་དགོ་པས། ཏེ་གོང་འདི་ཚུ་བལྟ་བ་ཅིན་གནམ་མེད་ས་མེད་གོང་སྦོམ་མས་ལགས། ཏེ་ཨ་ནི་འབདཝ་ད་ལུ་ད་དེ་གིས་ང་བཅས་ཀྱི་ཏེ་ཞིབ་འཚོལ་གྱི་ཐོག་ལས་འབད་བ་ཅིན་ཏེ་ང་བཅས་ར་གི་གཟུགས་ལུ་ར་འབད་རུང་ར་ཏེ་གནམ་མེད་ས་མེད་བཅུད་དང་ཨ་ནི་ཚུ་ལེགས་ཤོམ་སྦེ་ ཡོདཔ་ལས་བརྟེན་ཏེ་ཨ་ནི་བཟུམ་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཀྱིས་རྣམ་པ་སྣ་ཚོགས་ཡོདཔ་ཅིག་22འབདཝ་ད་ལུ་ཏེ་དེ་གི་ཏེ་ཁེ་ཕན་འདི་ཚུ་ཏེ་གནམ་མེད་ས་མེད་མ་འོངས་པ་འབད་རུང་ར་ཏེ་རུང་མངའ་བདག་རིན་པོ་ཆེ་གིས་འབད་རུང་ཨ་ནི་སྦེ་ང་བཅས་མི་སེར་ལུ་ཏེ་ད་ཨ་ནི་བཟུམ་གྱི་ཏེ་ད་ཁེ་ཕན་འདི་ཚུ་ཏེ་ཐོབ་དགོ་པའི་གི་ཏེ་ཐུགས་ཀྱི་དགོངས་གཏེར་ཨ་ནི་བཟུམ་སྦེ་གནང་བཞག་ནུག། ཏེ་ཨ་ནི་འབདཝ་ད་ལུ་དེ་ལུ་གནམ་མེད་ས་མེད་ལེགས་ཤོམ་མས་ཟེར་ང་རའི་གི་མཇལ་ཡི་ལགས། ལགས་ལགས་ལགས། གཙོ་འཛིན་ཨ་ནི་ཞུ་ད་གེ། ད་ང་བཅས་ར་ད་རེས་མ་པ་ནཱ་བུ་གིས་ད་ཤིང་སོན་རིགས་འདི་ཚུ་བཀྲམ་སྤེལ་གནང་ཡང་གནང་། དེ་གིས་ད་རེས་ད་ག་དེ་སྦེ་ཡོད་ག་འདི་ལྟ་རྟོག་འདི་ཚུ་ཡང་ལེགས་ཤོམ་སྦེ་ར་གནང་དོ། ཨིན་རུང་ང་བཅས་མི་སེར་སྤྲོ་བ་ཡོད་མི་ཚུ་གིས་ཤིང་གི་རིགས་འདི་ཚུ་ག་དེམ་ཅིག་ལེན་ད་ཆོགཔ་སྦེ་ཡོད་ག། ཨ་ནི་ལམ་ལུགས་ཅིག་ཡོད་ག་ལགས། ལ་ལུ་ཅིག་ཡོད་མི་ག་ར་དགོ་མི་ཡང་ཐོན་ག་ཡང་སླབ་མི་ཤེས་པས་ལགས། ཨ་ནི་འབདཝ་ད་ག་དེ་སྦེ་ལགས་འདི་གི་སྒྲིག་གཞི་ལམ་ལུགས་ཅིག་ལགས། ལགས། མ་པ་ཨ་ནི་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གིས་མི་སེར་ལུ་ཕན་ཐབས་ཀྱི་དོན་ལས་སྦེ་གསེར་ཁྲི་གཙོ་ལས་གསོལ་ར་སྦེ་ཙང་ཙ་གི་ལས་འགུལ་ཅིག་འབད་ནི་འདི་གིས་ང་བཅས་ཀྱིས་ལ་ལུ་གིས་འདི་སླབ་མས་ལགས། ཁོང་ལུ་ཨེ་ཀར་གཅིག་ཡོད་ལོ་ཨེ་ཀར་གཉིས་ཡོད་ལོ་ཟེར་བཙུགས་ནི་ཟེར། དེ་འབདཝ་ད་ང་བཅས་ཀྱིས་མི་སེར་ག་ར་ལུ་ཁྱབ་སྦེ་མི་སེར་ཡོངས་ལུ་འདི་ཁྱབ་སྦེ་བྱིན་ནི་གི་ལས་འགུལ་ཨིནམ་ལས་བརྟེན་ཏེ་གིས་སྦེ་ཏེ་དེ་ཚུ་ཨེ་ཀར་སྦེ་བཙུགས་མི་ཚུ་ལུ་ང་བཅས་རྒྱབ་སྐྱོར་མ་ཕུལ། ཏེ་ཐད་ཀར་དུ་ང་བཅས་ཀྱིས་ད་ཁྱོད་ལུ་ལྕངམ་གི་ཤིང་གི་ལྕངམ་ལྔ་ཐོབ་ལོ་10ཐོབ་ལོ་ཟེར་གྱི་ཨ་ནི་ལམ་ལུགས་འདི་མེད་ཟེར་ཞུ་ནི་ཨིན། ལགས། ཏེ་ཡར་ཐོབ་མི་ཚུ་མང་ཤོས་ར་མང་ཤོས་ཅིག་ཡར་མཐོ་ཤོས་ར་འབད་བ་ཅིན་ཡོདཔ་ཅིག་ཤིང་གི་ལྕངམ་20 25ཨ་ནི་བཟུམ་བཙུགས་མི་ཡོད། ཏེ་མར་ཉུང་ཤོས་ར་མང་ཤོས་ཀྱིས་ར་ཉུང་ཤོས་ར་ལྕངམ་ལྔ་སྦེ་བཙུགས་ཏེ་ཡོད་ཟེར་ཞུ་ནི་ཨིན། ཏེ་ལམ་ལུགས་འདི་ང་བཅས་ཨ་ནེམ་ཅིག་ཐོབ་ཐང་ཨ་ནེམ་ཅིག་ཨིན་ཟེར་བའི་ལམ་ལུགས་འདི་མེད་ཟེར་ཞུ་ནི་ཨིན། ལགས། ད་རེས་ཀྱི་ཨ་ནི་དབྱེ་ཞིབ་གནང་མི་དང་དེ་ལས་ཏེ་ང་བཅས་ཤིང་གི་ད་ལྟོ་བཙུགས་ཞིནམ་ལས་ཧ་ལམ་ཟླ་ངོ་བཞི་ལྔ་དེ་ཅིག་གི་རྩིས་ཡར་སོང་། ཨ་ནི་འབདཝ་ད་ག་དེམ་ཅིག་སྦེ་ཨ་ནི་ད་སྟབས་མ་བདེཝ་རེ་ཐོན་སོངམ་སྦེ་ཤིང་འདི་ཚུ་ལེགས་ཤོམ་སྦེ་བདག་འཛིན་མ་ཐོབ་པར་ཤི་སོངམ་འདྲཝ་ཨ་ནི་བཟུམ་གྱི་སྟབས་མ་བདེཝ་ཐོན་སོངམ་འདྲཝ་འདི་ལུ་ད་ལམ་ལུགས་ཅིག་ག་དེ་སྦེ་ཡོད་ག། ད་ཚབ་རྐྱངམ་ཅིག་གནང་ནི་ཨིན་ན་ཡང་ཅིན་དེ་མེན་པའི་གི་ད་ང་བཅས་ར་གི་ཏེ་གཞན་མི་ལྟ་རྟོག་འབད་དགོཔ་དང་ས་གི་སྟབས་བདེཝ་མ་བདེཝ་གི་གནས་སྟངས་དང་ཤིང་རིགས་ཀྱི་འདི་ཚུ་གསོ་སྟེ་གི་བྱིན་ནི་ཨ་ནི་བཟུམ་གྱི་ག་དེ་སྦེ་ཡོད་ལགས། འདི་ལམ་ལུགས་ཅིག་ལགས་ད། ལགས། མ་པ་ང་བཅས་ཨ་ནི་ད་ང་བཅས་ཀྱིས་ཤིང་བཙུགསཔ་ད་ལུ་ང་བཅས་ཀྱིས་བདེ་སྲུངཔ་གི་ཁ་ཐུག་ལས་རྒྱབ་སྐྱོར་ལེན་ཏེ་གི་སྦེ་ཏེ་ཁོང་གིས་ཤིང་བཙུགས་པའི་གི་ནམ་འདི་ལུ་ཏེ་གུང་པ་ག་ཟེར་མི་འདི་ལུ་ཤིང་ག་ཅི་ཟེར་མི་འདི་བཙུགས་ཡི་ག། གྱངས་ཁ་ག་དེམ་ཅིག་བཙུགས་ཡི་ག་ག་ར་ང་བཅས་ཀྱིས་ཨ་ནི་GPS གི་ཐོག་ལས་སྦེ་ག་ར་རི་ཀོཌ་འབད་དེ་ཡོད་པས་ལགས། ད་ང་བཅས་ཀྱིས་ད་ལྟོ་ང་བཅས་ར་གི་ཨ་ནི་སྦེ་ལེབ་ཊོབ་ནང་ལུ་ཏེ་ཨ་ནི་སྦེ་ནཱ་བུ་གིས་གཟིགས་པ་ཅིན་དེ་ལས་ང་བཅས་ཀྱིས་མི་སེར་ག་ཟེར་མི་འདི་ལུ་ཤིང་ག་ཅི་ཐོབ་ཅི་ག་གྱངས་ཁ་ག་དེམ་ཅིག་ཐོབ་ག་ར་ཨ་ནི་སྦེ་ཡོད་ཟེར་ཞུ་ནི་སྦེ། ད་ནཱ་ལས་ཕར་ལུ་ང་བཅས་ཀྱིས་ད་ལྟོ་གི་ཨ་ནི་དབྱེ་ཞིབ་འདི་འབད་ཞིནམ་ལས་གལ་སྲིད་ག་དེམ་ཅིག་སྦེ་ཤིང་ཤི་ཤོརཝ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ཤི་མི་འདི་ཨེ་པཱལ་ཨིན་མས་ག། ཡང་ཅིན་ཤི་མི་འདི་གུ་ལི་ཟེར་མི་འདི་ཨིན་མས་ག། ཨིན་པ་ཅིན་ཨ་ནི་ར་བཙུགས་ཏེ་གི་སྦེ། ལགས། ཏེ་ཧེ་མ་ག་བཙུགས་མི་འདི་ད་ལྟོ་ང་བཅས་ཀྱིས་ལོག་ཚབ་འདི་འདི་ར་ར། ཚབ་འདི་ཨ་ནི་ར་བཙུགས་ནི་གི་ལགས། དམིགས་ཡུལ་ཨིན་ཟེར་ཞུ་ནི་སྦེ། ལགས། ཏེ་ད་རེས་ང་བཅས་ཀྱིས་ཨ་ནི་འབད་དགོ་མི་འདི་ད་རུང་ནཱ་ལས་ཕར་ལུ་ང་བཅས་ཀྱིས་ཟླཝ་ལྔ་དེ་ཅིག་གི་རྒྱབ་ཁ་ལས་ད་དབྱིན་ཟླ་འབད་བ་ཅིན་སང་ཕོད་དབྱིན་ཟླ་གཉིས་པའི་ནང་ལས་ང་བཅས་ཀྱིས་ཤིང་ཚབ་བཙུགས་ནི་འགོ་བཙུགས་མས་ལགས། ཏེ་ཨ་ནི་འབདཝ་ད་ཟླ་ངོ་ད་ལྟོ་ང་བཅས་ལུ་ཡོདཔ་ཅིག་ཟླ་ངོ་ལྔ་དེ་ཅིག་འདུག། ཏེ་ཨ་ནི་ནང་འཁོད་ནང་ལུ་ག་ར་དབྱེ་ཞིབ་འབད་ཞིནམ་ལས་ཏེ་ཐོ་འདི་ཚར་ཅིག་ལེན་ཞིནམ་ལས་དེ་ལས་ནཱ་ཕར་ང་བཅས་ཀྱིས་ཤིང་གི་ལྕངམ་མཁོ་སྒྲུབ་འབད་ནི་གི་ཨ་ནི་ལཱ་བརྩམ་དགོ་ལགས། སོ་ཨ་ནི་འབདཝ་ད་ལུ་སང་ཕོད་ང་བཅས་ཀྱིས་ལོག་བཙུགསཔ་ད་ལུ་ད་རེས་ཤི་མི་འདི་ཚུ་ག་ཨིན་མི་འདི་ལོག་བཙུགས་ནི་གི་འཆར་གཞི་ཨིན་ཟེར་ཞུ་ནི་ཨིན། ལགས་ལགས། ནཱ་འདི་ཚུ་གོ་རིམ་པ་ལུ་ཅིག་ཞུ་ད་གེ་ལགས། ད་ཨ་ནི་བཟུམ་འབདཝ་ད་ལུ་ད་རེས་ང་བཅས་ར་རྫོང་ཁག་21ནང་ལས་མི་སེར་ཚུ་གིས་ད་ཁོང་ར་གི་ལྕངམ་དང་འདི་ཚུ་མེདཔ་ཐལ་ཐལཝ་དང་ཨ་ནི་བཟུམ་འདི་ཚུ་ཐོ་བཀོད་འབད་མི་དང་ཨ་ནི་བཟུམ་ཡང་ཐོན་ནི་འདུག་ག་ལགས། ག་དེ་སྦེ་འདུག་ལགས། རང་གིས་ར་ལྟ་རྟོག་འབད་དེ་གི་སྦེ་འགྱོ་དགོཔ་ཞིབ་དཔྱད་འབད་དེ་སྦེ་འགྱོ་དགོཔ་ཨིན་ན་ཡང་ཅིན་ལ་ལུ་ཅིག་ད་ངེ་གི་འདི་ལེགས་ཤོམ་ཅིག་འགྱོ་མ་བཏུབ་ད་ཨ་ནི་སྦེ་ཨིན་ཟེར་དེ་གི་སྦེ་སྙན་ཞུ་འབད་མི་དང་འདི་ཚུ་ཡང་ཐོནམ་ག་ལགས། ག་དེ་སྦེ་འདུག་ལགས། འདི་ཚུ་ཅིག་ལགས། ད་ཨ་ནི་ད་རེས་ང་བཅས་ཀྱི་ཤིང་འབྲས་ལྕངམ་འདི་ཚུ་ཏེ་ག་དེ་སྦེ་ལེགས་ཤོམ་སྦེ་སྐྱེ་དོ་ག་ཨ་ནི་གི་དབྱེ་ཞིབ་འབདཝ་ད་ལུ་ལགས། ཏེ་ཧེ་མ་ལས་རུང་ནཱ་སོ་ནམ་དང་ནགས་ཚལ་ལྷན་ཁག་གི་ཁ་ཐུག་ལས་ཏེ་རྫོང་ཁག་21གི་དྲག་ཤོས་རྫོང་བདག་ཚུ་ལུ་པུ་ར་ཁྱབ་བསྒྲགས་འབད་དེ་ལགས། ད་ནཱ་ལས་ཕར་གྱི་ཨིན་ཚེ་ཨ་ནེམ་ཅིག་ལས་ང་བཅས་ཀྱིས་ད་རུང་ད་རུང་ང་བཅས་ཀྱིས་ཚར་གཅིག་ཨ་ནི་ལས་རིམ་འདི་ཨ་ནི་སྦེ་ཏེ་འགོ་བཙུགས་དོ་ཟེར། ཏེ་ཨ་ནི་སྦེ་ཏེ་ཁྱབ་བསྒྲགས་དང་ར་ནི་ཚུ་རུང་ག་ར་ཁོང་ལུ་ཧིང་སངས་ས་སྦེ་ཡོད་པའི་ཤུལ་ལས་ཏེ་ང་བཅས་ཀྱིས་ཏ་རིག་དང་ཅ་དབྱིན་ཟླ་10གི་ཏ་རིག་1ལས་ཏེ་ང་བཅས་ཀྱིས་བདེ་སྲུངཔ་འདི་ཚུ་ག་ར་བཅའ་མར་གཏོགས་མི་གི་ཁོང་ར་གི་དང་འདོད་དང་འཁྲིལ་ཏེ་སྦེ་ཏེ་རབ་འབད་བ་ཅིན་ང་བཅས་ཀྱིས་ཧེ་མ་དབྱིན་ཟླ་3ལས་དབྱིན་ཟླ་6པའི་གི་ཐད་ཁར་ལུ་ཏེ་ད་ཁོང་གིས་འགོ་འདྲེན་འཐབ་མི་འདི་ཚུ་ཏེ་མང་ཤོས་ར་ཁོང་གིས་ཨ་ནི་སྦེ་ལོག་ལེན་དོ། ག་ཅི་སྨོ་ཟེར་བ་ཅིན་ཏེ་ཁོང་ལུ་ད་རུང་ནཱ་ལས་ཕར་ང་བཅས་ཀྱིས་སྦྱོང་བརྡར་གནམ་མེད་ས་མེད་བྱིན་དགོཔ་འདི་མིན་ནུག་ལགས། ལགས། ཏེ་དེ་འབདཝ་ད་ད་ང་བཅས་ཀྱིས་ནཱ་ལས་ཕར་ལ་ལུ་ཅིག་རུང་གཞན་མི་ལས་འགུལ་འདི་ཚུ་ནང་ཕར་འཛུལ་སོང་ནི་གི་ཏེ་ང་བཅས་ཀྱིས་དེ་ནང་ལུ་བདེ་སྲུངཔ་གཞན་མི་གསརཔ་འདི་ཚུ་ཡང་ཏེ་བཙུགས། ཏེ་ཨ་ནི་འབདཝ་ད་ལུ་ད་རུང་ད་རུང་ནཱ་སོ་ནམ་གྱི་འགོ་དཔོན་དང་དེ་ལས་དེ་བཟུམ་སྦེ་རྒེད་འོག་ནང་ཕར་གྱི་རྒྱ་སྐྱེད་ཀྱི་འགོ་དཔོན་འདི་ཚུ་གིས་སྦེ་ཏེ་དེ་ལུ་རྒྱབ་སྐྱོར་འདི་ཚུ་གནང་སྦེ་ཏེ་ང་བཅས་ཀྱི་བདེ་སྲུངཔ་འདི་ཚུ་མར་ལས་ཕར་འབདཝ་ད་ལུ་ད་ གཙོ་བོ་ར་ང་བཅས་ཀྱིས་ཨ་ནི་དབྱེ་ཞིབ་ཀྱི་ཐོག་ལས་སྦེ་བལྟ་བར་འགྱོཝ་ད་ལུ་ལགས། ཏེ་ཁོང་ར་རྒེད་འོག་དང་སྤྱི་འོག་འདི་ཚུ་ནང་ཕར་ལྷོདཔ་ད་ལུ་ཏེ་ཁོང་ར་གི་ཨ་ནི་ས་གི་ཇོ་བདག་འདི་ཚུ་གཅིག་ཁར་སྦེ་འགྱོ་དགོཔ་ཡོད་ལགས། ཏེ་ཨ་ནི་འདི་ཚུ་ད་ལྟོ་ར་ང་བཅས་ཀྱིས་སྔོན་མ་གི་ཐོ་དང་འཁྲིལ་ཏེ་སྦེ་ཏེ་ད་ཅི་ནཱ་གཙོ་འཛིན་གྱིས་ཞུ་ཡང་ཞུ་ནི་སྨོ་ལགས། ཏེ་ཨ་ནི་འདི་ཚུ་ཏེ་ལ་ལུ་མེདཔ་ཐལ་ཡི་ག་ལ་ལུ་ལེགས་ཤོམ་སྦེ་ཡོད་ག། ཏེ་ཨ་ནི་ཐོ་འདི་ཚུ་ག་ར་ང་བཅས་ཀྱིས་ནཱ་ལས་མར་པུ་ར་ཨ་ནི་སྦེ་རྐྱབ་སྟེ་སྦེ་ཏེ་ང་བཅས་ཀྱིས་དོ་རུང་མར་ལས་ཨི་ལེག་ཊོ་ནི་ཀ་ལི་ལགས་ཨ་ནི་ཏེ་ད་ནཱ་ཡིག་ཚང་ལྟེ་བ་ནང་ལུ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ལགས། ལགས། ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་ད་རེས་ཀྱི་ད་ཤིང་འབྲས་ཀྱི་ལྕངམ་གྱི་རིགས་འདི་ཚུ་ད་ཧ་ལམ་ད་ས་ཡ་གཅིག་ད་ལན་ཐེངས་གཅིག་བཙུགས་ཚར་ཡོད་ཀྱི་གྲངས་སུ་སྦེ་ཨིན་མས་པ་ལགས། ཨ་ནི་འབདཝ་ད་ལུ་ད་འདི་ཚུ་ཡང་ད་ལོག་སྟེ་གི་ད་ད་རེས་ཞིབ་དཔྱད་འདི་ཚུ་ལེགས་ཤོམ་སྦེ་གནང་ད་ལོག་སྟེ་བསྐྱར་གསོ་འབད་ནི་གི་དུས་ཚོད་རན་མི་མས། ཨ་ནི་འབདཝ་ད་ད་རེས་ད་རུང་ལོག་སྟེ་གི་ཏེ་གཞན་མི་ད་ཧེ་མ་གི་འདི་གི་ཐོ་གི་གྲངས་སུ་མ་ཚུད་མི་ད་རང་གི་ཁྱིམ་ས་དང་རེ་ལ་ལུ་ཅིག་མ་ཤེས་པར་སྦེ་ལུས་མི་རེ་འོང་པ་ལགས། ཨ་ནི་ཚུ་གསརཔ་ཐོ་བཀོད་འབད་མི་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་གོ་སྐབས་ཅིག་ག་དེ་སྦེ་ཡོད་ག། ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་ཨ་ནི་ཅིག་ལགས། ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ནཱ་ལས་ཕར་ལུ་ཤིང་གི་ལྕངམ་ས་ཡ་གཅིག་བཙུགས་ནི་གི་ལས་འགུལ་འདི་དོ་རུང་ལོ་གཅིག་བཞི་ལྔ་དེ་ཅིག་ང་བཅས་ཀྱིས་འཕྲོ་མཐུད་དེ་འབད་ནི་གི་འཆར་གཞི་ཡོད་པས། ལགས། ཏེ་ཨ་ནི་འབདཝ་ད་ལུ་ད་སང་ཕོད་ཀྱི་དེ་ལས་འཆར་གཞི་ཤིང་གི་ལྕངམ་ས་ཡ་གཅིག་བཙུགས་ནི་གི་འཆར་གཞི་ཨང་གཉིས་པ་འདི་ང་བཅས་ཀྱིས་ཨ་ནི་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་སང་ཕོད་ཀྱི་དབྱིན་ཟླ་གཉིས་པ་ནང་ལས་ང་བཅས་འགོ་བཙུགས། ཏེ་དེ་ཁར་ལུ་ང་བཅས་ཀྱིས་ད་ན་ཧིང་ཧེ་མ་གི་ནང་ལུ་ང་བཅས་ཀྱིས་ཤིང་གི་ལྕངམ་རིགས་མ་འདྲཝ་22ཡོདཔ་མས། ད་ད་རེས་ཀྱི་འབད་བ་ཅིན་ཤིང་གི་ལྕངམ་ལེགས་ཤོམ་ནང་ལས་ལེགས་ཤོམ་ཟེར་ཏེ་གོང་ཚད་ལེགས་ཤོམ་ཐོབ་མི་ཟེར་ཅིག་ལེགས་ཤོམ་བྱིན་ཚུགས་མི་གི་ཤིང་གི་ལྕངམ་ཧམ་པ་11གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི་ཨིན། སོ་ཨ་ནི་ད་ལས་འགུལ་འཆར་གཞི་ཨང་གཉིས་པ་འདི་ང་བཅས་ནཱ་ཕར་འགོ་བཙུགསཔ་ད་ལུ་ཧེ་མ་མ་ཐོབ་མི་ཚུ་གིས་ཏེ་འདྲ་མཉམ་སྦེ་ར་ཐོབ་སྟེ་སྡོད་འོང་ཟེར་ཞུ་ནི་ཨིན། ལགས། ད་ཅིག་ཨ་ནི་ཞུ་ད་གེ་ལགས། ད་ད་ལས་ཕར་གྱི་ད་འཆར་གཞི་ཅིག་མ་འོངས་འཆར་གཞི་ད་མ་པ་ད་ནཱ་གིས་གསུང་ཡང་གསུངས་ཏེ་ད་ད་ལས་ཕར་གོ་སྐབས་གཞན་མི་མ་ཐོབ་མི་ཚུ་གིས་ཐོབ་ནི་གོ་སྐབས་ཨིན། དེ་འབད་ཞུ་རུང་ཏེ་ལས་འགུལ་འདི་ཡུན་བརྟན་གྱི་དོན་ལུ་ལས་འགུལ་ཅིག་མས། ཨ་ནི་འབདཝ་ད་ད་འདི་ལས་འགུལ་འདི་གི་དོན་ལུ་ཏེ་ད་ལས་ཕར་གྱི་ད་རུང་ལྷན་ཐབས་ཀྱི་འཆར་གཞི་གཞན་མི་ག་ཅི་ར་ཡོད་ག། ཨ་ནི་ཅིག་ཡོད་པ་ཅིན་ལགས། ལགས། མ་པ་ལྷན་ཐབས་ཀྱི་འཆར་གཞི་ཟེར་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་སོ་ནམ་ལྷན་ཁག་ནང་ལུ་ལས་འགུལ་སོ་ནམ་གྱི་དང་འབྲེལ་བའི་ལས་འགུལ་སྦོམ་སྦེ་ཧམ་པ་མ་འདྲཝ་ལེ་ཤ་ཡོད། སོ་ཨ་ནི་ཚུ་ནང་ལས་ང་བཅས་ཀྱིས་ག་དེ་དྲག་དྲག་ཤིང་གི་ལྕངམ་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་ཞིན་ན་གཞན་མི་གི་ནང་ཕར་ལུ་ཡང་ང་བཅས་ཀྱིས་གཙོ་བོ་བཏོན་ཏེ་འབད་དོ། ཏེ་ད་གཙོ་བོ་ར་ང་བཅས་ཀྱི་ནཱ་ལས་ཕར་ལུ་ལྷན་ཐབས་ཀྱི་འཆར་གཞི་ཟེར་རུང་ད་ད་ལྟོ་ཚུན་ཚོད་བཙུགས་ཚར་མི་འདི་དང་ནཱ་ལས་ཕར་ལུ་དོ་རུང་བཙུགས་ནི་ཡོད་མི་གི་འཆར་གཞི་འདི་ཚུ་ལེགས་ཤོམ་སྦེ་བརྩམས་ཞིན་ན་ལུ་མི་སེར་དང་དེ་བཟུམ་སྦེ་མར་ས་གནས་ཀྱི་འགོ་ཁྲིདཔ་ཚུ་དང་གཅིག་ཁར་འབྲེལ་བ་འབད་ཞིན་ན་ལུ་ཏེ་བཙུགས་མི་འདི་ལེགས་ཤོམ་སྦེ་སྐྱེས་ཏེ་གིས་སྦེ་གྲུབ་འབྲས་ལེགས་ཤོམ་སྦེ་ཐོན་ཚུགས་པའི་གི་དམིགས་ཡུལ་བསྐྱེད་དེ་འཆར་གཞི་དེ་སྦེ་བརྩམས་དོ་ཟེར་ཞུ་ནི་ཨིན། ལགས། མ་པ་ད་རེས་ཀྱི་ད་ཤིང་འབྲས་ཀྱི་ཨ་ནི་རིགས་འདི་ཚུ་ཏེ་ད་ང་བཅས་ར་མི་སེར་ཚུ་གིས་ལོ་ཐོག་ནམ་ག་དེམ་ཅིག་དང་གཅིག་ཁར་བསྡུ་སྟེ་གིས་བཟའ་ཚུགས་པའི་གི་ཤིང་འབྲས་ཀྱི་རིགས་འདི་ཚུ་སྨོ་ལགས། ཏེ་ལོ་ཡུན་རིངམོ་སྦེ་ར་ང་བཅས་ཧེ་མ་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་ཧ་ལམ་ཤིང་ཐོག་འདི་ཚུ་བཏོག་ཟ་ནི་འདི་ལོ་10སྦེ་འགོར་བའི་གི་ལོ་རྒྱུས་འདི་ཚུ་གོ་ཡི་ལགས། ད་རེས་ཀྱི་ག་དེ་སྦེ་ཡོད་ལགས་འདི་ཚུ་ཤེས་ལགས། ལགས། ད་རེས་ཀྱི་ང་བཅས་ཀྱི་ཨ་ནི་ཤིང་གི་ལྕངམ་བཙུགས་མི་ཚུ་མང་ཤོས་ར་ང་བཅས་ཀྱིས་ཨ་ནི་གརེཕ་ཊེཌ་ཟེར་མི་འདི་ཨ་ནི་སིཌ་ལིང་ཚུ་བཙུགས་ཡི་པ། ཏེ་ཨ་ནི་བཙུགསཔ་ད་ལུ་ཨ་ནི་ཚུ་གི་ཧེ་མ་གི་དང་ཕུ་གི་ཤིང་འབྲས་ཀྱི་རིགས་བཟུམ་སྦེ་ལོ་10དང་15མི་དགོ་ཟེར་ཞུ་ནི་ཨིན། དེ་གིས་ཡོདཔ་ཅིག་ཉུང་ཤོས་ར་ལོ་5གི་ནང་འཁོད་ནང་ལུ་ཤིང་འབྲས་བཏགས་ནི་འགོ་བཙུགས་འོང་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ད་ལུ་ཡོདཔ་ཅིག་ང་བཅས་ཀྱི་མི་སེར་འདི་ཚུ་གིས་ནཱ་ལས་ཕར་ལུ་ལོ་5གི་རྒྱབ་ཁ་ལས་ཏེ་ཁོང་གི་གྲུབ་འབྲས་འདི་ཚུ་ཐོབ་ནི་འགོ་བཙུགས་འོང་ལགས། ཏེ་ང་བཅས་ཀྱིས་རྩིས་དཔྱད་ཕབ་ད་ཡི། ད་ནཱ་ལས་ཕར་ལོ་5གི་ནང་འཁོད་ནང་རྒྱབ་ཁ་ལས་ང་བཅས་ཀྱི་ཡོངས་བསྡོམས་རྒྱལ་ཁབ་ནང་ལུ་འོང་འབབ་མི་སེར་འདི་ཚུ་གི་བརྒྱ་ཆ་ལས་བརྒྱ་ཆ་ཤིང་འདི་བརྒྱ་ཆ་ལས་བརྒྱ་ཆ་ཁོང་གིས་གྲུབ་འབྲས་བཏོན་དཔ་འདྲཝ་ཅིག་འབད་བ་ཅིན་འོང་འབབ་ག་དེ་སྦེ་ཐོན་འོང་ག། ཡོདཔ་ཅིག་ས་ཡ་500་600གི་འོང་འབབ་འོང་ནི་མས་ལགས་རྒྱལ་ཁབ་ནང་། ལགས། དེ་བཟུམ་སྦེ་བརྒྱ་ཆ་ལས་70དེ་ཅིག་ཁོང་གིས་ལེགས་ཤོམ་སྦེ་གྲུབ་འབྲས་ཅིག་འབད་བ་ཅིན་དེ་གི་འོང་འབབ་ག་དེ་འོང་ནི་སྦེ་དེ་ཚུ་ང་བཅས་ག་ར་རྩིས་ཕབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ལགས། ད་ཧ་ལམ་ང་བཅས་དུས་ཚོད་ར་འགྱོ་དོ་ལགས། ད་ནཱ་བདེ་སྲུང་གི་གོ་རིམ་པ་ལུ་ད་ངེའི་དྲི་བ་ནང་མ་ཚུདཔ་ད་ནཱ་གིས་གསུང་དགོཔ་དེ་ནང་དོན་ཉིད་ལས་ད་ད་རེས་ང་བཅས་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ད་ཕྱག་ལཱ་གནང་མི་ག་ཨིན་མས། ཨ་ནི་འབདཝ་ད་ལུ་མི་སེར་ལས་རྒྱབ་སྐྱོར་དང་དེ་ཚུ་དགོཔ་དང་དེ་ཚུ་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ལགས་བཀའ་དྲིན་ཆེ་ལགས། ཨ་ནི་ད་ད་ཅི་ཟླཝ་གསུམ་གྱི་ནང་འཁོད་ནང་ལུ་ང་བཅས་ཀྱིས་ཨ་ནི་སྦེ་ཤིང་འབྲས་ཀྱི་དེ་ཚུ་ཏེ་མངའ་བདག་རིན་པོ་ཆེ་གི་གསེར་ཁྲི་ཙོགས་ལས་ཀྱི་ཞུ་མི་གི་གསོལ་རས་འདི་ཏེ་འབའ་སྡེ་རྫོང་ཁག་21ནང་ལུ་ག་ར་ཨ་ནི་སྦེ་ཏེ་རུང་ཐོ་བཀོད་དང་འཁྲིལ་ཏེ་སྦེ་ང་བཅས་ཀྱིས་བཀྲམ་སྤེལ་འབད་ཡི། ཏེ་ཨ་ནི་སྦེ་ཚོགས་ད་ལུ་ད་ཏེ་འདི་ཏེ་སྔོན་མ་མར་བཙུགས་པའི་གི་རིན་བསྡུར་འདི་ཏེ་ང་བཅས་ཀྱིས་འདི་ཚུ་མཉམ་རོགས་ཀྱིས་སྦེ་ཆ་རོགས་འབད་དེ་དེ་གུ་ཁོང་ར་གིས་ཏེ་མི་སེར་གྱི་ཁ་ཐུག་ལས་འབད་རུང་ཏེ་དང་འདོད་གནམ་མེད་ས་མེད་དེ་ལུ་ཏེ་སྟོན་སྦེ་ཏེ་ད་ལེགས་ཤོམ་སྦེ་ར་བཙུགས་བཞག་ཡི། ཏེ་དེ་འབདཝ་ད་ལུ་ད་ཁག་ཆེཝ་ར་ད་ནཱ་ལས་ཕར་མ་འོངས་ནང་ལུ་འགྱོཝ་ད་ལུ་ཏེ་དེ་ཚུ་མར་བཙུགས་སྦེ་ཟེར་བཞག་སྦེ་ཏེ་དེ་འབདཝ་ད་དེ་གི་ དེ་ལུ་བདག་འཛིན་འཐབ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཨ་ནི་འདུག་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་གིས་དེ་ལེགས་ཤོམ་སྦེ་བདག་འཛིན་འཐབ་མ་ཚུགས་པ་ཅིན་ཏེ་མངའ་བདག་རིན་པོ་ཆེ་གིས་ཡར་ལས་ཐུགས་བཞེད་གནང་མི་འདི་ཏེ་ང་བཅས་ཀྱིས་ནཱ་ལས་ཕར་ཏེ་གྲུབ་འབྲས་འདི་ཏེ་ཕུལ་མི་ཚུགས་ནི་མས། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་རྫོང་ཁག་20གི་མི་སེར་ག་ར་ལུ་ཏེ་ངེའི་ཁ་ཐུག་ལས་འབད་རུང་ཏེ་ཨ་ནི་ཏེ་ཞུ་ནི་ལགས། ཏེ་ཨ་ནི་འདི་ག་དེ་དྲག་དྲག་ཏེ་རྒྱབ་སྐྱོར་ཕུལ་དགོ་མི་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ལགས། ལགས་ལགས། མཇུག་ར་ལགས་ནཱ་གཙོ་འཛིན་ཁ་ཐུག་ལས་ངེའི་དྲི་བ་ནང་མ་ཚུདཔ་ད་རེས་ཀྱི་ལས་རིམ་དང་འབྲེལ་ཡོད་ཀྱི་ཏེ་ང་བཅས་མི་སེར་གྱིས་མཁྱེན་དགོཔ་རེ་ཡོདཔ་འདྲཝ་ཅིག་འབད་བ་ཅིན་ལགས། ལགས་སོ། མ་པ་ད་ཅི་ནཱ་མཉམ་རོགས་བསོད་ནམས་དབང་ཕྱུག་སར་གྱིས་ཞུ་དོ་བཟུམ་སྦེ་ར་ང་བཅས་ཀྱིས་ད་གཙོ་བོ་ར་ལས་འགུལ་འདི་མ་དངུལ་སྦོམ་གྱི་ལས་འགུལ་ཨིན་ལགས། ང་བཅས་ཀྱིས་ན་ཧིང་ཤིང་འབྲས་ཀྱི་ནང་ལུ་མ་དངུལ་ག་དེམ་ཅིག་ཡར་སོ་ཡི་ཟེར་བ་ཅིན་ས་ཡ་177དེ་ཅིག་ཡར་སོ་ཡི་ལགས། ཤིང་གི་ལྕངམ་ཉུང་ཉུང་གི་འབད་བ་ཅིན་ཡོདཔ་ཅིག་ས་ཡ་94དེ་ཅིག་ལྕངམ་ནང་ར་བཏང་སྟེ། དེ་བཟུམ་སྦེ་བདེ་སྲུངཔ་འདི་ཚུ་སྦྱོང་བརྡར་བྱིན། བདེ་སྲུངཔ་ཚུ་རྒེད་འོག་ནང་ལས་ཕར་ལུ་ཤིང་གི་ལྕངམ་བཙུགས་པར་བཏང་འབདཝ་ད་ས་ཡ་83དེ་ཅིག་ཡར་སོ་ཡི་ལགས། ཡོངས་བསྡོམས་ཡོདཔ་ཅིག་177དེ་ཅིག་ཡར་སོ་ཡི། ཏེ་མ་དངུལ་སྦོམ་སྦེ་ཏེ་མི་སེར་གྱི་ལུ་ཕན་ཐབས་ཅིག་ཡོད་པ་ཅིན་ཟེར་མནོ་སྟེ་ང་བཅས་ཀྱིས་མ་དངུལ་སྦོམ་སྦེ་ཟད་འགྲོ་བཏང་སྟེ་གིས་སྦེ་ཙང་ཙང་གི་ལས་འགུལ་ཅིག་འབད་ནི་འདི་གིས་ཏེ་གསོལ་འདེབས་འདི་ང་བཅས་ཀྱིས་དང་པ་ཅིག་མི་སེར་ཚུ་ལུ་ཏེ་ཤིང་བཙུགས་ཏེ་ཡོད་མི་འདི་ལེགས་ཤོམ་སྦེ་བདག་འཛིན་འབད་གནང་། དེ་གི་ཤུལ་མ་ལས་ལོ་ལྔ་དང་དྲུག་གི་རྒྱབ་ཁ་ལས་ཁྱེད་ལུ་ཕན་ཐོགས་ར་ཐོགས་འོང་ཟེར། གཉིས་པ་ཅིག་ཟེརཝ་ད་ལུ་ད་རེས་ཀྱི་གཙོ་བོ་ར་ད་རེས་ཀྱི་ང་བཅས་ཀྱི་དབྱེ་ཞིབ་ཀྱི་ལས་འགུལ་འདི་ལས་རིམ་འདི་འགོ་འདྲེན་འཐབ་པའི་ཉམས་འདི་ལུ་ཏེ་ས་གནས་ནང་ལུ་བཞུགས་མི་གི་འགོ་ཁྲིདཔ་འདི་ཚུ་གིས་ག་དེ་དྲག་དྲག་རྒྱབ་སྐྱོར་མཛད་དེ་གིས་སྦེ་བདེ་སྲུངཔ་ཚུ་ལུ་འབད་རུང་འདྲ། དེ་བཟུམ་སྦེ་ང་བཅས་ཀྱི་སོ་ནམ་རྒེད་འོག་ནང་ཕར་བཞུགས་མི་སོ་ནམ་རྒྱ་སྐྱེད་ལས་རོགསཔ་ཚུ་ལུ་འབད་རུང་འདྲ། རྒྱབ་སྐྱོར་ལེགས་ཤོམ་སྦེ་མཛད་དེ་གིས་ང་བཅས་ལུ་གཙོ་བོ་ར་ཁག་ཆེཝ་འདི་ཤིང་གི་འདི་ཚུ་ག་དེ་སྦེ་འདུག་ག། དེ་ཁར་ལུ་ཤི་ཤོར་གྱི་གྱངས་ཁ་ག་དེམ་ཅིག་འདུག་ག། མ་ཤི་བར་གྱངས་ཁ་ག་དེམ་ཅིག་འདུག་ག། ཨ་ནི་ང་བཅས་ལུ་ཐོ་དགོ་པས་ལགས། ད་ཨ་ནི་ཐོ་འདི་ང་བཅས་ལུ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ནཱ་ཕར་ཤུལ་མ་གི་ནང་ལུ་དོ་རུང་ལོག་ཚབ་བཙུགས་ནི་གི་འདི་ལས་འགུལ་འདི་ལེགས་ཤོམ་སྦེ་འགྱོ་ཚུགས་ཟེར་ཞུ་ནི་སྦེ། སོ་ཨ་ནི་འབདཝ་ད་གཙོ་བོ་ར་ཏེ་སོ་ནམ་གྱི་འགོ་ཁྲིདཔ་འདི་ཚུ་དང་དེ་ལས་མི་སེར་ཚུ་ལུ་ཏེ་རྒྱབ་སྐྱོར་སྦོམ་སྦེ་ཞུ་དགོཔ་ཁག་ཆེ་ཟེར་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ནཱ་གཉིས་བྱོན་ཏེ་གིས་སྦེ་ཏེ་མ་པ་ནཱ་ཁ་གསལ་སྦེ་ར་གསུང་གནང་སྟེ་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་མིན་ནུག། ད་ང་རའི་ཁ་ཐུག་ལས་ཞུ་ནི་ཟེར་རུང་ད་རེས་ང་བཅས་ར་འགོ་དཔོན་གཉིས་ཀྱིས་ཞུ་བ་འབད་དོ་བཟུམ་སྦེ་ཏེ་ང་སོ་ནམ་པ་ཚུ་གིས་འབད་རུང་ཏེ་ལས་འགུལ་སྦོམ་ཤོས་ཟེར་མི་འདི་ནང་ལུ་མ་དངུལ་ཟད་འགྲོ་མ་ཧེང་བཟུམ་ཅིག་བཏང་ནུག། ད་འདི་ལུ་རྒྱབ་སྐྱོར་གནང་སྟེ་གིས་སྦེ་ཏེ་རང་གིས་བདག་འཛིན་འབད་ཚུགས་མི་ལེགས་ཤོམ་སྦེ་བདག་འཛིན་འབད་དེ་ག་དེམ་ཅིག་སྦེ་ཏེ་སྟབས་མ་བདེཝ་ཐང་ཐད་རི་ཤོར་སོངམ་འདྲཝ་ཅིག་འབད་བ་ཅིན་འདི་ཚུ་ཡང་ཏེ་གཞུང་ལུ་སྙན་ཞུ་འབད་དགོཔ་འདི་ཁག་ཆེ་ཟེར་ཞུ་ནི། ད་ཅི་ག་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབདཝ་སྦེ་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་དེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ཏེ་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཙི་མནོ་བསམ་བསྒྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་བསྒྱུར་བཅོས་ཀྱི་དཔེ་སྟོན་གྱིས་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། ང་བཅས་ཨམ་ འདི་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྡོད་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ་ལགས། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུ་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། དགེ་འདུན་གྱིས་ལགས་ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་བརྗེ་སོར་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད་ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི། ཆ་དངུལ་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་བརྩོན་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཅའ་ཁྲིམས་2011ཅན་མའི་གི་དགོངས་དོན་དང་འཁྲིལ་སྤ་རོ་ཉེན་མེད་ཟམ་པ་ལུ་ཐོ་བཀོད་འབད་ཡོད་པའི་ཆོག་ཐམ་ཨང་R1000103ཅན་མ་ཆགས་མི་MS Sherab Enterprise Private Limited དང་ཐིམ་ཕུག་ཨོ་ལ་ཁ་ལུ་ཡོད་པའི་ཆོག་ཐམ་ཨང་R1002382ཅན་མ་ཆགས་མི་MS K Norkel Enterprise དེ་ལས་དེ་བཟུམ་སྦེ་ཐིམ་ཕུག་ཨོ་ལ་ཁ་ལུ་ཡོད་པའི་ཆོག་ཐམ་ཨང་R1010140ཅན་མ་ཆགས་མི་MS K Norkel Trader ཚུ་མི་མང་གི་ལས་སྡེ་ཚུ་དང་གཅིག་ཁར་འབྲེལ་མཐུད་འབད་མི་ཆོག་ཟེར་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཚོད་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མ་ཡི་དོན་ཚན་113པའི་གི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་EGTA ལས་སྐྱེས་ལོ་39ཁྲག་དེ་O པོ་ཟི་ཊིབ་འབད་མི་ངོམ་དི་བྱ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲག་དེ་O པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17618222དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་ བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བདེ་བ་ཐང་ལུ་ཉལ་ཁྲི་40འབད་མི་འཇིགས་མེད་རྡོ་རྗེ་དབང་ཕྱུག་བསྟེན་གསོ་དམག་སྡེ་སྨན་ཁང་གསརཔ་གྲུབ་ཡོད་མི་འདི་ཏེ་ད་རིས་སྒོ་འབྱེད་འབད་ནུག། སློབ་རིམ་12པའི་ནང་ལུ་ཏེ་ནང་རིག་གི་ཆོས་ཚན་ལྷབ་ཡོད་མི་སློབ་ཕྲུག་ཚུ་ཏེ་རྒྱལ་ཁབ་ནང་འཁོད་ལུ་མཐོ་རིམ་སློབ་གྲྭ་ག་དེ་སྦེ་ཐོབ་འོང་ག་ཟེར་བའི་གི་ཚ་གྱང་ཕོག་སྟེ་འདུག། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་21མན་ཆད་ཀྱི་ཏེ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་ཏེ་ད་རིས་འབྲུག་པའི་སྡེ་ཚན་འདི་བལ་པོ་གི་སྡེ་ཚན་ལས་ཕམ་སོཔ་ཨིན་མས། ད་གནས་ཚུལ་ཁ་གསལ། བསམ་གྲུབ་ལྗོངས་མཁར་དང་ཏེ་དེ་གི་ཉེ་འདབས་ཀྱི་རྫོང་ཁག་ཚུ་གིས་ད་ལས་ཕར་གསོ་བའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགས་ནི་ཨིན་པས། ཏེ་ད་རིས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་7བཞེས་པའི་འཁྲུངས་སྐར་གྱི་ཉིནམ་དང་འབྲེལ་གསོ་བའི་ལྷན་ཁག་གིས་ཏེ་བདེ་བ་ཐང་ལུ་ནད་པའི་ཉལ་ཁྲི་40འབད་མི་གི་འཇིགས་མེད་རྡོ་རྗེ་དབང་ཕྱུག་བསྟེན་གསོ་དམག་སྡེ་སྨན་ཁང་གསརཔ་གྲུབ་ཡོད་མི་འདི་སྒོ་འབྱེད་འབད་ནུག། ནདཔ་གི་ཉལ་ཁྲི་40ཡོད་མི་སྨན་ཁང་འདི་ནང་ལས་ཧེ་མ་ལས་ཡོད་པའི་གསོ་བའི་ཞབས་ཏོག་ཚུ་དང་གཅིག་ཁར་མོ་ནད་ཀྱི་སྨན་བཅོས་དང་གཤག་བཅོས་ཕོཝ་ནང་ལུ་བརྟག་དཔྱད་འབད་ནི་གི་ཨེན་ཌོ་སི་ཀོ་པི་དང་ཨ་ལུའི་སྨན་བཅོས་ཀྱི་དམིགས་བསལ་གྱི་ཞབས་ཏོག་ཚུ་བྱིན་ནི་ཨིན་མས། ད་རུང་གསོ་བའི་ལྷན་ཁག་གིས་སྨན་ཁང་འདི་ནང་ལུ་སི་ཊི་སི་ཀེན་དང་མཁལ་རྡོག་དང་འབྲེལ་བའི་ནདཔ་ཚུ་གི་དོན་ལས་ཁྲག་སེལ་རྐྱབ་ནི་གི་འཕྲུལ་ཆས་ཡང་མགྱོགས་སུ་ཅིག་སྦེ་བཙུགས་འོང་ཟེར་བཤད་ཅི། ཏེ་བསྟེན་གསོ་དམག་སྡེའི་སྨན་ཁང་འདི་གིས་བསམ་གྲུབ་ལྗོངས་མཁར་གྱིས་མ་དོ་བར་པདྨ་དགའ་ཚལ་དང་བཀྲ་ཤིས་སྒང་གི་མི་སེར་ཚུ་ལུ་ཡང་ཕན་ཐོགས་ནི་ཨིན་མས། མར་བདེ་བ་ཐང་འབད་བ་ཅིན་ང་བཅས་ནཱ་པདྨ་དགའ་ཚལ་ལུ་གནམ་མེད་ས་མེད་ཐག་ཉེ་འབད་ནི་འདི་གིས་གནམ་མེད་ས་མེད་སྟབས་བདེ་བས་ལགས། ད་ང་བཅས་ནཱ་ག་རི་རེ་མ་ཐོབ་རུང་ནཱ་སྣུམ་འཁོར་ཊཱག་ཇིབ་སམ་གྱི་ཊཱག་ནང་འཛུལ་སྦེ་མར་འགྱོ། དྲོ་པ་དེ་ཅིག་དྲོ་པ་གསུམ་དེ་ཅིག་ལུ་ནཱ་ལས་ལོང་ཇིབ་སམ་ཊཱག་ནང་འགྱོ། མར་འགྱོ་ཅེཀ་རྐྱབ་སྨན་རེ་ལེན། དོ་རུང་ཕྱི་རུ་ནཱ་པདྨ་དགའ་ཚལ་ལོག་ལྷོད་ཚུགས་མས་ཟེར་ཞུ་ནི། བདེ་ཐང་ལུ་ཨ་ནི་བཟུམ་སྨན་ཁང་སྦོམ་ཅིག་སྒོ་ཕྱེ་འབད་ནི་འདི་གིས་མི་སེར་འདི་ཚུ་གིས་ཟད་འགྲོ་གི་ཐད་ཁར་ལས་འབད་རུང་ཏེ་ག་ཅི་གི་ཐད་ཁར་ལས་འབད་རུང་ང་བཅས་མི་སེར་འདི་ཚུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ཅ་ཆས་དང་མཐུན་རྐྱེན་དེ་ལས་དྲུང་འཚོ་འདི་ཚུ་ག་ར་ཧེ་མ་བ་དྲག་སྦེ་ཁྱད་ཆོས་འདི་ཚུ་ཏེ་གནང་འོང་མནོ་བའི་གི་རེ་བ་ཡོད། ཨ་ནི་བཟུམ་ཅིག་གནངམ་འདྲཝ་ཅིག་འབད་བ་ཅིན་ང་བཅས་མི་སེར་ཚུ་ལུ་ཡང་ཧེང་སྐལ་ར་ཕན་ཐོགས་ནི་མས་ཟེར་ཞུ་ནི། ང་བཅས་ཀྱི་གཡུས་ཁ་ལུ་སྨན་ཁང་ཆུང་ཀུ་ཅིག་ལས་བརྒལ་མེདཔ་ལས་གཤག་བཅོས་སྦོམ་འབད་དགོ་པ་ཅིན་འབད་མི་ཚུགས། ཏེ་འཕྲལ་ཁམས་ཅིག་ཁར་ངེའི་ཆ་རོགས་ཀྱི་ཨམ་སྲུ་ན་སྟེ་མོང་སྒར་སྨན་ཁང་ནང་ལུ་འབག་འོང་ཡི། ཨིན་རུང་སྨན་ཁང་ནང་ལྷོདཔ་ད་དྲུང་འཚོ་མིན་འདུག། དེ་གིས་སྦེ་ང་བཅས་ནཱ་གི་སྨན་ཁང་ནང་ལུ་འོང་ཡི། ཏེ་སྨན་ཁང་འདི་རྒྱ་གར་གཞུང་གིས་དངུལ་ཀྲམ་ས་ཡ་500རྒྱབ་སྐྱོར་གནང་སྟེ་སྤྱི་ལོ་2016ལས་རྐྱབ་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་གིས་ཏེ་སྤྱི་ལོ་2024ལས་2028ཚུན་གྱི་ཡུན་བརྟན་གོང་འཕེལ་མཉམ་འབྲེལ་གྱི་ལས་རིམ་ཁག་ཆེ་ཏོག་ཏོ་ཚུ་ཏེ་འབྲུག་གི་ལོ་ལྔ་འཆར་གཞི་13པ་དང་འཁྲིལ་ཏེ་གཙོ་རིམ་སྒྲིག་ནི་གི་འཆར་གཞི་ཡོདཔ་ཨིན་པས། ད་རེས་འབྲུག་ལུ་ཉིནམ་དྲུག་གི་ལྟ་སྐོར་ནང་འོང་ཡོད་མི་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ནང་འཛམ་གླིང་སྤྱི་ཚོགས་ཀྱི་ཏེ་གོང་འཕེལ་མཉམ་འབྲེལ་ཡིག་ཚང་གི་ལུང་ཕྱོགས་མདོ་ཆེན་གྱིས་སླབ་མི་ནང་དུས་ཅི་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་ཏེ་མཐར་འཁྱོལ་ནི་གི་དོན་ལུ་གྲ་སྒྲིག་འབད་མི་དང་བསྟུན་ཏེ་འཛམ་གླིང་སྤྱི་ཚོགས་ཀྱི་ལས་རིམ་ཚུ་ཡང་འབྲུག་རྒྱལ་ཁབ་ཀྱི་དགོས་མཁོ་དང་འཁྲིལ་ཏེ་བརྩམ་དགོ་པས་ཟེར་བཤད་ཅི། འཛམ་གླིང་སྤྱི་ཚོགས་ཀྱི་རྒྱལ་ཁབ་ཚུ་ནང་གོང་འཕེལ་གྱི་ལས་རིམ་ཚུ་ཡང་ཡུན་བརྟན་གོང་འཕེལ་མཉམ་འབྲེལ་གྱི་གཞི་བཀོད་གུ་གཞི་བཞག་སྟེ་འགོ་འདྲེན་འཐབ་ཨིན་མས། ལུང་ཕྱོགས་མདོ་ཆེན་ཌེ་བིཌ་མེག་ལེག་ལན་ཀར་གྱིས་སླབ་མི་ནང་ད་ལས་ཕར་འཛམ་གླིང་སྤྱི་ཚོགས་ཀྱི་འཆར་གཞི་འདི་རྒྱལ་ཁབ་ནང་སྟབས་མ་བདེ་བའི་གནས་སྟངས་ཚུ་གུ་གཞི་བཞག་སྟེ་འབད་དགོ་ཟེར་ཨིན་མས། We must make sure that there is an alignment. ང་བཅས་ཀྱིས་ལས་རིམ་ཚུ་གོ་རིམ་སྒྲིག་སྟེ་ཡོདཔ་ཨིནམ་ངེས་གཏན་བཟོ་དགོ། གནད་དོན་ཁག་ཆེ་ཤོས་ཅིག་ད་རེས་འབྲུག་ལུ་ཡོད་མི་འཛམ་གླིང་སྤྱི་ཚོགས་ཀྱི་སྡེ་ཚན་གྱིས་རྒྱལ་ཁབ་ཀྱི་བརྟག་ཞིབ་འབད་བའི་བསྒང་ཡོད། དེ་ཡང་རྒྱལ་ཁབ་ཀྱི་དཔལ་འབྱོར་དང་མི་སྡེའི་གནས་སྟངས་ཚུ་གི་སྐོར་ལས་བརྡ་དོན་བསྡུ་ནིའི་དོན་ལུ་ཨིན། The social profile of the country. ལོ་ལྔའི་འཆར་གཞི་13པ་འདི་དུས་ཅི་ལོ་མཇུག་བསྡུ་ཁམས་ལུ་འགོ་བཙུགས་ནིའི་ལས་རིམ་ཡོད་རུང་འཆར་གཞི་གི་ཡིག་ཆ་ཚུ་ཐག་བཅད་བཟོ་མ་ཚརཝ་ཨིན་མས། We need to have, of course, the 13th plan finalised so that we can then ང་བཅས་ཀྱིས་གོང་འཕེལ་མཉམ་འབྲེལ་གྱི་ལས་རིམ་ཚུ་འབྲུག་གི་དགོས་མཁོ་དང་བསྟུན་ཏེ་གཙོ་རིམ་སྒྲིག་ནིའི་དོན་ལུ་འཆར་གཞི་13པ་འདི་ཐག་བཅད་བཟོ་དགོཔ་འདུག། ཕྱི་འབྲེལ་བློན་པོ་དང་བློན་ཆེན་གྱིས་ང་བཅས་ལུ་འཆར་གཞི་འདི་སྤྱི་ཟླ་གསུམ་པ་མཇུག་ཁམས་དང་ཡང་ཅིན་ལོ་བར་ཁམས་ཅིག་ལུ་གྲ་སྒྲིག་འགྱོ་འོང་ཟེར་སླབ་དེས། That sometime towards the end of March, the middle of the year, the plan will be ready. ད་རུང་ལུང་ཕྱོགས་མདོ་ཆེན་གྱིས་སླབ་མི་ནང་གོང་འཕེལ་གྱི་དོན་ལས་འཛམ་གླིང་སྤྱི་ཚོགས་ཀྱི་ལས་རིམ་ཚུ་འབྲུག་གི་རྒྱལ་ཡོངས་གཙོ་རིམ་དང་བསྟུན་གོ་རིམ་སྒྲིག་ནི་འདི་ཁག་ཆེ་ཟེར་ཨིན་མས། རྒྱལ་ཁབ་ནང་སྡོད་པའི་རིང་ལུང་ཕྱོགས་མདོ་ཆེན་གྱིས་འཛམ་གླིང་སྤྱི་ཚོགས་ཀྱི་ཧོངས་ལས་འབྲུག་ལུ་ཆ་རོགས་ག་དེ་སྦེ་འབད་ཚུགས་ནི་ཨིན་ན་གི་སྐོར་ལས་གཞུང་གི་ཆེ་མཐོའི་འགོ་དཔོན་ཚུ་དང་མི་སྡེ་ལས་ཚོགས་ཀྱི་འཐུས་མི་ཚུ་དེ་ལས་གོང་འཕེལ་གྱི་མཉམ་རོགས་གཞན་ཚུ་དང་ཕྱད་དེ་བསྟུན་གྲོས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ལུང་ཕྱོགས་མདོ་ཆེན་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་ཅིག་བཟོ་ཡོད་མི་འདི་ཏེ་ད་མ་ཆུ་ཚོད་9འི་གནས་ཚུལ་གྱི་ཤུལ་ལས་རྒྱང་བསྒྲགས་ཞུ་འོང་ཟེར་ཞུ་ནི་ཨིན། ཤེས་རབ་རྩེ་མཐོ་རིམ་སློབ་གྲྭ་གིས་ཏེ་དུས་ཅི་གི་སློབ་དུས་ནང་ལས་ཏེ་ནང་རིག་ཆོས་ཚན་དང་འབྲེལ་བའི་གི་སློབ་སྦྱོང་བདུན་ཏེ་ཆ་མེད་བཏང་མི་དང་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་གིས་སྤྱི་ལོ་2023གྱི་དོན་ལུ་ཏེ་སློབ་ཕྲུག་ཚུ་མི་ལེན་དོ་ཡོདཔ་ལས་སློབ་རིམ་12པ་མཐར་འཁྱོལ་མི་ཏེ་ནང་རིག་ཆོས་ཚན་ལྷབ་ཡོད་མི་ཚུ་མཐོ་རིམ་སློབ་གྲྭ་ག་ཏེ་ལུ་ཐོབ་འོང་ག་ཟེར་ཚ་གྱང་ཕོག་སྟེ་འབད་འདུག། ཏེ་ན་ཧིང་ནང་རིག་ཆོས་ཚན་ལྷབ་མི་སློབ་ཕྲུག་7,000ལྷགཔ་ཅིག་གིས་སློབ་རིམ་12པའི་ཆོས་རྒྱུགས་བཀལ་ཡོདཔ་ཨིན་མས། ཧེ་མ་འབད་བ་ཅིན་སློབ་རིམ་12པའི་ནང་ནང་རིག་ཆོས་ཚན་ལྷབ་མི་སློབ་ཕྲུག་ཚུ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་གཞུང་གི་མཐོ་རིམ་སློབ་གྲྭ་དགུ་ཡོད་ས་ལས་ལྔ་ནང་ཤེས་ཡོན་འཕྲོ་མཐུད་ལྷབ་ནིའི་གདམ་ཁ་ཡོདཔ་ཨིན་མས། ཏེ་འབྲུག་རྒྱལ་འཛིན་གཙུག་ལག་སློབ་སྡེའི་ཐོ་དང་འཁྲིལ་བ་ཅིན་དུས་ཅི་མཐོ་རིམ་སློབ་སྦྱོང་གི་དོན་ལུ་སློབ་ཕྲུག་ལེན་མི་མཐོ་རིམ་སློབ་གྲྭ་བདུན་ཡོདཔ་ཨིན་རུང་དེ་ནང་ལས་མཐོ་རིམ་སློབ་གྲྭ་གསུམ་རྐྱངམ་ཅིག་གིས་ནང་རིག་གི་ཆོས་ཚན་འབག་མི་སློབ་ཕྲུག་ཚུ་ལེན་ནི་སྦེ་ཨིན་མས། གནད་དོན་དེ་གི་སྐོར་ལས་མི་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལུ་ཡང་ཚ་གྱང་ཚུ་བཤད་དོ་ཡོདཔ་ཨིན་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་ཡུན་བརྟན་གོང་འཕེལ་ནང་མཐོ་རིམ་སློབ་སྦྱོང་བྱིན་དོ་ཡོདཔ་ཨིན། དེ་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་ཤེས་ཡོན་གྱི་མཐོ་རིམ་སློབ་སྦྱོང་ཁག་གཉིས་དང་ལུས་རྩལ་ཤེས་ཡོན་དང་རྩེད་རིགས་སློབ་སྟོན་ནང་ཌིཔ་ལོ་མ་གི་སློབ་སྦྱོང་ཅིག་བྱིན་མི་མས། དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་སློབ་སྦྱོང་གསརཔ་འགོ་བཙུགས་མི་ཚུ་ཡང་དཔལ་འབྱོར་དང་སྲིད་དོན་ཚན་རིག་ནང་མཐོ་རིམ་སློབ་སྦྱོང་དང་ཨང་གནས་བརྒྱུད་འབྲེལ་དང་ལས་འགུལ་འཛིན་སྐྱོང་ནང་མཐོ་རིམ་སློབ་སྦྱོང་དེ་ལས་གནས་སྡུད་ཚན་རིག་དང་གནས་སྡུད་དབྱེ་དཔྱད་ནང་མཐོ་རིམ་སློབ་སྦྱོང་ཚུ་ཨིན་མས། དེ་བཟུམ་སྦེ་སྒེར་གྱི་མཐོ་རིམ་སློབ་གྲྭ་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་དང་ནོར་བུ་གླིང་རིག་དར་མཐོ་རིམ་སློབ་གྲྭ་ཚུ་གིས་རྫོང་ཁ་དང་ཨིང་ལིཤ་དེ་ལས་བརྡ་བརྒྱུད་ཤེས་ཡོན་དང་གོང་འཕེལ་ཤེས་ཡོན་ཚུ་ནང་མཐོ་རིམ་སློབ་སྦྱོང་ཚུ་བྱིན་མི་མས། ན་ཧིང་སློབ་རིམ་12པའི་ནང་ནང་རིག་གི་སློབ་ཕྲུག་6,543གིས་ཆོས་རྒྱུགས་བཀལ་ས་ལས་5,805གིས་མཐར་འཁྱོལ་ནུག། གནད་དོན་དེ་གི་སྐོར་ལས་ཏེ་ཁོང་སློབ་ཕྲུག་དང་ཕམ་ཏེ་དེ་ལས་སློབ་དཔོན་ཚུ་གི་ཧོངས་ལས་ཏེ་ཚ་གྱང་དང་བསམ་འཆར་ཚུ་ག་དེ་སྦེ་ར་བཤད་ནི་ཡོདཔ་ཨིན་ན་གི་སྐོར་ལས་ཏེ་བསམ་རྩེ་ལས་ང་བཅས་ཀྱི་གནས་ཚུལ་བསྡུ་ལེན་པ་པ་སངས་རྡོ་རྗེ་དང་གཅིག་ཁར་ལུ་ཡོངས་འབྲེལ་ཛུམ་ནང་ལུ་ཏེ་འབྲེལ་བ་འཐབ་སྟེ་སྦེ་ཕུལ་གེ་ཟེར་ཞུ་ནི་ཨིན། ད་པ་སངས་ཧིང་སངས་ས་སྦེ་ད་འགོ་བཙུགསཔ་འདྲཝ་ཅིག་འབད་བ་ཅིན་ད་དང་པ་ལུ་སྤྱིར་བཏང་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་སློབ་གྲྭ་ཆེ་བ་མང་ཤོས་ཡོད་མི་གི་ཏེ་རྫོང་ཁག་ཐིམ་ཕུག་རྫོང་ཁག་གི་འོག་ལས་ར་ཏེ་བསམ་རྩེ་རྫོང་ཁག་འདི་ཨིན་པས། ཏེ་ཨ་ནི་འབདཝ་ད་ལུ་ད་དུས་ཅི་གི་སློབ་དུས་ནང་ལས་ཏེ་ད་ནང་རིག་གི་ཆོས་ཚན་ལྷབ་མི་སློབ་ཕྲུག་ཚུ་གི་དོན་ལུ་ད་དཔེ་ཆ་འཕྲོ་མཐུད་བལྟ་ནི་གི་དོན་ལས་ཆོས་ཚན་གྱི་གདམ་ཁ་འདི་ག་མེད་པས་འབདཝ་ད་ལུ་སློབ་ཕྲུག་ཚུ་གི་ཧོངས་ཁ་ཐུག་ལས་ཁོང་ར་གི་ཚ་གྱང་དང་ཏེ་དེ་ལས་དེ་ལུ་ངོས་ལེན་ཏེ་དེ་བཟུམ་སྦེ་བསམ་འཆར་འདི་ཚུ་ག་དེ་སྦེ་ར་བཤད་ནི་འདུག་ལགས། ལགས་སོ་ལགས། ནཱ་གིས་གསུངས་དོ་བཟུམ་སྦེ་ར་ད་ང་བཅས་ར་རྒྱལ་ཁབ་ནང་ལུ་ད་རྫོང་ཁག་མང་ཤོས་ཅིག་གི་གྲས་ལས་ཏེ་སློབ་གྲྭ་ཆེ་བ་མང་ཤོས་ཅིག་ཡོད་མི་གི་ད་རྫོང་ཁག་ཅིག་བསམ་རྩེ་རྫོང་ཁག་ཨིན་ཟེར་ཞུ་ནི་ཨིན་པས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་བསམ་རྩེ་ལུ་ཏེ་སློབ་གྲྭ་ཆེ་བ་ཁག་ལྔ་དེ་ཅིག་ཡོད་ལགས། ཏེ་ཨ་ནི་ཚུ་ནང་ལས་ད་ན་ཧིང་ཏེ་སློབ་ཕྲུག་ཁོང་ནང་རིག་ཆོས་ཚན་འབག་སྟེ་གིས་སྦེ་ཏེ་སློབ་ཕྲུག་300ལངམ་མ་ལངམ་ཅིག་གིས་ཏེ་ཆོས་རྒྱུགས་ཚུ་བཀལ་ཏེ་འདུག་ལགས། ད་ཁོང་འདི་ཚུ་གཅིག་ཁར་གཅིག་ཁར་ཁ་སླབ་སྦེ་ཏེ་ལོ་རྒྱུས་འདི་ཚུ་དྲི་བལྟ་བའི་སྒང་ལས་ད་རྒྱལ་འཛིན་གཙུག་ལག་སློབ་སྡེ་གིས་ཐག་བཅད་དེ་སྦེ་གྲལ་ཐག་འདི་གིས་ད་ཁོང་ལུ་ད་གནམ་མེད་ས་མེད་ད་ཁོང་ར་ལུ་ཐོ་ཕོག་ནི་བཟུམ་ཅིག་འདུག་ཟེར་ལགས། ཁོང་ག་ར་ད་སེམས་ཤི་བློ་ཕམ་དང་ཚ་གྱང་ལངས་ཏེ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་ཏེ་ཤེས་རིག་ནང་ལུ་ཏེ་སློབ་ཚན་ཁག་གསུམ་དེ་ཅིག་ཡོད་པའི་གྲས་ནང་ལས་ད་ཁོང་ནང་རིག་འབག་མི་འདི་ལུ་ད་ལོགས་སུ་ཅིག་སྦེ་བལྟ་བ་ཅིན་ད་ཉེ་རིང་ཆེ་དོ་བཟུམ་ཅིག་འགྱོཝ་མས་ཟེར་སླབ་སྦེ་ཏེ་ཁོང་ག་ར་ད་གཙུག་ལག་སློབ་སྡེ་གིས་ཐག་བཅད་དེ་ཡོད་པའི་ད་གྲོས་ཐག་འདི་གིས་སྦེ་ད་ཁོང་གི་མི་ཚེ་ནང་ལུ་ཐོ་སྦོམ་སྦེ་ར་མི་ཕོག་ག་ཟེར་སླབ་སྦེ་ཏེ་ཚ་གྱང་འབག་སྟེ་ར་སྡོད་མི་འདི་ཙང་ཙ་ཨིན་མས་ཟེར་ཞུ་ནི་ཨིན་ལགས། ལགས། བརྟན་ཏོག་ཏོ་ཅིག་མིན་འདུག་ལགས། སྐབས་སྐབས་པེ་ཊོལ་འདུག། སྐབས་སྐབས་ཌི་ཟེལ་འོངམ་མས། ཨ་ནི་མས་ཨིན་པས་ལགས། མེདཔ་ད་ང་བཅས་ངང་ལམ་ལས་ར་ལེན་དོ་ལགས། ཡོངས་ཤིག་གིས་མ་ཚད་ད་རྫོང་ཁག་ཁལ་གཅིག་གི་མི་ནཱ་ལས་ངང་ལམ་ལས་ཡར་ད་ཏིང་ཏི་སྦེ་བརྒྱུད་དེ་ཡར་རྒྱལ་ས་ལྟེ་བ་ནང་བརྒྱུད་དེ་འབད་རུང་ནཱ་ལས་མར་ཁུ་ད་བླུག་འབད་ནི་འདི་གིས་ས་ཨ་ནི་སྦུག་ནང་ཚུད་ནི་འདི་གིས་ལགས། གནམ་མེད་ས་མེད་དཀའ་ངལ་ཡོད་ལགས། མར་ཁུ་ཐལ་ཐལ་རང་ར་སྐབས་སྐབས་བདུན་ཕྲག་གཅིག་ནང་ད་ཨ་ནི་སྦེ་དཀའ་ངལ་ཐོན་འོང་ལགས། སྐབས་སྐབས་འདི་ཏེ་ཟླཝ་གཅིག་གི་ནང་དཀའ་ངལ་ཐོན་ཏེ་སྦེ་གནམ་མེད་ས་མེད་དཀའ་ངལ་ཡོད་ལགས། མར་ཁུ་གི་འདི་ཨ་ནི་དཀའ་ངལ་འདི་གནམ་མེད་ས་མེད་སེལ་དགོཔ་འདུག་ལགས། ང་བཅས་མི་སེར་ཁ་ཐུག། མར་ཁུ་གི་ཐད་ཁར་ད་འདི་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་འདི་དམ་ཅིག་ལུ་མར་ཁུ་ར་ཨེ་ཝེ་ལེ་བཱལ་མི་ལྷོད་པས། ཏེ་མར་ཁུ་ཡོད་སླབ་ད་ལུ་ཁྲེ་ཁྲེ་མེ་ཤིན་འདི་མེདཔ་འགྱོ་ཞིནམ་ལས་ད་ཨ་ནི་སྦེ་ཧབ་ཏ་ཡང་མ་ཚད་པར་ཟླཝ་སྦེ་ར་ལུས་མས་ལགས། མར་ཁུ་བླུག་ས་ལུ་ཡོད་པའི་དམ་ཅན་སྣུམ་ལས་འཛིན་གྱི་འགོ་དཔོན་ཚུ་གིས་སྟབས་མ་བདེཝ་འདི་མགྱོགས་པ་ར་སེལ་འོང་ཟེར་བཤད་ཅི། ཏེ་རྒྱལ་ཁབ་ནང་འཁོད་ལུ་འཕྲུལ་རིག་གི་མཁས་མཆོག་ཚུ་མེདཔ་ལས་ལས་སྡེ་དེ་གིས་རྒྱ་གར་གྱི་སྣུམ་ལས་སྡེ་ནང་ལས་མཁས་མཆོག་ཅིག་ལས་མི་འཚོལ་ཏེ་ཡོདཔ་ད་མཁས་མཆོག་འདི་ད་ལྟོ་མ་ལྷོདཔ་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་ལུ་ཡོད་པའི་ལུང་ཕྱོགས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ཡིག་ཚང་ནང་ལས་འགོ་དཔོན་ཅིག་གིས་བཤད་མི་ནང་ཡིག་ཚང་དེ་གིས་མགྱོགས་པ་ར་མར་ཁུ་བླུག་ནི་གི་པམཔ་རྙིངམ་ཚུ་གི་ཚབ་ལུ་ཨོ་ཊོ་གི་པམཔ་གསརཔ་ཚུ་བཙུགས་འོང་ཟེར་བཤད་ཅི། ཏེ་པམཔ་གསརཔ་ཚུ་ཡང་དགེ་ལེགས་ཕུག་ལུ་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་གཉིས་པ་འདི་ད་རིས་སྤུ་ན་ཁ་ལུ་སྒོ་འབྱེད་འབད་ནུག། ཏེ་དེ་ཚུ་རྒྱལ་ཡོངས་ཞབས་ཏོག་གི་ལས་རིམ་ཅིག་ཨིན་མི་ལས་འགུལ་དེ་གིས་ད་རིས་ཀྱི་འདི་ནང་ཏེ་ཐོན་ཤུགས་ལེགས་པའི་ཤིང་འབྲས་ཀྱི་ལྕངམ་ཚུ་བཙུགས་ནི་ཨིན་མས། ད་རིས་ལས་འགུལ་སྒོ་འབྱེད་དང་འབྲེལ་པི་ཀཱན་ནཊ་གི་ལྕངམ་བདུན་བཙུགས་ཡོདཔ་ཨིན་མས། ཏེ་ལས་འགུལ་ཐེངས་གཉིས་པའི་ནང་གུ་ལི་དང་ཨལ་མོནཌ་དེ་ལས་ཀི་ཝི་ལ་སོགས་པའི་ཤིང་འབྲས་ཀྱི་ལྕངམ་ཚུ་བཙུགས་ནི་ཨིན་མས། བ་འཇོ་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ནང་ལས་འགོ་དཔོན་ཚུ་གིས་ཤིང་གི་ལྕངམ་ཚུ་བདག་འཛིན་འབད་ཐངས་ཀྱི་སྐོར་ལས་འགྲེམས་སྟོན་འབད་ནུག། ཏེ་ལས་འགུལ་ཐེངས་དང་པའི་སྐབས་ཤིང་འབྲས་ཀྱི་ལྕངམ་ས་ཡ་གཅིག་དང་འབུམ་གཅིག་ལྷགཔ་ཅིག་བཙུགས་ཡོད་ས་ལས་བརྒྱ་ཆ་30་དེ་ཅིག་ཤི་ཡོདཔ་ཨིན་མས། དུས་ཅི་གི་ཐེངས་གཉིས་པ་གི་ནང་ལུ་ཏེ་དུས་ཅི་གི་ས་ཡ་གཅིག་འདི་གིས་མ་དོ་བར་ན་ཧིང་བརྒྱ་ཆ་30་ཤི་མི་གུ་ལུ་རྩིས་རྐྱབ་ཞིནམ་ལས་དུས་ཅི་འབད་བ་ཅིན་ཏེ་ང་བཅས་ར་གི་ས་ཡ་གཅིག་དང་འབུམ་གསུམ་དེ་ཅིག་གི་རྩིས་འབད་སྦེ་ལག་ལེན་འཐབ་དོ། ལས་འགུལ་ཐེངས་གཉིས་པ་ནང་རྒྱལ་ཁབ་ནང་འཁོད་ལས་བདེ་སྲུངཔ་སྟོང་ཕྲག་གཉིས་ལྷགཔ་ཅིག་གིས་གྲལ་ཁར་གཏོགས་ནི་ཨིན་མས། དུས་ཅི་གི་ཐད་ཁར་ཡོདཔ་ད་ལུ་དུས་ཚོད་ཁར་ལུ་ཀྲིག་ཀྲི་སྦེ་སྦེ་ད་རེས་ལས་ཨིན་པ་ཅིན་དུས་ཚོད་ཀྲིག་ཀྲི་ཨིན་ཟེར་ཞུ་ནི་ལགས། ས་དམའ་ས་གི་ཐོ་གཅིག་དང་དེ་ལས་ས་ཁ་མཐོ་ས་གི་ཐོ་གཅིག་ཡོད་ཟེར་ཞུ་ནི། ཏེ་ཁ་དམའ་ས་གི་ནང་ལུ་ཟླཝ་གཉིས་ཀྱི་རིང་ནང་ལུ་བཙུགས་ཚུགསཔ་སྦེ་འབད་ནི་གི་དམིགས་གཏད་གཅིག་དང་དེ་ལས་ཏེ་ཡར་ཁ་མཐོ་ས་གི་ཨིན་པ་ཅིན་ད་རུང་ཟླཝ་གཉིས་ཀྱི་རིང་ནང་ལུ་བཙུགས་ཚརཝ་སྦེ་འབད་ནི་གི་དམིགས་གཏད་འབདཝ་ད་ལུ་བསྡོམས་ཀྱིས་ཟླཝ་བཞི་གི་ནང་འཁོད་ནང་། ཤིང་འབྲས་ཀྱི་ལྕངམ་ཚུ་ཡང་སོ་ནམ་དང་སྒོ་ནོར་ལྷན་ཁག་གིས་བཀྲམ་ནི་ཨིནམ་ད་དེ་ནང་ལུ་ནང་འདྲེན་འབད་ཡོད་པའི་ལྕངམ་ཚུ་ཡང་འོང་ནི་ཨིན་མས། ཏེ་རྒེད་འོག་ཁག་ཚུ་ནང་ཤིང་འབྲས་ཀྱི་ལྕངམ་བཙུགས་ནིའི་ལས་རིམ་དེ་ཡང་སོ་ནམ་འགོ་དཔོན་ཚུ་གིས་འགོ་འདྲེན་འཐབ་སྟེ་ལྟ་རྟོག་འབད་ནི་ཨིན་མས། ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་དང་པ་དེ་ན་ཧིང་སྤྱི་ཟླ་གསུམ་པའི་ནང་འགོ་འདྲེན་འཐབ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་གི་ཏེ་གཞུང་ལམ་ཚུ་དང་དེ་ནང་ལས་ཡང་ཤར་དང་ནུབ་ཕྱོགས་ཀྱི་ཏེ་གཞུང་ལམ་ཚུ་ད་ལས་ཕར་ཕྱགས་སྙིགས་ཚུ་མེད་པར་ཧིང་སངས་ས་སྦེ་ཏེ་འོང་ནི་བཟུམ་ཅིག་ཡོདཔ་ཨིན་པས། ཏེ་ཊེན་ཊག་ལས་འགུལ་གྱིས་ཏེ་གཞུང་ལམ་ཉམས་བཅོས་ཀྱི་ལཱ་ཚུ་འབདཝ་དང་འབྲེལ་གཞུང་ལམ་ཚུ་དང་ཏེ་ཕྱགས་བདར་གྱི་ལས་རིམ་ཚུ་འགོ་འདྲེན་འཐབ་ནི་སྦེ་ཡོདཔ་ཨིན་མས། མི་དབང་རྒྱལ་སྲས་མཆོག་དགུང་ལོ་70་ཡོད་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུཝ་དང་འབྲེལ་རྒྱལ་ས་ལུ་སྦེ་The Cleanliness Drive ཟེར་མི་མཉམ་འབྲེལ་གྱི་ལས་རིམ་དེ་འགོ་འབྱེད་འབད་ཡོདཔ་ཨིན། ཏེ་ལས་རིམ་དེ་ཡང་ཊེན་ཊག་ལས་འགུལ་དང་ཀི་ལིན་བྷུ་ཊཱན་ལས་སྡེ་དེ་ལས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཚུ་ཁ་བསྡོམས་ཏེ་འགོ་འདྲེན་འཐབ་ཨིན་མས། ཏེ་ཊེན་ཊག་ལས་འགུལ་ནང་ལས་འགོ་དཔོན་ཚུ་གིས་ལས་རིམ་དེ་ཡང་ན་གཞོན་ཚུ་གི་ནང་དུ་ལུ་གཙང་སྦྲ་གི་སྐོར་ལས་གོ་བརྡ་སྤེལ་ཐབས་ལུ་ཨིནམ་སྦེ་བཤད་ཅི། Project Dantak, as on date, is maintaining almost close to 600 ད་རེས་ཌན་ཊག་ལས་འགུལ་གྱིས་འབྲུག་ལུ་ལམ་ཀི་ལོ་མི་ཊར་600་དེ་ཅིག་རྒྱུན་སྐྱོང་འཐབ་དོ། ཏེ་ང་བཅས་ཀྱིས་ལམ་དེ་ཚུ་ཕྱགས་བདར་རྐྱབ་ཚུགས་པ་ཅིན་འབྲུག་རྒྱལ་ཁབ་འདི་གཙང་སྦྲ་དང་ལྡནམ་སྦེ་བཞག་ནི་ནང་ལྷན་ཐབས་འབད་ཚུགས་ཅི་ཟེར་མནོ་ནི་མས། ད་རུང་ལམ་དེ་ཚུ་བདའ་སྟེ་ལྟ་བཤལཔ་ཚུ་བརྩིས་ཏེ་སྣུམ་འཁོར་ལེ་ཤ་རྒྱུན་འགྲུལ་འཐབ་ཨིན། Paro International Airport to Thimphu, which has got the highest volume of traffic. ཌན་ཊག་ལས་འགུལ་གྱིས་དུས་དང་དུས་སུ་ཕྱགས་བདར་རྐྱབ་ནི་ཨིནམ་ད་ཀི་ལིན་བྷུ་ཊཱན་ལས་སྡེ་གི་ཁ་ཐུག་ལས་མི་ཚུ་ལུ་ཕྱགས་སྙིགས་འཛིན་སྐྱོང་གི་སྐོར་ལས་གོ་བརྡ་སྤེལ་ནི་ཨིན་མས། Our teams at a fixed interval, depending upon the frequency of the traffic. ང་བཅས་ཀྱི་སྡེ་ཚན་ཚུ་གིས་སྣུམ་འཁོར་རྒྱུན་འགྲུལ་གྱི་གྱངས་ཁ་ཚུ་གུ་གཞི་བཞག་སྟེ་བདུན་ཕྲག་གཅིག་ནང་ཚར་རེ་དང་ཡང་ཅིན་བདུན་ཕྲག་གཉིས་ནང་ཚར་གཅིག། དེ་མེན་རུང་ཟླཝ་རེ་ནང་ཚར་རེ་ལམ་འདི་ཚུ་བདའ་སྟེ་ཕྱགས་བདའ་རྐྱབ་ནི་ཨིན། དེ་ཡང་སྡེ་ཚན་རེ་ནང་མི་ཉུང་ཤོས་བཞི་དང་དྲུག་དེ་རེ་སྣུམ་འཁོར་གཅིག་བདའ་སྟེ་ཐོན་འོང་། The waste disposal bags will clean the highways. There are a lot of initiatives being done and there is no follow-up. ལས་རིམ་ཁག་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོད་རུང་དུས་ཚོད་འཕྲོ་མཐུད་དེ་འབད་མི་མིན་འདུག། ད་རེས་སྤྱི་ཟླ་གཉིས་པ་དང་གསུམ་པའི་ནང་ང་བཅས་ཀྱིས་གཞུང་ལམ་བདའ་སྟེ་ཕྱགས་སྙིགས་ག་དེ་སྦེ་ར་འདུག་ག་བརྟག་ཞིབ་འབད་ནི་ཨིན། ང་བཅས་ཀྱིས་རྫོང་ཁག་དང་ཁྲོམ་སྡེ་གཞན་ཚུ་དང་གཅིག་ཁར་ལཱ་འབད་འོང་། ཏེ་ཀི་ལིན་བྷུ་ཊཱན་གྱི་གོ་བརྡ་སྤེལ་ནི་ལུ་གཙོ་བོ་བཏོན་ནི་ཨིན། Where the road are and also with the ཁྲོམ་སྡེས་ལགས། ཁོང་གི་ལཱ་འགོ་དང་འཁྲིལ་བ་ཅིན་ཐིམ་ཕུག་དང་སྤ་རོ་གི་གཞུང་ལམ་བདའ་སྟེ་ཕྱགས་བདའ་འདི་བདུན་ཕྲག་ཨ་རྟག་ར་རྐྱབ་ནི་སྦེ་ཨིན་མས། དེ་ལས་དམ་ཆུ་ལས་ཧཱ་འདམ་ཐང་ཚུན་དང་ཧཱ་ལས་སྤ་རོ་ཚུན་དེ་བཟུམ་སྦེ་བསམ་གྲུབ་ལྗོངས་མཁར་ལས་བཀྲ་ཤིས་སྒང་ཚུན་གྱི་གཞུང་ལམ་ཚུ་ཟླཝ་རེ་ནང་ཚར་རེ་ཕྱགས་བདའ་རྐྱབ་ནི་ཨིན་མས། དེ་བཟུམ་སྦེ་ཕུན་ཚོགས་གླིང་ལས་ཆུ་འཛོམས་ཀྱི་གཞུང་ལམ་བདའ་སྟེ་ཕྱགས་བདའ་འདི་བདུན་ཕྲག་གཉིས་ཀྱི་བར་ན་ཚར་རེ་རྐྱབ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། འབྲུག་པའི་སྐྱེས་ལོ་21་མན་ཆད་ཀྱི་ཨམ་སྲུའི་རྐང་རྩེད་སྡེ་ཚན་གྱིས་སཱཕ་གི་ཏེ་ཨམ་སྲུའི་རྐང་རྩེད་འགྲན་བསྡུར་གྱི་ནང་ལུ་གྲལ་ཁར་གཏོགས་པའི་བསྒང་ཡོདཔ་ཨིན། ཏེ་ད་རེས་འབྲུག་པའི་སྡེ་ཚན་འདི་གིས་བལ་པོ་གི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་བའི་སྐབས་ཏེ་བལ་པོ་གི་སྡེ་ཚན་ལས་ཕམ་སོཔ་ཨིན་པས། ཏེ་བལ་པོ་གི་ཨམ་སྲུའི་སྡེ་ཚན་གྱིས་བར་མཚམས་མ་ལེན་པའི་ཧེ་མ་གོལ་གཉིས་དང་བར་མཚམས་ཀྱི་ཤུལ་ལས་གོལ་གཉིས་བཙུགས་ཏེ་ཏེ་བསྡོམས་ཀྱིས་གོལ་བཞི་བཙུགས་ཏེ་ཡོད་རུང་འབྲུག་པའི་ཨམ་སྲུའི་སྡེ་ཚན་གྱིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་པས། ཏེ་འབྲུག་པའི་སྡེ་ཚན་གྱི་རྩེད་འགྲན་མཇུག་འདི་གཟའ་ལྷགཔ་གི་ཚེ་བང་ལ་དེཤ་གི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། བདེ་བ་ཐང་ལུ་ཉེས་ཅན་40་འབད་མི་འཇིགས་མེད་རྡོ་རྗེ་དབང་ཕྱུག་བསྟན་སྲུང་དམག་སྡེའི་སྨན་ཁང་གསརཔ་གྲུབ་ཡོད་མི་འདི་ཏེ་ད་རེས་སྒོ་འབྱེད་འབད་ནུག། སློབ་རིམ་12་པའི་ནང་ལུ་ཏེ་ནང་རིག་ཆོས་ཚན་ལྷབ་ཡོད་མི་སློབ་ཕྲུག་ཚུ་རྒྱལ་ཁབ་ནང་འཁོད་ལུ་མཐོ་རིམ་སློབ་གྲྭ་ག་དེ་སྦེ་ཐོབ་འོང་ག་ཟེར་བའི་གི་ཚ་གྱང་ཕོག་སྟེ་འདུག། ཨེ་ཤི་ཡན་རྐང་རྩེད་ཚོགས་པའི་སྐྱེས་ལོ་21་མན་ཆད་ཀྱི་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་ཏེ་ད་རེས་འབྲུག་པའི་སྡེ་ཚན་འདི་བལ་པོ་གི་སྡེ་ཚན་ལས་ཕམ་སོཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་མང་ཤོས་ཅིག་ས་སྨུག་སྤུབས་ནི་ཨིནམ་མ་ཚད་ཏེ་ཕྱི་རུ་ཁམས་ཅིག་ལས་བྱང་ཕྱོགས་དང་དབུས་ཕྱོགས་ཏེ་དེ་ལས་ཤར་དང་ནུབ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་མགར་ས་དང་ཧཱ་ཀྲོང་གསར་དང་བུམ་ཐང་དེ་ལས་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ལུ་རྒྱལ་ཁབ་ཀྱི་ནུབ་བྱང་ཁ་ཐུག་གི་ཏེ་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་གྱི་སྐོར་ལས་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་དང་གཅིག་ཁར་ལུ་ཏེ་ད་རེས་རྒྱལ་རབས་ཅན་གྱི་ཉིནམ་ང་བཅས་ར་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་7་བཞེས་པའི་འཁྲུངས་སྐར་གྱི་ཉིནམ་འདི་ཁར་མི་དབང་རྒྱལ་སྲས་མཆོག་ལུ་ཏེ་འཁྲུངས་སྐར་བཀྲ་ཤིས་ལེགས་སྨོན་གྱི་གུས་འདུད་ཞུཝ་དང་གཅིག་ཁར་ལུ་ཏེ་ལས་རིམ་གྱི་ནང་ལུ་ང་བཅས་ར་རྒྱལ་ཡོངས་ཀྱི་སྐད་ཡིག་རྫོང་ཁ་འདི་ག་དེ་ཅིག་ཁག་ཆེཝ་ཨིན་ན་དང་ཏེ་སྐད་ཡིག་འདི་བདག་འཛིན་འཐབ་ནི་གི་དོན་ལུ་ག་ཅི་ར་འབད་དགོཔ་ཡོདཔ་ཨིན་ན་གི་སྐོར་ལས་དྲི་ལན་གྱི་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབདཝ་སྦེ་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་དེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ཏེ་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཙི་མནོ་བསམ་འགྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་འགྱུར་བཅོས་ཀྱི་དཔེ་སྟོན་གྱིས་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། ང་བཅས་ ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྡོད་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ་ལགས། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུ་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། དགེ་འདུན་གྱིས་ལགས་ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་བརྗེ་སོར་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད། ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི། ཆ་དངུལ་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་བརྩོན་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཅའ་ཁྲིམས་2011ཅན་མའི་གི་དགོངས་དོན་དང་འཁྲིལ་སྤ་རོ་ཉེན་མེད་ཟམ་པ་ལུ་ཐོ་བཀོད་འབད་ཡོད་པའི་ཆོག་ཐམ་ཨང་R1000103ཅན་མ་ཆགས་མི་MS Sherab Enterprise Private Limited དང་ཐིམ་ཕུག་ཨོ་ལ་ཁ་ལུ་ཡོད་པའི་ཆོག་ཐམ་ཨང་R1002382ཅན་མ་ཆགས་མི་MS K Norkel Enterprise། དེ་ལས་དེ་བཟུམ་སྦེ་ཐིམ་ཕུག་ཨོ་ལ་ཁ་ལུ་ཡོད་པའི་ཆོག་ཐམ་ཨང་R1010140ཅན་མ་ཆགས་མི་MS K Norkel Trader ཚུ་མི་མང་གི་ལས་སྡེ་ཚུ་དང་གཅིག་ཁར་འབྲེལ་མཐུད་འབད་མི་ཆོག་ཟེར་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཚོད་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མ་ཡི་དོན་ཚན་113པའི་གི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་སྤྱི་ཚེས་10དྲོ་པ་ཆུ་ཚོད་9ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་EGTA ལས་སྐྱེས་ལོ་39ཁྲ་སྡེ་ཨོ་པོ་ཟི་ཊིབ་འབད་མི་ངོམ་དི་བྱ་ཀ་ལ་སན་ཉ་སི་འདི་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58བར་ན་འབད་བའི་ཁར་ཁྲ་སྡེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་17618222དང་17619772ཀྱི་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་གྱི་དོན་ཚན་འདི་ཨིན་པ་ཅིན་ཏེ་ད་རེས་ང་བཅས་རའི་དུས་རབས་21པའི་ནམ་དུས་དང་བསྟུན་ང་བཅས་རའི་རྒྱལ་ཁབ་ནང་ལུ་ཏེ་གཞི་བསྒྱུར་དང་ལེགས་བཅོས་ཀྱི་ཕྱག་ལཱ་འདི་ཚུ་སྦོམ་སྦེ་གནང་སྟེ་ཡོད་མི་འདི་ཏེ་ལས་རིམ་གཟིགས་མི་ག་ར་གིས་མཁྱེན་ཟེར་ཞུ་ནི། ཏེ་ཨིན་རུང་ད་ལྟོ་སྐབས་སུ་བབས་པའི་གི་གཏམ་བཟུམ་ཅིག་སྦེ་ཞུ་བ་ཅིན་ཏེ་གཞི་བསྒྱུར་གྱི་ཕྱག་ལཱ་གནང་མི་ཚུ་གི་གྲས་ལས་གཅིག་འདི་ང་བཅས་ར་དུས་ཚོད་ཀྱི་དགོས་མཁོ་དང་བསྟུན་གཙུག་སྡེ་ལ་ལུ་ཅིག་གསརཔ་སྦེ་སྒོ་ཕྱེ་གནང་། ལ་ལུ་ཅིག་ཧེ་མ་ཡོད་མི་ཚུ་མཉམ་བསྡོམས་འབད་ཞིན་ན་ཅིག་ཕྱག་ལཱ་གནང་མི་འདི་ཨིན་ཟེར་ཞུ་ནི། ད་འདི་ཚུ་གི་གྲས་ལས་གཅིག་འདི་ཧེ་མ་ང་བཅས་རའི་རྫོང་ཁ་གོང་འཕེལ་ལྷན་ཚོགས་ཟེར་ཏེ་ལྷན་ཚོགས་སྦེ་ཕྱག་ལཱ་གནང་སྟེ་ཡོད་མི་འདི་ཏེ་ད་རེས་དང་པ་ཅིག་ཏེ་ལྷན་ཁག་གི་འོག་ལུ་བརྡབ། ནང་སྲིད་དང་སྲོལ་འཛིན་ལྷན་ཁག་གི་འོག་ལུ་བརྡབ། འདི་གི་ནང་ལས་ཏེ་སྲོལ་འཛིན་ལས་ཁུངས་ཀྱི་ཏེ་ནང་ལུ་བརྡབ་ཞིནམ་ན་ཏེ་ལས་ཁུངས་ཅིག་སྦེ་བཟོ་བ་གིས་མ་ཚད་ལས་ཁུངས་ཀྱི་ནང་ལས་སྡེ་ཚན་ཅིག་སྦེ་བཟོ་སྦེ་ཏེ་ཕྱག་ལཱ་གནང་བའི་སྒང་འདུག་ཟེར་ཞུ་ནི། ཏེ་འདི་ལས་བརྟེན་ཏེ་གིས་སྦེ་ད་རེས་ང་རའི་སྐུ་མགྲོན་འདི་གནད་དོན་འདི་གུ་གྲོས་བསྡུར་འབད་ནི་གི་དོན་ལུ་སློབ་དཔོན་ཨོ་རྒྱན་རྡོ་རྗེ་ཏེ་ཁོ་ར་བཟུམ་ཅིག་འབད་བ་ཅིན་ཏེ་སྐད་ཡིག་གཙོ་འཛིན་འགོ་དཔོན་སྦེ་ཏེ་ཕྱག་ལཱ་གནང་མི་ཨིན་ཟེར་ཞུ་ནི། ཧེ་མ་བདག་སྐྱོང་ཡང་རང་གིས་འབད་འཛིན་སྐྱོང་ཡང་རང་གིས་འཐབ་སྦེ་ཏེ་རང་སྐྱོང་གི་ལྷན་ཚོགས་ཅིག་སྦེ་ཕྱག་ལཱ་གནང་མི་འདི་ད་རེས་དང་པ་ལྷན་ཁག་ཅིག་གི་འོག་ལུ་བརྡབ། ད་ དག་པ་གིས་མ་ཚད་ལས་ཁུངས་གཅིག་གི་འོག་ལུ་ཏེ་ཡན་ལག་ཡིག་ཚང་ཅིག་སྦེ་ཕྱག་ལཱ་གནང་འབད་མི་འདི་གིས་ད་ལས་ཕར་གྱི་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཨ་ནི་ཅིག་དང་པ་ར་ཨ་ནི་ཅིག་གསལ་གནང་ཟེར་ལགས། ཨོ་ལགས་སོ་ལགས་སོ་ལགས། ཏེ་དེ་བཟུམ་ཏེ་ད་གོ་བརྡ་གི་ལས་རིམ་བཟུམ་ཅིག་ཨིན་པས། ཏེ་ད་ལ་ལུ་ཅིག་གིས་ཐུགས་ཀྱི་དོགས་པ་བཞེས་ཏེ་ག་དེ་སྦེ་ཨིན་ན་ཟེར། ད་ཨ་ནི་འབདཝ་ད་ལུ་ཏེ་ཧིང་སངས་ས་སྦེ་ང་བཅས་རའི་ཁ་ཐུག་ལས་ཞུ་ནི་གི་གོ་སྐབས་གནང་མི་འདི་ལུ་ཏེ་འབྲུག་རྒྱང་བསྒྲགས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་མ་གཞི་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ཀྱི་ཡིག་ཚང་འདི་ཧེ་མ་ལྷན་ཚོགས་ཅིག་སྦེ་ཏེ་ད་རེས་ཏེ་སྲོལ་འཛིན་ལས་ཁུངས་དང་གཅིག་ཁར་འཐབ་པའི་སྒང་ལས་ཏེ་ལས་ཁུངས་ལུ་བསྒྱུར་བཅོས་འགྱོ་ཡོད་པ་གིས་མ་ཚད་ཏེ་ནང་སྲིད་ལྷན་ཁག་གི་འོག་ལུ་སྦེ་ཏེ་དེ་སྦེ་བཞག་མི་འདི་ལུ་ཏེ་ང་བཅས་ར་གི་ཁ་ཐུག་ལས་འབད་བ་ཅིན་ཏེ་ད་གནམ་མེད་ས་མེད་ཀྱི་སྟབས་མ་བདེཝ་ཅིག་ག་ནི་མེད། ཏེ་ང་བཅས་ར་གི་ལཱ་འདི་ཨ་རྟག་ག་ཨིནམ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ཧེ་མ་ལྷན་ཚོགས་སྦེ་སྡོད་དེ་འབད་ཞུ་རུང་ཡང་ཏེ་ང་བཅས་ཀྱི་འགན་དབང་འདི་ཏེ་རྒྱལ་ཡོངས་སྐད་ཡིག་རྫོང་ཁག་འདི་ཏེ་མི་ཉམས་གོང་འཕེལ་བཏང་ནི་གི་ལཱ་འདི་ཨིན་པས། ཏེ་ད་རེས་མར་སྲོལ་འཛིན་ལས་ཁུངས་དང་གཅིག་ཁར་འཐབ་སྟེ་འབད་ཞུ་རུང་ཡང་ཏེ་ང་བཅས་ར་གི་ལཱ་འདི་དེ་ར་ཨིན་ཟེར་ཞུ་ནི་ལགས། ཏེ་མིང་འབད་ཟེར་ཏེ་ཧེ་མ་ལྷན་ཁག་ཟེར་ཡོད་མི་འདི་ད་ལས་ཁུངས་སྦེ་འགྱོ་འགྱོཝ་མ་གཏོགས་ཅིག་ཏེ་ང་བཅས་ར་ཧེ་མ་ལྷན་ཁག་ནང་ཡོད་པའི་གི་རྫོང་ཁག་གོང་མའི་ལྷན་ཚོགས་ནང་ཡོད་པའི་གི་ཏེ་མི་ངོམ་འདི་ཚུ་ག་ར་ཏེ་རང་འཇགས་སྦེ་ར་ད་ལྟོ་མར་ཏེ་སྲོལ་འཛིན་ལས་ཁུངས་ནང་འཐབ་སྟེ་འབད་རུང་ཏེ་དེ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ལཱ་འདི་ཚུ་ལུ་དཔྱད་དེ་འབད་ཞུ་རུང་ཡང་ཏེ་ཧེ་མ་ག་དེ་སྦེ་འབད་དེ་དོ་ག་ཏེ་འཕྲོ་མཐུད་དེ་གི་སྦེ་ར་ཏེ་ཨ་རྟག་ག་ཨིནམ་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས། ད་ང་བཅས་རའི་རྒྱལ་ཡོངས་ཀྱི་སྐད་ཡིག་རྫོང་ཁག་འདི་ང་བཅས་རའི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་མ་ཚད་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་ཨིན་པའི་གི་གཏམ་སྙན་གྲགས་འདི་འཛམ་གླིང་རྒྱལ་ཁབ་ག་ཏེ་ཁྱབ་སྟེ་གི་སྦེ་ཡོད་ཟེར། དེ་ཚུ་གི་གཞི་རྟེན་འདི་རྒྱལ་ཡོངས་སྐད་ཡིག་རྫོང་ཁག་འདི་སྦེ་ང་བཅས་ར་ནཱ་འབད་བ་ཅིན་འདི་བཞག་དགོ་ནི་མས་ཟེར། ཨ་ནི་འབདཝ་ད་སྐད་ཡིག་ཁག་ཆེ་ཧིང་ལས་བལྟ་བ་ཅིན་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར། ཨིན་རུང་ཡང་ཧེ་མ་ལྷན་ཚོགས་སྦེ་ལཱ་འབད་དེ་ཕྱག་ལཱ་གནང་སྟེ་གི་སྦེ་ཡོདཔ་ཅིག་མི་ལོ་འབད་བ་ཅིན་30་ལྷགཔ་ཅིག་ཡར་སོ་ནུག་ལགས། སྤྱི་ལོ་1989་ལས་ཚུར་ར་ལྷན་ཚོགས་སྦེ་ཕྱག་ལཱ་གནང་ནུག་པ་ལགས། ཨ་ནི་འབདཝ་ད་ཧེ་མ་ལྷན་ཚོགས་སྦེ་ཕྱག་ལཱ་གནང་མི་འདི་གིས་ཏེ་རྒྱལ་ཁབ་ནང་ལུ་རྫོང་སྐད་ཡིག་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་སྦོམ་སྦེ་ག་ནི་ཡང་སེལ་མ་ཚུགས་ཚར་གིན་ད་ལྟོ་ཕར་ལྷན་ཁག་གཅིག་གི་འོག་ལུ་ལས་ཁུངས་ཀྱི་ནང་ལུ་སྡེ་ཚན་གཅིག་སྦེ་བཟོ་འབདཝ་ད་ནཱ་ལས་ཕར་འདི་ཧེ་མ་བ་ད་སྐད་ཡིག་གི་གནས་ཚུལ་ཚུ་ཧེ་མ་བ་སྐྱོ་སྦེ་འགྱོ་ནི་འདྲས་ཟེར་མི་གི་དོགས་པ་དེ་སྦེ་ཆགས་མི་འདུག་ལགས། དེ་གུ་ག་ཅི་ཟེར་ནི་ཡོད་ལགས། ལགས་སོ་ལགས། ད་ནི་མ་གཞི་གི་ད་ང་བཅས་ཀྱི་ཧེ་མ་རྫོང་ཁག་གོང་འཕེལ་ལྷན་ཚོགས་སྦེ་སྡོད་པའི་སྐབས་ལུ་ཡང་ཏེ་ང་བཅས་ཀྱི་འགན་དབང་འདི་ཏེ་ང་བཅས་ར་རྒྱལ་ཡོངས་སྐད་ཡིག་གོང་འཕེལ་བཏང་ནི་འདི་ཨིན་ལགས། ཏེ་གོང་འཕེལ་བཏང་ནི་ཟེརཝ་ད་ལུ་ཏེ་དར་ཁྱབ་དང་གོང་འཕེལ་བཏང་ནི་ཟེརཝ་ད་ལུ་ཏེ་ད་སྤྱིར་བཏང་ག་ར་ལུ་ཏེ་ང་བཅས་ཀྱི་ཏེ་ད་རྒྱལ་ཡོངས་ལུ་ར་ཏེ་ད་ག་ར་གིས་ཏེ་ལག་ལེན་འཐབ་ནི་ཡོདཔ་ཅིག་དང་ཏེ་གནམ་མེད་ས་མེད་ཀྱི་རྒྱ་ཆེ་བའི་གོང་འཕེལ་འདི་བཏང་མ་ཚུགསཔ་འདི་ཐད་རི་བ་རི་བདེན་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ཀྱི་དམིགས་པ་འདི་ག་ཅི་སྨོ་ཟེར་བ་ཅིན་གཙོ་བོ་ར་རྒྱལ་ཡོངས་སྐད་ཡིག་གོང་འཕེལ་བཏང་ནི་ཟེརཝ་ད་ལུ་ཏེ་རྒྱལ་ཡོངས་སྐད་ཡིག་འདི་ཏེ་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་འབྲི་ནི་ཡོདཔ་སྦེ་བཟོ་ནི། ཏེ་ད་ང་བཅས་ར་གི་རྫོང་ཁག་གི་སྐད་ཡིག་ནང་ལུ་མིང་ཚིག་འདི་ཏེ་མ་ལང་པའི་གི་དཀའ་ངལ་རྒྱ་ཆེཝ་སྦེ་ར་འདུག་པ་ལགས། ཧེ་མ་བཟུམ་ཅིག་ཨིན་པ་ཅིན་ག་ར་ཆོས་སྐད་ལུ་བརྟེན་ཏེ་སྦེ་སྡོད་སྡོདཔ་ཨིན་པས། ཏེ་ཨ་ནི་འདི་ཚུ་ག་ར་རྫོང་ཁ་ནང་སྐད་སྒྱུར་སྦེ་ཏེ་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་འབྲི་ནི་ཡོདཔ་སྦེ། ཏེ་ཁ་སྐད་འདི་རྒྱལ་ཡོངས་སྐད་ཡིག་འདི་ཏེ་ཁག་ཆེ་ཟེར་ག་ར་གིས་གསུངམ་མས། ཏེ་ཁག་ཆེ་བ་ཅིན་ཏེ་འདི་སྐད་ཡིག་འདི་སྤུས་ཚད་དང་ལྡན་པའི་གི་སྐད་ཡིག་འདི་དགོ་པ་ལགས། ཏེ་ང་བཅས་ཀྱིས་འདི་གཙོ་བོ་སྤུས་ཚད་ལུ་གཙོ་བོ་བཏོན་པས་ཟེར་ཞུ་ནི་ལགས། ཏེ་ད་བརྡ་སྦྱོར་གྱི་རྣམ་གཞག་བཟུམ་ཅིག་ཨིན་ཏེ་འབད་ཟེར་ཞུ་རུང་ཏེ་ཧེ་མ་འབད་བ་ཅིན་ག་ར་ཆོས་སྐད་ཀྱི་སུམ་རྟགས་སུམ་ཅུ་པ་ཟེར་མི་འདི་ཚུ་ལུ་ཏེ་རྟགས་ཀྱི་འཇུག་པ་ལུ་ཟེར་མི་འདི་ཚུ་གནས་ཏེ་སྡོད་དགོ་པས། ཏེ་ལོག་ཤུལ་ལས་ཏེ་ང་བཅས་རྫོང་ཁག་གོང་འཕེལ་ལྷན་ཚོགས་འདི་ཕྱིས་སུ་འབད་ཞིནམ་ད་ལས་ཚུར་ཏེ་ད་ང་བཅས་ར་གི་རྫོང་ཁག་གི་བརྡ་གཞུང་ཟེར་མི་འདི་ཚུ་ཡང་ཏེ་ང་བཅས་ཀྱིས་ཡར་ལས་ཏེ་རྩོམ་སྒྲིག་འབད་དེ་གིས་སྦེ་ཏེ་ད་ནངས་པ་སློབ་གྲྭ་ཁག་ལས་ཕར་ཡང་ཏེ་ག་ར་བཀྲམ་སྤེལ་འབད་ཏེ་ད་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་བརྡ་སྦྱོར་གྱི་རྣམ་གཞག་འདི་ཚུ་ཕྱི་ཨིང་ལིཤ་གི་ཁ་སྐད་ལུ་གཞི་བཞག་པའི་གི་བརྡ་སྦྱོར་གྱི་རྣམ་གཞག་འདི་ཚུ་ཡང་ད་ལྟོ་ང་བཅས་བཟོ་དང་བཟོ་བཞིན་དུ་ར་ཡོད་ལགས། ཏེ་ད་རྫོང་ཁག་གི་མིང་ཚིག་ཨིན་པས། མིང་ཚིག་འདི་ད་རྒྱ་སྐྱེད་བཏང་དགོ་པས། ཏེ་རྒྱ་སྐྱེད་བཏང་ནི་གི་དོན་ལུ་ཡང་ང་བཅས་ཀྱིས་ཚིག་མཛོད་འདི་ཚུ་ཧེ་མ་ལས་ར་ཏེ་དེ་སྦེ་བརྩམས་ཏེ་སྦེ་ར་ཏེ་བཀྲམ་སྤེལ་འབད་དེ་ཡོད། ཏེ་ད་ལྟོ་བཟུམ་ཅིག་ཨིན་ཏེ་འབད་ཟེར་ཞུ་རུང་ཡང་ཏེ་ཧེ་མ་གི་ཚིག་མཛོད་འདི་ཚུ་ལུ་ང་བཅས་ཀྱིས་བསྐྱར་ཞིབ་འབད་དེ་གིས་སྦེ་ཏེ་ད་ཞུན་དག་འབད་དགོ་པའི་གི་རིགས་དང་དེ་ལས་ཏེ་དེ་བཟུམ་སྦེ་ཨིང་ལིཤ་ལུ་གཞི་བཞག་སྟེ་གིས་སྦེ་མིང་ཚིག་ང་བཅས་ར་རྫོང་ཁ་ནང་ངེས་པར་དུ་དགོ་པའི་གི་ཚིག་འདི་ཚུ་ཚུར་སྐད་སྒྱུར་འབད་དེ་གིས་སྦེ་ཨ་ནི་བཟུམ་འདི་ཚུ་ཏེ་རྒྱ་སྐྱེད་བཏང་སྟེ་གིས་སྦེ་ཏེ་གོང་འཕེལ་བཏང་ནི་གི་ལཱ་འདི་དེ་སྦེ་འབད་དོ་ཟེར་ཞུ་ནི་ལགས། ཏེ་ད་ལས་ཕར་འབད་དེ་འབད་ཟེར་ཞུ་རུང་ཡང་ཏེ་ད་སྲོལ་འཛིན་ལས་ཁུངས་དང་གཅིག་ཁར་ཨིན་ཏེ་འབད་ཟེར་ཞུ་རུང་ཡང་ང་བཅས་ཀྱིས་གཙོ་བོ་གཙོ་བོ་ར་ག་ཅི་ལུ་གཙོ་བོ་བཏོན་ནི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཡོངས་ཀྱི་སྐད་ཡིག་འདི་ད་གནས་ཚད་དང་ལྡནམ་སྦེ་སྤུས་ཚད་ཅན་སྦེ་བཟོ་ནི་གི་དམིགས་པ་ཨིན། ཏེ་འདི་ང་བཅས་ཀྱིས་ད་སྲོལ་འཛིན་ལས་ཁུངས་དང་གཅིག་ཁར་འབད་དེ་འབད་ཟེར་ཞུ་རུང་འདི་ནེ་སྦེ་ར་འབད་དེ་འོང་ཟེར་ཞུ་ནི་ལགས། ལགས་ལགས། ད་རྒྱལ་ཁབ་ནང་ལུ་གཞུང་དང་སྒེར་སྡེ་དེ་ལས་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་ཅིག་ཡོད་སྨོ་ལགས། ཨིན་རུང་རྒྱལ་ཡོངས་སྐད་ཡིག་གི་གོང་འཕེལ་དང་ལག་ལེན་དེ་ལས་དར་ཁྱབ་དང་རྒྱུན་སྐྱོང་གི་གནས་ཚད་ནང་བཟུམ་གནས་སྟངས་འདི་མཇལ་ལྟ་བ་ཅིན་ག་ར་གཅིག་མཚུངས་མེད་པའི་གི་དཀའ་ངལ་འདི་སྦོམ་ཤོས་ཅིག་སྦེ་ར་ངོས་ཡང་དེ་སྦེ་ལེན་མི་མི་གིས་དེ་སྦེ་ར་སླབ་མས་ཟེར་ལགས། བསམ་འཆར་ཚུ་ཡང་དེ་སྦེ་ར་བཀོདཔ་མས་ཟེར། ཨ་ནི་འབདཝ་ད་ད་ལས་ཧེ་མ་རང་སྐྱོང་གི་གཙུག་སྡེ་ལྷན་ཚོགས་ཅིག་སྦེ་ཕྱག་ལཱ་གནང་། ད་རེས་ཐད་ཀར་ཕར་གཞུང་གི་འོག་ལུ་སྦེ་ལྷན་ཁག་ཅིག་གི་འོག་ལུ་ལས་ཁུངས་ཅིག་སྦེ་འདི་ནང་ལུ་སྡེ་ཚན་ཅིག་བཟོ་སྦེ་ཕྱག་ལཱ་གནང་མི་འདི་གིས་ད་ལས་ཕར་སྐད་ཡིག་འདི་གཅིག་མཚུངས་སྦེ་བཟོ་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས་སོ་ལགས། ཏེ་འདི་གི་ཐད་ཁར་ལྷོདཔ་ད་ཏེ་སྟབས་མ་བདེཝ་མེད་ཟེར་མནོ་ཡི་ལགས། ཏེ་ག་ཅི་སྦེ་ཟེར་བ་ཅིན་ང་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་འགན་དབང་འདི་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་འགན་དབང་ཧེ་མ་ག་དེ་སྦེ་སྡོད་ཡོད་ག་ད་ཨ་ནི་སྦེ་ར་སྡོད་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ལག་ལེན་ལུ་གཅིག་མཚུངས་མེད་པའི་གི་འདི་ཐད་རི་བ་རི་ནཱ་གིས་གསུངས་དོ་བཟུམ་སྦེ་ར་ད་ཚུན་ཚོད་ཀྱི་བར་ན་ཨ་ནི་གི་དཀའ་ངལ་འདི་ཚུ་ང་བཅས་ཀྱིས་སེལ་དང་སེལ་བཞིན་དུ་ར་ཡོད་ལགས། ཏེ་ད་ནཱ་ལས་ཕར་འབད་དེ་འབད་ཞུ་རུང་ཡང་ཏེ་ང་བཅས་ཀྱིས་ད་ལྷག་པར་དུ་ཏེ་ཨ་ནི་བཟུམ་གྱི་དཀའ་ངལ་སེལ་ནི་ལུ་འདི་ཏེ་ད་ཕན་པ་རྒྱ་ཆེཝ་སྦེ་ར་འོང་ནི་བཟུམ་སྦེ་མཐོང་ཡི་ལགས། ད་རེས་མར་སྲོལ་འཛིན་ལས་ཁུངས་དང་གཅིག་ཁར་འཐབ་མི་འདི་གིས་ག་ཅི་སྦེ་ཟེར་བ་ཅིན་ད་སྲོལ་འཛིན་ལས་ཁུངས་དང་གཅིག་ཁར་འཐབ་པའི་སྒང་ལས་ང་བཅས་ནང་སྲིད་ལྷན་ཁག་གི་འོག་ལུ་མས་ལགས། ཏེ་ནང་སྲིད་ལྷན་ཁག་ཟེར་མི་འདི་ལྷན་ཁག་སྦོམ་ཤོས་ཅིག་ང་བཅས་ར་གི་རྒྱལ་ཁབ་ནང་ལུ་ནང་སྲིད་ལྷན་ཁག་འདི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཨིན་པ་ཅིན་ང་བཅས་ཀྱིས་ཏེ་ད་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གཅིག་ཁར་ཏེ་ད་མཉམ་འབྲེལ་དང་མཉམ་འབྲེལ་འབད་དེ་གིས་སྦེ་གོ་བསྡུར་ཞལ་འཛོམས་འདི་ཚུ་འགོ་འདྲེན་འཐབ། གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་སྟེ་གིས་སྦེ་ང་བཅས་ཀྱི་རྫོང་ཁ་གི་ཡིག་དེབ་ཀྱི་ལག་ལེན་གཅིག་མཚུངས་མེད་མི་འདི་ཚུ་གཅིག་མཚུངས་གནས་ནི་ལུ་ཨ་ནི་སྦེ་གཙོ་བོ་བཏོན་ཏེ་སྦེ་འབད་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་འདི་ཏེ་ད་ལྷན་ཁག་ནང་སྲིད་ལྷན་ཁག་གི་འོག་ལུ་འབད་སྒང་ལས་ཏེ་ང་བཅས་ཀྱིས་ཏེ་ད་ལྷག་པར་དུ་ཡང་ཏེ་ད་ནང་སྲིད་ལྷན་ཁག་གི་འོག་ལུ་ཏེ་ལས་སྡེ་མང་རབས་ཅིག་འདུག། ཏེ་ཐ་ན་ང་བཅས་ར་གི་རྫོང་ཁག་20 གི་འདི་ཚུ་ག་ར་ས་གནས་གཞུང་ལས་འགོ་བཙུགས་ཏེ་ག་ར་ནང་སྲིད་ལྷན་ཁག་གི་འོག་ལུ་ཨིན་པས། ཏེ་ཨ་ནི་འདི་ཚུ་ནང་ལུ་ཏེ་ང་བཅས་ཀྱིས་ཏེ་ད་ཧེང་སྐལ་ར་ད་རྫོང་ཁ་གི་ཡི་གུ་གི་དེབ་དང་སྦྱོར་བ་འདི་ཚུ་ལག་ལེན་གཅིག་མཚུངས་མེད་མི་འདི་ཚུ་ཏེ་གཅིག་མཚུངས་གནས་ཚུགསཔ་བཟོ་ནི་ལུ་ཏེ་གནམ་མེད་ས་མེད་ཀྱི་སྟབས་བདེ་ཏོག་ཏོ་ཅིག་སྦེ་མཐོང་ཡི་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ད་ད་ལྟོ་ཚུན་ཚོད་ཀྱི་རིང་ལུ་ཨིན་པ་ཅིན་ང་བཅས་ཀྱིས་ཏེ་ད་རྒྱལ་ཡོངས་ཀྱི་གནས་ཚད་ལུ་ཏེ་གྲོས་གཞི་རེ་བཙུགས་དགོ་དེ་འབད་ཞུ་རུང་རྫོང་ཁ་གི་སྐད་ཡིག་དང་འབྲེལ་བའི་གི་གནམ་མེད་ས་མེད་ཀྱི་ཏེ་ལཱ་ཁག་ཡོད་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་རང་སྐྱོང་གི་གཙུག་སྡེ་ཅིག་ཟེར་ཨིནམ་མ་གཏོགས་ཅིག་ད་ལྷན་ཁག་ག་གི་འོག་ལུ་མེན་པའི་སྒང་ལས་ཏེ་དེ་སྦེ་ཏེ་ད་ཐད་ཀར་དུ་ང་བཅས་ཀྱིས་གྲོས་གཞི་འདི་ཚུ་བཙུགས་པ་ལུ་ཡང་ཏེ་དེ་སྦེ་འཇམ་ཏོང་ཏོ་སྦེ་འབད་མི་ཚུགས་པས་ཟེར་ཞུ་ནི་ལགས། ཏེ་དཔྱེ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ད་སྲོལ་འཛིན་ལས་ཁུངས་དང་གཅིག་ཁར་འཐབ་སྟེ་གིས་སྦེ་ད་ལྟོ་ཟླཝ་གཅིག་དེ་ཅིག་ལས་བརྒལ་མ་འགྱོ་ལགས། ད་ཨ་ནི་གི་ནང་འཁོད་ལུ་ར་ང་བཅས་ཀྱིས་ད་ད་རེས་རྫོང་ཁག་20གི་དྲག་ཤོས་རྫོང་བདག་ཚུ་གི་ལོ་ལྟར་གྱི་ཞལ་འཛོམས་ཅིག་འགོ་འདྲེན་འཐབ་ནི་དགོ་པས་འདུག་པ་ལགས་འཕྲལ་ར། ད་ཨ་ནི་ནང་ལུ་ཡང་ཏེ་ང་བཅས་ཀྱིས་གྲོས་གཞི་སྦེ་བཙུགས་ཅི་ཟེར་ཞུ་ནི་ལགས། ང་བཅས་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལས་ཏེ་ད་གྲོས་གཞི་ཁག་དག་པ་ཅིག་བཙུགས་ཡི། སྐད་ཡིག་དང་འབྲེལ་བའི་གི་སྐད་ཡིག་ལག་ལེན་དང་འབྲེལ་བའི་གི་ཨིན་ལགས། ཏེ་དེ་ཡང་ཏེ་ད་ཅིག་འབད་བ་ཅིན་ཏེ་ང་བཅས་ཨ་ནི་སྦེ་བཙུགས་ཡི་ལགས། ད་གཞུང་འབྲེལ་ཡིག་འགྲུལ་གྱི་རིགས་དང་དེ་ལས་རྒྱལ་ཁབ་ནང་འཁོད་ལུ་ཏེ་གཞུང་འབྲེལ་ཞལ་འཛོམས་ཀྱི་རིགས་འདི་ཚོགས་པའི་སྐབས་ལུ་ཏེ་ཨིན་ཅི་མིན་ཅི་རྫོང་ཁ་འདི་ལག་ལེན་འཐབ་ནི་ལུ་གཙོ་བོ་བཏོན་དགོ་པས། ཏེ་གྲོས་གཞི་ཨ་ནི་སྦེ་བཙུགས་ཅི་ཟེར་ཞུ་ནི་ལགས། གཅིག་འདི་ཏེ་དེ་ལས་གཅིག་འདི་ང་བཅས་ཀྱི་གྲོས་གཞི་གཅིག་འདི་ཏེ་ད་ང་བཅས་ར་གི་རྫོང་ཁག་20ནང་ལས་ཕར་ག་ཏེ་ར་བལྟ་སྟེ་འབད་ཞུ་རུང་གོ་བྱང་བརྡ་བྱང་རེག་བྱང་གི་རིགས་འདི་ཚུ་རྫོང་ཁ་གི་ཡིག་དེབ་འདི་ལག་ལེན་ལུ་གཅིག་མཚུངས་སྦེ་མིན་འདུག་པ་ལགས། ག་ལྷོད་ལྷོད་སྦེ་ཏིག་ཏིག་གྱངས་ཁ་མེད་པའི་མཐོང་མས། མི་གིས་ཉོགས་བཤད་དེ་སྦེ་ར་བཀོདཔ་མས། ཏེ་ཨ་ནི་འདི་ཚུ་ཡང་ཏེ་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ར་ག་དེ་སྦེ་ར་འབད་རུང་སྟབས་ཅིག་མ་བདེ་བར་སྡོད་སྡོདཔ་ཨིན་ལགས། ཏེ་འདི་ཚུ་ཡང་ཏེ་ང་བཅས་ཀྱི་ད་རྫོང་ཁག་20གི་ད་དྲག་ཤོས་རྫོང་བདག་ཚུ་གི་ད་རེས་ཀྱི་ཞལ་འཛོམས་ཀྱི་སྐབས་ལུ་ང་བཅས་ཀྱིས་ད་ཨ་ནི་འདི་ཚུ་ཡང་ལག་ལེན་ལུ་གཅིག་མཚུངས་བཟོ་དགོ་པའི་གི་ལག་ལེན་ལུ་གཅིག་མཚུངས་བཟོ་ནི་ལུ་གཙོ་བོ་བཏོན་དགོ་པའི་གི་གནང་དགོ་པའི་གི་གྲོས་གཞི་ཨ་ནི་སྦེ་བཙུགས་ཅི་ཟེར་ཞུ་ནི་ལགས། ཏེ་དེ་ཡང་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་ད་སྲོལ་འཛིན་ལས་ཁུངས་དང་གཅིག་ཁར་འབད་བའི་སྒང་ལས་རྫོང་ཁག་20ནང་ལུ་སྲོལ་འཛིན་འགོ་དཔོན་20ཡོད་ལགས། ད་སྲོལ་འཛིན་འགོ་དཔོན་20འདི་ང་བཅས་ཀྱི་ཏེ་རྫོང་ཁ་གོང་འཕེལ་སྔོན་མ་རྫོང་ཁ་གོང་འཕེལ་ལྷན་ཚོགས་སྦེ་སྡོད་པའི་སྐབས་ལུ་ཁོང་ཏེ་ང་བཅས་ཀྱི་རྫོང་ཁ་ངོ་ཚབ་འགོ་དཔོན་ཨིན་ལགས། ཏེ་ཁོང་གིས་སྦེ་ཁོང་ལུ་བཀའ་རྒྱ་གནང་ཞིནམ་ལས་སྦེ་ཁོང་གིས་གཙོ་བོ་བཏོན་ཏེ་གིས་སྦེ་ཏེ་ཨ་ནི་རང་རང་སོ་གི་རྫོང་ཁག་ནང་ལུ་ཏེ་ཨ་ནི་ཡིག་དེབ་དང་འབྲེལ་བའི་གི་དཀའ་ངལ་གོ་བྱང་བརྡ་བྱང་གི་རིགས་འདི་ཚུ་ནོར་བཅོས་འབད་དགོཔ་འདི་ཏེ་ཁོང་ལུ་ཁོང་གིས་སྦེ་འབད་དགོ་པའི་གི་བཀའ་རྒྱ་འདི་དྲག་ཤོས་རྫོང་བདག་ཚུ་གིས་གནང་སྟེ་གིས་སྦེ་ཏེ་ད་ཨ་ནི་སྦེ་གཙོ་བོ་བཏོན་དགོ་པས། ད་ཨ་ནི་སྦེ་གྲོས་གཞི་ཕུལ་ཡི་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ནཱ་ལས་ཕར་འདི་ཨ་ཙི་དོ་རུང་ང་བཅས་ར་གི་རྫོང་ཁ་གི་སྐད་ཡིག་ལག་ལེན་གཅིག་མཚུངས་ལུ་གནས་ནི་ལུ་ཏེ་ང་བཅས་རའི་ཁ་ཐུག་ལས་ལཱ་འབད་དགོཔ་བདེ་ཏོག་ཏོ་སྦེ་མཐོང་ཡི་ཟེར་ཞུ་ནི་ལགས། ལགས་ལགས། ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་ཚུ་གཙུག་སྡེ་འདི་ཚུ་ཏེ་མཉམ་འབྲེལ་ལེགས་ཤོམ་གནང་འབད་མི་འདི་གིས་མཇུག་ལས་མཇུག་སུ་སྐད་ཡིག་གི་གནས་ཚད་འདི་སྒྲིང་སྒྲིང་འགྱོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ཨིན་རུང་ད་རེས་ ད་རེས་ཀྱི་རྫོང་ཁ་གི་སྐད་ཡིག་དང་འབྲེལ་བའི་གི་དཀའ་ངལ་ལུ་གཞི་བཞག་སྟེ་གི་སྦེ་ཕུགས་འདི་གི་ནམ་རྒྱུན་ལུ་འདི་གི་དཀའ་ངལ་སེལ་ཏེ་གི་སྦེ་སྐད་ཡིག་འདི་གཅིག་མཚུངས་སྦེ་ལག་ལེན་འཐབ་དགོ་པ་ཅིན་འདི་གི་གཞི་རྟེན་གཙོ་བོ་ཅིག་འདི་ཕར་ཤེས་རིག་ནང་སློབ་གྲྭ་ནང་ལས་ཕར་ཨིན་པས་ཟེར། ད་རེས་གནས་ཚུལ་ཚུ་ཉན་སྦེ་བལྟཝ་ད་ལུ་ཏེ་ང་བཅས་ར་སྐད་ཡིག་དང་འབྲེལ་བའི་གི་ཆོས་ཚན་འདི་ཚུ་རྫོང་ཁའི་སྐད་ཡིག་གི་ཆོས་ཚན་འདི་ཚུ་ལོག་སྟེ་ར་གསརཔ་སྦེ་བཟོ་དོ་ཟེར་ང་བཅས་ཀྱིས་གནས་ཚུལ་དེ་སྦེ་གོ་ཡི་ཟེར་ཞུ་ནི། འདི་བདེན་ག་རྫུན་ག་ང་བཅས་ཞུ་ནི་མེད། འདི་བདེནམ་འདྲཝ་ཅིག་འབད་བ་ཅིན་ཏེ་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལས་ཤེས་རིག་ལྷན་ཁག་དང་གཅིག་ཁར་ཡང་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར། ཧེ་མའི་གི་ལོ་ཚུ་ནང་མཇལ་བ་ཅིན་ཏེ་སློབ་གྲྭ་ནང་ལས་ཕར་ལྷབ་མི་གི་རྩ་གཞུང་དང་ཏེ་རྫོང་ཁ་གོང་འཕེལ་གྱིས་བརྩམས་མི་གི་ཀི་དེབ་འདི་ཚུ་ནང་ལུ་ཡིག་དེབ་ཀྱི་རིགས་འབད་རུང་མ་འདྲཝ་དེ་ལས་བརྡ་སྦྱོར་གྱི་རྣམ་གཞག་འབད་རུང་འདི་ནང་ལུ་མ་མཐུན་པའི་གི་རིགས་ལེ་ཤ་མཐོང་ཡི་ལགས། ཨ་ནི་འབདཝ་ད་ད་ལས་ཕར་གྱི་མཉམ་འབྲེལ་ཅིག་ཐད་ཀར་ཤེས་རིག་དང་གཅིག་ཁར་ཕྱག་ལཱ་ཅིག་ག་ཅི་གནང་དོ་ག་ཟེར་ལགས། ལགས་སོ་ལགས། ཏེ་ད་འདི་ད་ཤེས་རིག་དང་གཅིག་ཁར་ད་ང་བཅས་ད་མཉམ་འབྲེལ་མ་འབདཝ་མེན་ལགས། ཏེ་འདས་པའི་ལོ་ཚུ་ནང་ལུ་ཏེ་ལེ་ཤ་ཅིག་ར་ཏེ་ང་བཅས་ཞལ་འཛོམས་ཚོགས་ཅི་ཟེར་ཞུ་ནི་ལགས། ཏེ་དཀའ་ངལ་འདི་ཧེ་མ་གི་དཀའ་ངལ་ཨིན་ལགས། ཨ་ནི་ཡི་གུ་གི་དེབ་འདི་ཚུ་ཤེས་རིག་ནང་ལུ་ལག་ལེན་ལུ་ཅིག་སྦེ་མེད་ཟེར་མི་འདི་ལགས། ཏེ་ན་ཧིང་གཞེས་ཧིང་ལས་འགོ་བཙུགས་ཏེ་འདི་ད་ག་ར་སྔོན་མ་ཡིག་དེབ་ལག་ལེན་ལུ་གཅིག་མཚུངས་མེད་མི་འདི་ཚུ་རྫོང་ཁ་གོང་འཕེལ་ལྷན་ཚོགས་དང་ཤེས་རིག་གི་བར་ན་ཡི་གུ་གི་དེབ་དང་སྦྱོར་བ་མ་འདྲཝ་ཡོད་མི་འདི་ཚུ་ག་ར་སེལ་ཏེ་ཟེར་ཞུ་ནི་ལགས། ཏེ་ད་དེ་ཡང་ཏེ་ད་ཤེས་རིག་ལྷན་ཁག་གི་ཁ་ཐུག་ལས་འབད་འབད་ཞུ་རུང་རྒྱབ་སྐྱོར་ཧྲིལ་བུམ་སྦེ་གནང་། ཏེ་ང་བཅས་རའི་ཁ་ཐུག་ལས་ཞུ་བ་ཕུལ། ཏེ་མ་འདྲཝ་ཅིག་མ་འདྲཝ་ག་ཅི་ག་ཅི་ཡོདཔ་ཨིན་ན་ང་བཅས་ཀྱི་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་དང་བརྡ་སྦྱོར་ཚུ་དང་མ་འདྲཝ་གི་ཡིག་དེབ་ག་ཅི་ག་ཅི་ཡོདཔ་ཨིན་ན་འདི་ཚུ་ང་བཅས་ཀྱིས་ཁོང་ལུ་གསལ་ཞུ་འབད། ཏེ་ང་བཅས་ལུ་གནས་དགོ་པའི་གི་ཞུ་བ་ཁོང་ལུ་ཕུལ་སྦེ་འབད་ཞིནམ་ད་ལས་ཏེ་ག་ར་ལག་ལེན་ལུ་ཅིག་སྦེ་ཡར་སོ་ཡི་ཟེར་ཞུ་ནི་ལགས། ཏེ་དེ་ཡང་ཏེ་ན་ཧིང་གཞེས་ཧིང་ལས་ར་འགོ་བཙུགས་ཏེ་ཨིན་ལགས། ཁོང་གིས་སློབ་དེབ་གསརཔ་བཀྲམ་སྤེལ་འབད་མི་འདི་ཚུ་ནང་ལུ་ཏེ་ག་ར་རྫོང་ཁ་གི་ཡིག་དེབ་དང་བརྡ་སྦྱོར་གྱི་རྣམ་གཞག་འདི་ཚུ་ཏེ་ང་བཅས་རྫོང་ཁ་གོང་འཕེལ་ལྷན་ཚོགས་ནང་ག་དེ་སྦེ་ཡོད་ག་འདི་དང་འཁྲིལ་ཏེ་གིས་སྦེ་ར་ད་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་ད་རེས་བཟུམ་ཅིག་འབད་དེ་འབད་ཞུ་རུང་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ཁོང་གིས་རྩ་གཞུང་གསརཔ་བཟོ་བའི་སྒང་ཨིན་མས་པ་ལགས། ཏེ་ད་རེས་འབད་བ་ཅིན་སློབ་རིམ་དགུ་པ་ལས་ཡར་ད་དེ་སྦེ་བཟོ་ཡི་ཟེར་ཨ་ནི་སྦེ་དེ་ང་བཅས་ཀྱིས་ཤེས་ཟེར་ཞུ་ནི་ལགས། ང་བཅས་ད་ཅི་ག་ཁོང་ཏེ་རྩ་གཞུང་བསྒྱུར་བཅོས་གནང་བའི་གི་མ་གནང་བའི་ཧེ་མ་ལས་ར་ཕར་གོ་ཐོས་ཤེས་བཟུམ་འདི་འགོ་མ་བཙུགས་པའི་ཧེ་མ་ར་ད་ང་བཅས་ད་ཅི་ག་འབྲེལ་བ་འཐབ་ཅི་ཟེར་ཞུ་ནི་ལགས། ད་ཨ་ནི་སྒང་ལས་ཏེ་ང་བཅས་ཀྱིས་ཁོང་ལུ་ཏེ་ཤེས་རིག་རྒྱལ་མཚན་ཤེས་རིག་ཚོགས་སྡེ་མས་ལགས། ད་རྩ་གཞུང་བསྒྱུར་བཅོས་ཟེར་ད་ཨ་ནི་གི་ཆ་རྐྱེན་ངོ་མ་སྦེ་ར་འབག་མི་འདི་ཏེ་ཁོང་གིས་ད་རེས་འབད་བའི་སྐབས་ལུ་ཡང་ཏེ་ང་བཅས་ཀྱིས་ཞུ་བ་ཕུལ་ཡི་ལགས། ད་ཡི་གུ་གི་དེབ་དང་སྦྱོར་བ་འདི་ཚུ་འདི་ཏེ་ད་ང་བཅས་ར་ལུ་སྔོན་མ་གྲོས་གཞི་ག་དེ་སྦེ་གྲུབ་སྟེ་ཡོད་ག་ཏེ་ད་འཁྲིལ་ཏེ་སྦེ་ར་གནང་དགོ་པའི་གི་ཞུ་བ་ཕུལ་ཡི་ཟེར་ཞུ་ནི་ལགས། ཏེ་ཁོང་གིས་ཏེ་ཞུ་བ་ཕུལ་རུང་མ་ཕུལ་རུང་ཏེ་དེ་ལུ་འདི་ཏེ་ད་ཉོགས་བཤད་རྩ་ལས་ར་མེད་པས། ཏེ་ང་བཅས་ཀྱི་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཚིག་མཛོད་འདི་ཚུ་ནང་གི་ཡིག་དེབ་ལུ་གཞི་བཞག་ནི་དང་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་བརྡ་སྦྱོར་གྱི་རྣམ་གཞག་གི་ཀི་དེབ་འདི་ཚུ་ལུ་གཞི་བཞག་སྟེ་གིས་སྦེ་ར་ཏེ་འབད་ནི་ཨིན་པའི་གི་ཏེ་ཐད་རི་བ་རི་ཏེ་ཁས་ལེན་མཛད་དེ་ཡོད་ཟེར་ཞུ་ནི་ལགས། ཏེ་ད་རེས་ཁོང་གིས་ཏེ་ད་གཞན་ཏེ་རྩ་གཞུང་འདི་ནང་ལུ་ཏེ་གནད་དོན་ དེ་གིས་སྦེ་ད་རེས་ཕར་ལྷན་ཁག་གཅིག་གི་འོག་ལུ་བརྡབ་སྡེ་ཚན་ཆུང་ཀུ་ཅིག་སྦེ་བཟོ་མི་འདི་དེ་འདྲས་མནོ་བའི་གི་ཚོར་སྣང་བྱུང་མི་ལེ་ཤ་འདུག་ཟེར། ཏེ་ལ་ལུ་ཅིག་གིས་ཏེ་རྫོང་ཁ་གོང་འཕེལ་ལྷན་ཚོགས་འདི་ད་རྩ་མེད་ར་ཡར་སོང་བའི་གི་ལོ་རྒྱུས་བཤད་མི་ཡང་ཐོན་ཡི་ཟེར། ཨ་ནི་འབདཝ་ད་ཧེ་མ་འཐུས་ཤོར་ཏེ་གིས་སྦེ་ད་རེས་འདི་ནང་བརྡབ་བརྡབ་ཨིན་ཟེར་བའི་གི་ཚོར་སྣང་ཅིག་ག་དེ་སྦེ་ཡོད་ལགས་སློབ་དཔོན་ཚུ་གི་ཁ་ཐུག་ལས། ལགས་སོ་ལགས། ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་སྤྱིར་བཏང་མི་གིས་ལ་ལུ་ཅིག་གིས་ཐུགས་བསམ་དེ་སྦེ་བཞེས་དོ་འོང་ལགས། རྫོང་ཁ་གོང་འཕེལ་ལྷན་ཚོགས་འདི་ད་ཕར་བརྡབ་མི་འདི་ཁོང་གིས་ཏེ་ད་རྫོང་ཁ་གོང་འཕེལ་བཏང་མ་ཚུགས་ནི་འདི་གིས་ཏེ་ཕྱག་ལཱ་འདི་སྒྲིང་སྒྲི་སྦེ་མཛད་མ་ཚུགས་ནི་འདི་གིས་ཟེར་བའི་ཐུགས་བསམ་བཞེས་མི་ཡོདཔ་འོང་ལགས། ཏེ་ང་བཅས་ར་ལས་འབད་བ་ཅིན་འདི་དེ་སྦེ་རྩ་ལས་ར་མེན་ཟེར་ཞུ་ནི་ལགས། ཏེ་ད་སྲོལ་འཛིན་ལས་ཁུངས་དང་གཅིག་ཁར་རྫོང་ཁ་གོང་འཕེལ་ལྷན་ཚོགས་འདི་ཕར་བརྡབ་དགོ་མི་འདི་ལམ་སྲོལ་དང་སྐད་ཡིག་གཉིས་འདི་འབྲེལ་བ་ཡོདཔ་ལས་བརྟེན་ཏེ་སྦེ་ཨིན་ལགས། ཏེ་ལམ་སྲོལ་དང་སྐད་ཡིག་གཉིས་འབྲེལ་བ་ཡོདཔ་ལས་བརྟེན་ཏེ་ཨིན་པའི་གུ་སྤྱིར་བཏང་ཏེ་ད་རྒྱལ་ཁབ་གཞན་ནང་འབད་དེ་འབད་ཞུ་རུང་ཡང་ཏེ་ད་སྐད་ཡིག་གི་ཡིག་ཚང་ཟེར་སོ་སོ་སྦེ་མིན་འདུག་པ་ལགས། སྲོལ་འཛིན་དང་སྐད་ཡིག་གཉིས་འདི་ཡིག་ཚང་གཅིག་སྦེ་ར་ཏེ་རྒྱལ་ཁབ་གཞན་ཁར་འབད་རུང་ཨ་ནེ་སྦེ་ར་ཨིན་པས་ལགས། ཏེ་དེ་ལས་བརྟེན་ཏེ་གིས་སྦེ་ད་རེས་མ་བརྡབ་པའི་ཧེ་མ་ལོ་ངོ་10་དེ་ཅིག་གི་ཧེ་མ་ལས་ར་ཏེ་ད་སྲོལ་འཛིན་དང་རྫོང་ཁ་གོང་འཕེལ་ལྷན་ཚོགས་འདི་བརྡབ་དགོ་པའི་གི་ལོ་རྒྱུས་འདི་སྒང་ལས་ར་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ནཱ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ད་སྲོལ་འཛིན་དང་གཅིག་ཁར་བརྡབ་པ་ཅིན་ང་བཅས་ཏེ་ད་སྐད་ཡིག་གོང་འཕེལ་བཏང་ནི་ལུ་ཏེ་ལཱ་འབད་ནི་ལུ་སྟབས་མི་བདེ། ཏེ་ང་བཅས་ཏེ་སོ་སོ་སྦེ་ར་སྡོད་དགོ་ཟེར་བའི་གི་རྒྱབ་ཁུངས་འདི་ཚུ་བཟང་སྟེ་ཏེ་དེ་ལས་བརྟེན་ཏེ་གིས་སྦེ་ལུས་ལུསཔ་ཨིན་ལགས། ཏེ་ད་རེས་ཚར་གཅིག་ལུ་ལོ་རྒྱུས་ཐོནམ་ཅིག་ད་རེས་ཚར་གཅིག་ལུ་བརྡབ་བརྡབ་མེན་ཟེར་ཞུ་ནི་ལགས། ཏེ་ལོ་རྒྱུས་མང་རབས་ཅིག་ཐོན་ཏེ་གིས་སྦེ་ལོ་10་དེ་ཅིག་ཡར་སོ་ཡི་ལགས། སྲོལ་འཛིན་དང་རྫོང་ཁ་གོང་འཕེལ་ལྷན་ཚོགས་འདི་འབྲེལ་བ་དུ་རུ་ཏུ་གཅིག་ཁར་བརྡབ་དགོ་པས་ཟེར། ཏེ་ད་རེས་བརྡབ་མི་འདི་ ཏེ་ད་ག་ར་གིས་མཁྱེན་ས་མས་སྨོ་ལགས། ཏེ་ད་རྫོང་ཁ་གོང་འཕེལ་ལྷན་ཚོགས་ཅིག་མེན་པར་ཡིག་ཚང་གཞན་དང་གཞན་ལེ་ཤ་ཅིག་ར་གཅིག་ཁར་འཐབ་སྟེ་ཡོད་ལགས། རྒྱལ་ཁབ་ཀྱི་སྲིད་བྱུས་དང་འཁྲིལ་ཏེ་ད་རེས་ཞི་གཡོག་ལེགས་བསྒྱུར་གྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་ད་རེས་མར་བཏབ་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་དེ་སྦེ་ཚར་གཅིག་ལུ་ད་རེས་བློ་མཐུནམ་ཅིག་ཏེ་རྫོང་ཁ་གོང་འཕེལ་ལྷན་ཚོགས་འདི་ཏེ་མི་ནང་ལུ་བཏབ་བཏབ་མེན། སྔོན་མ་ལས་ར་ལོ་རྒྱུས་ཡོད་ལགས། འབྲེལ་བ་ཡོད་པས་ལགས། ཏེ་ང་བཅས་ར་གིས་བལྟ་སྟེ་འབད་ཟེར་ཅི་རུང་སྐད་ཡིག་དང་ལམ་སྲོལ་གཉིས་འདི་ཏེ་འབྲེལ་བ་ཐད་རི་བ་རི་འདུག། ཏེ་འདི་ཡིག་ཚང་འདི་གཅིག་ཁར་འབད་བ་ཅིན་དེ་ར་འོས་འབབ་སྦེ་མཐོང་ཡི་ཟེར་ཞུ་ནི་ལགས། ང་བཅས་ར་གིས་བལྟ་སྟེ་འབད་ཟེར་ཅི་རུང་ཡང་ཏེ་དེ་ལས་བརྟེན་ཏེ་གིས་སྦེ་མ་གཏོགས་ཅིག་གཞན་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱིས་ཏེ་རྫོང་ཁ་གོང་འཕེལ་རྒྱ་ཆེཝ་སྦེ་བཏང་མ་ཚུགས་པར་བརྟེན་ཏེ་གིས་སྦེ་མར་བཏབ་པས་ཟེར་མི་འདི་ཏེ་དེ་རྩ་ལས་ར་མི་བདེན་ཟེར་ད་ནི་ཞུ་ནི་ལགས། ཏེ་ང་བཅས་ར་ལས་འབད་དེ་འབད་ཟེར་ཅི་རུང་མི་ནང་བཏབ་ནི་འདི་གིས་འདི་ཏེ་ང་བཅས་ནཱ་ལས་ཡར་རྫོང་ཁ་གོང་འཕེལ་བཏང་ནི་དང་ཏེ་རྫོང་ཁ་གི་གནས་ཚད་བཟུང་ནི་ལུ་ཏེ་ད་ལྟོ་ལས་ཡར་དྲག་སྦེ་འགྱོ་ནི་མ་གཏོགས་ཅིག་ཏེ་སྔོན་མ་རྫོང་ཁ་གོང་འཕེལ་ལྷན་ཚོགས་སྡོད་དུ་སྡོད་མི་ལས་མར་འདི་མི་འགྱོ་ཟེར་ར་མནོ་ཡི་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ད་སྔོན་མ་རྫོང་ཁ་གོང་འཕེལ་ལྷན་ཚོགས་རང་སྐྱོང་གི་གཙུག་སྡེ་ཅིག་ཨིན་པས། ཨིན་ཏེ་འབད་ཟེར་ཅི་རུང་འདི་ནང་ལུ་མི་གི་གྱངས་ཁ་ལས་བཅད་དེ་འབད་ཟེར་ཅི་རུང་ཏེ་མི་གྱངས་ཁ་33་དེ་ཅིག་ལས་བརྒལ་མེད་ལགས། ཏེ་ད་མི་ནང་ད་ཨ་ནི་སྦེ་འབད་བའི་སྒང་ལས་ཡིག་ཚང་འདི་ཆུང་ཀུ་ཅིག་ར་མས་ལགས། ཏེ་མིང་འབད་ས་ལྷན་ཚོགས་ཟེར་ཏེ་ང་བཅས་ར་ཨ་ནི་སྦེ་སྡོད་ད་མས། ཏེ་ད་གོང་འཕེལ་དང་དར་ཁྱབ་བཏང་མ་ཚུགས་མི་ཡང་རྒྱུ་མཚན་འདི་ལས་བརྟེན་ཏེ་འོང་ལགས། གཅིག་ལས་འབད་བ་ཅིན་མི་གི་གྱངས་ཁ་ལས་བཅད། དེ་ལས་ཏེ་དེ་བཟུམ་སྦེ་ཏེ་འདི་ནང་ལུ་ཏེ་སྡེ་ཚན་ཁག་ལེ་ཤ་ཅིག་ར་སོང་། ཏེ་སྡེ་ཚན་རེ་རེ་ནང་ལུ་མི་གྱངས་ཁ་ལེ་ཤ་མེད། འབད་བ་ལས་བརྟེན་ཏེ་གིས་སྦེ་ཏེ་གོང་འཕེལ་དང་དར་ཁྱབ་ལུ་བཏང་མ་ཚུགས་མི་དེ་ལས་བརྟེན་ཏེ་འོང་ཟེར་མནོ་ཡི་ལགས། ཏེ་ད་མར་སྤོ་མི་འདི་གིས་ཏེ་ཡིག་ཚང་སྦོམ་ནང་མས་ལགས། ཏེ་ལས་ཁུངས་མ་གཞི་གི་ཏེ་མིང་འདི་ལས་ཁུངས་ཨིན་པས་ལགས། ལྷན་ཁག་ལས་ལས་ཁུངས་ལུ་བཅུག་མས། ཏེ་ཡིག་ཚང་ལས་བཅད་པ་ཅིན་ཏེ་ང་བཅས་སྔོན་མ་ཡིག་ཚང་ཆུང་ཀུ་ཨིན་ལགས། རྫོང་ཁ་གོང་འཕེལ་ལྷན་ཚོགས་ཀྱི་ཡིག་ཚང་མི་ལས་བཅད་དེ་འབད་ཟེར་རུང་གྱངས་ཁ་ཚད་ཅིག་ལས་བརྒལ་མེད་ལགས། ད་མི་ནང་ལུ་འབད་བའི་སྒང་ལས་ཡིག་ཚང་གནམ་མེད་ས་མེད་སྦོམ་མས་ལགས། ལས་ཁུངས་ཅིག་ཨིན་ཏེ་འབད་ཟེར་རུང་ཡང་ཏེ་མི་གི་གྱངས་ཁ་ལས་བཅད་དེ་འབད་ཟེར་རུང་དེ་ནང་ལུ་ཏེ་མི་100ལྷགཔ་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ཡིག་ཚང་ཆུང་ཀུ་ལས་སྦོམ་ནང་སྤོ་དོ་བཟུམ་གྱི་སྣང་བ་མ་གཏོགས་ཅིག་ང་བཅས་ཏེ་ཡར་སྦོམ་ས་ལས་མར་ཆུང་ས་ལུ་འགྱོ་ཡི་ཟེར་བའི་གི་མནོ་བསམ་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཡིག་ཚང་སྦོམ་ལུ་སྤོ་བའི་སྒང་ལས་ཏེ་ཡིག་ཚང་སྦོམ་དང་འབྲེལ་བའི་གི་ཏེ་འགན་དབང་འདི་ཚུ་རང་བཞིན་གྱིས་ར་ཐོན་འོང་། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་སྐད་གོང་འཕེལ་བཏང་ནི་ལུ་ཏེ་ཐོ་མི་ཕོག་ཟེར་ར་མནོ་ཡི་ལགས། ལགས་ལགས། ད་ཧེ་མ་ལྷན་ཚོགས་སྦེ་སྡོད་མི་འདི་ད་རེས་ལྷན་ཁག་གཅིག་གི་འོག་ལུ་ལས་ཁུངས་ཀྱི་ཡན་ལག་སྡེ་ཚན་གཅིག་སྦེ་བཟོ་འབད་མི་འདི་རྫོང་ཁ་གོང་འཕེལ་ལྷན་ཚོགས་ཀྱི་འཐུས་ཤོར་ཏེ་གིས་སྦེ་མེན། ཏེ་འདི་སྟབས་བདེ་དུས་ཏེ་ནཱ་ལས་ཕར་གྱི་དུས་ཚོད་དང་བསྟུན་གཞི་བསྒྱུར་གྱི་ཆ་ཤས་ཅིག་སྦེ་འགྱོཝ་མ་གཏོགས་ཏེ་སྟབས་བདེ་ཧིང་གི་དབང་ལུ་བཏང་པ་ཅིན་ཧེ་མ་ལྷན་ཚོགས་སྦེ་སྡོད་མི་བ་འདི་ད་རེས་ལྷན་ཁག་སྦེ་ལྷན་ཁག་གི་འོག་ལུ་ལས་ཁུངས་གཅིག་གི་སྡེ་ཚན་གཅིག་སྦེ་ཕྱག་ལཱ་གནང་མི་འདི་ཏེ་གྲུབ་འབྲས་སྦོམ་སྦེ་ཐོན་ནི་གི་འོས་འབབ་འདུག་ཟེར་སློབ་དཔོན་གྱིས་དེ་སྦེ་གསུངས་གནང་དེས་ཟེར། ད་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཧེ་མ་ཡང་གསོལ་འདེབས་ཚུ་ཞུ་ཞུ་ས་ཨིན། ད་རེས་བཟུམ་ཅིག་འབད་བ་ཅིན་སྲོལ་འཛིན་དང་རྫོང་ཁ་གོང་འཕེལ་ལྷན་ཚོགས་ཟེར་ལས་ཁུངས་ཅིག་བཟོ་འབདཝ་ད་ལུ་ཏེ་ཧེ་མ་ཡོད་མི་གི་སྟབས་མ་བདེཝ་འདི་ཚུ་སེལ་དགོ་པ་ཅིན་འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་ལུ་རྫོང་ཁ་འདི་དང་གཅིག་མཚུངས་སྦེ་ལག་ལེན་འཐབ་གེ་ཟེར། གོང་འཕེལ་ནང་འབད་རུང་དར་ཁྱབ་ནང་འབད་རུང་ལག་ལེན་ནང་འབད་རུང་རྒྱུན་སྐྱོང་ནང་འབད་རུང་གཅིག་སྦེ་ལག་ལེན་འཐབ་སྟེ་འབད་གེ་ཟེར་གྱི་གསོལ་འདེབས་ཅིག་ཞུ་ནི་ཡོད་པ་ཅིན་མཇུག་ཅིག་ང་གོ་སྐབས་འདི་ཕུལ་གེ་ལགས། ལགས་སོ་ལགས། ཏེ་ད་ང་བཅས་ཀྱི་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྔོན་མ་ག་དེ་སྦེ་འབད་དེ་ཡོད་ག་སྨོ་ལགས། ཏེ་ང་བཅས་ཀྱི་འགན་དབང་འདི་ག་དེ་སྦེ་ཨིན་ན། ཏེ་ད་ཅི་ང་ཞུ་དོ་བཟུམ་སྦེ་ར་ཨིན་པས་ལགས། ད་མར་སྲོལ་འཛིན་ལས་ཁུངས་དང་གཅིག་ཁར་འབད་རུང་ང་བཅས་ཀྱི་འགན་དབང་འདི་དེ་ར་འཛིན་ཏེ་འོང་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་སྐད་ཡིག་དང་འབྲེལ་བའི་གི་ཏེ་ལག་ལེན་ལུ་གཅིག་མཚུངས་མེད་པའི་གི་བརྡ་སྦྱོར་གྱི་རྣམ་གཞག་དང་ཏེ་རྫོང་ཁ་གི་ཡི་གུ་གི་དེབ་སྨོ་ལགས། ད་ཨ་ནི་བཟུམ་ག་ཅི་ར་འབད་དེ་འབད་ཟེར་ཅི་རུང་ཡང་ཏེ་ནཱ་ལས་ཕར་འབད་དེ་འབད་ཟེར་ཅི་རུང་ང་བཅས་ལུ་ར་གནས་དགོ་ཟེར་ཞུ་ནི་ལགས། ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་འདི་ལགས། ཏེ་གལ་སྲིད་ག་དེམ་ཅིག་སྦེ་ཏེ་ད་ལ་ལུ་ཅིག་གིས་ཏེ་རང་རང་སོ་གི་མོས་པ་དང་འཁྲིལ་བའི་གི་ཡི་གུ་གི་དེབ་དང་སྦྱོར་བ་འདི་ཚུ་ལག་ལེན་འཐབ། ང་བཅས་ལུ་མ་གནས་འབད་བ་ཅིན་ཏེ་ང་བཅས་ཀྱིས་ཞུ་བ་འདི་ད་ལྟོ་ཚུན་ཚོད་ག་དེ་སྦེ་ཕུལ་ཏེ་ཡོད་ཏེ་ཨ་ནེ་སྦེ་ར་ཕུལ་ཏེ་འོང་ཟེར་ཞུ་ནི་ལགས། འབྲེལ་བ་ཡོད་པའི་གི་ལས་སྡེ་ག་ར་ཨིན་ཏེ་འབད་ཟེར་ཅི་རུང་ཡང་ཏེ་ང་བཅས་ཀྱི་རྫོང་ཁ་གི་ཡི་གུ་གི་དེབ་དང་སྦྱོར་བ་འདི་ཚུ་ཏེ་ང་བཅས་དང་མ་མཐུན་པ་ཅིན་ཏེ་ང་བཅས་ཀྱིས་ད་ཐབས་ཤེས་སྣ་ཚོགས་ཀྱི་སྒོ་ལས་སྦེ་ཏེ་ད་གོ་ཐོས་ཞལ་འཛོམས་ཚོགས་ནི་ཨིན་རུང་འདྲ་མཉམ་འབྲེལ་ག་དེ་སྦེ་འབད་ནི་འབད་ཨིན་རུང་འདྲ་ཏེ་ང་བཅས་ཀྱིས་ནཱ་ལས་ཕར་ཨ་ནེ་སྦེ་ར་འབད་དེ་འོང་། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ག་ར་ཨིན་ཏེ་འབད་ཟེར་ཅི་རུང་ཡང་ད་ལྟོ་ཚུན་ཚོད་གནམ་མེད་ས་མེད་དཀའ་ངལ་རྒྱ་ཆེཝ་འདི་མེད་ལགས། ཏེ་དཀའ་ངལ་ཡོད་མི་འདི་ཚུ་ག་ར་ཧ་ལམ་ཅིག་སེལ་བའི་གི་ཁུངས་ར་ཨིན་ལགས། ང་བཅས་ར་ཁ་ཐུག་ལས་འབད་ཏེ་ནཱ་ལས་ཕར་འབད་དེ་འབད་ཟེར་ཅི་རུང་ཡང་ཏེ་ང་བཅས་རྫོང་ཁ་གོང་འཕེལ་སྡེ་ཚན་ཟེར་ཨིན། ཏེ་ད་སྲོལ་འཛིན་ལས་ཁུངས་དང་གཅིག་ཁར་འབད་སྒང་ལས་ལས་ཁུངས་གཅིག་ནང་གི་ཨིན་པས། ཨིན་ཏེ་འབད་ཟེར་ཅི་རུང་ང་བཅས་ཀྱི་འགན་དབང་ལུ་འགྱུར་བ་མེད། སྔོན་མ་ག་ཨིན་པས་ར་ཨིན། ཏེ་ག་ར་གིས་ཏེ་ཐུགས་བཞེད་དེ་སྦེ་ར་ཐུགས་བསམ་དེ་སྦེ་ར་བཞེས་ཏེ་གནང་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་སྟབས་མ་བདེ་བའི་གི་ཡིག་དེབ་དང་འབྲེལ་བའི་གི་སྟབས་མ་བདེཝ་རེ་ཐོན་ནི་འབད་བ་ཅིན་ང་བཅས་ཀྱིས་ཞུ་བ་འདི་སྔོན་མ་ག་དེ་སྦེ་ཕུལ་ཏེ་ཡོད་ག་ད་ཨ་ནི་བཟུམ་སྦེ་ར་ཕུལ་འོང་། ཏེ་ང་བཅས་ཀྱི་འགན་དབང་འདི་ཨ་ནེ་སྦེ་ར་འཛིན་ཏེ་འོང་ཟེར་ག་ར་ལུ་ཏེ་ ཏེ་གསོལ་འདེབས་དང་འདྲཝ་ཅིག་སྦེ་ཞུ་ནི་ལགས། ལགས་ལགས། ནཱ་ལས་ཕར་གྱི་འཆར་སྣང་དང་དམིགས་གཏད་འདི་ཚུ་ག་ཅི་ར་ཡོད་ག། ལས་རིམ་དང་འཆར་གཞི་འདི་ཚུ་ག་ཅི་ར་སྒྲིག་སྟེ་གི་སྦེ་རྫོང་ཁག་དར་ཁྱབ་དང་རྒྱུན་སྐྱོང་ལུ་བརྩོན་ནི་ཨིན་ན་འདི་ཚུ་ཏེ་མ་བཏུབ་བཏུབ་སྦེ་གསལ་གསུང་གནང་མི་ལུ་བཀའ་དྲིན་ཆེ་ཟེར་ལགས། ལས་རིམ་གཟིགས་མི་ཚུ་གིས་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ང་བཅས་རའི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་མ་ཚད་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་ཨིན་ཟེར། ལམ་སྲོལ་གྱིས་ཕྱུགཔ་ནང་པ་ཆོས་ལྡན་གྱི་རྒྱལ་ཁབ་ཨིན་ཟེར་བ་ཧ་ཟེར་རྒྱུ་མིན་འདུག་ཟེར། འདི་ཚུ་གི་གཞི་རྟེན་འདི་རྒྱལ་ཡོངས་སྐད་ཡིག་རྫོང་ཁ་འདི་འབདཝ་ལས་ག་ར་གིས་སྐད་ཡིག་འདི་གི་ལག་ལེན་དང་དར་ཁྱབ་གཅིག་མཚུངས་ཀྱི་སྒོ་ལས་དར་ཁྱབ་བཏང་ནི་ལུ་བརྩོན་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་གི་དགོངས་དོན་དང་འཁྲིལ་ཐིམ་ཕུག་རྒྱ་སྐོར་སོ་ནམ་ཚོང་ཁྲོམ་ལུ་ཡོད་པའི་གི་ཆོག་ཐམ་ཨང་R1010706ཅན་མ་འཆང་མི་ཚེ་རིང་ལེགས་པ་ཚོང་ཁང་བ་བི་ས་ལུ་ཡོད་པའི་ཆོག་ཐམ་ཨང་R1011419ཅན་མ་འཆང་མི་ GLT Fruits and Vegetable དར་དཀར་ན་ཆོག་ཐམ་ཨང་MT3004519ཅན་མ་འཆང་མི་གོ་པཱལ་ཚོང་ཁང་དར་དཀར་ན་ཆོག་ཐམ་ཨང་MT3007096ཅན་མ་འཆང་མི་པའུ་ཌེལ་ཚོང་ཁང་ཕུན་ཚོགས་གླིང་ལུ་ཡོད་པའི་ཆོག་ཐམ་ཨང་R2000418ཅན་མ་འཆང་མི་ཨ་ཇེ་ཚོང་ལས་ཆོག་ཐམ་ཨང་R2000171ཅན་མ་འཆང་མི་བསོད་ནམས་སྒྲོལ་མ་ཚོང་ལས། དེ་ལས་ཐིམ་ཕུག་ལུ་ཡོད་པའི་ཆོག་ཐམ་ཨང་R1005919ཅན་མ་འཆང་མི་ཨི་ལའིཊ་ཨེན་ཊར་པྲའིཛ་ཕུན་ཚོགས་གླིང་ལུ་ཡོད་པའི་ཆོག་ཐམ་ཨང་R1008742ཅན་མ་འཆང་མི་འབྲུག་ཧོ་རི་ཛོན་ཐིམ་ཕུག་ལུ་ཡོད་པའི་ཆོག་ཐམ་ཨང་R1001428 ནུབ་སྒང་ཚོང་ཁང་དང་ཆོག་ཐམ་ཨང་R1004981ཅན་མ་འཆང་མི་སེལསི་ཛོན་ཆོག་ཐམ་ཨང་R1003939ཅན་མ་འཆང་མི་ཨེན་ཇི་ཨེན་ཊར་པྲའིཛ་བཀྲ་ཤིས་གཡང་རྩེ་ལུ་ཡོད་པའི་ཆོག་ཐམ་ཨང་6010077ཅན་མ་འཆང་མི་ཡོ་སེལ་མ་ཕེ་བི་ཀེ་ཤཱན་ཡུ་ནིཊ་མཇུག་ར་ཆུ་ཁ་ནོར་གྱི་ལམ་ལུ་ཡོད་པའི་ཆོག་ཐམ་ཨང་2008623ཅན་མ་བྷུ་ཊཱན་ཕར་ནི་ཅར་མེ་ནུ་ཕེཀ་ཅ་རིང་ཡུ་ནིཊ་དང་གསར་སྤང་ལུ་ཡོད་པའི་ཆོག་ཐམ་ཨང་1027160ཅན་མ་འཆང་མི་འཕྲིན་ལས་རྡོ་རྗེ་ཀོན་སི་ཊ੍ରག་ཤཱན་ཚུ་ཧེ་མ་གནས་སྐབས་ཅིག་བཀག་ཡོད་མི་དེ་བསྒྱུར་བཅོས་འབད་ཡི་ཟེར་མས། གོང་འཁོད་ཚོང་ལས་ཚུ་གིས་སྔར་ག་ཨིན་པའི་ཚོང་འབྲེལ་ཚུ་འཐབ་ཆོག་ནི་ཨིན་རུང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་གི་དོན་ཚན་24པ་དང་འཁྲིལཝ་ད་ཚོང་ལས་ཚུ་གིས་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཆ་མེད་མ་བཏངམ་ཚུན་ཚོད་མི་མང་གི་ལས་སྡེ་ཚུ་དང་གཅིག་ཁར་འབྲེལ་མཐུད་འབད་མི་ཆོག་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199་5841531དང་སྨན་གཡོགམ་དང་གཅིག་ཁར་ 919279408740དེ་ལས་སྨན་བྱིན་མི་དང་གཅིག་ཁར་ 9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི། Kuzuzangpo, welcome to BBS News. I'm Sonam Pem. Our top stories. Class 12 passed arts students worried about in-country college placements. New 40-bedded hospital inaugurated in Dewathang. And Bhutan lose 4-0 to Nepal in the ongoing SAFF Under-20 Women's Championship. With Sherubtse College removing seven arts and humanities courses and the College of Language and Culture Studies stopping intake for 2023 altogether, the high school graduates with arts background are worried about the in-country college placements. Over 6,500 arts students sat for the Class 12 board exams last year. Earlier, out of the nine government colleges under the Royal University of Bhutan, students with arts background had the option to apply to five colleges. This year, according to RUB's list of undergraduate and diploma courses, there are seven colleges taking in high school graduates, but only three colleges will accept arts students. ད་སློབ་རིམ་10པ་མཐར་འཁྱོལ་ཏེ་གི་སྦེ་ཏེ་ད་རྩིས་རིག་གདམ་ཁ་རྐྱབ་སྟེ་གི་སྦེ་སློབ་རིམ་12པ་མཐར་འཁྱོལ་མི་སློབ་ཕྲུག་འདི་ཚུ་ལུ་འཕྲོ་མཐུད་ཏེ་ད་མཐོ་རིམ་སློབ་གྲྭ་ནང་ལྷབ་ནི་གི་ཏེ་གོ་སྐབས་ཏེ་ད་ཚོང་རིག་དང་ཚན་རིག་གི་བཟུམ་ཅིག་ཏེ་ད་མི་ཐོབ་པས་ཟེར་ཞུ་ནི་ལགས། ཏེ་ད་དེ་སྦེ་མཇལ་འབདཝ་ད་ལུ་ཏེ་ང་བཅས་རྩིས་རིག་གདམ་ཁ་རྐྱབ་སྟེ་གི་སྦེ་ཏེ་སློབ་རིམ་12པ་མཐར་འཁྱོལ་མི་སློབ་ཕྲུག་འདི་ཚུ་ལུ་ཏེ་ད་སེམས་ཕམ་སྦོམ་ར་བྱུངམ་མས་ཟེར་ཞུ་ནི་ལགས། ཨིན་རུང་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ད་གཞུང་གིས་ང་བཅས་སློབ་ཕྲུག་འདི་ཚུ་ལུ་ཏེ་ད་རྒྱབ་སྐྱོར་ག་དེ་དྲག་དྲག་མཛད་དེ་གི་ར་ཡོད་ཟེར་ཞུ་ནི་ལགས། ཏེ་ད་ད་ལས་ཕར་འབད་རུང་ཏེ་ད་རྩིས་རིག་སློབ་ཕྲུག་ཚུ་གི་དོན་ལས་ཏེ་གཞུང་གི་ཁ་ཐུག་ལས་ཏེ་རྒྱབ་སྐྱོར་མཛད་གནང་འོང་ཟེར་བའི་རེ་བ་སྦོམ་སྦེ་ར་བསྐྱེད་དེ་ཡོད་ཟེར་ཞུ་ནི་ལགས། It's very disheartening for the arts students to know that we are not provided with enough scope compared to commerce and science stream. Though we have worked hard to get ourselves enrolled in the University of Bhutan, but due to the lack of courses, our dreams and our parents' dreams are shattered into pieces. So we would be very grateful if the education system could be more flexible and provide us with the opportunity to study further. People have also been taking to social media to voice out their concerns. Till now, arts students are the ones who don't get opportunity to choose colleges, unlike science students. This is because no matter where we look for opportunity, the college's requirement has need for the science students. There are only a few arts students who have scored 90% or in 80s. We have to either top our schools and classes, or we have trouble getting enrolled in colleges. The College of Natural Resources offers Bachelor of Science in Sustainable Development. Paro College of Education provides two Bachelor of Education courses and a Diploma in Physical Education and Sports Coaching. The new courses offered at Sherubtse College are Bachelors of Economic and Political Science, Bachelors of Digital Communications and Project Management, and Bachelors of Data Science and Data Analytics. The two private colleges, Royal Thimphu College and Norbuling Rigter College, offer Bachelor of Arts in Dzongkha and English, Media Studies, and Development Studies. Of the 6,543 arts students, 5,805 passed the board exam last year. I have with me a few class 12 arts students, and they are concerned with the recent development, and they are not sure what they are supposed to do next. So tell me, you must have discussed this recent development with your parents. So what did they have to say about this? When it comes to such situation, it is important to discuss with our parents. So, our families with a wealthy background, they are sending their children to Australia for further studies. As I did discuss with my parents, and they're saying that before sending me to Australia, they want me to search opportunity within our country itself. For the development, I was very keen, very interested to work in the field of creative industry. But since I did not yet receive any scholarship, I guess I will be going abroad to pursue what I am interested in. At first, I wanted to pursue BA in English, but since that's no longer available, I now want to pursue education. So I'm planning on going to Paro College of Education, but if that doesn't work, then I suppose I'll have to go abroad. Let me ask a few questions. Number one is, did RUB give enough time for parents and students to prepare for the change? So these thoughts are similar to the concerns shared by the people on various social media platforms. What awaits these students next is still unknown. With cameraman Dorji Tshering, Karma Samten Wangda, BBS News. And now we have our Samtse correspondent Pasang Dorji joining us live through Zoom to talk more about how things are in Samtse. Welcome, Pasang. So outside Thimphu, Samtse has one of the highest numbers of high schools. So how is the mood among students knowing they don't have many options to study in the country? Indeed, la, as you mentioned, Samtse is one of the districts with the highest number of high schools, la. Today, as of today, it has five higher secondary schools located in five different gewogs, la. And coming straight to your question, la, nearly 300 students with arts background, they have appeared for their class 12 exams from Samtse alone last year, la. And talking to a few of them, la, most of them, they said that they're worried and disappointed with the latest news, la. And talking to, you know, like, a few of them also said that it is very discouraging and they feel like they're being left out and discriminated as well, especially when compared to other students who have opted for, you know, like, science and commerce, la. And art students, they said that they normally, they're limited with fewer courses to apply for, you know, like, when compared to science and commerce. And now with this decision, students, they said that the RUB has simply made their life difficult and, you know, like, it has severely dampened their hopes to study in government colleges that are available in the country, la. So what about the parents? I'm sure the parents there must be worried too. Yes, la. I've talked with a few of the parents as well, la, to students, la. As like students, the parents, they are equally concerned, la, concerned and worried, la. Some of the parents, they have also told, you know, like, their children to repeat this year or look for private colleges in India or other nearby countries, la. And meanwhile, for those parents who cannot, you know, like, afford, you know, like, they have asked their children to simply look for jobs, saying that there is nothing to study now, and it would be better if they could, you know, like, help their family by getting a small job. So likewise, some of the parents, they were also sharing their regrets, saying that they should not have let their children, you know, like, pursue arts stream in high schools, la. And Pasang, you must have talked with the high school teachers and principals. Any word from them? Yes, yes, la, indeed. I've also talked with a few of the school principals and teachers here in Samtse, la. Like students and their parents, teachers are also worried, la. They feel this particular decision will have a very, you know, like, very big impact on students who are, you know, like, currently pursuing arts in various high schools across the country, la. This, they say, will demotivate them, and we never know that soon there might be a chance that very few students or no one, you know, like, nobody takes up arts in schools as an option, la. Yes, thank you so much for joining us. And moving on with other stories, the United Nations office in Bhutan plans to align its key priority areas of its Sustainable Development Cooperation Framework for 2024 to 2028 to Bhutan's 13th five-year plan. Speaking to BBS, the regional director of the UN's Development Coordination Office for the Asia Pacific region, who is on a six-day visit to Bhutan, said the UN has to re-evaluate its programs to meet Bhutan's needs as the country gears up to graduate out of least developed country status this year. The United Nations bases its implementation of development activities at the country level on its Sustainable Development Cooperation Framework. The regional director, David McLachlan Carr, says the UN's next plan should be evidence-based on the realities of the challenges facing the country. We must make sure that there is an alignment and a sequencing of the programming. So one thing that's very important is the UN country team here has been working on what's called a common country assessment. That is to take stock of, you know, the economic profile, the social profile of the country. Transition into the 13th five-year plan is scheduled for later this year. However, the plan document is yet to be finalized. We need to have, of course, the 13th plan finalized so that we can then make sure that our cooperation framework is oriented towards an alignment with your priorities. And we've been informed by the Honourable Foreign Minister and Prime Minister that sometime towards the end of March, the middle of the year, the plan will be ready. The regional director also added that it is important for the UN to align its programming to Bhutan's national priorities for development. While in the country, the regional director met with senior government counterparts, members from the civil society organizations, and other development partners to assess how best the UN can serve the country. Sherab Dorji, BBS News. We will bring the full interview with the regional director after the news bulletin. Accessing high-quality health services will now be convenient for the people of Samdrup Jongkhar and nearby districts. In celebration of the seventh birthday of His Royal Highness Gyalsey Jigme Namgyel Wangchuck, the Health Ministry inaugurated the 40-bedded Jigme Dorji Wangchuck Military Hospital in Dewathang today. The 40-bedded hospital will function as a cluster hospital and provide specialized services like gynecology, surgery, endoscopy, pediatrics, internal medicine, and anesthesiology in addition to the existing health services. The ministry will also institute CT scan and dialysis services soon. Apart from Samdrup Jongkhar, the hospital will benefit people of Pemagatshel and Trashigang. མར་བདེ་བ་ཐང་འབད་བ་ཅིན་ང་བཅས་ནཱ་པདྨ་དགའ་ཚལ་ལུ་གནམ་མེད་ས་མེད་ཐག་ཉེ་འབད་ནི་འདི་གིས་གནམ་མེད་ས་མེད་སྟབས་བདེ་བས་ལགས། As Dewathang is near to Pemagatshel, it will be convenient for us to visit the hospital. We will be able to go early in the morning, avail medical services, and return on the same day. མར་འགྱོ་ཅེཀ་རྐྱབ་སྨན་རེ་ལེན། དོ་རུང་ཕྱི་རུ་ནཱ་པདྨ་དགའ་ཚལ་ལོག་ལྷོད་ཚུགས་མས་ཟེར་ཞུ་ནི། བདེ་ཐང་ལུ་ཨ་ནི་བཟུམ་སྨན་ཁང་སྦོམ་ཅིག་སྒོ་ཕྱེ་འབད་ནི་འདི་གིས། The hospital will benefit us immensely in terms of cutting down expenses for the people. We hope that the hospital is equipped with all the health facilities that will benefit us all. མི་སེར་ཚུ་ལུ་ཡང་ཧེང་སྐལ་ར་ཕན་ཐོགས་ནི་མས་ཟེར་ཞུ་ནི། We only have a small hospital back in the village. Performing bigger operation is impossible. We took my friend's wife to the Mongar hospital recently, but there was no doctor. So we came here. I hope the hospital will benefit us greatly. The Indian government provided 500 million ngultrum to construct the hospital, which was initiated in 2016. For Kilo Wangchuk in Samdrup Jongkhar, Sherab Dorji, BBS News. It has been about 2 weeks since the fuel station at Panbang's Tungkutempa in Zhemgang stopped dispensing diesel to motorists. And it is for the same reason, a malfunctioning pump. The fuel station came as a solution to the long-standing problem in the region in 2018. However, the frequent breakdown of the depot's fuel dispenser has been a recurrent problem. Motorists in Panbang and passerby allege that the fuel depot at Tungkutempa frequently runs into the same problem when they need fuel. This time, the problem is with the diesel dispensing pump. Quite often, the problem prolongs for a week or three and the service is not reliable. In the absence of fuel, we bring it from Nganglam. ངང་ལམ་ལས་ར་ལེན་དོ་ལགས། ཡོ་ཤི་གི་མ་ཚད་ད་རྫོང་ཁག་ཁལ་གཅིག་གི་མི་ནཱ་ལས་ངང་ལམ་ལས་ཡར། Besides the four gewogs of Panbang, people from 20 districts travel via Panbang, where most motorists fuel their cars from here, as it is an entryway to other places. The frequent breakdown of the fuel pump here is an inconvenience. We need to address this issue. གནམ་མེད་ས་མེད་དཀའ་ངལ་ལས་ལགས་མར་ཁུ་གི་འདི། ཨ་ནི་དཀའ་ངལ་འདི་གནམ་མེད་ས་མེད་སེལ་དགོཔ་འདུག་ལགས་ང་བཅས་མི་སེར་ཁར། མར་ཁུ་གི་ཐད་ཁར་ད་འདི་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་འདུག། Regarding the fuel supply, we have a big difficulty here. Most often, the fuel is not available, and when the fuel is in stock, the pump doesn't work for weeks and months. ཧབ་ཏ་ཡང་མ་ཚད་པར་ཟླཝ་སྦེ་ར་ལུས་མས་ལགས། Damchen Petroleum Corporation Limited officials at the depot said the problem will be resolved soon. Due to the lack of technical experts in the country, they have hired an expert from the Indian Oil Company who has yet to arrive. Moreover, an official from the Regional Office of Industry, Commerce and Employment in Gelephu said the office will soon replace the old fuel dispensing pump with the new 16 multi-dispensing auto pumps. It has already reached Gelephu. For Pema Samdrup in Zhemgang, Karma Samten Wangda, BBS News. And BBS just got the information that the pump has been restored. The second phase of the project to plant a million fruit trees was inaugurated in Punakha today. The project, an initiative of the Desuung National Service, will plant high-value fruit plants this time around. At the inauguration today, seven seedlings of pecan nut were planted. Fruit plants like avocado, almond, and kiwi will be planted in the second phase. The officials from the Agriculture and Research Development Center in Bajo demonstrated how to handle and plant the seedlings. The first phase saw over 1.1 million fruit trees planted, but around 30% of it is presumed dead. This time around, when we implement the second million fruit tree, we are planting not only this year's quota of 1 million, but also last year's mortality of 30%. That total ups to around 1.3 million. So 1,300,000 fruit trees we are planting, starting from today. More than 2,000 Desuups across the country will implement the second phase project. Until the next 2 months, we will be planting the temperate fruit trees, which are, when we say temperate, it is little on the higher side of the altitude. And then after, on June, July, then we will plant the subtropical one, which falls on the lower altitude in the southern belts. The seedlings will be supplied by the Agriculture and Livestock Ministry through domestic sources. Imported seedlings will also be planted. The tree plantation initiatives will be coordinated and monitored by agriculture officials in respective gewogs. The Million Fruit Trees Plantation Initiative was initially launched in March last year. For Changa Dorji in Punakha, Sherab Dorji, BBS News. Some of the highways in the country, especially in the western and eastern region, are expected to become litter-free now. The Project Dantak, apart from doing repair and maintenance works, is going to carry out cleaning campaigns along the highways under its wing. To celebrate the seventh birthday of His Royal Highness the Gyalsey, a joint initiative called the Cleanliness Drive was launched in the capital today. Project Dantak, Clean Bhutan and the Department of Surface Transport are part of the initiative. Officials from Project Dantak said the initiative is to inculcate a sense of cleanliness among youth. Project Dantak, as on date, is maintaining almost close to 600 kilometers of highways or roads in Bhutan. So if that part we are able to clean, so we feel that we would have done our bit in contributing towards the cleanliness of Bhutan. And in addition, since these highways, especially the one coming from Paro International Airport to Thimphu, which has got the highest volume of traffic. While Dantak will do the cleaning at a fixed interval, Clean Bhutan will help in advocating the people on waste management. Our teams at a fixed interval, depending upon the frequency of the traffic, maybe once a week, once a fortnight or once a month, will be traveling on foot all along the highways to clean these highways of any litter. So minimum four to six people along with the vehicle, with the prodders in their hand and the waste disposal bags, will clean the highways. There are a lot of initiatives being done and there is no follow-up. So in this one, February and March, we will be working on studying the frequency and studying the amount of waste is being littered along the highway. And also we'll be working with the different dzongkhags where the road are, and also with the thromdes la. As per the plan, cleaning along the Thimphu-Paro highway will be carried out weekly. The highways from Damchu to Damthang in Haa, Haa to Paro, and the highway between Samdrup Jongkhar and Trashigang will be cleaned monthly. Similarly, the cleanliness drive along Phuentsholing-Chunzom highway will be done every 2 weeks. Kinley Dem for BBS News. And in sports, the Bhutanese under-20 team suffered yet another defeat in the ongoing SAFF Under-20 Women's Championship, this time at the hands of Nepal. Bhutan conceded two goals in the first half and another two before the end of the match. The defeat leaves Bhutan with little to no chance of making it to the final. The under-20 team will take on Bangladesh in the final group match on Tuesday. A reminder of our main stories. Class 12 passed arts students worried about in-country college placements. New 40-bedded hospital inaugurated in Dewathang. And Bhutan lose 4-0 to Nepal in the ongoing SAFF Under-20 Women's Championship. In weather update from the NCHM, mostly cloudy weather with light rain towards the evening and night hours is likely over northern and isolated places of central, eastern and western parts of the country during the next three days. Light snowfall is likely over Gasa, Haa, Trongsa, Bumthang and high altitude areas and passes during the same period. And gusty wind is also likely over isolated places in northern and western parts of the country during the next three days. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The Chundu Real Estate Agent informs that they are located in Gelephu under Sarpang Dzongkhag, and it is a real estate agent which owns, manages, leases and operates various real estate, property, vehicle and commercial office buildings. For further details, please email at chundurealestate@gmail.com or call 17917940 or 77435919. The Anti-Corruption Commission notifies, in exercise of the power conferred under Section 24(1)(g) of the Anti-Corruption Act of Bhutan 2011, the Commission thereby prohibits M/S Sherab Enterprise Private Limited, bearing license number R1000103, M/S K Norkel Enterprise, bearing license number R1002382, and M/S K Norkel Trader, bearing license number R1010140, from entering into contractual relationship with public agencies upon finding prima facie case of corruption. Consequently, these individuals or business entities are prohibited from entering into contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. This prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance to the Commission's lawful demand shall constitute an offence under Section 113(1)(c) of the ACAB 2011. The Bhutan National Bank Limited announces that the annual travel scheme of 3,000 USD per person per year is now available from BNB head office in Thimphu. Please drop by BNB head office and avail your annual travel scheme. For more information, please call 6070. The Anti-Corruption Commission notifies, in exercise of the power conferred under 112(1) of the Anti-Corruption Act of Bhutan 2011, the Anti-Corruption Commission has amended the suspension orders issued earlier against the Tshering Lepcha Sangkhang bearing license number R1010706, GTL Fruits and Vegetables bearing license number R1011419, Gopal Sangkhang bearing license number MT3004519, Paudel Sangkhang bearing license number MT3007096, Ajay Enterprise bearing license number R2000418, Sonam Dolma Enterprise bearing license number R2000171, Elite Enterprise bearing license number R1005919, Druk Horizon bearing license number R1008742, Nupkang Sangkhang bearing license number R1001428, Sale Zone bearing license number R1004981, Yuselma Fabrication Unit bearing license number 6010077, NG Enterprise bearing license number R1003939, Bhutan Furniture Manufacturing Unit bearing license number 2008623, and Thinley Dorji Construction bearing license number 1027160. These business entities will now be allowed to operate their business as usual. However, pursuant to 24(1)(g) of the ACAB 2011, these business entities are still prohibited from entering into contractual relationship with the public agencies till pending the outcome of the case, unless otherwise revoked or resigned by the Commission. Non-compliance to the Commission's lawful demand constitutes an offence under 113(1)(c) of the ACAB 2011. The Bhutan Broadcasting Service would like to inform that the spoken language proficiency test for the post of TV producer, English and reporter will be held on 10th of February 2023 from 9 a.m. onwards. For further information, please visit www.bbs.bt. Miss Divya Kala Sanyasi, 39 years old, with blood group O positive from GTA village of Sangacholing Gewog under Samtse Dzongkhag, is suffering from end-stage renal disease since 25th of December 2021. Her immediate relatives, family members and siblings are declared ineligible kidney donors due to incompatible blood group, age factor and medical complications. As a result, the family and the patient are left with no alternatives than to desperately look for compassionate volunteer kidney donors who are between 21 to 58 years with the blood group O positive. Therefore, compassionate and potential kidney donor may call 17616822 or 17619772. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. Kuzuzangpo and welcome to this program. There has been a lot of talk about Bhutan's 13th five-year plan and about how it is aimed at making Bhutan a high-income country in the next 10 years to come. Quite a huge shift from where Bhutan stands today in terms of our economy. I'm Sherab Dorji, and in this program, I'll be in conversation with Mr. David McLachlan Carr, who is the Regional Director of the United Nations Development Coordination Office for the Asia Pacific region. So we'll be talking about how the United Nations is aligning its developmental activities to the Bhutan's 13th five-year plan, which is scheduled to begin later this year, and other involvements of the United Nations in Bhutan and in the region. So, first up, Mr. David, how did this visit come about? Because it has been quite some time that someone from your position has visited Bhutan. Thank you very much, and thank you for having me on your program. And it's an honor and a privilege to be in the Kingdom of Bhutan. This is my first visit ever to your wonderful country. And the genesis of my visit was essentially to, at the invitation of our resident coordinator, Miss Carla Hershey, to come and join the UN country team and to meet with the government of the Royal Government of Bhutan to discuss a little bit the positioning of the UN system in the kingdom in the next few years. So it's to take stock a little bit of our development contribution to the country, but also to look forward over the next couple of years how we can best support the kingdom to meet its development objectives. So I received the message, and with much pleasure, I accepted to come and have 4 days of work here with the country team, but I also had the great honor to meet the Honorable Prime Minister, the Minister of Foreign Affairs, and the Secretary of Finance and the Secretary of Foreign Affairs. These meetings were very, very important to give us the direct input of the royal government into where it wants to see the UN. We are here to serve the people and the government of Bhutan. And I think it's very important that our programming is aligned with national priorities for development. The second major reason is that, as you've mentioned, the kingdom is going forward now with its 13th five-year plan for development. And this year, Bhutan will very significantly graduate from lesser developed to middle income status. That change of status in the development profile of the country is very significant, and it means that the UN country team also needs to reevaluate and reorient our programs more to provide upstream technical advisory services for the kingdom as a middle income country rather than as a net receiver, as a lesser development country. So many things are happening here that are very significant and require us to revisit our profile, revisit our footprint, and see where we're going to go and ensure the alignment of our work here with your government's priorities. So how is it coming out? Because the 13th five-year plan draft document is not quite ready yet. So in terms of the UN working with the government, since you have met the Prime Minister as well, so how are things panning out? Yeah, thank you for the question. Yeah, we must make sure that there is an alignment and a sequencing of the programming. So one thing that's very important is the UN country team here has been working on what's called a common country assessment. That is to take stock of, you know, the economic profile, the social profile of the country, and then make sure that our next plan is evidence-based on the realities of the challenges facing the country. We need to have, of course, the 13th plan finalized so that we can then make sure that our cooperation framework is oriented towards an alignment with your priorities. So at the moment, I know with the Ministry of Finance and with the Ministry of Foreign Affairs and with many line ministries, we're having these discussions so that we can prepare. Our timing, ideally, and we've been informed by the Honourable Foreign Minister and Prime Minister that sometime towards the end of March, the middle of the year, the plan will be ready. So we will then have a planning workshop with all of the agencies, funds and programs, UNDP, UNICEF, WFP, UNFPA, WHO, et cetera, who are resident here in the country, another retreat to finalize our cooperation framework. Part of the UN reform, which the Secretary General Antonio Guterres launched in September 2018, was to ensure that we have all of the agencies, funds and programs working together much more coherently and collaboratively on a single cooperation framework document. So for us, this document is really, really important. We hope to have it finalized by the end of the year. And then from the cooperation framework, the agencies, funds and programs, their country program documents will feed into and be aligned and derived from the cooperation framework. That's the logic of our planning process. So talking about the UN reforms, there have been quite a substantial work that is being done. So if you talk about country like Bhutan, it's not really at a larger scale if we talk about other countries in the region. But how are the reforms being implemented here in Bhutan? How do you see it? Thank you. Looking at it from a regional perspective. The key principle of the reform is that the UN needs to deliver more with less. And I hate to say it, but one of the sad realities of the current global situation is that overseas development assistance has been declining for several years. And unfortunately, we've had an uptrend in humanitarian crises, for which more money has been going towards direct humanitarian operations and less into the development. So there's a feeling that the development side of the house needs to become more efficient in delivering development assistance for the people and the government, because the resources, quite frankly, are not as abundant as they once were. So the reform program is premised on five key areas, if I may just quickly outline them. The first one is the programmatic alignment. So all the agencies, funds and programs, instead of being fragmented, work together to achieve outcomes that are aligned with government priorities in this cooperation framework. The second one that's very important for the Secretary General is to improve the UN's efficiency. So he launched an efficiency program which calls on the agencies, funds and programs to pool resources more and to avoid wastage. So we're working very much here in Bhutan, and Bhutan is a leader for us in the idea of a one UN house. Yes. And we're sitting in the UN house. And we also have here a common administration office, which is quite revolutionary for the UN system. So Bhutan is actually quite a leader. And we're also trying to do operational efficiencies, but with the green economy. So I don't know if you've noticed, but on the roof we have completely covered with photovoltaic panels. So operational efficiency is happening, alignment of our operations. The third is communications. We've launched a website called UN Info. This is a very important platform where the public can go in and one-stop shop, see what is the UN doing in Bhutan. It has all the details of our outcomes, our results, all of this is there. So the public can also scrutinize our activities. And I think this avoids duplication of programming and is more transparent, so the people and the government can understand what we're doing. The fourth area is resource mobilization. We believe that the UN should be more united in asking for contributions to work. So instead of each agency having its own resource mobilization strategy, they should be unified. And this avoids, again, duplication of requests and duplication of effort. And I think our donors, our member states who contribute to the UN program here, are very happy with having that. We'd like to establish in Bhutan a country-based pooled fund where we can also use this for SDG acceleration. And the last area, of course, is the empowered resident coordinator. And so Carla Hershey, as our resident coordinator, is now not a program implementer. She is really a neutral coordinator for the UN system. So she is the Secretary General's representative in the country, but also the leader of the country team. And I think she is much more empowered now to coordinate, to convene, to collaborate. All of these things that are very important for the UN to avoid that perception of fragmentation, which we're trying to get over. So that's the spirit of the reform in a nutshell. Since a lot of the achievements in the 2030 Sustainable Development Goals, the agendas there is mostly credited to how Bhutan's development philosophy is aligned to gross national happiness. So I was interested to know, since you have mentioned that Bhutan is a leader and all, and then Bhutan has achieved quite a bit. Of course, we have a fair amount to go to achieve our targets and all. So how is this philosophy of GNH discussed in the wider UN network? Is it discussed? It's discussed very much, and I must say, from His Majesty the King, from the royal government, there has been inspired leadership on this concept of gross national happiness, that development must benefit the people. Development must not just benefit, you know, a small sector of society, but it needs to be a whole of society approach. And I think Bhutan is quite remarkable in In 30 years, you have made enormous progress on development and on raising living standards and moving people out of poverty across the kingdom. This has been noticed, but you've also done it with a lot of social cohesion. So the psychosocial welfare of the people, I think, has also been uppermost in the minds of the policymakers. And globally, I quote it all the time. I say, you know, look, pursuit of GDP is fine, but don't forget Bhutan's example of the GNH and the gross national happiness. It is a great example, and I think, you know, development must be holistic, development must benefit the end user, it must benefit the people. So I hope that, you know, that these good practices here will continue and we can continue to highlight them for the benefit of other countries who are graduating to middle income. And there are many in Asia Pacific region. So I would like to, since you mentioned about education and health and all, since it is also part of the Sustainable Development Framework, looking ahead to 2030, I just wanted to pull out some UN numbers. This is, of course, from 2021. Bhutan, if you look at Bhutan, the urban and rural population using safely managed drinking water, we are at 49% for the urban population and 27% for the rural population. In terms of sanitation, it is 61% for the urban population, almost 67% for the rural population. So, looking at these numbers is not really promising because we are quite far off from achieving the safe drinking water and health and sanitation. And even in terms of education, I've seen the UN numbers and the enrollment rate and it's dropping considerably as the education level increases from primary to secondary to upper secondary and all. So in that term, since Bhutan is looking at, in the next 10 years, the ambitious aim of going into the higher income country and all. So from the UN perspective, how is it looking at aligning the development framework to the 13th Five-Year Plan, looking at these numbers? Well, I think this is very healthy, the transparency with which, you know, the government is working, acknowledging some of these areas where the achievement on SDGs, safe drinking water, education, example, are not as ambitious, the achievement, as we would hope. This is very healthy. This is why we take an SDG stocktake and why we work to create benchmarks for achievement. And sadly, most countries during the last 3 years of COVID have also seen declining trends on SDG achievement. That's because of isolation, the very negative impact on the economy. We know that in Bhutan, the tourism sector has taken a really hard hit. And so, generally, the wealth of nations has, in a way, been very negatively impacted by COVID and by the isolation that the pandemic has caused. So, I think Bhutan is no exception to seeing negative tendencies on many of the SDGs, like most countries in Asia Pacific. So it's not unique. But what is important is with these statistics, we can see where we need to improve our support in support of the royal government, where we need to focus our efforts. So the SDG scorecard is designed to do exactly this. Look at the areas where there's been less progress and where we need to double our efforts. One of the reasons I'm here is precisely to look at those areas that need extra support. And we hope that our next cooperation framework will very much be directed towards meeting, you know, or correcting perhaps some of the negative trends. And what's important here, of course, is to ensure that there are financing streams made available, where, with the SDG Acceleration Fund, for example, which is something that we would like to bring to Bhutan, and to make sure that, again, under this leave no one behind paradigm, to look at those areas that need support. I know almost every country has problems between urban and rural areas. It's more difficult to deliver services in rural areas than in urban areas. And I think here you have quite a strong migration of people from the country to the cities. And that's something that needs to be looked at, I think, in development policy planning as well. The impacts it might have on agriculture, on food security, these things need to be considered, I think, in the next development plan. Because, you know, cities are great, but to be sustainable, and this country has had a very robust and interesting agricultural sector for a long time, you need to also invest in the rural areas. I know that a lot of progress has been made on roads in rural areas in Bhutan to break out of the straitjacket of isolation. But, you know, it's important that the policy planners focus equally on rural development as on urban development. This balance is very, very, very critical. So since you mentioned about road in the rural areas and all, and then when Bhutan transitions into a low middle income country, so then the United Nations assistance would be technical based and all. So I've seen that a lot of UN support is into climate action in Bhutan. So now out there in the rural areas, our roads are still built on standards derived decades ago and all. So when it comes to technical assistance, any specific priorities that the UN is looking at in the 13th plan? Well, we're waiting to see the plan, of course, and you know, the acting secretary for finance has told us that they're working with the planners, the national planners. We are being consulted, which is, you know, wonderful, and it's a very good relationship we have with the royal government. I would suggest that, you know, the policy planning, of course, needs to be, we can't impose it from outside. These have to be national priorities. The road system, I've only heard anecdotally, has improved enormously because of the investment being made. And we hope that that will continue. But, you know, your priorities, for example, in hydroelectric power, this is wonderful because this can also be a source of green energy for further downstream, so to speak, to the end user in neighboring countries. So, you know, we salute these initiatives because not only will you preserve your carbon neutrality, but you will also be a leader in mitigating the impacts of climate change by keeping the country, you know, with low carbon emissions. Almost, I think, as you said, it's negative. So you're actually benefiting the planet by preservations of your natural areas, of your forests, and of your natural resources. So you are a leader, and again, this is where Bhutan can also help other countries, I think, go on the right path towards ensuring there's a balance between, you know, industry and the preservation of the natural environment, because the Secretary General is very concerned that the planet is under assault by development that's not sustainable. And in many places, development is really unsustainable and it's causing harm to the planet. Whereas here, I think, the concept of harmony with nature and sustainability is understood and it's respected. All right, so now moving away from Bhutan, I've been told you are quite close to the UN peacekeeping missions in Africa and all. And of course, Bhutan have been sending peacekeeping contingent to the African nations. So how is this coming along? Well, on behalf of the UN, we'd really like to thank Bhutan for its contribution to international peacekeeping. It's wonderful that Bhutan is now a troop contributor. You have a contingent right now in the Central African Republic, and I was informed by the Honourable Prime Minister that His Majesty the King and Her Majesty the Queen were there to encourage the troops. I hear they're doing very well in the Central African Republic, which is a very, very difficult context. You have an insurgency in the country. You have state institutions threatened by terrorism. So keeping the peace in Central Africa, Central West Africa, is really, really critical. Before my job in Bangkok, and I've been regional director for Asia Pacific since January last year, I was 3 years in the Democratic Republic of the Congo, where there is a large mission, 22 years old, called MONUSCO. And when I was there, I had the great pleasure of meeting many of the troops who have contributed by many countries, including Nepal, Ukraine at the time. Unfortunately, they have now returned to Ukraine. But so many countries have contributed. The DR Congo is a very complex environment because there's a competition for natural resources. There's a long, long-standing conflict going on in the east of the country. But I think the more countries that contribute will only enrich, I think, a global coalition to ensure world peace. And Bhutan coming in as a troop contributor is really an excellent step, and we really salute your troops who are on the ground in the CAR right now, because we know they're doing an excellent job and they're very professional, highly trained, and very much appreciated by our peacekeeping operation department. Well, that's it. That was Mr. David McLachlan Carr, who is the Regional Director of the UN Coordination Office for the Asia Pacific region. Thank you so much for taking out the time to talk to us, and thank you all for watching at home. The Chundu Real Estate Agent informs that they are located in Gelephu under Sarpang Dzongkhag, and it is a real estate agent which owns, manages, leases and operates various real estate, property, vehicle and commercial office buildings. For further details, please email at chundurealestate@gmail.com or call 17917940 or 77435919. The Anti-Corruption Commission notifies, in exercise of the power conferred under Section 24(1)(g) of the Anti-Corruption Act of Bhutan 2011, the Commission thereby prohibits M/S Sherab Enterprise Private Limited, bearing license number R1000103, M/S K Norkel Enterprise, bearing license number R1002382, and M/S K Norkel Trader, bearing license number R1010140, from entering into contractual relationship with public agencies upon finding prima facie case of corruption. Consequently, these individuals or business entities are prohibited from entering into contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. This prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance to the Commission's lawful demand shall constitute an offence under Section 113(1)(c) of the ACAB 2011. The Bhutan National Bank Limited announces that the annual travel scheme of 3,000 USD per person per year is now available from BNB head office in Thimphu. Please drop by BNB head office and avail your annual travel scheme. For more information, please call 6070. The Anti-Corruption Commission notifies, in exercise of the power conferred under 112(1) of the Anti-Corruption Act of Bhutan 2011, the Anti-Corruption Commission has amended the suspension orders issued earlier against the Tshering Lepcha Dzongkhag bearing license number R1010706, GTL Fruits and Vegetables bearing license number R1011419, Gopal Dzongkhag bearing license number MT3004519, Paudel Dzongkhag bearing license number MT3007096, Ajay Enterprise bearing license number R2000418, Sonam Dolma Enterprise bearing license number R2000171, Elite Enterprise bearing license number R1005919, Druk Horizon bearing license number R1008742, Nupkang Dzongkhag bearing license number R1001428, Sale Zone bearing license number R 1004981, Huselma Fabrication Unit bearing license number 6010077, NG Enterprise bearing license number R1003939, Bhutan Furniture Manufacturing Unit bearing license number 2008623, and Thinley Dorji Construction bearing license number 1027160. These business entities will now be allowed to operate their business as usual. However, pursuant to 24(1)(g) of the ACAB 2011, these business entities are still prohibited from entering into contractual relationship with the public agencies till pending the outcome of the case, unless otherwise revoked or resigned by the Commission. Non-compliance to the Commission's lawful demand constitutes an offence under 113(1)(c) of the ACAB 2011. The Bhutan Broadcasting Service would like to inform that the spoken language proficiency test for the post of TV producer, English and reporter will be held on 10th of February 2023 from 9 a.m. onwards. For further information, please visit www.bbs.bt. Miss Divya Kala Sanyasi, 39 years old, with blood group O positive from GTA village of Sangacholing Gewog under Samtse Dzongkhag, is suffering from end-stage renal disease since 25th of December 2021. Her immediate relatives, family members and siblings are declared ineligible kidney donors due to incompatible blood group, age factor and medical complications. As a result, the family and the patient are left with no alternatives than to desperately look for compassionate volunteer kidney donors who are between 21 to 58 years with the blood group O positive. Therefore, compassionate and potential kidney donor may call 17616822 or 17619772. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, welcome to BBS News. I'm Sonam Pem. Our top stories. Class 12 passed arts students worried about in-country college placements. New 40-bedded hospital inaugurated in Dewathang. And Bhutan lose 4-0 to Nepal in the ongoing SAFF Under-20 Women's Championship. With Sherubtse College removing seven arts and humanities courses and the College of Language and Culture Studies stopping intake for 2023 altogether, the high school graduates with arts background are worried about the in-country college placements. Over 6,500 arts students sat for the class 12 board exams last year. Earlier, out of the nine government colleges under the Royal University of Bhutan, students with arts background had the option to apply to five colleges. This year, according to RUB's list of undergraduate and diploma courses, there are seven colleges taking in high school graduates, but only three colleges will accept arts students. ད་སློབ་རིམ་10པ་མཐར་འཁྱོལ་ཏེ་གི་སྦེ་ཏེ་ད་རྩིས་རིག་གདམ་ཁ་རྐྱབ་སྟེ་གི་སྦེ་སློབ་རིམ་12པ་མཐར་འཁྱོལ་མི་སློབ་ཕྲུག་འདི་ཚུ་ལུ་འཕྲོ་མཐུད་ཏེ་ད་མཐོ་རིམ་སློབ་གྲྭ་ནང་ལྷབ་ནི་གི་ཏེ་གོ་སྐབས་ཏེ་ད་ཚོང་རིག་དང་ཚན་རིག་གི་བཟུམ་ཅིག་ཏེ་ད་མི་ཐོབ་པས་ཟེར་ཞུ་ནི་ལགས། ཏེ་ད་དེ་སྦེ་མཇལ་འབདཝ་ད་ལུ་ཏེ་ང་བཅས་རྩིས་རིག་གདམ་ཁ་རྐྱབ་སྟེ་གི་སྦེ་ཏེ་སློབ་རིམ་12པ་མཐར་འཁྱོལ་མི་སློབ་ཕྲུག་འདི་ཚུ་ལུ་ཏེ་ད་སེམས་ཕམ་སྦོམ་ར་བྱུངམ་མས་ཟེར་ཞུ་ནི་ལགས། ཨིན་རུང་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ད་གཞུང་གིས་ང་བཅས་སློབ་ཕྲུག་འདི་ཚུ་ལུ་ཏེ་ད་རྒྱབ་སྐྱོར་ག་དེ་དྲག་དྲག་མཛད་དེ་གི་ར་ཡོད་ཟེར་ཞུ་ནི་ལགས། ཏེ་ད་ད་ལས་ཕར་འབད་རུང་ཏེ་ད་རྩིས་རིག་སློབ་ཕྲུག་ཚུ་གི་དོན་ལས་ཏེ་གཞུང་གི་ཁ་ཐུག་ལས་ཏེ་རྒྱབ་སྐྱོར་མཛད་གནང་འོང་ཟེར་བའི་རེ་བ་སྦོམ་སྦེ་ར་བསྐྱེད་དེ་ཡོད་ཟེར་ཞུ་ནི་ལགས། It's very disheartening for the arts students to know that we are not provided with enough scope compared to commerce and science stream. Though we have worked hard to get ourselves enrolled in the University of Bhutan, but due to the lack of courses, our dreams and our parents' dreams are shattered into pieces. So we would be very grateful if the education system could be more flexible and provide us with the opportunity to study further. People have also been taking to social media to voice out their concerns. Till now, arts students are the ones who don't get opportunity to choose colleges, unlike science students. This is because no matter where we look for opportunity, the college's requirement has need for the science students. There are only a few arts students who have scored 90% or in 80s. We have to either top our schools and classes, or we have trouble getting enrolled in colleges. The College of Natural Resources offers Bachelor of Science in Sustainable Development. Paro College of Education provides two Bachelor of Education courses and a Diploma in Physical Education and Sports Coaching. The new courses offered at Sherubtse College are Bachelors of Economic and Political Science, Bachelors of Digital Communications and Project Management, and Bachelors of Data Science and Data Analytics. The two private colleges, Royal Thimphu College and Norbuling Rigter College, offer Bachelor of Arts in Dzongkha and English, Media Studies, and Development Studies. Of the 6,543 arts students, 5,805 passed the board exam last year. I have with me a few class 12 arts students, and they are concerned with the recent development, and they are not sure what they are supposed to do next. So tell me, you must have discussed this recent development with your parents. So what did they have to say about this? When it comes to such situation, it is important to discuss with our parents. So, families with a wealthy background, they are sending their children to Australia for further studies. As I did discuss with my parents, and they're saying that before sending me to Australia, they want me to search opportunity within our country itself. Before the development, I was very keen, very interested to work in the field of creative industry. But since I did not yet receive any scholarship, I guess I will be going abroad to pursue what I am interested in. At first, I wanted to pursue BA in English, but since that's no longer available, I now want to pursue education. So I'm planning on going to Paro College of Education, but if that doesn't work, then I suppose I'll have to go abroad. Let me ask a few questions. Number one is, did RUB give enough time for parents and students to prepare for the change? So these thoughts are similar to the concerns shared by the people on various social media platforms. What awaits the students next is still unknown. With cameraman Dorji Tshering, Karma Samten Wangda, BBS News. And now we have our Samtse correspondent Pasang Dorji joining us live through Zoom to talk more about how things are in Samtse. Welcome, Pasang. question. So outside Thimphu, Samtse has one of the highest numbers of high schools. So how is the mood among students knowing they don't have many options to study in the country? Indeed, as you mentioned, Samtse is one of the districts with the highest number of high schools la. Today, as of today, it has five higher secondary schools located in five different gewogs la. And coming straight to your question la, nearly 300 students with arts background, they have appeared for their class 12 exams from Samtse alone last year la. And talking to few of them la, most of them, they said that they are worried and disappointed with the latest news la. And talking to, you know, like, a few of them also said that it is very discouraging and they feel like they're being left out and discriminated as well, especially when compared to other students who have opted for, you know, like, science and commerce la. And art students, they said that they normally, they are limited with fewer courses to apply for, you know, like, when compared to science and commerce. And now with this decision, students, they said that the RUB has simply made their life difficult and, you know, like, it has severely dampened their hopes to study in government colleges that are available in the country la. So what about the parents? I'm sure the parents there must be worried too. Yes la. I've talked with a few of the parents as well la, so students la. As like students, the parents, they are equally concerned la, concerned and worried la. Some of the parents, they have also told, you know, like, their children to repeat this year or look for private colleges in India or other nearby countries la. And meanwhile, for those parents who cannot, you know, like, afford to, you know, like, they have asked their children to simply look for jobs, saying that there is nothing to study now, and it would be better if they could, you know, like, help their family by getting a small job. So likewise, some of the parents, they have also shared, they were also sharing their regrets, saying that they should not have let their children, you know, like, pursue arts stream in high schools la. And Pasang, you must have talked with the high school teachers and principals. Any word from them? Yes, yes la, indeed. I've also talked with a few of the school principals and teachers here in Samtse la. Like students and their parents, teachers are also worried la. They feel this particular decision will have a very, you know, like, very big impact on students who are, you know, like, currently pursuing arts in various high schools across the country la. This, they say, will demotivate them, and we never know that soon there might be a chance that very few students or no one, you know, like, nobody takes up arts in schools as an option la. Yes, thank you so much for joining us. And moving on with other stories, the United Nations office in Bhutan plans to align its key priority areas of its Sustainable Development Cooperation Framework for 2024 to 2028 to Bhutan's 13th five-year plan. Speaking to BBS, the regional director of the UN's Development Coordination Office for the Asia-Pacific region, who is on a six-day visit to Bhutan, said the UN has to re-evaluate its programs to meet Bhutan's needs as the country gears up to graduate out of least developed country status this year. The United Nations bases its implementation of development activities at the country level on its Sustainable Development Cooperation Framework. The regional director, David McLachlan Carr, says the UN's next plan should be evidence-based on the realities of the challenges facing the country. We must make sure that there is an alignment and a sequencing of the programming. So one thing that's very important is the UN country team here has been working on what's called a common country assessment. That is to take stock of, you know, the economic profile, the social profile of the country. Transition into the 13th five-year plan is scheduled for later this year. However, the plan document is yet to be finalized. We need to have, of course, the 13th plan finalized so that we can then make sure that our cooperation framework is oriented towards an alignment with your priorities. And we've been informed by the Honourable Foreign Minister and Prime Minister that sometime towards the end of March, the middle of the year, the plan will be ready. The regional director also added that it is important for the UN to align its programming to Bhutan's national priorities for development. While in the country, the regional director met with senior government counterparts, members from the civil society organizations, and other development partners to assess how best the UN can serve the country. Sherab Dorji, BBS News. We will bring the full interview with the regional director after the news bulletin. Accessing high-quality health services will now be convenient for the people of Samdrup Jongkhar and nearby districts. In celebration of the seventh birthday of His Royal Highness Gyalsey Jigme Namgyel Wangchuck, the Health Ministry inaugurated the 40-bedded Jigme Dorji Wangchuck Military Hospital in Dewathang today. The 40-bedded hospital will function as a cluster hospital and provide specialized services like gynecology, surgery, endoscopy, pediatrics, internal medicine, and anesthesiology in addition to the existing health services. The ministry will also institute CT scan and dialysis services soon. Apart from Samdrup Jongkhar, the hospital will benefit people of Pemagatshel and Trashigang. མར་བདེ་བ་ཐང་འབད་བ་ཅིན་ང་བཅས་ནཱ་པདྨ་དགའ་ཚལ་ལུ་གནམ་མེད་ས་མེད་ཐག་ཉེ་འབད་ནི་འདི་གིས་གནམ་མེད་ས་མེད་སྟབས་བདེ་བས་ལགས། As Dewathang is near to Pemagatshel, it will be convenient for us to visit the hospital. We will be able to go early in the morning, avail medical services, and return on the same day. མར་འགྱོ་ཅེཀ་རྐྱབ་སྨན་རེ་ལེན། དོ་རུང་ཕྱི་རུ་ནཱ་པདྨ་དགའ་ཚལ་ལོག་ལྷོད་ཚུགས་མས་ཟེར་ཞུ་ནི། བདེ་ཐང་ལུ་ཨ་ནི་བཟུམ་སྨན་ཁང་སྦོམ་ཅིག་སྒོ་ཕྱེ་འབད་ནི་འདི་གིས། The hospital will benefit us immensely in terms of cutting down expenses for the people. We hope that the hospital is equipped with all the health facilities that will benefit us all. མི་སེར་ཚུ་ལུ་ཡང་ཕན་ཁེ་ར་ཕན་ཐོགས་ནི་མས་ཟེར་ཞུ་ནི། We only have a small hospital back in the village. Performing bigger operation is impossible. We took my friend's wife to the Mongar hospital recently, but there was no doctor. So we came here. I hope the hospital will benefit us greatly. The Indian government provided 500 million ngultrum to construct the hospital, which was initiated in 2016. For Kilo Wangchuk in Samdrup Jongkhar, Sherab Dorji, BBS News. It has been about 2 weeks since the fuel station at Panbang's Tungkutempa in Zhemgang stopped dispensing diesel to motorists. And it is for the same reason, a malfunctioning pump. The fuel station came as a solution to the long-standing problem in the region in 2018. However, the frequent breakdown of the depot's fuel dispenser has been a recurrent problem. Motorists in Panbang and passerby allege that the fuel depot at Tungkutempa frequently runs into the same problem when they need fuel. This time, the problem is with the diesel dispensing pump. Quite often, the problem prolongs for a week or three and the service is not reliable. In the absence of fuel, we bring it from Nganglam. ངང་ལམ་ལས་ར་ལེན་དོ་ལགས། ཡོ་ཤི་གི་མ་ཚད་ད་རྫོང་ཁག་ཁལ་གཅིག་གི་མི་ནཱ་ལས་ངང་ལམ་ལས་ཡར། Besides the four gewogs of Panbang, people from 20 districts travel via Panbang, where most motorists fuel their cars from here, as it is an entryway to other places. The frequent breakdown of the fuel pump here is an inconvenience. We need to address this issue. གནམ་མེད་ས་མེད་དཀའ་ངལ་ལས་མ་ཁུག་སྟེ་ཨ་ནི་དཀའ་ངལ་འདི་གནམ་མེད་ས་མེད་སེལ་དགོཔ་འདུག་ལགས། ང་བཅས་མི་སེར་ཁ་ཐུག། ཁོ་གིས་ཐད་ཀར་ད་འདི་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་འདུག། Regarding the fuel supply, we have a big difficulty here. Most often, the fuel is not available, and when the fuel is in stock, the pump doesn't work for weeks and months. ཧབ་ཏ་ཡང་མ་ཚད་པར་ཟླཝ་སྦེ་ར་ལུས་མས་ལགས། Damchen Petroleum Corporation Limited officials at the depot said the problem will be resolved soon. Due to the lack of technical experts in the country, they have hired an expert from the Indian Oil Company who has yet to arrive. Moreover, an official from the Regional Office of Industry, Commerce and Employment in Gelephu said the office will soon replace the old fuel dispensing pump with the new 16 multi-dispensing auto pumps. It has already reached Gelephu. For Pema Samdrup in Zhemgang, Karma Samten Wangda, BBS News. And BBS just got the information that the pump has been restored. The second phase of the project to plant a million fruit trees was inaugurated in Punakha today. The project, an initiative of the Desuung National Service, will plant high-value fruit plants this time around. At the inauguration today, seven seedlings of pecan nut were planted. Fruit plants like avocado, almond, and kiwi will be planted in the second phase. The officials from the Agriculture and Research Development Center in Bajo demonstrated how to handle and plant the seedlings. The first phase saw over 1.1 million fruit trees planted, but around 30% of it is presumed dead. This time around, when we implement the second million fruit tree, we are planting not only this year's quota of 1 million, but also last year's mortality of 30%. That total ups to around 1.3 million. So 1,300,000 fruit trees we are planting starting from today. More than 2,000 Desuups across the country will implement the second phase project. Until the next 2 months, we will be planting the temperate fruit trees, which are, when we say temperate, it is little on the higher side of the altitude. And then after, on June, July, then we will plant the subtropical one, which falls on the lower altitude in the southern belts. The seedlings will be supplied by the Agriculture and Livestock Ministry through domestic sources. Imported seedlings will also be planted. The tree plantation initiatives will be coordinated and monitored by agriculture officials in respective gewogs. The Million Fruit Trees Plantation Initiative was initially launched in March last year. For Changa Dorji in Punakha, Sherab Dorji, BBS News. Some of the highways in the country, especially in the western and eastern region, are expected to become litter-free now. The Project Dantak, apart from doing repair and maintenance works, is going to carry out cleaning campaigns along the highways under its wing. To celebrate the seventh birthday of His Royal Highness the Gyalsey, a joint initiative called the Cleanliness Drive was launched in the capital today. Project Dantak, Clean Bhutan and the Department of Surface Transport are part of the initiative. Officials from Project Dantak said the initiative is to inculcate a sense of cleanliness among youth. Project Dantak, as on date, is maintaining almost close to 600 kilometers of highways or roads in Bhutan. So if that part we are able to clean, so we feel that we would have done our bit in contributing towards the cleanliness of Bhutan. And in addition, since these highways, especially the one coming from Paro International Airport to Thimphu, which has got the highest volume of traffic. While Dantak will do the cleaning at a fixed interval, Clean Bhutan will help in advocating the people on waste management. Our teams at a fixed interval, depending upon the frequency of the traffic, maybe once a week, once a fortnight or once a month, will be traveling on foot all along the highways to clean these highways of any litter. So minimum four to six people along with the vehicle, with the prodders in their hand and the waste disposal bags, will clean the highways. There are a lot of initiatives being done and there is no follow-up. So in this one, February and March, we will be working on studying the frequency and studying the amount of waste is being littered along the highway. And also we'll be working with the different dzongkhags where the road are, and also with the thromdes la. As per the plan, cleaning along the Thimphu-Paro highway will be carried out weekly. The highways from Damchu to Damthang in Haa, Haa to Paro and the highway between Samdrup Jongkhar and Trashigang will be cleaned monthly. Similarly, the cleanliness drive along Phuentsholing-Chonzom highway will be done every 2 weeks. Kinley Dem for BBS News. And in sports, the Bhutanese under-20 team suffered yet another defeat in the ongoing SAFF Under-20 Women's Championship, this time at the hands of Nepal. Bhutan conceded two goals in the first half and another two before the end of the match. The defeat leaves Bhutan with little to no chance of making it to the final. The under-20 team will take on Bangladesh in the final group match on Tuesday. A reminder of our main stories. Class 12 passed arts students worried about in-country college placements. New 40-bedded hospital inaugurated in Dewathang. And Bhutan lose 4-0 to Nepal in the ongoing SAFF Under-20 Women's Championship. In weather update from the NCHM, mostly cloudy weather with light rain towards the evening and night hours is likely over northern and isolated places of central, eastern and western parts of the country during the next three days. Light snowfall is likely over Gasa, Haa, Trongsa, Bumthang and high altitude areas and passes during the same period. And gusty wind is also likely over isolated places in northern and western parts of the country during the next three days. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The Chundu Real Estate Agent informs that they are located in Gelephu under Sarpang Dzongkhag, and it is a real estate agent which owns, manages, leases and operates various real estate, property, vehicle and commercial office buildings. For further details, please email at chundurealestate@gmail.com or call 17917940 or 77435919. The Anti-Corruption Commission notifies, in exercise of the power conferred under Section 24(1)(g) of the Anti-Corruption Act of Bhutan 2011, the Commission thereby prohibits M/S Sherab Enterprise Private Limited, bearing license number R1000103, M/S K Norkel Enterprise, bearing license number R1002382, and M/S K Norkel Trader, bearing license number R1010140, from entering into contractual relationship with public agencies upon finding prima facie case of corruption. Consequently, these individuals or business entities are prohibited from entering into contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. This prohibition order shall continue to have effect pending the outcome of the case unless otherwise revoked or resigned by the Commission. Non-compliance to the Commission's lawful demand shall constitute an offence under Section 113(1)(c) of the ACAB 2011. The Bhutan National Bank Limited announces that the annual travel scheme of 3,000 USD per person per year is now available from BNB head office in Thimphu. Please drop by BNB head office and avail your annual travel scheme. For more information, please call 6070. The Anti-Corruption Commission notifies, in exercise of the power conferred under 112(1) of the Anti-Corruption Act of Bhutan 2011, the Anti-Corruption Commission has amended the suspension orders issued earlier against the Tshering Lepcha Dzongkhag bearing license number R1010706, GTL Fruits and Vegetables bearing license number R1011419, Gopal Dzongkhag bearing license number MT3004519, 9, Paudel Thongkang, bearing license number MT3007096, Ajay Enterprise, bearing license number R2000418, Sonam Dolma Enterprise, bearing license number R2000171, Elite Enterprise, bearing license number R1005919, Druk Horizon, bearing license number R1008742, Nupkang Thongkang, bearing license number R1001428, Sale Zone, bearing license number R1004981, Yusilma Fabrication Unit, bearing license number 6010077, NG Enterprise, bearing license number R1003939, Bhutan Furniture Manufacturing Unit, bearing license number 2008623, and Thinley Dorji Construction, bearing license number 1027160. These business entities will now be allowed to operate their business as usual. However, pursuant to 24(1)(g) of the ACAB 2011, these business entities are still prohibited from entering into contractual relationship with the public agencies till pending the outcome of the case, unless otherwise revoked or resigned by the Commission. Non-compliance to the Commission's lawful demand constitutes an offence under 113(1)(c) of the ACAB 2011. The Bhutan Broadcasting Service would like to inform that the spoken language proficiency test for the post of TV producer, English and reporter will be held on 10th of February 2023 from 9 a.m. onwards. For further information, please visit www.bbs.bt. Miss Divya Kala Sanyasi, 39 years old, with blood group O positive from GTA village of Sangacholing Gewog under Samtse Dzongkhag, is suffering from end-stage renal disease since 25th of December 2021. Her immediate relatives, family members and siblings are declared ineligible kidney donors due to incompatible blood group, age factor and medical complications. As a result, the family and the patient are left with no alternatives than to desperately look for compassionate volunteer kidney donors who are between 21 to 58 years with the blood group O positive. Therefore, compassionate and potential kidney donor may call 17616822 or 17619772. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. Kuzuzangpo and welcome to this program. There has been a lot of talk about Bhutan's 13th five-year plan and about how it is aimed at making Bhutan a high-income country in the next 10 years to come. Quite a huge shift from where Bhutan stands today in terms of our economy. I'm Sherab Dorji, and in this program, I'll be in conversation with Mr. David McLachlan Carr, who is the Regional Director of the United Nations Development Coordination Office for the Asia Pacific region. So we'll be talking about how the United Nations is aligning its developmental activities to the Bhutan's 13th five-year plan, which is scheduled to begin later this year, and other involvements of the United Nations in Bhutan and in the region. So, first up, Mr. David, how did this visit come about? Because it has been quite some time that someone from your position has visited Bhutan. Thank you very much, and thank you for having me on your program, and it's an honor and a privilege to be in the Kingdom of Bhutan. This is my first visit ever to your wonderful country, and the genesis of my visit was essentially to, at the invitation of our resident coordinator, Ms. Carla Hershey, to come and join the UN country team and to meet with the government of the Royal Government of Bhutan to discuss a little bit the positioning of the UN system in the kingdom in the next few years. So it's to take stock a little bit of our development contribution to the country, but also to look forward over the next couple of years how we can best support the kingdom to meet its development objectives. So I received the message, and with much pleasure, I accepted to come and have 4 days of work here with the country team, but I also had the great honor to meet the Honorable Prime Minister, the Minister of Foreign Affairs, and the Secretary of Finance and the Secretary of Foreign Affairs. These meetings were very, very important to give us the direct input of the royal government into where it wants to see the UN. We are here to serve the people and the government of Bhutan. And I think it's very important that our programming is aligned with national priorities for development. The second major reason is that, as you've mentioned, the kingdom is going forward now with its 13th five-year plan for development. And this year, Bhutan will very significantly graduate from lesser developed to middle income status. That change of status in the development profile of the country is very significant, and it means that the UN country team also needs to reevaluate and reorient our programs more to provide upstream technical advisory services for the kingdom as a middle income country rather than as a net receiver, as a lesser development country. So many things are happening here that are very significant and require us to revisit our profile, revisit our footprint, and see where we're going to go and ensure the alignment of our work here with your government's priorities. So how is it coming out? Because the 13th five-year plan draft document is not quite ready yet. So in terms of the UN working with the government, since you have met the Prime Minister as well, so how are things panning out? Yeah, thank you for the question. Yeah, we must make sure that there is an alignment and a sequencing of the programming. So one thing that's very important is the UN country team here has been working on what's called a common country assessment. That is to take stock of, you know, the economic profile, the social profile of the country, and then make sure that our next plan is evidence-based on the realities of the challenges facing the country. We need to have, of course, the 13th plan finalized so that we can then make sure that our cooperation framework is oriented towards an alignment with your priorities. So at the moment, I know with the Ministry of Finance and with the Ministry of Foreign Affairs and with many line ministries, we're having these discussions so that we can prepare. Our timing, ideally, and we've been informed by the Honourable Foreign Minister and Prime Minister that sometime towards the end of March, the middle of the year, the plan will be ready. So we will then have a planning workshop with all of the agencies, funds and programs, UNDP, UNICEF, WFP, UNFPA, WHO, et cetera, who are resident here in the country, another retreat to finalize our cooperation framework. Part of the UN reform, which the Secretary General Antonio Guterres launched in September 2018, was to ensure that we have all of the agencies, funds and programs working together much more coherently and collaboratively on a single cooperation framework document. So for us, this document is really, really important. We hope to have it finalized by the end of the year. And then from the cooperation framework, the agencies, funds and programs, their country program documents will feed into and be aligned and derived from the cooperation framework. That's the logic of our planning process. So talking about the UN reforms, there have been quite a substantial work that is being done. So if you talk about country like Bhutan, it's not really at a larger scale if we talk about other countries in the region. But how are the reforms being implemented here in Bhutan? How do you see it? Thank you. Looking at it from a regional perspective. The key principle of the reform is that the UN needs to deliver more with less. And I hate to say it, but one of the sad realities of the current global situation is that overseas development assistance has been declining for several years, And unfortunately, we've had an uptrend in humanitarian crises, for which more money has been going towards direct humanitarian operations and less into the development. So there's a feeling that the development side of the house needs to become more efficient in delivering development assistance for the people and the government, because the resources, quite frankly, are not as abundant as they once were. So the reform program is premised on five key areas, if I may just quickly outline them. The first one is the programmatic alignment. So all the agencies, funds and programs, instead of being fragmented, work together to achieve outcomes that are aligned with government priorities in this cooperation framework. The second one that's very important for the Secretary General is to improve the UN's efficiency. So he launched an efficiency program which calls on the agencies, funds and programs to pool resources more and to avoid wastage. So we're working very much here in Bhutan, and Bhutan is a leader for us in the idea of a one UN house, and we're sitting in the UN house, and we also have here a common administration office, which is quite revolutionary for the UN system. So Bhutan is actually quite a leader, and we're also trying to do operational efficiencies but with the green economy. So I don't know if you've noticed, but on the roof we have completely covered with photovoltaic panels. So operational efficiency is happening, alignment of our operations. The third is communications. We've launched a website called UN Info. This is a very important platform where the public can go in and one-stop shop, see what is the UN doing in Bhutan. It has all the details of our outcomes, our results, all of this is there. So the public can also scrutinize our activities. And I think this avoids duplication of programming and is more transparent, so the people and the government can understand what we're doing. The fourth area is resource mobilization. We believe that the UN should be more united in asking for contributions to work. So instead of each agency having its own resource mobilization strategy, they should be unified. And this avoids, again, duplication of requests and duplication of effort. And I think our donors, our member states who contribute to the UN program here, are very happy with having that. We'd like to establish in Bhutan a country-based pooled fund where we can also use this for SDG acceleration. And the last area, of course, is the empowered resident coordinator. And so Carla Hershey, as our resident coordinator, is now not a program implementer. She is really a neutral coordinator for the UN system. So she is the Secretary General's representative in the country, but also the leader of the country team. And I think she is much more empowered now to coordinate, to convene, to collaborate, all of these things that are very important for the UN to avoid that perception of fragmentation, which we're trying to get over. So that's the spirit of the reform in a nutshell. Since a lot of the achievements in the 2030 Sustainable Development Goals, the agendas there is mostly credited to how Bhutan's development philosophy is aligned to gross national happiness. So I was interested to know, since you have mentioned that Bhutan is a leader and all, and then Bhutan has achieved quite a bit. Of course, we have a fair amount to go to achieve our targets and all. So how is this philosophy of GNH discussed in the wider UN network? Is it discussed? It's discussed very much, and I must say, from His Majesty the King, from the royal government, there has been inspired leadership on this concept of gross national happiness, that development must benefit the people. The development must not just benefit, you know, a small sector of society, but it needs to be a whole of society approach. And I think Bhutan is quite remarkable. In 30 years, you have made enormous progress on development and on raising living standards and moving people out of poverty across the kingdom. This has been noticed, but you've also done it with a lot of social cohesion. So the psychosocial welfare of the people, I think, has also been uppermost in the minds of the policymakers. And globally, I quote it all the time. I say, you know, look, pursuit of GDP is fine, but don't forget Bhutan's example of the GNH and the gross national happiness. It is a great example, and I think, you know, development must be holistic, development must benefit the end user, it must benefit the people. So I hope that, you know, that these good practices here will continue and we can continue to highlight them for the benefit of other countries who are graduating to middle income. And there are many in Asia Pacific region. So I would like to, since you mentioned about education and health and all, since it is also part of the Sustainable Development Framework, looking ahead to 2030, I just wanted to pull out some UN numbers. This is, of course, from 2021. Bhutan, if you look at Bhutan, the urban and rural population using safely managed drinking water, we are at 49% for the urban population and 27% for the rural population. In terms of sanitation, it is 61% for the urban population, 66, almost 67% for the rural population. So, looking at these numbers is not really promising because we are quite far off from achieving the safe drinking water and health and sanitation. And even in terms of education, I've seen the UN numbers and the enrollment rate and it's dropping considerably as the education level increases from primary to secondary to upper secondary and all. So in that term, since Bhutan is looking at, in the next 10 years, the ambitious aim of going into the higher income country and all. So from the UN perspective, how is it looking at aligning the development framework to the 13th Five-Year Plan, looking at these numbers? Well, I think this is very healthy, the transparency with which, you know, the government is working, acknowledging some of these areas where the achievement on SDGs, safe drinking water, education, example, are not as ambitious, the achievement, as we would hope. This is very healthy. This is why we take an SDG stocktake and why we work to create benchmarks for achievement. And sadly, most countries during the last 3 years of COVID have also seen declining trends on SDG achievement. That's because of isolation, the very negative impact on the economy. We know that in Bhutan, the tourism sector has taken a really hard hit. And so, generally, the wealth of nations has, in a way, been very negatively impacted by COVID and by the isolation that the pandemic has caused. So, I think Bhutan is no exception to seeing negative tendencies on many of the SDGs, like most countries in Asia Pacific. So it's not unique. But what is important is with these statistics, we can see where we need to improve our support in support of the royal government, where we need to focus our efforts. So the SDG scorecard is designed to do exactly this. Look at the areas where there's been less progress and where we need to double our efforts. One of the reasons I'm here is precisely to look at those areas that need extra support. And we hope that our next cooperation framework will very much be directed towards meeting, you know, or correcting perhaps some of the negative trends. And what's important here, of course, is to ensure that there are financing streams made available, where, with the SDG Acceleration Fund, for example, which is something that we would like to bring to Bhutan, and to make sure that, again, under this leave no one behind paradigm, to look at those areas that need support. I know almost every country has problems between urban and rural areas. It's more difficult to deliver services in rural areas than in urban areas. And I think here you have quite a strong migration of people from the country to the cities. And that's something that needs to be looked at, I think, in development policy planning as well. The impacts it might have on agriculture, on food security, these things need to be considered, I think, in the next development plan. Because, you know, cities are great, but to be sustainable, and this country has had a very robust and interesting agricultural sector for a long time, you need to also invest in the rural areas. I know that a lot of progress has been made on roads in rural areas in Bhutan to break out of the straitjacket of isolation. But, you know, it's important that the policy planners focus equally on rural development as on urban development. This balance is very, very, very critical. So since you mentioned about road in the rural areas and all, and then when Bhutan transitions into a low middle income country, so then the United Nations assistance would be technical based and all. So I've seen that a lot of UN support is into climate action in Bhutan. So now out there in the rural areas, our roads are still built on standards derived decades ago and all. So when it comes to technical assistance, any specific priorities that the UN is looking at in the 13th plan? Well, we're waiting to see the plan, of course, and you know, the acting secretary for finance has told us that they're working with the planners, the national planners. We are being consulted, which is, you know, wonderful, and it's a very good relationship we have with the royal government. I would suggest that, you know, the policy planning, of course, needs to be, we can't impose it from outside. These have to be national priorities. The road system, I've only heard anecdotally, has improved enormously because of the investment being made. And we hope that that will continue. But, you know, your priorities, for example, in hydroelectric power, this is wonderful because this can also be a source of green energy for further downstream, so to speak, to the end user in neighboring countries. So, you know, we salute these initiatives because not only will you preserve your carbon neutrality, but you will also be a leader in mitigating the impacts of climate change by keeping the country, you know, with low carbon emissions. Almost, I think, as you said, it's negative. So you're actually benefiting the planet by preservations of your natural areas, of your forests, and of your natural resources. So you are a leader, and again, this is where Bhutan can also help other countries, I think, go on the right path towards ensuring there's a balance between, you know, industry and the preservation of the natural environment, because the Secretary General is very concerned that the planet is under assault by development that's not sustainable. And in many places, development is really unsustainable and it's causing harm to the planet. Whereas here, I think, the concept of harmony with nature and sustainability is understood and it's respected. All right, so now moving away from Bhutan, I've been told you are quite close to the UN peacekeeping missions in Africa and all. And of course, Bhutan have been sending peacekeeping contingent to the African nations. So how is this coming along? Well, on behalf of the UN, we'd really like to thank Bhutan for its contribution to international peacekeeping. It's wonderful that Bhutan is now a troop contributor. You have a contingent right now in the Central African Republic, and I was informed by the Honourable Prime Minister that His Majesty the King and Her Majesty the Queen were there to encourage the troops. I hear they're doing very well in the Central African Republic, which is a very, very difficult context. You have an insurgency in the country. You have state institutions threatened by terrorism. So keeping the peace in Central Africa, Central West Africa, is really, really critical. Before my job in Bangkok, and I've been regional director for Asia Pacific since January last year, I was 3 years in the Democratic Republic of the Congo, where there is a large mission, 22 years old, called MONUSCO. And when I was there, I had the great pleasure of meeting many of the troops who have contributed by many countries, including Nepal, Ukraine at the time. Unfortunately, they have now returned to Ukraine. But so many countries have contributed. The DR Congo is a very complex environment because there's a competition for natural resources. There's a long, long-standing conflict going on in the east of the country. But I think the more countries that contribute will only enrich I think, a global coalition to ensure world peace. And Bhutan coming in as a troop contributor is really an excellent step, and we really salute your troops who are on the ground in the CAR right now, because we know they're doing an excellent job and they're very professional, highly trained, and very much appreciated by our peacekeeping operation department. Well, that's it. That was Mr. David McLachlan Carr, who is the Regional Director of the UN Coordination Office for the Asia Pacific region. Thank you so much for taking out the time to talk to us, and thank you all for watching at home. The Chundu real estate agent informs that they are located in Gelephu under Sarpang Dzongkhag, and it is a real estate agent which owns, manages, leases and operates various real estate, property, vehicle and commercial office buildings. For further details, please email at chundurealestate@gmail.com or call 17917940 or 77435919. The Anti-Corruption Commission notifies, in exercise of the power conferred under Section 24(1)(g) of the Anti-Corruption Act of Bhutan 2011, the Commission thereby prohibits M/S Sherab Enterprise Private Limited, bearing license number R1000103, M/S K Norkel Enterprise, bearing license number R1002382, and M/S K Norkel Trader, bearing license number R1010140, from entering into contractual relationship with public agencies upon finding prima facie case of corruption. Consequently, these individuals or business entities are prohibited from entering into contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. This prohibition order shall continue to have effect pending the outcome of the case unless otherwise revoked or resigned by the Commission. Non-compliance to the Commission's lawful demand shall constitute an offence under Section 113(1)(c) of the ACAB 2011. The Bhutan National Bank Limited announces that the annual travel scheme of 3,000 USD per person per year is now available from BNB head office in Thimphu. Please drop by BNB head office and avail your annual travel scheme. For more information, please call 6070. The Anti-Corruption Commission notifies, in exercise of the power conferred under 112(1) of the Anti-Corruption Act of Bhutan 2011, the Anti-Corruption Commission has amended the suspension orders issued earlier against the Tshering Lepcha Songkhang bearing license number R1010706, GTL Fruits and Vegetables bearing license number R1011419, Gopal Songkhang bearing license number MT3004519, Paudel Songkhang bearing license number MT3007096, Ajay Enterprise bearing license number R2000418, Sonam Dolma Enterprise bearing license number R2000171, Elite Enterprise bearing license number R1005919, Druk Horizon bearing license number R1008742, Nupkang Songkhang bearing license number R1001428, Sale Zone bearing license number R1004981, Yuselma Fabrication Unit bearing license number 6010077, NG Enterprise bearing license number R1003939, Bhutan Furniture Manufacturing Unit bearing license number 2008623, and Tilley Doji Construction bearing license number 1027160. These business entities will now be allowed to operate their business as usual. However, pursuant to 24(1)(g) of the ACAB 2011, these business entities are still prohibited from entering into contractual relationship with the public agencies till pending the outcome of the case, unless otherwise revoked or resigned by the Commission. Non-compliance to the Commission's lawful demand constitutes an offence under 113(1)(c) of the ACAB 2011. The Bhutan Broadcasting Service would like to inform that the spoken language proficiency test for the post of TV producer, English and reporter will be held on 10th of February 2023 from 9 a.m. onwards. For further information, please visit www.bbs.bt. Miss Divya Kala Sanyasi, 39 years old, with blood group O positive from GTA village of Sangacholing Gewog under Samtse Dzongkhag, is suffering from end-stage renal disease since 25th of December 2021. Her immediate relatives, family members and siblings are declared ineligible kidney donors due to incompatible blood group, age factor and medical complications. As a result, the family and the patient are left with no alternatives than to desperately look for compassionate volunteer kidney donors who are between 21 to 58 years with the blood group O positive. Therefore, compassionate and potential kidney donor may call 17616822 or 17619772. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. ལགས་སོ་ལགས། ལགས་སོ་ལགས། ཨ་ཞང་ཨོ་རྒྱན་ཏེ་གཞི་བཙུགས་སྐུ་གཟུགས་མ་བདེ་བར་ཡོད་དེ་ར་འབད་རུང་ཏེ་ང་བཅས་ནཱ་ལུ་གྲལ་ཁར་གཏོགས་ཞབས་ཏོག་ཧན་ཏོང་ཏོ་སྦེ་ར་ཕུལ་གནང་སྟེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ཨ་ཞང་ཅོག་ར་དྲག་བཅུག་ཟེར་སྨོན་ལམ་ཕུལ་བཞག་གེ་བཏུབ་ག་ལགས། བཀའ་དྲིན་ཆེ་ཟེར་ཞུ་དོ། འཁྲུལ་མེད་ལེགས་སྦེ་གནང་མི་འདི་ནམ་ཡང་བརྗེད་པར་ཕངས་མེད་འཁྲུལ་མེད་ཨིན་པས་ཟེར་ཞུ་དོ་ལགས། ལགས་སོ་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་གི་ངོ་སྤྲོད་ཅིག་གསུང་གནང་ཤིག་ལགས། ཤིང་ལ་ཁ་ལས་ཨ་ཞང་ཟོག་རྡོ་ཕུ་ཞུ་དོ་ལགས། ལགས། ཨ་ཞང་ཟོག་རྡོ་ཕུ་ད་ཅི་དྲོ་པ་ཚར་ཅིག་གསུང་གྲོས་གནང་མི་གི་བཅའ་རིམ་ཅིག་ཡོད་ཚར་ཅིག་ཨིན་སྨོ་ལགས། ལགས། ད་ཅི་བློ་བཟང་ཚར་ཅིག་མ་གཏོགས་ཅིག་ལགས། ཨིན་མས་ལགས། ཏེ་ཨ་ཞང་ཟོག་རྡོ་ཕུ་ཏེ་ད་རིས་ཨ་ཞང་ཨོ་རྒྱན་ནོར་བུ་དང་མཇལ་མ་ཚུགས་ལགས། ཨིན་རུང་ཨ་ཞང་ཨོ་རྒྱན་ནོར་བུ་གི་ཚབ་སྦེ་ཨ་ཞང་ཟོག་རྡོ་ཕུ་གི་ཁ་ཐུག་ལས་སྦེ་ཚར་ཅིག་ཕར་ཚུར་གླུ་ཅིག་བཏང་ད་ཤིག་ལགས། སྤུ་ན་ཁ་ཕྱོགས་ལས་སྦེ་ལགས། ལགས་ལགས། ཨིན་ཏེ། ད་རྡོ་བ་བཏང་སྟེ་སུ་རིང་སུ་རིང་སུ། སྒྲོམ་གཞི་སུ་ལྕགས་སུ་ལྕགས་སུ་སྦེ་ད་ལགས། ད་སྒྲོམ་གཞི་རྐྱབ་པར་འགྱོ་ནི་གི་དུས་ཚོད་ཅིག་རིང་ས་ས་རིང་ས་ས་སྦེ་འདུག་ལགས། ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་ཁྱིམ་མི་ལྷ་ཁང་འདི་དང་ཕུ་ང་བཅས་རའི་རྣམ་ཐར་འདི་ཚུ་ནང་ལུ་ཕར་མཇལ་ཏེ་འབད་རུང་གནམ་མེད་ས་མེད་བྱིན་རླབས་ཆེ་བའི་གི་ས་གོ་ཅིག་མས། ཏེ་བྱིན་རླབས་ཆེ་བའི་ས་གོ་ནང་ལས་ཨ་ཞང་ཁྱོད་རའི་ཁ་ཐུག་ལས་གླུ་ཅིག་འཐེན་ད་ཤིག་ལགས། ལགས་སོ་ལགས། ད་མེན་ད་ཡ་ཧིན་དུ་ཅིག་དགོངས་ཞུ་ག་ཅི་ཡོད་སྨོ་ཞུ་ལགས། ལགས་བཏུབ་ལགས་ཨ་ཞང་། ཧིན་དུ་ཅིག་གི་རྫོང་ཆེན་ཕོ་བྲང་ཆ་བ་དྲག་དོ། ཕོ་བྲང་ཆ་བ་དྲག་ཕོ་བྲང་ཆ་བ་དྲག་རུང་རྟེན་འབྲེལ་བཟང་དུ་དགོངས་ཞུ་སྟེ་ཨང་ཅུ་བཞེས་སྨོ་ཤིག་ལགས། ཨིན་མས་ལགས། ཏེ་ཨ་ཞང་གི་རྒྱབ་ཁ་ལས་སྐད་རྐྱབ་མི་འདི་ཞབས་ཁྲ་ཅིག་འཐེན་པ་ཅིན། ཨིན་མས་ལགས། སྐད་ཅིག་ཡོད་ར་ཏེ་བཀའ་དྲིན་ཆེ་ལགས་ཨ་ཞང་། ཨོ་ལགས་སོ་ལགས། ད་རེས་ཨ་ཞང་ཨོ་རྒྱན་ནོར་བུ་ཁ་ལག་ཟེར་མི་ནང་མ་ཤེས་ལགས། ཨིན་མས་ལགས། ནཱ་གནངས་ཚེ་ཚར་ཅིག་འབདཝ་ད་ལུ་ང་ཚར་ཅིག་ཞུ་གེ་ལགས་ཁོ་ལུ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་ལགས། ཏེ་དེ་དང་གཅིག་ཁར་ལུ་ང་བཅས་བརྒྱུད་འཕྲིན་གྱི་བརྒྱུད་ལམ་ནང་ལུ་བརྒྱུད་འཕྲིན་འདི་ཚུ་འདི་གཅིག་ཤུ་གཉིས་ཤུ་སྦེ་ར་ལྷོད་དེ་འདུག་ཟེར་ཞུ་ནི་ལགས། ཏེ་ཨིན་རུང་གོངམ་ཁྲིམས་མ་ཆེ་ད་ལྟོ་གི་རིང་ལུ་ང་བཅས་གོ་སྐབས་ཕུལ་མི་ཚུགས་པས་ཟེར་ལགས། ཏེ་ཨིན་རུང་གོ་སྐབས་མ་ཐོབ་མི་ཚུ་གིས་ཏེ་ཐུགས་དགོངསམ་ཁྲེལ་ནི་མེན་པར་ཞིནམ་ད་ང་བཅས་ཀྱི་ཏེ་ཆུ་ཚོད་2:30ལས་ཞབས་ཁྲ་འཐེན་ནི་གི་ལས་རིམ་སྐོར་ཐེངས་གཉིས་པ་འདི་འགོ་འདྲེན་འཐབ་དང་གཅིག་ཁར་ལུ་ལོག་སྟེ་ར་གོ་སྐབས་ལེན་གནང་ཟེར་ཞུ་ནི་ལགས། ཏེ་ད་ལྟོ་གི་རིང་ལུ་འབད་བ་ཅིན་ཆུ་ཚོད་2ཀྱི་རྒྱལ་རབས་ཀྱི་ལས་རིམ་འདི་ར་ནི་གི་དོན་ལུ་དུས་ཡུན་སྐར་མ་3དེ་ཅིག་འདུག་ཟེར་ཞུ་ནི་ལགས། ཏེ་ཉན་གསན་མི་འདི་ཚུ་ཐུགས་སྤྲོ་བ་བྱུང་ནི་གི་དོན་ལུ་ཏེ་གློག་བརྙན་སོ་ཏེ་ཁབ་ནང་ལས་གླུ་གཞས་ང་མནོ་བསམ་བཏང་ཡི་བཏང་ཡི་སླབ་མི་འཇིགས་མེད་དངོས་གྲུབ་དང་ཏེ་རིན་ཆེན་རྣམ་རྒྱལ་ཏེ་བདེ་ཆེན་དཔལམོ་འདི་ཚུ་གིས་འཐེན་ཏེ་ཁོང་གསུམ་གྱིས་སྦེ་འཐེན་ནི་སྦེ་གླུ་གཞས་ང་མནོ་བསམ་བཏང་ཡི་བཏང་ཡི་ཟེར་མི་འདི་ཉན་གསན་གནང་ཟེར་ཞུ་ནི་ལགས། ཏེ་ད་ལྟོ་གོ་སྐབས་ཐོབ་མ་ཚུགས་མི་ཚུ་གིས་ད་ཅི་ཞུ་དོ་བཟུམ་སྦེ་ཆུ་ཚོད་2:30ལུ་ཞབས་ཁྲ་འཐེན་ནི་གི་ལས་རིམ་སྐོར་ཐེངས་གཉིས་པ་འདི་འགོ་འདྲེན་འཐབ་ད་ལུ་དེ་ནང་ལུ་བཅའ་མར་གཏོགས་ཏེ་གོ་སྐབས་ལེན་གནང་ཟེར་ཞུ་ནི་ལགས།